རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ཕུརཔ་གི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ད་གཅིག་ཁར་ཏེ་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཧོངས་ལས་དང་པ་ར་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ། ཏེ་ད་ལྟོའི་ལས་རིམ་ནང་ལུ་ཧེ་མ་ར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དང་དེ་ལས་ཏེ་གཞན་མི་ལས་རིམ་ཚུ་ཡང་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6གི་གནས་ཚུལ་གཙོ་དོན་ཚུ་ཞུ་གེ། དོ་འགྲན་དང་ཉོ་ཆའི་དབང་འཛིན་གྱིས་ཏེ་བཟོ་གྲྭ་ཚོང་འབྲེལ་དང་ལཱ་གཡོག་གི་ལུང་ཕྱོགས་ཡིག་ཚང་དང་མཉམ་འབྲེལ་འབད་དེ་ཏེ་ཐོན་འབོར་ལུ་མེ་ལུ་རྒྱ་རྫས་ཚུ་ཚོང་འབྲེལ་འཐབ་མི་དང་བཀྲམ་སྤེལ་འབད་མི་དག་པ་ཅིག་ལུ་རྒྱ་རྫས་ཚུ་ཏེ་ལྗིད་ཚད་མ་ལངམ་སྦེ་བཀྲམ་སྤེལ་འབད་མི་ལུ་བརྟེན་ཏེ་སྦེ་ཉེས་བྱ་ཚུ་བཀལ་ནུག། ཏེ་ལས་སྡེ་དེ་གིས་གསང་བའི་སྙན་ཞུ་ཐོབ་པའི་ཤུལ་མ་ཞིབ་དཔྱད་ཚུ་འབད་བའི་སྐབས་ཁོང་ཚོང་ལཱ་འབད་མི་ཚུ་གིས་ཏེ་མེ་ལུ་རྒྱ་རྫས་ཚུ་ལྗིད་ཚད་མ་ལངམ་སྦེ་ཏེ་བཙོང་ས་བདའ་ཟུན་ཡོདཔ་ཨིན་པས། དེ་གིས་སྦེ་ཏེ་ཚོང་འབྲེལ་ལས་སྡེ་གཉིས་དང་ཁྱིམ་ནང་ལས་ཕར་ཏེ་བཀྲམ་སྤེལ་འབད་མི་ལས་སྡེ་གཉིས་ལུ་བསྡོམས་ཀྱིས་ཉེས་བྱ་དངུལ་ཀྲམ་32,000་ལྷགཔ་ཅིག་བཀལ་ནུག། འགོ་དཔོན་ཚུ་གིས་སྤྱི་ཟླ་དང་པའི་སྤྱི་ཚེས་21ལས་སྤྱི་ཟླ་འདི་གི་སྤྱི་ཚེས་3ཚུན་ཞིབ་དཔྱད་འབད་བའི་སྐབས་མེ་རླུང་རྒྱ་རྫས་300ལྷགཔ་ཅིག་བརྟག་ཞིབ་འབད་ནུག། དེ་ནང་ལས་རྒྱ་རྫས་39འདི་ཀེ་ཇི་2དང་3དེ་ཅིག་གི་ལྗིད་ཚད་མ་ལངམ་སྦེ་མཐོང་ནུག། མ་གཞི་མེ་རླུང་རྒྱ་རྫས་རེ་ལུ་ཀེ་ཇི་29དང་30གི་བར་ན་འོང་དགོཔ་ཨིན་མས། ད་རུང་འགོ་དཔོན་ཚུ་གིས་སླབ་མི་ནང་རྒྱ་རྫས་བཀྲམ་སྤེལ་འབད་མི་ལས་སྡེ་ཚུ་གིས་འབྱོར་རྟགས་དང་ལྗིད་ཚད་འཇལ་ནི་གི་འཕྲུལ་ཆས་ཚུ་མེདཔ་མ་ཚད་མེ་རླུང་རྒྱ་རྫས་ཚུ་ཡང་ལེགས་ཤོམ་སྦེ་མི་བཞག་པས་ཟེར་བཤད་ཅི། ད་རེས་ཐིམ་ཕུག་ལུ་མེ་རླུང་རྒྱ་རྫས་ཚོང་འབྲེལ་འཐབ་མི་ལས་སྡེ་བཞི་དང་བཀྲམ་སྤེལ་འབད་མི་22། དེ་ལས་ཚོང་འབྲེལ་གྱི་རྒྱ་རྫས་བཀྲམ་མི་ལས་སྡེ་གཅིག་ཡོདཔ་ཨིན་མས། ཏེ་འགོ་དཔོན་ཚུ་གིས་བཤད་མི་ནང་མི་ཚུ་གིས་མེ་རླུང་རྒྱ་རྫས་ཚུ་ཉོ་བའི་སྐབས་ལྗིད་ཚད་ཚུ་འཇལ་དགོཔ་མ་ཚད་དེ་གུ་བཀོད་དེ་ཡོད་མི་ལྗིད་ཚད་ཀྱི་ཁ་གསལ་ཚུ་ཡང་བརྟག་དཔྱད་འབད་དགོཔ་ཁག་ཆེ་ཟེར་ཨིན་མས། དེ་མ་ཚད་རྒྱ་རྫས་ཚོང་འབྲེལ་འཐབ་མི་དང་ཡང་ཅིན་བཀྲམ་སྤེལ་འབད་མི་ཚུ་ལས་འབྱོར་རྟགས་ཚུ་ཡང་ལེན་དགོ་ཟེར་བཤད་ཅི། ང་བཅས་ནཱ་ལས་གེསི་ལེན་ཏེ་འབདཝ་ད་ལུ་ཁོང་གིས་ཨ་ནི་འདི་ཝེཊ་འདི་འཇལ་སྦེ་བྱིན་ནི་མས་ལགས་ཁོང་གིས། མ་པ་གེསི་ཕྱི་ཁ་ལས་འདི་20ཀེ་ཇི་ཨ་ནི་བྲིས་ཏེ་བཞག་མས། དེ་འབདཝ་ད་ང་བཅས་འཇལ་སྦེ་འདི་འབག་ནི་མས་ལགས། ཁོང་གིས་ག་བྱིན་མི་འདི་འབག་འགྱོ་དོ་ལགས། འདི་ཀེཤ་མེ་མོ་འདི་ང་བཅས་ཀྱིས་ནཱ་ཏི་རུ་ཕར་སྤྲོད་སྦེ་ཁོང་གིས་ཀེཤ་མེ་མོ་ཅིག་བྱིན་ལགས། ད་ལྟོ་ཚུན་ཚོད་ནང་ལས་ད་གེསི་ལེན་མ་ཟེར་སླབ་རུང་ཚར་གསུམ་དེ་ཅིག་འོང་ཡི་ལགས། ཏེ་ཨ་ནི་གི་ནང་འཁོད་ནང་ལུ་ཏེ་ང་བཅས་གེསི་འདི་ཚུ་ཝེ་འབག་རུང་ཝེ་འབད་འབད་འབག་རུང་འབག་བཏུབ་པས། ཏེ་དེ་མ་ཚད་ང་བཅས་ར་ཨ་ནི་ཀེཤ་རི་སིབ་འདི་ཚུ་ཡང་རུང་ཏིག་ཏིག་སྦེ་ར་བྱིན་ནི་འདུག་ལགས། ཏེ་དབང་འཛིན་ཚུ་གིས་གཞན་མི་རྫོང་ཁག་ཚུ་ནང་ཡང་དེ་བཟུམ་གྱི་ཞིབ་དཔྱད་ཚུ་འབད་ནི་གི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། རྩི་རང་རྫོང་ཁག་རྩི་རང་སྟོད་རྒེད་འོག་ཏེ་བདེ་སྐྱིད་གླིང་གཡུས་ཚན་གྱི་ཉེ་འདབས་ལུ་སྣུམ་འཁོར་ཅིག་འབོ་རིལ་བའི་རྐྱེན་ངན་ནང་ལུ་སྐྱེས་ལོ་43ལང་མི་ཕོ་སྐྱེས་ཅིག་ལུ་ཤི་རྐྱེན་བྱུང་ནུག། ཏེ་ཚེ་འདས་ཕོ་སྐྱེས་འདི་རྩི་རང་རྣམ་རྒྱལ་ཆོས་གླིང་རབ་སྡེའི་དབུ་མཛད་ཨིནམ་ད་ཏེ་རྐྱེན་ངན་འདི་རྩི་རང་སྟོད་རྒེད་འོག་ལྟེ་བའི་གི་ལམ་བདའ་སྟེ་བྱུང་ཡོདཔ་ཨིན་མས། གནས་ཚུལ་བྱུང་ཁུངས་དང་འཁྲིལཝ་ད་ལུ་ཏེ་ཚེ་འདས་འདི་རྩི་རང་སྟོད་ལུ་ཏེ་ཁོ་ར་གི་ཉེ་ཚན་འབད་སར་སོང་བའི་གི་ཤུལ་ལུ་ཏེ་འགྲམ་ཕུ་ལུ་ལོག་པའི་བསྒང་ཨིནམ་ད་དེ་སྒང་སྣུམ་འཁོར་འདི་ནང་ལུ་ཏེ་ཁོ་ར་རྐྱངམ་ཅིག་ར་ཨིན་མས། འཚོལ་ཞིབ་དང་སྲོག་སྐྱབས་སྡེ་ཚན་གྱིས་ཏེ་ཕོ་རྒས་འདི་ཁོ་རའི་སྣུམ་འཁོར་ཡོད་ས་ལས་མི་ཊར་20་དེ་ཅིག་གི་ས་ཁར་ལུ་རོང་ཆུ་ཅིག་ནང་ལུ་ཐོན་པའི་ཤུལ་ལུ་ཏེ་དམ་ཕུ་སྨན་ཁང་ནང་སྐྱེལ་ནི་སྦེ་སྡོད་པའི་གི་བར་ན་ལུ་གྱོངས་སོཔ་ཨིན་མས། ཏེ་ཚེ་འདས་ཀྱི་ཕུངམ་འདི་རབ་སྡེ་དང་ཏེ་ཁོ་རའི་གི་ཉེ་ཚན་ཚུ་ལུ་རྩིས་སྤྲོད་ནུག། ཕུན་ཚོགས་གླིང་ཁྲོམ་སྡེ་གིས་ཏེ་འཁོར་ལམ་ཚུ་ཉམས་བཅོས་སྦོམ་སྦེ་འབད་དགོ་པའི་གི་ཏེ་ས་གོ་ཚུ་ནང་ལས་ཕར་རྩི་ས་ལག་ལེན་འཐབ་སྟེ་ཉམས་བཅོས་ཚུ་འབད་མི་འདི་གིས་ཕན་སྦོམ་སྦེ་ར་ཐོགས་ཏེ་འདུག། ཏེ་དེ་གིས་སྦེ་ད་རེས་སྣུམ་འཁོར་ཊཱག་བཞག་ས་གི་ས་གོ་གི་ཉེ་འདབས་ལུ་ཡོད་པའི་འཁོར་ལམ་འདི་ཡང་ཏེ་རྩི་ས་ལག་ལེན་འཐབ་སྟེ་སྦེ་ཉམས་བཅོས་འབད་བའི་བསྒང་ར་ཡོདཔ་ཨིན་མས། སྣུམ་འཁོར་ཊཱག་བཞག་སའི་ས་གོ་དང་དམ་ཅན་ས་སྣུམ་བླུགས་སའི་ས་གོ་གི་བར་ན་ལམ་ཉམས་བཅོས་ཀྱི་ལཱ་ཚུ་ཟླཝ་གཅིག་གི་ཧེ་མ་འགོ་བཙུགས་མི་དང་བསྟུན་ལམ་གྱི་གནས་སྟངས་འདི་མགྱོགས་པ་ར་ལེགས་ཤོམ་འགྱོ་ནི་ཨིན་མས། ལམ་འདི་ཁར་ཉིནམ་ཨ་རྟག་ར་སྣུམ་འཁོར་ཆེ་བ་དང་ཆུང་བ་ཚུ་རྒྱ་ལས་བཅོས་ཏེ་རྒྱུན་འགྲུལ་འཐབ་དོ་ཡོདཔ་ཨིན་མས། ཏེ་ཁྲོམ་སྡེ་གིས་སླབ་མི་ནང་ལམ་འདི་བདའ་སྟེ་རྩི་ནག་བཏང་ཡོད་རུང་རྩི་ནག་ཚུ་ཟླཝ་གསུམ་གྱི་ནང་ར་སྤོ་འགྱོ་དོ་ཡོདཔ་ལས་རྩི་ས་ལག་ལེན་འཐབ་སྟེ་ཉམས་བཅོས་འབད་ནི་སྦེ་ཐག་བཅད་ཟེར་ཨིན་མས། ཏེ་ལམ་འདི་བདའ་སྟེ་ཧོ་ཀ་སྦོམ་སྦེ་ཐོན་དོ་ཡོདཔ་ལས་ཐ་ན་སྣུམ་འཁོར་ཆེ་བ་ཚུ་ཡང་རྒྱུན་འགྲུལ་འཐབ་ནི་ལུ་ལཱ་ཁག་བཏང་སྟེ་འདུག། ཏེ་ཁྲོམ་སྡེ་འགོ་དཔོན་ཚུ་དང་འཁྲིལཝ་ད་ལམ་གྱི་གནས་སྟངས་སྐྱོ་སུ་ཐོན་མི་འདི་ཡང་ས་གོ་འདི་ནང་ཆུའི་དབྱེ་བ་ལེགས་ཤོམ་སྦེ་མ་གཟིགས་མི་ལུ་བརྟེན་ཏེ་ཨིན་མས་ཟེར་བཤད་ཅི། ང་བཅས་ཧེ་མ་ལམ་ཨ་ནི་ཌི་ཛའིན་འབདཝ་ད་གནམ་མེད་ས་མེད་ཧེ་བི་ཊཱག་གི་དོན་ལས་མེན་པར་ད་རེས་སྐབས་ནད་ཡམས་ཀོ་བིཌ་ཀྱི་ཤུལ་ལས་འབད་བ་ཅིན་བོལ་ཌརསི་གི་ག་རི་འདི་ཚུ་གནམ་མེད་ས་མེད་ནཱ་ལས་ར་འགྲོ་འགྲུལ་འབད་དགོཔ་ཐོན་མི་འདི་གིས་ལས་ང་བཅས་ཀྱིས་ག་དེམ་ཅིག་ཅིག་ནང་བཏང་སྟེ་ར་འབད་དེ་འབད་ཟེར་ཅིག་ར་མེདཔ་བྱུང་མས། ང་བཅས་ཌྲེ་ནེཇ་འདི་ཚུ་ར་ཆམ་ཆིམ་ལས་འདི་ཚུ་ལེ་ཤ་ཡོད་ར་ཌྲེ་ནེཇ་འདི་ཚུ་ལེགས་ཤོམ་མེད། དེ་ལས་རི་ཇིཌ་པེ་མེནཊ་འདི་མེད་པར་ང་བཅས་བེལེཀ་ཊོབ་འབད་ཡི་ག་ལས་ཏེ་གཞུང་གི་མ་དངུལ་འདི་གནམ་མེད་ས་མེད་འཕྲོ་བརླག་འགྱོ་མས་ཟེར་ཨ་ནི་ལོག་ལོག་ཅིག་འབད་དགོཔ་ཐོན་མས་པ་ད། དེ་ལས་མི་སེར་ལུ་ར་འབད་རུང་སྟབས་མ་བདེ་ནང་ས་ཐོན་མས། ཨ་ནི་འབདཝ་ད་ཁྲོམ་སྡེ་གི་མི་ཐོག་འཛོམས་འདི་ར་འདི་ཅིག་འབདཝ་ད་ལུ་ད་ག་ར་རི་ཇིཌ་པེ་མེནཊ་ར། ཏེ་སྟབས་གཅིག་ཁར་སྣུམ་འཁོར་གཉིས་ཐལ་བའི་ལམ་འདི་ཡང་གོ་རིམ་སྦེ་ཉམས་བཅོས་འབད་དོ་ཡོད་མི་དང་བསྟུན་ཟླཝ་དྲུག་གི་ནང་འཁོད་མཇུག་བསྡུ་ཚུགས་པའི་རེ་བ་འདུག། དེ་ཡང་རྩི་ནག་བཟུམ་སྦེ་མེན་པར་རྩི་ས་ཚུ་ལེགས་ཤོམ་སྦེ་ཆགས་བཅུག་དགོཔ་ལས་དུས་ཚོད་འགོར་དོ་ཡོདཔ་ཨིན་མས། ལས་འགུལ་འདི་གི་དོན་ལས་འགྲོ་སོང་དངུལ་ཀྲམ་ས་ཡ་10་དེ་ཅིག་གནས་ནི་ཨིནམ་སྦེ་ཚོད་རྩིས་བཏོན་ཏེ་འདུག། ཏེ་འགོ་དཔོན་ཚུ་གིས་སླབ་མིའི་ནང་ཚེ་སྲིད་ཁྲོམ་ཁ་ཐུག་འགྱོ་སའི་ལམ་འདི་བརྩིས་ཏེ་ཁྲོམ་འདི་ནང་གཞན་མི་འཁོར་ལམ་ཚུ་ཡང་རྩི་ས་ལག་ལེན་འཐབ་སྟེ་ཉམས་བཅོས་འབད་ནི་གི་འཆར་གཞི་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། མོང་སྒར་ཁྲོམ་གྱི་ཉེ་འདབས་ལུ་ཡོད་པའི་ཏེ་ས་གནས་བཀྲ་ཤིས་གླིང་ལུ་སྣུམ་འཁོར་བཞག་ས་གི་ས་གོ་མེད་པར་ས་གནས་ནང་ལུ་སྡོད་མི་ཚུ་ལུ་སྟབས་མ་བདེཝ་སྦོམ་ཐོན་ཏེ་འདུག། ཏེ་མི་ཚུ་གིས་ཏེ་སྣུམ་འཁོར་ཚུ་ཁོང་ར་སྡོད་ས་གི་ས་གོ་ནང་ལས་སོ་སོ་སྦེ་བཞག་དགོ་མི་དེ་གིས་ཏེ་ཉེན་སྲུང་གི་ཐད་ཁར་ཡང་ཚ་གྱང་ལངས་ཏེ་འདུག། དེ་གིས་སྦེ་ས་གནས་འདི་ནང་ལུ་སྡོད་མི་དང་ཏེ་ཁྱིམ་གྱི་ཇོ་བདག་ཚུ་གིས་འབྲེལ་ཡོད་དབང་འཛིན་ཚུ་ལུ་ཏེ་དཀའ་ངལ་འདི་སེལ་དགོ་པའི་ཞུ་བ་འབད་དེ་ཡོད་རུང་ད་ལྟོ་ཚུན་ཚོད་ག་ནི་ཡང་འབད་འབདཝ་མེདཔ་ཨིན་མས། མོང་སྒར་དང་ཐིམ་ཕུག་གི་གཞུང་ལམ་བདའ་སྟེ་མི་ལམ་ཅིག་སེལ་བའི་ཤུལ་མ་ས་གནས་འདི་ནང་སྣུམ་འཁོར་བཞག་སའི་ས་གོ་མ་ལང་པའི་དཀའ་ངལ་ཐོན་ནུག། དེ་མ་ཚད་བཀྲ་ཤིས་གླིང་གི་སྨད་ཁ་ཐུག་གཞུང་ལམ་གྱི་འོག་ལུ་ར་སྡོད་མི་ཚུ་གིས་སྣུམ་འཁོར་ཚུ་ས་གོ་གཞན་ཁར་བཞག་དགོ་དོ་ཡོདཔ་ལས་གནས་སྟངས་འདི་ཧེང་སྐལ་ར་སྐྱོ་སུ་ཐལ་ཏེ་འདུག། ཏེ་ས་གནས་འདི་ནང་ཁང་གླ་ཁར་སྡོད་མི་45་དེ་ཅིག་ཡོདཔ་ཨིན་མས། མི་ལམ་མ་སེལ་བའི་ཧེ་མ་སྣུམ་འཁོར་ཚུ་ལམ་གྱི་ཟུར་ཁ་ལས་ཕར་བཞག་ཚུགསཔ་མ་ཚད་སྣུམ་འཁོར་ཚུ་ནང་ལས་ཡང་ཅ་ལ་ཚུ་སྟབས་བདེ་ཏོག་ཏོ་སྦེ་བཏོན་ཚུགས། ཨིན་རུང་མི་ལམ་འདི་སེལ་བའི་ཤུལ་མ་སྟབས་མ་བདེཝ་ཐོན། ང་བཅས་ལུ་དེ་བཟུམ་གྱི་སྟབས་མ་བདེཝ་ཐོན་ཏེ་ལོ་གསུམ་ཡར་ལངས་དོ། ནཱ་ལུ་སྣུམ་འཁོར་བཞག་སའི་ས་གོ་ཅིག་མེད་པར་སྟབས་མ་བདེཝ་སྦོམ་ཐོནམ་མས། ང་བཅས་ཀྱིས་སྣུམ་འཁོར་ཚུ་ལམ་དང་གུ་བཞག་སྟེ་ཅ་ལ་ཡང་བཏོན་མི་ཚུགས་པས། དེ་གིས་སྦེ་ནཱ་ལུ་སྣུམ་འཁོར་བཞག་སའི་ས་གོ་ཅིག་ངེས་པར་དུ་དགོཔ་ལས་གཞུང་གི་རྒྱབ་སྐྱོར་ལུ་སྒུག་སྟེ་ར་ཡོད། ཨིན་རུང་ད་ལྟོ་ག་ནི་ཡང་འབད་འབདཝ་མེད། ཁྱིམ་སྟོངམ་ཡོད་ག་ཡོད་ག་སླབ་མས་ལགས། ད་འོང་ད་ང་བཅས་ད་ཡོད་སླབ་ཅི། ཡོད་ད་ལུ་ད་པར་ཀིང་ག་རི་བཞག་ས་ས་གོ་མིན་འདུག་སླབ་མས་ལགས་ཁོང་གིས་ལགས། ཏེ་ཨ་ནི་འབད་ཞིནམ་ང་བཅས་ཁང་གླ་འདི་གནམ་མེད་ས་མེད་ཁོང་རན་པས་ཏེ་ལགས། དེ་འབད་རུང་ད་ཟླཝ་གཅིག་གཉིས་དེ་ཐོན་འགྱོཝ་མས་ལགས། ཏེ་ང་བཅས་དངུལ་ཁང་ནང་ལུ་སྐྱིན་འགྲུལ་ཞུ་ཡི་ལགས། ཨ་ནི་བཏབ་མི་ཚུགས་པས་ལགས། ཨ་ནི་དཀའ་ངལ་སྦོམ་འདུག་ཞུ་ནི་ལགས། ཨིན་རུང་སྟབས་མ་བདེཝ་ཚུ་ད་རེས་ཀྱི་ལོ་ལྔའི་འཆར་གཞི་ནང་སེལ་ཚུགས་ནི་བཟུམ་ཅིག་ཡོདཔ་ཨིན་མས། དེ་ཡང་རྫོང་ཁག་བདག་སྐྱོང་གིས་ས་གནས་དེ་ནང་སྣུམ་འཁོར་བཞག་སའི་ས་གོ་དང་གཅིག་ཁར་ནང་འཁོད་ཀྱི་འཁོར་ལམ་དང་ཆུའི་ཡུར་བ་དེ་ལས་ཆུ་བཀྲམ་སྤེལ་དང་ལམ་བདའ་སྟེ་གློག་མེ་བཙུགས་ནི་གི་འཆར་གཞི་འདུག། ད་རུང་རྫོང་ཁག་བཟོ་རིག་འགོ་དཔོན་དང་འཁྲིལཝ་ད་སྣུམ་འཁོར་བཞག་སའི་ས་གོ་གི་དོན་ལས་ས་གོ་དག་པ་ཅིག་ངོས་འཛིན་འབད་དེ་ཡོདཔ་མ་ཚད་ད་རེས་བཀྲ་ཤིས་གླིང་སྨད་ཀྱི་ས་གོ་ནང་སྣུམ་འཁོར་བཞག་ས་ལ་ལུ་ཅིག་བཟོ་བའི་བསྒང་ར་ཡོད་ཟེར་བཤད་ཅི། ཏེ་ལཱ་ཚུ་ཡང་མ་དངུལ་ཐོབ་ཅི་ར་འགོ་བཙུགས་ནི་གི་ལཱ་འགོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་འཁོད་ལུ་ཡོད་པའི་ཏེ་སློབ་གྲྭ་ཚུ་ལོག་འགོ་བཙུགས་ཏེ་སློབ་ཕྲུག་ཚུ་སློབ་རིམ་ཡར་སེང་འགྱོ་སྟེ་ཡོད་རུང་ཏེ་བསམ་ཚུལ་ལུ་སློབ་ཕྲུག་ལེ་ཤ་ཅིག་ར་ཆོས་རྒྱུགས་ནང་ལས་མཐར་འཁྱོལ་མ་ཚུགས་པར་ཏེ་ལོག་སློབ་རིམ་གཅིག་ནང་ར་ལྟ་དགོཔ་ཐོན་ཏེ་འདུག། ཏེ་འབྲུག་གི་སློབ་གྲྭའི་ཆོས་རྒྱུགས་དང་ལྟ་ཞིབ་ཚོགས་སྡེ་དང་འཁྲིལཝ་ད་ལུ་སྤྱི་ལོ་2024ལོའི་སློབ་ཕྲུག་ཚུ་གི་གྲུབ་འབྲས་སྙན་ཞུ་ནང་ལུ་བསམ་རྩེ་རྫོང་ཁག་ནང་སློབ་རིམ་དྲུག་པ་དང་ཏེ་10པའི་སློབ་ཕྲུག་ཚུ་གི་ཆོས་རྒྱུགས་ཀྱི་གྲུབ་འབྲས་ཚུ་ལེགས་ཤོམ་མེདཔ་སྦེ་བཀོད་དེ་ཡོདཔ་མ་ཚད་ཏེ་ཆོས་ཚན་ལེ་ཤ་ཅིག་ནང་སྐུགས་དམའ་ཤོས་ཐོན་ཏེ་ཡོདཔ་ཨིན་མས། ཏེ་དེ་ལུ་སློབ་གྲྭའི་དབང་འཛིན་ཚུ་གིས་བཀོད་མི་ནང་ཆོས་རྒྱུགས་ཀྱི་གྲུབ་འབྲས་སྐྱོ་དྲགས་སྦེ་ཐོན་མི་དེ་སློབ་དཔོན་ལངམ་སྦེ་མེད་པའི་ཁར་ལུ་ཏེ་ཤེས་ཡོན་གྱི་མཐུན་རྐྱེན་ཚུ་ཡང་ལངམ་སྦེ་མེད་ནི་དེ་གིས་ཨིན་ཟེར་བཤད་ཅི། ཆོས་རྒྱུགས་ཀྱི་གྲུབ་འབྲས་སྐྱོ་ཤོས་ཅིག་འདི་ནོར་བུ་སྒང་རྒེད་འོག་ནང་ལ་དང་སློབ་གྲྭ་ཆུང་བ་དེ་ནང་ཨིནམ་ད་དེ་ཡང་སློབ་གྲྭ་དེ་ནང་སློབ་རིམ་དྲུག་པའི་སློབ་ཕྲུག་27ཡོད་ས་ལས་ཨ་ལུ་20གཞུང་གི་ཆོས་རྒྱུགས་ནང་མཐར་འཁྱོལ་མ་ཚུགས་པས། ཏེ་སློབ་གྲྭ་དེ་ན་ཧིང་སློབ་རིམ་དྲུག་པ་ལུ་ཡར་སེང་འབད་དེ་སློབ་རིམ་དྲུག་པའི་སློབ་ཕྲུག་ཚུ་གིས་གཞུང་གི་ཆོས་རྒྱུགས་བཀལ་མི་དེ་འགོ་དང་པ་ཨིན་མས། ཨིན་རུང་སློབ་ཕྲུག་མང་ཤོས་ཅིག་ར་ཆོས་ཚན་ངོ་མ་རྩིས་དང་ཨིང་ལིཤ་རྫོང་ཁ་དང་བརྡ་དོན་འཕྲུལ་རིག་གི་ཆོས་ཚན་ཚུ་ནང་གྲུབ་འབྲས་ལེགས་ཤོམ་སྦེ་སྟོན་མ་ཚུགས་པས། अहिले चाहिँ टिचरहरू कोही जाँदैछ, कोही आउँदै पनि छ हो। अन्त यहाँ ང་བཅས་ཀྱི་སློབ་དཔོན་གནས་སར་འོང་མི་དང་འགྱོ་མི་ལེ་ཤ་ཅིག་ར་མཐོང་ཅི། དེ་གིས་སྦེ་སློབ་ཕྲུག་ཚུ་གི་ཤེས་ཡོན་ལུ་ཐོ་ཕོག་ཕོགཔ་བཟུམ་ཅིག་འདུག། ཏེ་སློབ་གྲྭ་འདི་ནང་སློབ་དཔོན་ཡང་ལངམ་སྦེ་མེད། कोही आयो हो। त्यसले गर्दाखेरि टिचर थुप्रै सर्टेज भएको देखेँ मैले। नानीहरू चाहिँ अहिले फेल भएर यता छैन, कोही कता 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 मन दुखेर कुदिने यस्तो भइरहेको छ। ཨ་ལུ་མཐར་འཁྱོལ་མ་ཚུགས་མི་ཚུ་སེམས་ཕམ་སྟེ་གོ་སྐབས་གཞན་འཚོལ་བར་འགྱོ་སྟེ་ཡོདཔ་ལས་ཁོང་གི་ཤེས་ཡོན་འཕྲོ་མཐུད་དེ་ར་ལྷབ་ཚུགས་ག་མི་ཚུགས་ག་ཏན་ཏན་ཅིག་སླབ་མི་ཤེས་པས། ཨིན་རུང་ཕམ་དང་སློབ་དཔོན་ཚུ་གིས་ཞལ་འཛོམས་ཚོགས་པའི་སྐབས་ཐབས་ཤེས་ཚུ་སྟོན་ཚུགས་པའི་རེ་བ་བསྐྱེད་དོ། अब नानीहरू कस्तो के भन्छ, एकखेप त प्यारेन्ट्स मिटिङ गर्छ होला भनेर आशा छ। This time འདི་ང་ཡི་ཀི་ལཱསི་ཕའིབ་ཨིན། ཕའིབ་ནང་ལས་པཱསི་ཐོན་སྨོ། ད་this time འདི་ཀི་ལཱསི་སིགསི་ཨིན། ཏེ་ཀི་ལཱསི་སིགསི་ནང་འབདཝ་ད་ལུ་ད་this time གི་རི་ཛལཊ་ད་འདི་ང་བཅས་པེ་རེནཊསི་ཚུ་ཚ་གྱང་སྦོམ་སྦེ་ཨིན། ག་ཅི་སྦེ་ཟེར་བ་ཅིན་ད་མ་ང་བཅས་ཀྱི་ཨ་ལུ་གི་པི་ལེསི་ནང་ཡང་ཨ་ནི་བཟུམ་སྦེ་ར་ལྷོད་པ་ཅིན་ག་དེ་སྦེ་ཁོང་གིས་ག་དེ་སྦེ་ཁོང་གིས་གདོང་ཁར་ཨ་ནི་འབད་ཚུགས་ག་ཨ་ནི་འདི་ང་བཅས་ཀྱི་པོརོབ་ལེམ་ཨིན། ནང་ལ་དང་སློབ་གྲྭའི་བདག་སྐྱོང་དང་འཁྲིལ་བ་ཅིན་སློབ་ཕྲུག་ཚུ་གིས་ཆོས་རྒྱུགས་ཀྱི་གྲུབ་འབྲས་ལེགས་ཤོམ་སྦེ་སྟོན་མ་ཚུགས་མི་དེ་ཡང་ཨ་ལུ་ཚུ་གི་གཞི་རྟེན་ལྷབ་སྦྱང་ལེགས་ཤོམ་མེད་ནི་དེ་གིས་ཨིན་ཟེར་བཤད་ཅི། དེ་ཡང་སློབ་ཕྲུག་མང་ཤོས་ཅིག་ར་ཉེ་འདབས་ཀྱི་གཡུས་ཚན་ཚུ་ནང་ལས་སློབ་རིམ་གཅིག་ནང་ལུ་དཔེ་ཆ་ལོག་སྟེ་ལྷབ་མི་དང་ལ་ལུ་ཅིག་དཔེ་ཆ་བཀོ་བཞག་སྟེ་ཡོད་ནི་དེ་གིས་ཨིན་མས། ཏེ་དེ་བཟུམ་སྦེ་ཤེས་ཡོན་གྱི་གཞི་རྟེན་མཐུན་རྐྱེན་ཚུ་ཡང་ལངམ་སྦེ་མེད་ཟེར་ཨིན་མས། ཏེ་སྤྱི་ལོ་2024གི་སློབ་རིམ་དྲུག་པའི་སློབ་ཕྲུག་ཚུ་གི་ཆོས་རྒྱུགས་ཀྱི་གྲུབ་འབྲས་དེ་རྒྱལ་ཁབ་ནང་འཁོད་ཀྱི་རྫོང་ཁག་སོ་སོ་ཚུ་དང་ཁྲོམ་སྡེ་ཚུ་དང་ཕྱདཔ་ད་ལེགས་ཤོམ་ཅིག་མེདཔ་སྦེ་བཀོད་ནུག། དེ་ཡང་རྫོང་ཁག་དེ་ནང་རྩིས་དང་ཨིང་ལིཤ་རྫོང་ཁ་དང་བརྡ་དོན་འཕྲུལ་རིག་གི་ཆོས་ཚན་ཚུ་ནང་སྐུགས་ཀྱི་ཚད་གཞི་དེ་རྒྱལ་ཡོངས་ཀྱི་གནས་ཚད་ཁར་དམའ་ཤོས་ཅིག་ཡོདཔ་ཨིན་མས། ཏེ་བརྡ་དོན་འཕྲུལ་རིག་ཆོས་རྒྱུགས་ཀྱི་གྲུབ་འབྲས་དེ་ཡང་ཚ་གྱང་ཆེ་ཤོས་ཅིག་སྦེ་ཡོདཔ་ད་དེ་ཡང་ཨ་ལུ་500དེ་ཅིག་མཐར་འཁྱོལ་མ་ཚུགསཔ་ཨིན་མས། དེ་བཟུམ་སྦེ་རྩིས་ཀྱི་ཆོས་རྒྱུགས་ནང་ལུ་ཡང་ཨ་ལུ་བརྒྱ་ཆ་77མཐར་འཁྱོལ་ཏེ་ཡོད་རུང་281མཐར་འཁྱོལ་མ་ཚུགས་པས། དེ་དང་གཅིག་ཁར་མཐར་འཁྱོལ་མི་མང་ཤོས་ཅིག་ཨིང་ལིཤ་གི་ཆོས་རྒྱུགས་ནང་ཨིན་རུང་ཆོས་ཚན་དེ་ནང་ལུ་ཡང་ཨ་ལུ་131མཐར་འཁྱོལ་མ་ཚུགས་པར་ཡོདཔ་ཨིན་མས། དེ་ལས་རྫོང་ཁ་གི་ཆོས་རྒྱུགས་ནང་ལུ་ཡང་གྲུབ་འབྲས་ལེགས་ཤོམ་སྦེ་མེདཔ་ཨིནམ་ད་དེ་ཡང་ཨ་ལུ་218མཐར་འཁྱོལ་མ་ཚུགསཔ་ཨིན་མས། ཏེ་སློབ་རིམ་10པའི་སློབ་ཕྲུག་ཚུ་ལུ་ཡང་དཀའ་ངལ་ཅོག་འཐདཔ་སྦེ་ཐོན་ཏེ་འདུག། དེ་ཡང་རྟ་སྡིངས་རྒེད་འོག་གི་བཀྲ་ཤིས་ཐང་འབྲིང་རིམ་སློབ་གྲྭ་བར་མའི་ནང་སློབ་ཕྲུག་101ཡོད་ས་ལས་85གིས་གཞུང་གི་ཆོས་རྒྱུགས་ནང་ལས་མཐར་འཁྱོལ་མ་ཚུགས་པས། དེ་བཟུམ་སྦེ་ནོར་རྒྱས་སྒང་རྒེད་འོག་གི་ཤེས་རབ་དགའ་ཚལ་འབྲིང་རིམ་སློབ་གྲྭ་བར་མའི་ནང་ཡང་སློབ་ཕྲུག་37མཐར་འཁྱོལ་མ་ཚུགསཔ་ཨིན་མས། ཏེ་སློབ་གྲྭ་གཉིསཔོ་དེ་ཡང་ཡར་སེང་འབད་དེ་སློབ་ཕྲུག་ཚུ་གིས་སློབ་རིམ་10པའི་ཆོས་རྒྱུགས་བཀལ་མི་དེ་འགོ་དང་པ་ཨིནམ་སྦེ་བཤད་ཅི། ད་རུང་བསྟན་འབྲུག་སློབ་གྲྭ་ལྟེ་བའི་ནང་ལས་སློབ་ཕྲུག་57དང་འོད་གསལ་རྩེ་འབྲིང་རིམ་སློབ་གྲྭ་གོང་མའི་ནང་ལས་སློབ་ཕྲུག་23གིས་མཐར་འཁྱོལ་གྱི་སྐུགས་ཚད་ཐོབ་མ་ཚུགསཔ་ཨིན་མས། ཏེ་བཀྲ་ཤིས་ཐང་སློབ་གྲྭའི་བདག་སྐྱོང་དང་འཁྲིལ་བ་ཅིན་རྩིས་དང་བརྡ་དོན་འཕྲུལ་རིག་དེ་ལས་ཚན་རིག་གི་ཆོས་ཚན་ནང་སློབ་དཔོན་ལངམ་སྦེ་མེད་ནི་དེ་གིས་ཆོས་རྒྱུགས་ཀྱི་གྲུབ་འབྲས་ལུ་ཐོ་ཕོག་ཡི་ཟེར་ཨིན་མས། ད་རུང་སློབ་གྲྭའི་བདག་སྐྱོང་གིས་ཟླཝ་ལས་བཅད་དེ་ཆོས་ཚན་དེ་ཚུ་གི་སློབ་དཔོན་མེད་ཟེར་བཤད་ཅི། དེ་དང་གཅིག་ཁར་ཤེས་རབ་དགའ་ཚལ་སློབ་གྲྭ་དང་འཁྲིལཝ་ད་སློབ་ཕྲུག་མཐར་འཁྱོལ་མ་ཚུགས་མི་མང་ཤོས་ཅིག་ར་ཧེ་མ་ལས་ཤེས་ཡོན་ལེགས་ཤོམ་སྦེ་མེད་པར་དཔེ་ཆ་ལོག་སྟེ་ལྟ་མི་ཚུ་ཡོད་ཟེར་ཨིན་མས། ཏེ་བསམ་རྩེ་རྫོང་ཁག་ཤེས་རིག་ལས་ཚན་གྱིས་སྙན་ཞུ་དེ་སྦེ་ཐོན་མི་དེ་ལུ་ཚ་གྱང་ཡོདཔ་སྦེ་ཨིན་རུང་དེ་གི་རྒྱུ་རྐྱེན་ངོ་མ་ཧ་གོ་ཚུགས་པ་ལུ་ལཱ་ཁག་ཡོད་རུང་སློབ་གྲྭ་ཚུ་གི་ཧོངས་ལས་དེ་ཚུ་གི་སྐོར་ལས་སྙན་ཞུ་ལེ་ཤ་ཅིག་ར་ལྷོད་ཅི་ཟེར་ཨིན་མས། དེ་ཚུ་ཡང་སློབ་ཕྲུག་ཚུ་གིས་དཔེ་ཆ་ལྟ་ནི་ལུ་དང་འདོད་བསྐྱེད་མ་བཏུབ་མི་དང་སློབ་དཔོན་ལངམ་སྦེ་མེད་མི་དེ་ལས་ཤེས་ཡོན་དང་ཡོངས་འབྲེལ་གྱི་མཐུན་རྐྱེན་ཚུ་ལེགས་ཤོམ་སྦེ་མེད་ནི་དེ་གིས་ཨིནམ་སྦེ་བཀོད་ནུག། དེ་དང་གཅིག་ཁར་འགོ་དཔོན་ཚུ་གིས་སློབ་ཕྲུག་གི་གྱངས་ཁ་ཚད་ལས་བརྒལ་ཡོད་པའི་སྒང་ལས་ཤེས་ཡོན་ལེགས་ཤོམ་སྦེ་བྱིན་ནི་ལུ་ཐོ་ཕོགཔ་མས་ཟེར་ཨིན་མས། ན་ཧིང་ཚུན་ཚོད་བསམ་རྩེ་གི་སློབ་གྲྭ་40ལྷགཔ་ཅིག་ནང་དཔེ་ཆ་ལྷབ་མི་སློབ་ཕྲུག་སྟོང་ཕྲག་13ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་དེ་བཞིན་རྡོ་རྗེ་གིས་བསྡུ་ལེན་འབདཝ་ཨིན། བེང་ཀོག་ལུ་འགོ་འདྲེན་འཐབ་མི་སྤྱི་ལོ་2025ལོའི་ཨེ་ཤི་ཡ་ཀབ་ཀྱི་ཏེ་མདའ་རྩེད་འགྲན་བསྡུར་གྱི་ནང་ལུ་ད་རེས་འབྲུག་པའི་མདའ་རྩེདཔ་བསོད་ནམས་དཔལ་འབྱོར་དང་ཀུན་ལེགས་ཚེ་རིང་གིས་ཏེ་དོ་འགྲན་འདི་མ་བཏུབ་བཏུབ་སྦེ་འབད་ནུག། ཏེ་རྩེད་འགྲན་དང་པའི་གི་ནང་ལུ་བསོད་ནམས་དཔལ་འབྱོར་གྱིས་བྷ་རེན་དང་རྒྱ་གར་གྱི་རྩེད་འགྲན་པ་ལས་རྒྱལ་ཡོདཔ་ད་ནངས་པ་ཏེ་ཀ་ཛག་སི་ཐན་གྱི་མདའ་རྩེདཔ་དང་གཅིག་ཁར་ལུ་དོ་འགྲན་འབད་ནི་ཨིན་པས། དེ་བཟུམ་སྦེ་ཏེ་ཀུན་ལེགས་ཚེ་རིང་གིས་ཨུཛ་བེ་ཀི་སི་ཐན་གྱི་རྩེད་འགྲན་པ་ལས་རྒྱལ་ཡོདཔ་ད་ནངས་པ་ཏེ་རྒྱ་གར་གྱི་རྩེད་འགྲན་པ་དང་གཅིག་ཁར་ལུ་དོ་འགྲན་འབད་ནི་གི་ལས་རིམ་འདུག། ཏེ་ཁོང་གཉིས་ཆ་ར་གིས་ཏེ་ནངས་པ་གི་རྩེད་འགྲན་ནང་ལས་རྒྱལ་བ་ཅིན་ཀོ་ཊར་ཕའི་ནལ་ནང་ལུ་ལྷོད་ནི་ཨིན་པས། ཨིན་རུང་འབྲུག་པའི་མདའ་རྩེདཔ་བླམ་རྡོ་རྗེ་དང་ཏེ་ཀརྨ་ལྷུན་གྲུབ་ཀྱིས་ཤུལ་མའི་སྐོར་ཐེངས་ཀྱི་ནང་ལུ་ལྷོད་མ་ཚུགསཔ་ཨིན་མས། གནས་ཚུལ་གཙོ་དོན་ཚུ་དེ་ཅིག་སྦེ་ཞུ་ཚརཝ་དང་གཅིག་ཁར་ལུ་འཕྲོ་མཐུད་དེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཕྱི་རུ་ཁམས་ཅིག་ལས་ཏེ་ས་ཁ་མཐོ་ས་ལས་ཕར་ཆརཔ་ཟམ་ཟིམ་རེ་དང་ཏེ་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། འཕྲོ་མཐུད་དེ་སྦེ་ར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་12པའི་23གཟའ་པ་སངས་ལུ་ཏེ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་ཚོང་ལཱ་གསརཔ་འགོ་བཙུགས་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་སྡོད་གནས་སྤོ་ནི་ཨ་ལུ་གསར་སྐྱེསཔ་ཕྱི་ཁར་བཏོན་ནི་དང་སྐྱེལ་སྟོན་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་12པའི་24གཟའ་སྤེནམ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་དབང་བསྐུར་འབད་ནི་ལྷ་གསོལ་གསོལ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཚུ་ལེགས་ཤོམ་ཡོད་རུང་ཏེ་ལོ་ན་ཕོགཔ་ལས་ལོ་ན་གི་སྒྲུབ་སྦྱོང་འབད་དགོཔ་འདི་ཁག་ཆེ་ཟེར་ཞུ་ནི། དེ་བཞིན་འབད་མ་བཏུབ་ཚུ་འབད་བ་ཅིན་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་དང་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་ཏེ་གནས་ཚུལ་གཙོ་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། དགེ་ལེགས་ཕུག་ཁྲོམ་སྡེ་གི་ས་གནས་ས་ཁོངས་འཆར་གཞི་དྲུག་པ་གི་ནམ་མཁའ་གླིང་དང་སོ་ནམ་དགའ་ཚལ་འདེམས་ཁོངས་ཁྱབ་མི་ཚུ་ལུ་གསལ་བསྒྲགས་འབད་མི་ནང་འཆར་གཞི་འདི་ལས་བརྟེན་རང་སོའི་རྒྱུ་དངོས་ལུ་གནོད་ཉེན་བྱུང་ཡོད་མི་ཚུ་ལུ་རྒུད་འཐུས་ཚུ་སྤྱི་ཟླ་3པའི་སྤྱི་ཚེས་5ལས་སྤྱི་ཟླ་4པའི་སྤྱི་ཚེས་15ཚུན་སྤྲོད་ནི་ཟེར་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་རྒུད་འཐུས་ལེན་པར་ངོ་བཅར་སྦེ་རང་སོའི་མི་ཁུངས་ངོ་སྤྲོད་ལག་ཁྱེར་དང་ལག་ཁྲམ་བསྒྲགས་འོང་དགོཔ་དང་ག་དེམ་ཅིག་སྦེ་སྟབས་མ་བདེ་བའི་གནས་ལས་བརྟེན་ངོ་བཅར་སྦེ་འོང་མ་ཚུགས་པ་ཅིན་ས་ཡི་ཇོ་བདག་གི་ངོ་སྤྲོད་ལག་ཁྱེར་གྱི་སྒྲ་དང་སྦྲགས་དབང་ཚད་སྤྲོད་དེ་ངོ་ཚབ་བཏང་གནང་ཟེར་མས། ག་དེམ་ཅིག་སྦེ་དུས་ཚོད་ནང་འཁོད་འོང་མ་ཚུགས་པར་ཤུལ་ལས་སྟབས་མ་བདེཝ་རེ་ཐོན་པ་ཅིན་ཁྲོམ་སྡེ་གི་ཉེན་ཁ་མེད་པ་ཟེར་མས། འབྲུག་གི་ཁྲལ་གཡང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་སྤྱི་ལོ་2025ལོའི་ནང་ལུ་ཡིག་ཚང་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bdfl.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་27ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322167དང་ཡང་ཅིན་གློག་འཕྲིན་ཁ་བྱང་office.assistant@bdfl.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱ་འབྲེལ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་3པའི་སྤྱི་ཚེས་5ལས་ཉིན་གྲངས་13གྱི་རིང་ནེ་པཱལ་ལུ་གློ་ཆུ་མིག་བརྒྱ་རྩ་དང་ལུམ་བི་ནི་བྲག་ཕུག་མ་ར་ཏི་ཀ་དེ་ལས་ཀཏ་མན་ཌུ་གི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོད་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17791936དང་17927588ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་གསལ་བསྒྲགས་འབད་མི་ནང་ECRULལས་འགུལ་གྱི་དོན་ལུ་ལས་འགུལ་འཛིན་སྐྱོང་པ་དང་ལས་འགུལ་དང་འབྲེལ་བའི་འཕྲུལ་རིག་མཁས་མཆོག་ལྟ་རྟོག་དང་དབྱེ་ཞིབ་འགོ་དཔོན་དེ་ལས་Knowledge Management and Communication Officerགི་ས་སྟོང་ཚུ་ཡོད་ཟེར་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་2པའི་སྤྱི་ཚེས་24གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.moit.gov.bt དང་ཡང་ཅིན་ལྷན་ཁག་གི་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་མས། དབང་འདུས་རྫོང་ཁག་སྒང་སྟེང་རྒེད་འོག་སྒང་སྟེང་མཐོ་རིམ་བཤད་གྲྭ་ནང་ནང་པའི་རིག་གཞུང་སྦྱང་བརྩོན་འབད་ནི་གི་གོ་སྐབས་ཡོདཔ་ལས་སྤྲོ་བ་ཡོད་མི་ཚུ་གིས་རང་ཟླ་དང་པའི་ཚེས་10གྱི་ནང་འཁོད་བཤད་གྲྭའི་རྒྱུན་སྐྱོང་ཡིག་ཚང་ནང་འཛུལ་ཞུགས་ཀྱི་ཐོ་བཀོད་མཛད་གནང་ཟེར་མས། ཁ་གསལ་གྱི་དོན་ལུ་17526229དང་ཡང་ཅིན་gangtenguniversity@gmail.com ནང་ལུ་འབྲེལ་བ་འཐབ་གནང་ཟེར་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ས་གནས་བོགས་ཀཊ་ལུ་འཁོར་ལམ་རྒྱ་སྐྱེད་བཏང་ནི་གི་ལཱ་ཚུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་2པའི་སྤྱི་ཚེས་19ལས་སྤྱི་ཟླ་3པའི་སྤྱི་ཚེས་31ཚུན་ས་གོ་འདི་ནང་ལས་རྒྱུན་འགྲུལ་འཐབ་མི་ཚུ་གིས་གཤམ་འཁོད་འགྲུལ་བཀག་དང་འགྲུལ་བཏང་གི་དུས་ཚོད་རེའུ་མིག་འདི་ཐུགས་ཁར་བསྣམས་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སོ་ལར་པེ་ནལ་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་3པའི་སྤྱི་ཚེས་18དྲོ་པ་ཆུ་ཚོད་11གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་གློག་འཕྲིན་ཁ་བྱང་manager.powerandinfra@bt.bt དེ་ལས་17862317དང་17234592ནང་ལུ་འབྲེལ་བ་འཐབ་གནང་ཟེར་མས། སར་ཀལ་ཊ་ཡར་ཚོང་ལས་ཁང་འདི་སི་ཨེཊ་ཊ་ཡར་ཟེར་འཛམ་གླིང་ནང་ཡོངས་གྲགས་ཡོད་པའི་འཁོར་ལོ་ཚོང་འབྲེལ་འཐབ་མི་ཅིག་ཨིན། སི་ཨེཊ་ཊ་ཡར་འཁོར་ལོའི་སྤུས་ཚད་ཀྱི་སྐོར་ལས་ཞུ་བ་ཅིན་འཁོར་ལོ་འདི་ཚར་གཅིག་བཙུགས་ཞིནམ་ལས་ཀི་ལོ་མི་ཊར་100000ཚུན་བཏང་བཏུབ་ཨིན། དེ་གིས་སྦེ་སི་ཨེཊ་ཊ་ཡར་བཟོ་མི་ལས་སྡེ་འདི་གིས་རྒྱལ་སྤྱི་ནང་སྤུས་ཚད་འཛིན་སྐྱོང་དྲག་ཤོས་ཀྱི་གསོལ་རས་ཡང་ཐོབ་ཡོདཔ་ཨིན། སར་ཀལ་ཊ་ཡར་ཚོང་ལས་ཁང་ལས་རྐང་འཁོར་བའིཀ་དང་སི་ཀུ་ཊར་འཁོར་ལོ་ལས་འགོ་བཙུགས་ཏེ་སྣུམ་འཁོར་འཁོར་ལོ་ཆེ་ཆུང་ག་ཅི་འབད་རུང་ཐོབ་ཚུགསཔ་མ་ཚད་གོང་ཚད་ཡང་ཕུན་ཚོགས་གླིང་གི་གོང་ཚད་ཁར་ཐོབ་ཚུགསཔ་ཨིན། འཁོར་ལོ་བཙོང་ནི་གི་ཞབས་ཏོག་ཚུ་ཡང་རིན་མེད་སྟོང་པ་སྦེ་ཕུལ་དོ་ཡོདཔ་མ་ཚད་ལོ་ངོ་གཉིས་ཀྱི་ཝ་རན་ཊི་ཡང་ཐོབ་ཟེར་ཞུ་ནི་དང་ཏེ་ས་གནས་ཐག་རིང་སར་བཞུགས་མི་ཚུ་གི་དོན་ལུ་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་ཕུལཝ་ཨིན། འཁོར་ལོའི་ཚོང་ལཱ་འགོ་བཙུགས་ནི་གི་དང་འདོད་ཡོད་མི་ཚུ་ལུ་ཏེ་འཕྲུལ་རིག་གི་རྒྱབ་སྐྱོར་དང་གོང་ཚད་ཡང་དམའ་ཤོས་ཀྱི་ཚད་གཞི་ཁར་ཕུལ་དོ་ཡོདཔ་ཨིན། ཏེ་དུས་ཅི་མི་དབང་མངའ་བདག་རིན་པོ་ཆེའི་འཁྲུངས་སྐར་དུས་སྟོན་དང་རང་ཟླ་དང་པའི་ལོ་གསར་བརྩི་སྲུང་གི་དོན་ལུ་སྤྱི་ཟླ་གཉིས་པའི་སྤྱི་ཚེས་19ལས་ཏེ་27ཚུན་འཁོར་ལོ་ཚུ་བརྒྱ་ཆ་5ལས་15ཚུན་གོང་ཚད་མར་ཕབ་སྦེ་ཕུལ་ནི་ཨིནམ་ལས་བཞེས་པར་བྱོན་གནང་། བཞེས་ནིའི་དོན་ལུ་ཐིམ་ཕུག་བ་བི་ས་གི་འགྱོ་ལམ་ཁར་ཏེ་གཟིམ་སྦྲ་སྣུམ་འཁོར་འགྲེམས་སྟོན་ཁང་ལས་ཐིམ་ཕུག་ཁྲོམ་ཁ་ཐུག་མི་ཊར་100གི་ས་ཁར་ཡོད་པའི་སར་ཀལ་ཊ་ཡར་ཚོང་ལས་ཁང་ནང་བྱོན་གནང་ཟེར་ཞུ་ནི། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤུ་ན་ཁ་ལེ་བི་ས་ལུ་2.0MLD water treatment plant བཟོ་བཀོད་དང་བཀྲམ་སྤེལ་དེ་ལས་བཙུགས་སྒྲིག་དང་བཟོ་སྐྲུན་དེ་བཟུམ་སྦེ་ར་བརྟག་དཔྱད་ཁང་དང་ལེགས་གཡོག་པའི་སྡོད་ཁྱིམ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཨིནམ་ད་རིན་བསྡུར་གྱི་དོན་ལུ་སྔོན་འགྲོའི་ཞལ་འཛོམས་དེ་སྤྱི་ཟླ་གཉིས་པའི་སྤྱི་ཚེས་20དྲོ་པ་ཆུ་ཚོད་9དང་སྐར་མ་30ལས་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་གསུམ་པའི་སྤྱི་ཚེས་3གྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་འབྱུང་ཐབས་དང་ལྷག་པར་དུ་འབྲུག་རྒྱལ་བློན་འབངས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་གཙོས་པའི་སྐྱེས་ཆེན་དམ་པ་རྣམས་སྐུ་ཚེ་ཡུན་དུ་གནས་ཐབས་ལུ་དམིགས་ཏེ་བསམ་གྲུབ་ལྗོངས་མཁར་བདུད་འཇོམས་ཁྲོ་མོའི་མཆོད་ཁང་ནང་ལུ་སྦེ་སྤྱི་ཟླ་གཉིས་པའི་སྤྱི་ཚེས་18ལས་25ཚུན་གདུང་འཛིན་དགའ་རབ་རྡོ་རྗེ་རིན་པོ་ཆེ་དབུ་བཞུགས་ཐོག་ལོ་ལྟར་གནང་སྲོལ་ཡོད་པའི་ཕུར་པའི་སྒྲུབ་ཆེན་ཐེངས་གསུམ་པ་དེ་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། ང་བཅས་དགོངས་འདུས་ཀྱི་ད་ཆོས་སྐོར་འདི་ཧ་ལམ་མཇུག་བསྡུ་རན་པའི་གི་སྐབས་ལུ་ལྷོད་ཅི། ཏེ་འདི་ལུ་མ་གཞི་སྤྱིར་བཏང་གི་ད་ག་ར་གིས་ད་བླ་མ་དགོངས་པ་འདུས་པའི་ཆོས་ནང་ལུ་ག་ཅི་དང་ག་ཅི་ཡོད་ག་ག་ཅི་ཐོན་ཡི་ག་ཟེར་ཏེ་འཇམ་ཏོང་ཏོ་སྦེ་དྲི་བ་འབད་འོང་པས། ད་འདི་ནང་ལས་ཐོན་མི་འདི་ཏེ་བསམ་གྱིས་མི་ཁྱབ་པ་ཨིན་མས། ད་འདི་ང་བཅས་ཀྱི་སེམས་ལུ་བཞག་ནི་འདི་ཕར་བཞག་མིང་གི་རྣམ་གྲངས་ཙམ་ཅིག་ཡང་ཏེ་བརྗོད་དཀའ་བ་ཅིག་ཏེ་རྣ་བ་ལུ་ཏེ་ཐོས་ཚརཝ་ཅིག་དེ་ལས་བརྗེད་འགྱོ་མི་ཅིག་ཨིནམ་ད་ལུ་ཏེ་རྩ་ལས་ར་ང་བཅས་ཀྱི་སེམས་ལུ་བཞག་མི་ཚུགས་ཧ་གོ་མི་ཚུགས། ཨིན་དེ་ར་འབད་ས་ཅིག་རུང་འདི་ཚུ་མདོར་བསྡུས་ཏེ་གི་བཤད་པ་ཅིན་ཏེ་སྤྱིར་གྱི་ཐེག་པ་རིམ་པ་དགུ་ད་འདིའི་ནང་བསྟན་ལས་ཏེ་ཡ་སྔགས་བསྐྱེད་པ་མ་ཧཱ་ཡོ་ག་དང་བསྟུན་པའི་དེ་ལས་བསྐྱེད་རིམ་གྱི་སྐོར། ད་བསྐྱེད་རིམ་གྱི་སྐོར་འདི་ནང་ལུ་དེ་ལས་བླ་མ་ཡི་དམ་མཁའ་འགྲོ་ཏེ་བསམ་གྱིས་མི་ཁྱབ་པ་ཅིག་འདུག། དེ་ལས་མ་ཧཱ་ཡོ་ག་དང་བསྟུན་པའི་དེ་ལས་རྫོགས་རིམ་ཏེ་རྩ་རླུང་ཐིག་ལེ་ཉམས་ལེན་གྱི་སྐོར་ཏེ་འདི་ཚུ་ཡང་བསམ་གྱིས་མི་ཁྱབ་པ་ཨིན་པས། ཏེ་ང་བཅས་ར་གི་ཉམས་ལེན་ཏེ་ཨ་ཙི་རེ་ཨ་ཙི་རེ་ཏེ་འབད་ཚུགས་མི་ཡོད། ཏེ་ལྷག་པར་དུ་ཏེ་རྩ་རླུང་ཐིག་ལེ་ཏེ་རང་ལུས་ཐབས་ལྡན་དང་ཏེ་གཞན་ལུས་ལམ་གྱི་བོགས་འདོན། ད་གཞན་ལུས་ལམ་གྱི་བོགས་འདོན་གྱི་ཐོག་ལས་ཏེ་དེ་མཐར་གནས་ལུགས་སྐྱེ་མི་དེ་ཏེ་ཁ་ཙ་གུ་རུ་རིན་པོ་ཆེ་གིས་དཔེ་བཞག་སྟེ་གི་ཏེ་སྤྱིར་གྱི་ང་བཅས་ར་ཏེ་མི་བརྒྱ་ཕྲག་གི་ནང་ན་ཆོས་ལུ་བློ་འཇུག་མི་དེ་རེ་རེ་ཙམ། ཏེ་ད་ཆོས་ལུ་སྒོར་ཞུགས་མི་དེ་ལས་ཏེ་སྟོང་ཕྲག་སྟོང་ཕྲག་གི་ནང་ན་ལས་ཏེ་གསང་སྔགས་ལུ་མོས་པ་དེ་རེ་རེ་ཙམ། དེ་ལས་གསང་སྔགས་ཀྱི་སྒོར་ཞུགས་མི་དེ་ལས་ཁྲི་ཕྲག་འབུམ་ཕྲག་གི་ནང་ན་ལས་ཏེ་འདི་གི་ཉམས་ལེན་ལུ་གནད་དུ་བསྣུན་པ་འབད་མི་དེ་དེ་ལས་ཏེ་ད་ཤིན་ཏུ་དཀོན་ཟེར་མས། ཏེ་གསང་སྔགས་ཀྱི་ཉམས་ལེན་འབད་མི་དུང་ཕྱུར་གཅིག་གི་ནང་ན་ལས་མཐར་ཕྱིན་མི་དེ་རེ་རེ་གཉིས་གཉིས་ཙམ་ཅིག་མ་གཏོགས་མི་འོང་ཟེར་གསུངས་འདུག། ཏེ་མཐར་ཐུག་ད་རྫོགས་པའི་ཨ་ཏི་ཡོ་གའི་རིམ་པ་གི་འདི་ནང་ལུ་ཏེ་ཤིན་ཏུ་སྤྲོས་མེད། དེ་ལས་ད་མ་བཅོས་རིག་པ་རང་བབས་ལུ་ངོ་སྤྲོད་པར་བྱེད་པའི་ཏེ་རྫོགས་པ་ཆེན་པོ། དེ་ལས་ཀ་དག་ཁྲེགས་ཆོད་ལྟ་བ་ད་ཁྲེགས་ཆོད། དེ་ལས་སྒོམ་པ་ལྷུན་གྲུབ་ཀྱི་ཉམས་ལེན་ད་རྒྱས་ཤིང་རྒྱས་པ་ཅིག་འདུག། ད་འདི་བཟུམ་སྦེ་ཏེ་ཕྱག་རྒྱ་ཆེན་པོ། དེ་ལས་མཐའ་བྲལ་ཀློང་ཡངས་ཀྱི་སྐོར་ལས་ཏེ་ཁ་ཙ་པོ་ཏི་གཅིག་ཙམ་ཅིག་ཏེ་ཐོན་ཡི། ཏེ་ཨ་ནི་ནང་ལུ་ད་ཉམས་ལེན་གྱི་གནད་བསམ་གྱིས་མི་ཁྱབ་པ་ཅིག་འདུག། ད་འདི་བཟུམ་སྦེ་ཏེ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་ཏེ་བདུད་བཞི་ངོས་འཛིན་པའི་གདམས་ངག་ཏེ་འདི་ཡང་ཧ་ལམ་པོ་ཏི་ལྷག་ལྷག་ཅིག་ཏེ་ཐོན་ཡི། ཏེ་ཨ་ནི་ཚུ་ང་བཅས་ཀྱིས་ད་ཉམས་སུ་ལེན་དགོཔ་ཁག་ཆེ་ཏོག་ཏོ་ཨིན་པས། ཏེ་འདི་ཚུ་རང་གི་བློ་དང་མཐུན་པ་ཅིག་གི་ཐོག་ལས་སྦེ་ཏེ་ལྷག་པར་དུ་ཡང་དེ་ལས་བདུད་ཀྱི་ངོས་འཛིན་འདི་ཚུ་ད་སེམས་དང་མ་བྲལ་བ་ཅིན་བདུད་དང་མ་བྲལ་བ་ཟེར་ཏེ་ང་བཅས་ཀྱི་རྣམ་རྟོག་དང་མ་བྲལ་བ། ཏེ་ག་ར་ལུ་བདུད་འདུག། ཏེ་ང་བཅས་ཀྱིས་ཆོས་དང་པོར་འབད་བའི་སྒོ་ལས་ར་ཏེ་སྐྱིད་ཏོང་ཏོ་དགོ་ནི་གི་མནོ་བསམ་ཅིག་བཏང་། དེ་ལས་སྙན་གྲགས་དགོ་ནི་གི་མནོ་བསམ་ཅིག་བཏང་། ཏེ་ང་གིས་དུས་རྒྱུན་དུ་ཏེ་སླབ་སླབ་ས་ར་ཨིན། ཏེ་ང་བཅས་ར་ད་ལྟོ་སྔོན་འགྲོ་ཅིག་བཏང་པར་འགྱོ་སྟེ་འབད་ས་ཅིག་རུང་ཏེ་དང་པོ་འབད་བ་ཅིན་ཏེ་རང་གིས་བསོད་སྙོམས་རྐྱབ་རྒྱགས་ཀྱི་འདི་དཀོར་ཆ་འབད་ཞིནམ་ད་ཏེ་ཡར་རི་ཁྲོད་ལུ་ལྷོད་ཞིནམ་ལས་ཏེ་མར་རྩ་ལས་འབབ་ནི་མེད། ཏེ་ཡོད་རུང་མེད་རུང་ཏེ་ཨ་ནི་ཅིག་ཟ་སྦེ་སྦེ། ཏེ་ལྷག་པར་དུ་ད་བོད་གངས་ཅན་ལྗོངས་བཟུམ་ཅིག་གི་མནོ་བསམ་བཏང་པ་ཅིན་ཏེ་ཧེ་མ་གྲུབ་དབང་ཤཱཀྱ་ཤྲཱི་སྐུ་མདུན་ལུ་ཏེ་འགྱོ་མི་ཏེ་ལ་ལུ་ཅིག་གིས་ལོ་རྒྱུས་སླབ་ས་ལུ་བལྟཝ་ད་དེ་ལས་ཏེ་དང་པ་བསོད་སྙོམས་རྐྱབ་པར་འགྱོ། ཏེ་བསོད་སྙོམས་ཟེར་རུང་ཡང་ཏེ་ཕྱེ་ཕུད་ད་གང་ཐུབ་ཅིག་ཨིན་པས། ཏེ་ཨ་ནི་ཕྱེ་འདི་ཚུ་བླ་མ་གི་སྐུ་མདུན་ལུ་དེ་ལས་ཏེ་ཚད་རྐྱབ། ཏེ་བླ་མ་གིས་ཉིནམ་གཅིག་གཉིས་གསུམ་བཞི་ཉིནམ་ཨ་ནི་གཅིག་ཨ་ནི་ཟ་ཟེར་ཨ་ནི་ཉིན་གྲངས་འདི་མ་ཚང་གི་བར་དུ་ཏེ་ཕྱི་ཁ་ལུ་ཏེ་བསོད་སྙོམས་ལྷང་པར་འགྱོ་མི་ཆོག་ཟེར། ཏེ་ཡོ་བྱད་དཀོན་མི་དཀོན་ལུ་མནོ་བསམ་བཏང་པ་ཅིན་ཏེ་བསོད་སྙོམས་ལྷང་པར་འགྱོ་བའི་སྐབས་སུ་དེ་ལས་ཏེ་རྩམ་ཁུག་གིས་ཁེབས་སྦེ་དེ་ནང་ཟན། དེ་ལས་རང་གི་ཁྱིམ་ནང་ལྷོད་པའི་སྐབས་སུ་ཏེ་ཡང་གུར་གྱི་ཁྱིམ་ཐོག་གིས་ཁེབས་པའི་སྐབས། ཏེ་ཐ་ན་གྱང་འདི་འབད་བ་ཅིན་མེ་ཆ་བའི་སྐབས། ཆོས་ཞུ་བར་འགྱོ་བའི་སྐབས་སུ་གཟན་པའི་སྐབས། ཐ་ན་རང་གི་ལུས་ཀྱི་གཟན་གཅིག་གི་དབང་དུ་བཏང་སྟེ་འབད་ས་ཅིག་རུང་ཏེ་ཨ་ནི་སྦེ་གོ་ལ་གཅིག་གི་གོན་ཐངས་ཡང་ཨ་ནི་སྦེ་འདུག། ཏེ་ད་ང་བཅས་ར་འབྲུག་ལུང་པ་མཐུན་རྐྱེན་འཛོམས་པའི་སྐབས་ལུ་འབད་ས་ཅིག་རུང་ཏེ་ད་ང་བཅས་ཀྱི་ཤེསཔ་ཅིག་གི་དུས་ན་ཡང་ཏེ་སྔོན་འགྲོ་ཅིག་བཏང་པའི་གནས་སྐབས་ལུ་ཏེ་རང་གི་དེ་ལས་གྲྭ་ཚང་ཏེ་གཞུང་བཀའ་དྲིན་ཅན་ཏེ་ལྟོ་ཕོགས་ཅིག་ཐོབ་པས། ཏེ་ཨ་ནི་ལྟོ་ཕོགས་འདི་གིས་དེ་ལས་དུས་རྒྱུན་དུ་ཅིག་ཟ། ཏེ་དཀར་མེ་ཏིལ་ཆུ་གང་ཕུལ། དེ་ལས་གྲོལཝ་ད་ལུ་ཏེ་གཏང་རག་གི་ཚོགས་འཁོར་མདོར་བསྡུས་ཅིག་བཏང་ནི་མ་གཏོགས་དེ་ཅིག་ག་ནི་ཡང་འཚོལ་ནི་མེད། ཏེ་ད་རེས་ནངས་པ་གི་ཐུན་བཏང་མི་ཚུགས་པས། ག་དེ་སྦེ་འབདཝ་སྨོ་ཟེར་བ་ཅིན་དང་པར་དུ་ཏེ་གཞུང་གི་ལྟོ་ཕོགས་འདི་འོས་པ་གཞིར་བཞག། འོས་པ་གཞིར་བཞག་གི་སྒོ་ལུ་ཏེ་དང་པ་ར་དེ་ལས་མཚམས་བཅད་ནི་གི་མཆོད་བཤམས་ཅ་ལ་སྒྲིག་སྦེ་ག་ཅི་སྒྲིག་སྦེ་ཧ་ལམ་གནམ་མེད་ས་མེད་དེ་ལས་ཏི་རུ་སྟོང་ཕྲག་50 60 འབུམ་ལང་མ་ལང་ཅིག་གིས་ཏེ་ད་རུང་བཅའ་སྒྲིག་རྐྱབ། དེ་ལས་སྦྱིན་བདག་འཚོལ། དེ་ལས་སྦྱིན་བདག་ཚུ་ལུ་ཡང་དེ་ལས་དཀར་མེ་གི་སྦྱིན་བདག་ཨིན། ཚོགས་ཀྱི་སྦྱིན་བདག་ཨིན། ཇ་པ་ཏི་གི་སྦྱིན་བདག་ཨིན། དེ་ལས་ག་ཅི་ན་ཅིག་གི་སྦྱིན་བདག་ཨིན། སྦྱིན་བདག་རང་ས་རང་ས་འདི་གིས་ཕྱིའུ་འཐབ། འདི་ཕྱིའུ་མ་རྫོགསཔ་ལས་དེ་ལས་ད་མཚམས་གྲོལ་རནམ་ད་གཏང་རག་ཚོགས་འཁོར་གྱི་སྦྱིན་བདག་ཨིན་ཟེར། ཏེ་ཨ་ནི་མཚམས་འདི་གྲོལ་བའི་གནས་སྐབས་ལུ་དངོས་གྲུབ་བླང་ཆོག་འདི་ཁུ་སིམ་སིམ་སྦེ་ཐོ་རངས་ཀྱི་དུས་ལུ་ག་གིས་ཡང་མ་ཤེས་པས། ཏེ་དངོས་གྲུབ་བླང་བཞག་ནི་མ་གཏོགས་ཏེ་ག་ནི་ཡང་འབད་ནི་མེད། ཏེ་གཏང་རག་འདི་ཨིན་པ་ཅིན་ཏེ་ཆོས་སྐྱོང་ལུ་དེ་ལས་ཏེ་རྒྱས་རྒྱས་སྦེ་བཏང་། ཏེ་དེའི་སྐབས་ལུ་ཏེ་རང་དང་དམ་ཚིག་མཐུན་པ་དེ་ལས་ཨ་ཙི་རེ་འཛོམས་པའི་སྲོལ་ཡོད། ཏེ་ད་རེས་ནངས་པ་འདི་དེ་མེན་པས། ཏེ་མཚམས་ཅིག་གྲོལ་ནི་ཨིན་པ་ཅིན་མཚམས་མ་གྲོལ་ཧེམ་ལས་ང་ཨ་ནེམ་ཅིག་ཁར་དེ་ལས་མཚམས་གྲོལ་ནི་ཨིན་ཟེར་གདུང་པ་འདི་ཤར་ལྷོ་ནུབ་དེ་ལས་ལ་གི་ལུང་གི་དེ་གི་མགོན་པོ་གནམ་མེད་ས་མེད་ཀྱི་ཏེ་བཞག་ཐབས་བཞག་ཐབས་རྐྱབ། ཨ་ནི་ཚུ་མཚམས་འགོ་འཛུགས་འགོ་ལས་ར་འཇིག་རྟེན་ཆོས་བརྒྱད་ཀྱི་ཀུན་སློང་བདུད་ཀྱི་དབང་དུ་ཤོར་ཚརཝ་ཨིན། ཏེ་ད་ཁ་ཙ་གུ་རུ་རིན་པོ་ཆེ་གིས་ད་གདམས་པ་མང་པོ་མང་རབས་ཅིག་གསུངས་པའི་ནང་ན་ལུ་ཆ་མཉམ་གྱི་ནང་ན་ལུ་ར་འཇིག་རྟེན་ཆོས་བརྒྱད་སྤང་། འཇིག་རྟེན་ཆོས་བརྒྱད་སྤང་ཟེར། ཏེ་ང་གིས་ད་ཆོས་ཉིད་བཤད་པའི་སྐབས་ལུ་ཏེ་ན་ཧིང་ལས་འགོ་བཙུགས་འཇིག་རྟེན་ཆོས་བརྒྱད་སྤང་དགོ། བླ་མ་གིས་འཇིག་རྟེན་ཆོས་བརྒྱད་སྤང་དགོ། ཞུ་མི་གིས་འཇིག་རྟེན་ཆོས་བརྒྱད་སྤང་དགོ། སྦྱིན་བདག་གིས་འཇིག་རྟེན་ཆོས་བརྒྱད་སྤང་དགོ། ཏེ་བླ་མ་ཚུ་གིས་ད་ང་གོ་ས་མཐོན་པོ་ཨིན། སྤྲུལ་སྐུ་ཨིན། ད་ལུ་ཁྲི་དགོ་གདན་དགོ་ཐོབ་ཐང་མིན་འདུག་ཟེར་བ་ཅིན་འཇིག་རྟེན་ཆོས་བརྒྱད་ཨིན། སྦྱིན་བདག་ཚུ་གིས་ང་བཅས་ཆོས་འགོ་བཙུགས་པའི་འདི་ལུ་ཡོ་བྱད་དགོ། ཏི་རུ་ཕར་ལས་བླངས་ཚུར་ལས་བླངས་ཏེ་བར་ན་ཀོ་ལས་བླངས། དེ་ལས་མཇུག་བསྡུ་ད་གཏང་རག་དེ་ལས་འབུལ་བ་ཕུལ་ནི་གི་དོན་ལས་ཏི་རུ་བླངས། དེ་ལས་ད་ཆ་མཉམ་གཏམ་རྣམ་ཅོ་གི་ལུགས་སྲོལ་ཆ་མཉམ་འཇིག་རྟེན་ཆོས་བརྒྱད་ད་ཆ་མཉམ་བདུད་དང་མ་བྲལ་བར་བདུད་ཀྱི་དབང་དུ་ཤོར་ཚར་འོང་མས། ཏེ་ཨ་ནི་བདུད་ཟེར་ཏེ་ད་སངས་རྒྱས་བཅོམ་ལྡན་འདས་ལུ་ཏེ་མཚོན་ཆ་གི་ཆར་ཕབ། མི་སྡུག་པའི་གཟུགས་སྟོན། མི་སྙན་པའི་སྒྲ་བསྒྲགས་མི་འདི་ཏེ་དྲང་དོན་ཨིན་ཟེར་མས། ཏེ་སངས་རྒྱས་ཀྱིས་ད་བདུད་ཨ་ནི་སྦེ་བཅོམ་སྟེ་སངས་རྒྱས་ཅི་ཟེར་ཏེ་གདུལ་བྱ་ལུ་སྟོན་ནི་གི་དོན་ལུ་མ་གཏོགས་ངོ་མ་ལུ་ཏེ་སངས་རྒྱས་ཚར་ཏེ་བདུད་མེད། བདུད་ཡོད་པའི་སྐབས་སུ་སངས་མ་རྒྱས། བདུད་ཟེར་མི་འདི་རྣམ་པར་རྟོག་པ་ཨིན། ཏེ་ད་ང་བཅས་ར་ལུ་ད་འདི་བཟུམ་མའི་གི་བདུད་འདི་ཏེ་འོང་དགོ་མནོ་རུང་ཏེ་རྩ་ལས་འོང་མི་བཏུབ། མི་འོང་། ཏེ་མིན་འདུག་པ། བདུད་ཕྱི་ཁ་ལུ། ང་བཅས་ཀྱི་བདུད་འདི་རྣམ་རྟོག་དང་གཅིག་ཁར་དེ་ལས་ཏེ་ལྟ་བུ་ན་བུ་ཏེ་ང་བཅས་བདུད་ཀྱི་དབང་དུ་ཏེ་ཤོར་ཤོར་ས་ཨིན་པས། ཏེ་ཨ་ནི་ཚུ་ཏེ་སེམས་ཁར་བཞག་ནི་འདི་ཁག་ཆེ་དྲགས་ཅིག་ཨིན་མས། དེ་ལས་གཙོ་བོ་ར་ད་ལྟོ་ད་སྒྲུབ་ཐབས་བསམ་གྱིས་མི་ཁྱབ་པ་ཅིག་སྟོན་པའི་ནང་ལས་ཏེ་ཐུན་མོང་གི་ལས་ཚོགས། དེ་ལས་ཞི་བའི་ལས་ཚོགས། རྒྱས་པའི་ལས་ཚོགས། དབང་གི་ལས་ཚོགས། དྲག་པོའི་ལས་ཚོགས། དཔེར་ན་དབང་དུ་བསྡུ་བ་ཅིག་གི་ནང་ན་ལུ་ཏེ་ད་དགེ་བཤེས་དབང་དུ་བསྡུ་བ་ལོ། སྔགས་པ་དབང་དུ་བསྡུ་བ་ལོ། སྐྱེས་པ་དབང་དུ་བསྡུ་བ་ལོ། བུད་མེད་དབང་དུ་བསྡུ་བ་ལོ། རྒྱལ་པོ་དབང་དུ་བསྡུ་བ་ལོ་ཟེར་དོ་བཟུམ། དེ་ལས་དྲག་པོ་གི་ལས་ནང་ལུ་ཡང་གནམ་མེད་ས་མེད་སྟོན། ད་ལ་ལུ་ཅིག་གིས་མནོ་བསམ་བཏང་འོང་། ཨའོ་ལས་ཚོགས་བསམ་གྱིས་མི་ཁྱབ་པ་ཅིག་འདུག། ཨ་ནི་ཚུ་སྒྲུབ་ལྟ་བ་ཅིན་ནུས་པ་ཅིག་ཐོན་ནི་འདྲས་མནོ་བའི་གི་ཏེ་ང་བཅས་ར་ད་སྤྱིར་བཏང་ཅིག་ལུ་རྣམ་པར་རྟོག་པ་ཅིག་འོང་སྲིད། ཏེ་ཨ་ནི་འདི་ད་འདི་ང་བཅས་ཀྱིས་སྒྲུབ་མི་ཚུགས། ད་ག་ཅི་སྨོ་ཟེར་བ་ཅིན་འདི་ལས་ཚོགས་ཟེར་མི་འདི་མ་པ་བླ་མ་དགོངས་པ་འདུས་པ་རྐྱངམ་ཅིག་མེན། གཏེར་ཁ་ཆ་མཉམ་ནང་ལུ་ཡོད། ཏེ་སྔགས་ཀྱི་རྒྱུད་སྡེ་ཚུ་ནང་ལུ་ཡང་ཏེ་རེ་རེ་བཞིན་དུ་ཏེ་ལས་ཚོགས་མ་འདྲཝ་ལེ་ཤ་ཡོད། ཨ་ནི་ལས་ཚོགས་སྒྲུབ་པར་བྱེད་པ་ལུ་དང་པར་དུ་སྐྱབས་སུ་འགྲོ་བ་སེམས་བསྐྱེད་པ་གཉིས་ཀྱིས་གཞི་བཟུང་སྟེ་གིས་ཏེ་ཧེ་མ་ར་ཨ་ནི་ཡི་དམ་གྱི་ལྷ་འདི་སྒྲུབ་དགོ་པས། ཡི་དམ་གྱི་ལྷ་འདི་སྒྲུབ་ཞིནམ་ད་དེ་གི་བསྐྱེད་རིམ་ལུ་བརྟན་པ་ཐོབ་དགོ་པས། ཨ་ནི་བསྐྱེད་རིམ་གྱི་བརྟན་པ་འདི་ཐོབ་ཞིནམ་ད་དེ་ལས་བསྟན་པ་དང་དེ་ལས་སེམས་ཅན་གྱི་དོན་གལ་ཆེན་པོ་ཅིག་ལུ་ལས་སྦྱོར་འདི་བརྩམ་དགོ་པས། ད་དེང་སང་ང་བཅས་ལུ་འདི་རྩ་ལས་མེད། ང་བཅས་ཕལ་པ་ཅིག་གི་དབང་དུ་བཏང་སྟེ་དཔེར་ན་རྐང་མགྱོགས་ཀྱི་གདམས་པ་ཅིག་དེ་ལས་ཏེ་རླུང་རྟ་ལུ་ཞོན་ཏེ་གིས་འགྱོ་ནི་གི་གདམས་པ་ཅིག་ཡོད་ཟེར་བ་ཅིན་ད་མནོ་བསམ་ག་ཅི་བཏངམ་ཟེར་བ་ཅིན་ད་ལ་ལུ་གིས་ཨའོ་ཨ་ནེམ་ཅིག་ཡོད་པ་ཅིན་སྒྲུབ་དགོ་ནི་མས། དེ་ལས་ང་ཨ་ནི་བང་རྒྱུགཔ་ད་དེ་ལས་ཨང་དང་པ་ཐོབ། དེ་ལས་ཏི་རུ་ཅིག་ཐོབ་ནི་ཨིན་པས། ད་དཔེར་ན་ད་ལྟོ་ང་བཅས་ཕྱི་རོལ་པའི་ཡོ་ག་ལག་ལེན་དང་རླུང་བཟུང་ནི་འདི་ཚུ་ཏེ་འགྲན་ཟླ་དང་བྲལ་བ་འདུག། ཕན་པ་ཡང་འདུག། ཕན་པ་འདུགཔ་ད་ལུ་དེ་ལུ་སྐྱབས་འགྲོ་ཡང་མིན་འདུག། སེམས་བསྐྱེད་ཡང་མིན་འདུག། རླུང་སེམས་དབྱེར་མེད་ཀྱི་ཉམས་ལེན་ཡང་མིན་འདུག། རྩ་དག་པ་སྤྲུལ་སྐུར་གྲོལ་ནི། རླུང་དག་པ་ལོངས་སྐུར་གྲོལ་ནི། ཐིག་ལེ་དག་པ་ཆོས་སྐུར་གྲོལ་ནི་གི་གནད་འགག་ག་ནི་ཡང་མིན་འདུག། ཏེ་ཨ་ནི་ལག་ལེན་འདི་འབད་རླུང་འདི་བཟུང་དེ་གི་མཐར་ཐུག་གི་གྲུབ་འབྲས་འདི་ར་ག་ཅི་གུ་མནོ་བསམ་བཏངམ་ཟེར་བ་ཅིན་ཏེ་ལུས་བདེ་ཏོག་ཏོ་འགྱོ་ཡི་ཟེར། ལུས་ཡང་ཁོལ་ཁོལ་འགྱོ་ཡི། ཏེ་ནད་ཉུང་། ཏེ་སེམས་ཡང་ཧིང་སངས་སངས་འགྱོ་ཡི་ཟེར། ཏེ་ཨ་ནེམ་ཅིག་མ་གཏོགས་ཏེ་གྲུབ་འབྲས་གཞན་ག་ནི་ཡང་སྟོན་ནི་མེད། ཏེ་ཨ་ནི་འདི་བཟུམ་སྦེ་ཏེ་ལས་ཚོགས་འདི་ཚུ་ཡང་ཏེ་དང་པར་དུ་ཏེ་བསྐྱེད་རིམ་གྱི་བརྟན་པ་ཐོབ་པ་འདི་ཏེ་ཁག། བསྐྱེད་རིམ་བརྟན་པ་ཐོབ་པ་ཁག་ནི་འདི་གིས་ཏེ་འདི་གི་ནུས་པ་འདི་ཐོན་དཀའ། ཏེ་ནུས་པ་འདི་ཐོན་འགྱོ་ཅི་འབད་ས་ཅིན་ད་ཏེ་བསྟན་པ་དང་སེམས་ཅན་སངས་རྒྱས་ནི་གི་དོན་ལུ་མེན་པར་ཞིནམ་ད་ཏེ་ཚེ་འདི་ཡི་ཚེ་ཐབས་ཀྱི་དབང་དུ་ཤོར་ཏེ་ད་དཔེར་ན་ད་ཅི་བཟུམ་སྦེ་རྐང་མགྱོགས་བཟུམ་ཅིག་འབད་བ་ཅིན་བང་རྒྱུག་ནི་ལུ་ཕན་ནི་བཟུམ་ཅིག། ད་དབང་དུ་བསྡུ་བའི་མན་ངག་ཅིག་སྒྲུབ་འདི་ལེགས་ཤོམ་སྦེ་ནུས་པ་ཐོན་ཡར་སོང་པ་ཅིན་ཏེ་མི་ག་ར་རང་གི་དབང་དུ་བསྡུ། གཡོག་བཀོལ། ད་ལྟོ་ང་བཅས་ར་ད་སྲིད་ཚོགས་ཀྱི་དོན་ལས་ཏེ་ཏི་རུ་བཏང་ཐབས་ཤེས་ཀྱི་སྐོང་དོ་བཟུམ་སྦེ་ཨ་ནེམ་ཅིག་མ་གཏོགས་དེ་ལས་ཏེ་མི་འོང་། ཏེ་ཐ་ན་དྲག་པོའི་ཕྲིན་ལས་བཟུམ་ཅིག་འབད་དེ་འབད་ས་ཅིག་རུང་དང་པོར་དུ་འདི་ནུས་པ་ཐོན་པ་དཀའ། ནུས་པ་ཅིག་ཐོན་འགྱོ་ཅི་འབད་ས་ཅིན་བསྟན་པ་དང་སེམས་ཅན་གྱི་དོན་སངས་རྒྱས་པའི་གི་དོན་སྒྲུབ་ནི་འདི་ཕར་བཞག། དེ་ལས་རང་དང་རང་ལུ་མ་དགའ་མི་ཏེ་རང་གི་སླབ་ད་ཉན་མ་བཏུབ་མི་རང་གི་མི་གཞི་མེད་མི་དེ་ལས་རང་གི་འཆམ་ཏོག་ཏོ་དང་མ་འགྲིག་མི་ཨ་ནི་ཚུ་དམ་བཏགས་བཏང་ད་གེ་མནོ་ཡི་མ་གཏོགས་དེ་བཞིན་ག་ནི་མི་འོང་། ཨ་ནི་ཚུ་གུ་ཤོར་ཡར་སོང་པ་ཅིན་དེ་ལས་གནམ་མེད་ས་མེད་ཏེ་སྡིག་པ་ཏེ་ཁོ་ར་གི་ནང་ན་ཡང་ཏེ་གང་བྱུང་བྱུང་ལུ་མི་བྱ་ཟེར་སྡིག་པ་ཡོད་ཟེར་གསུངས་འདུག། དེ་ལས་དཔེར་ན་རྗེ་བཙུན་མི་ལ་རས་པ་གིས་ད་ཡུམ་གྱི་བཀའ་སྒྲུབ་པའི་ཕྱིར་དུ་ཏེ་ཧེ་མ་མཐུ་ཏེ་གཟའ་གདོང་དམར་ནག་ཧཱུྃ་ཤི་ཕེ་གེལ་དང་ཏེ་སེར་བ་མཛུབ་ཁྲིད་ཟེར་སེར་བ་མཛུབ་ཁྲིད་ཟེར་མི་འདི་ཏེ་ལག་པའི་མཛུབ་མོ་ཨ་ནེ་སྦེ་སྟོནམ་ཅིག་ཏེ་སེར་བ་འདི་ཐ་ར་ར་འབབ་ཚུགས་མི་ཅིག། མཐུ་གཟའ་གདོང་དམར་ནག་ཧཱུྃ་ཤི་ཕེ་གེལ་ཟེར་བ་ཅིན་ཏེ་ཧཱུྃ་ཟེར་བ་ཅིན་ཕར་ལུ་འདི་ཤི་ནི་ཨིན་མས། ཕེ་ཟེར་བ་ཅིན་ཏེ་དྲན་མེད་དུ་འདམ་བརྒྱལ་ནི་གི་ཨ་ནི་བཟུམ་མའི་གི་ནུས་པ་དང་ལྡན་པའི་མཐུ་ཡོད་དེ་འབད་ས་ཅིག་རུང་ཏེ་ཐེངས་པོ་གཅིག་ཏེ་གནམ་མེད་ས་མེད་ཏེ་རང་ལུ་དཀའ་ངལ་ཏེ་རང་གི་ཡུལ་ལུ་ཏེ་བཟོད་མ་ཚུགས་པའི་དཀའ་ངལ་བཏང་མི་ཚུ་ལུ་རྐྱབ་ནུག། ཏེ་འདི་གིས་ཏེ་བླ་མ་དང་མཇལ། ཏེ་དཀའ་བ་སྤྱད་དེ་གིས་སངས་རྒྱས་པའི་རྒྱུ་ཡང་དེ་འབད་ནུག། དེ་ཕྱིན་ཆད་ལུ་རྗེ་བཙུན་མི་ལ་རས་པ་གིས་མཐུ་ཟེར་མི་འདི་གཞན་ལུ་རྩ་ལས་མ་གནང་པས། རྐྱབ་ཡང་མ་རྐྱབ་པས། སྟོན་ཡང་མ་སྟོན་པས། ཐ་མ་དེ་ལས་དགེ་བཤེས་ཕྲག་དོག་ཅན་ཚུ་གིས་གནམ་མེད་ས་མེད་སྐུར་པ་བཏབ། དེ་ལས་ཨ་ནི་སྦེ་འབད་དེ་འབད་ས་ཅིག་རུང་དེ་ལས་ཏེ་ག་ནི་ཡང་མ་བརྩི་ད་ཞིནམ་ལས་ཏེ་རྗེ་བཙུན་རས་ཆུང་པ་ཐུགས་རྩ་ལས་མ་རངས་པར་ད་འདི་ཚུ་ཚར་བཅད་པ་ལུ་ཏེ་རྒྱ་གར་ལུ་མཐུ་ཅིག་ལྷབ་པར་འགྱོ་དགོ་པས་ཟེར་དགོངས་སྐོར་ཞུ་རུང་ཁྱོད་མཐུ་ལྷབ་མི་དགོ། འདི་བས་ཏེ་གདམས་ངག་ལྷག་རྒྱུ་ཡོད་མི་ཚུ་ཞུ་སྟེ་ཤོག་ཟེར་གསུངས། ཏེ་རྒྱ་གར་ནང་བྱོན་གདམས་པ་ཞུ། ཏེ་དེའི་ཞོར་ཁར་ད་རུང་མུ་སྟེགས་པ་ཅིག་དང་ཕྱད། ཏེ་དེ་གིས་མཐུ་ཅིག་ཏེ་བཏོན་ནུག། ཨ་ནི་མཐུ་འདི་ཚུ་བཏོན་ཏེ་ཡར་བོད་ལུ་འབག་འོང་པའི་སྐབས་སུ་རྗེ་བཙུན་མི་ལ་རས་པ་ཐབས་ཤེས་རྣམ་པ་སྣ་ཚོགས་བསྐོར་ཏེ་ཏེ་རས་ཆུང་པ་གིས་ཏེ་མཐུ་ཡི་ངན་སྔགས་ཀྱི་དཔེ་ཆ་འདི་ཚུ་ག་ར་མེ་བཏང་སྦེ་སྦེ་ཏེ་འདི་དང་ཁ་ཕྱེ་བའི་ཏེ་ཐབས་ལུ་ཨ་ནི་སྦེ་མཛད་དོ། ད་ཨ་ནི་འབདཝ་ད་འདི་ཚུ་ལུ་དགོས་པ་ཕན་པ་བས་ཏེ་གནོད་པ་ཆེ་བ་ཅིག་ཨིན་པས། ད་འདི་བཟུམ་སྦེ་གི་མཐུ་ཡི་གདམས་པ་ལག་ལེན་འདི་དེ་ལས་ད་དཔེར་ན་ཡེ་ཤེས་མགོན་པོ་གི་སྐོར་ལས་ཀྱི་ལས་སྦྱོར་བསམ་གྱིས་མི་ཁྱབ་པ་ཡོད་མི་ཚུ་ད་ག་ཅི་བཟུམ་ཅིག་གིས་འབད་དགོཔ་སྨོ་ཟེར་བ་ཅིན་ཏེ་ང་བཅས་ར་བླ་མ་དེ་ལས་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་མཆོག་གིས་མཛད་ནུག། ད་ཨ་ནི་ངག་དབང་རྣམ་རྒྱལ་གྱིས་མཛད་མི་འདི་ཏེ་ག་ར་ཡང་ང་བཅས་མིག་གིས་མཐོང་ས་ཤེས་ས། ཏེ་ང་བཅས་ར་ད་ལྷོ་མོན་པ་ཁ་བཞི་འདི་དབང་དུ་བསྡུ་སྟེ་འདི་ནང་ལུ་ཆོས་སྲིད་ལུགས་གཉིས་ཀྱི་ཕྲིན་ལས་བརྩམ་ནི་གི་དོན་ལུ་དེ་ལས་ཏེ་ཁོ་གིས་མཐུ་སྒྲུབ་སྟེ་གིས་ཏེ་མཛད་མི་འདི་ཏེ་དོན་དག་དགོས་པ་ཨ་ནེམ་ཅིག་གི་དོན་ལས་ཀྱི་མཛད་མཛདཔ་མ་གཏོགས་ཏེ་རང་དོན་གྱི་དོན་ལས་ཏེ་མཐུ་སྒྲུབ་རྩ་ལས་ར་མ་མཛད་པས། ཏེ་ཨ་ནི་འབདཝ་ད་ད་ལྟོ་ང་བཅས་ར་གི་ཆོས་སྒྲུབ་མི་ཆ་ཁྱབ་ཀྱིས་དེ་ལས་ཐུན་མོང་གི་གྲུབ་རྟགས་དང་ཐུན་མོང་གི་ལས་ཕྲན་ཚེགས་ཆ་ཁྱབ་ལུ་དེ་ལས་སེམས་ཤོར་ཏེ་གིས་དེ་ལས་འབད་ནི་ཅིག་མེན། སྤྱིར་གྱིས་ང་བཅས་གསང་སྔགས་ཟེར་མི་འདི་མིང་འདྲ་བ་ལུ་དོན་གནམ་ས་ཙམ་ཅིག། ཏེ་གསང་སྔགས་ཟེར་མི་འདི་བརྡ་ཨིན་མས་པ། གསང་སྔགས་ཀྱི་ཨ་ནི་དོན་ཟབ་མོ་སྦོམ་ང་བཅས་ར་གིས་འབད་མ་ཚུགས་མི་ཅིག་མིག་གིས་མ་མཐོང་མི་འདི་ད་ལྟོ་མིག་གིས་མཐོང་སྟེ་ཡོད་མི་གི་ལཱ་ཅིག་ལུ་བརྟེན་ཞིནམ་ད་དོན་དག་འདི་ཨ་ནི་གི་ཤུགས་ཀྱིས་སྦེ་སྟོན་ཏེ་འོང་མས། ད་ལྟོ་ང་བཅས་ར་གི་རྒྱུད་ལུ་ཏེ་དགྲ་ཟེར་མི་འདི་ག་ཅི་སྨོ་ཟེར་བ་ཅིན་དགྲ་ཟེར་མི་འདི་གནོད་སྐྱེལ་མི་ཅིག་མས། གནོད་སྐྱེལ་མི་འདི་ངོ་མ་འདི་ག་ཨིན་མས་ཟེར་བ་ཅིན་དགྲ་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག། དགྲ་ཁོ་བས་སྦོམ་ཅིག་མིན་འདུག། ཚེ་རབས་འཁོར་བ་ཐོག་མ་མེད་པ་ལས་ཏེ་ཁམས་གསུམ་འཁོར་བ་འདི་ནང་ལུ་འཁྱམས། ལྷག་པར་དུ་ཏེ་དམྱལ་བ་གི་ནང་ན་ལུ་ཏེ་ཚ་དམྱལ་བརྒྱད་དང་གྲང་དམྱལ་བརྒྱད་ལ་སོགས་པའི་སྡུག་བསྔལ་མྱོང་བཅུག་པའི་དགྲ་ཤིང་ནགས་ཤོད་འདི་ཏེ་ཉོན་མོངས་པ་དུག་ལྔ་འདི་ཨིན་མས། ད་ལྟོ་ང་བཅས་ཕྱི་གི་དགྲ་ག་དེ་ཅིག་ར་ཤུགས་ཡོད་དེ་གིས་འབད་ས་ཅིག་རུང་ཏེ་ང་བཅས་ལུ་སྡུག་པོ་ག་ནི་ཡང་བཏང་མི་ཚུགས། ཏེ་ད་ལྟོ་ཨ་ཙི་ནོར་ལོངས་སྤྱོད་རེ་འཕྱོག་ཏེ་ད་རེ་དྲང་ད་ཨ་ནེམ་ཅིག་མ་གཏོགས། ད་ཨ་ནི་ཉོན་མོངས་པ་དུག་ལྔ་འདི་བསྒྲལ་དགོཔ་ད་ལུ་ཏེ་ཉོན་མོངས་པ་དུག་ལྔ་ནཱ་དངོས་སུ་ཐོན་འོང་སྟེ་གིས་བྱིའུ་བཙུགས་ས་མིན་འདུག། དམག་རྐྱབ་ས་མིན་འདུག། གསང་སྔགས་རྡོ་རྗེ་ཐེག་པའི་ཕྱག་ལེན་ལས་འདི་བསྒྲལ་བའི་ཐབས་འདི་ག་ཅི་འབདཝ་སྨོ་ཟེར་བ་ཅིན་གསང་སྔགས་རྡོ་རྗེ་ཐེག་པའི་ཕྱག་ལེན་ལས་ཏེ་ད་ལྟོ་སྟོད་ལས་བྱང་ཆུབ་སྒྲུབ་པ་དང་སྨད་ལས་དགྲ་བགེགས་བསྒྲལ་བ་ཟེར། སྨད་ལས་དགྲ་བགེགས་བསྒྲལ་བ་དེ་ནང་ལྷོད་པའི་སྐབས་སུ་དེ་ལས་ལྕགས་ཀྱི་ཧོམ་ཁུང་གྲུ་གསུམ་པ་ཅིག་ཏེ་གདོང་ཁ་ལུ་བཀལ་འོང་མས། ཏེ་ད་ཨ་ནི་ཏེ་རྣམ་པར་ཐར་པའི་སྒོ་གསུམ་ཏེ་སྟོང་པ་ཉིད་ཨིན་མས། ཨ་ནི་སྟོང་པ་ཉིད་ཀྱི་འདི་འབྲུབ་ཁུང་འདིའི་ནང་ན་ལུ་ཏེ་དགྲ་བོ་གི་ལིང་ག་ཅིག་བསད་འོང་མས། དགྲ་བོའི་ལིང་ག་ཅིག་བསད་དེ་གིས་ཏེ་ཨ་ནི་དགྲ་འདི་ག་ཨིན་མས་ཟེར་བ་ཅིན་ཏེ་ཉོན་མོངས་པ་དུག་ལྔ་འདི་ཨིན་མས། ད་ད་ལྟོ་རང་ལུ་གནོད་སྐྱེལ་མི་གི་དགྲ་མི་གཅིག་དངོས་སུ་ཡོད་པ་ཆ་བཞག་སྟེ་འབད་ས་ཅིག་རུང་ཨ་ནི་དགྲ་ཁོ་ར་གི་ངོ་བོ་སེམས་ཉིད་འདི་བདེ་བར་གཤེགས་པའི་སྙིང་པོ་ཏེ་སངས་རྒྱས་ཨིན་མས། རང་དང་དགྲ་གཉིས་ལུ་ཁྱད་པར་རྩ་ལས་མིན་འདུག། ཁོ་གི་རྒྱུད་ལུ་ཡོད་པའི་ཉོན་མོངས་པ་དུག་ལྔ་འདི་གིས་ཀུན་ནས་བསླངས་ཏེ་ང་བཅས་ལུ་གནོད་སྐྱེལཝ་ད་ལུ་ཏེ་ང་བཅས་ཀྱིས་ད་ཨ་ནི་དགྲ་བོ་འདི་བཀུག། དེ་ལས་ཏེ་བསྒྲལ། དེ་ལས་བསྒྲལ་ཟེར་མི་འདི་གཙོ་བོ་འདི་ཉོན་མོངས་པ་དུག་ལྔ་འདི་བསྒྲལ་འོང་པས། དེ་ལས་ཏེ་ཤ་ཟ་ཁྲག་འཐུང་ཟེརཝ་ད་ཏེ་འདོད་ཆགས་ཤ་ལ་ཁ་ཡི། ཞེ་སྡང་རུས་ལ་ཁ་ཡི། གཏི་མུག་ཤ་ལ་ཁ་ཡི། ཨ་ནི་ཉོན་མོངས་པ་དུག་ལྔ་འདི་ལས་ཏེ་འདོད་ཆགས་ཞེ་སྡང་གཏི་མུག་འདི་དེ་ལས་ཏེ་ཤ་རུས་པ་ཁྲག་འདི་ཏེ་ཨ་ནི་ཨིན་པས། ཏེ་འདི་བཟུམ་སྦེ་དཔེར་ན་ཡར་མཆོད་པ་ཕུལ་བའི་སྐབས་ལུ་ཡང་དེ་ལས་ཏེ་དགྲ་བོའི་ཤ་ཆེན་ཤ་སྣ་རི་ལྟར་སྤུངས་ཟེར། ཨ་ནི་ཚུ་ངོ་བོ་ཟག་མེད་ཀྱི་ཡེ་ཤེས་བདུད་རྩི་སོ་སོ་རང་རིག་པའི་ཡེ་ཤེས་འདི་རྣམ་པ་དེ་ལས་ཏེ་དགྲ་བགེགས་ཀྱི་ཤ་ཁྲག་གི་རྒྱ་མཚོ་རུས་པའི་རི་བོ་ལ་སོགས་པ་ལུ་སྤྲུལ་ཏེ་ཕུལ་བ་མ་གཏོགས་ཏེ་ང་བཅས་སེམས་ཅན་བསད་དེ་གིས་ཕུལ་དགོཔ་ཅིག་ཏེ་ནང་པ་སངས་རྒྱས་པའི་ཆོས་ནང་ལུ་རྩ་ལས་ར་མེད། སེམས་ཅན་གཅིག་གི་སྲོག་ཡང་བཅད་མི་ཚུགས་པ་ལུ་ཏེ་ཤ་ཡི་རི་བོ་འཛམ་བུ་གླིང་གི་སེམས་ཅན་བསད་རུང་ཡང་ཤ་ཡི་རི་བོ་ལང་མི་ཚུགས། འཛམ་བུ་གླིང་གི་སེམས་ཅན་ཆ་མཉམ་བསྒྲལ་རུང་ཁྲག་གི་རྒྱ་མཚོ་ཡང་འཁྱིལ་མི་ཚུགས། ཏེ་སེམས་ཅན་གཅིག་དང་གཉིས་ཡང་བསད་པ་ལཱ་ཁག་ཡོད། ཏེ་དེ་ཚུན་ཚོད་བསད་ཡང་མི་ཚུགས། བསད་ཡང་མི་སྟེར་བར་ཨ་ནི་ཚུ་དོན་དག་ག་ར་དེ་ལས་ཏེ་ནང་དམིགས་པ་གི་ཐོག་ལས་སྦེ་སྤྲུལ་ཏེ་ཕུལ། ཨ་ནི་འབདཝ་ད་ཕར་དགྲ་བོ་གི་རྣམ་པར་ཤེས་པ་ཡང་དེ་ལས་ཏེ་དག་པའི་ཞིང་དུ་འདྲེན། ད་དཔེར་ན་གསང་སྔགས་ཀྱི་ཚིག་ནང་ལུ་ཏེ་ག་དེ་སྦེ་ཐོན་ནི་ཟེར་བ་ཅིན་རྣམ་ཤེས་མནར་མེད་ཀྱི་གནས་སུ་མར་ཡར་ཟེར། དགྲ་བོའི་རྣམ་པར་ཤེས་པ་རྣམ་ཤེས་དམྱལ་བའི་འདུན་སར་བོར་ཟེར་མ་མནར་མེད་ལུ་བོར་ཟེར། ད་ཨིན་ན་ མནར་མེད་ནང་ལུ་ཏེ་དགྲ་བོ་མནར་མེད་ནང་ལུ་བཏང་པ་ཅིན་འདི་ཏེ་གནམ་མེད་ས་མེད་གནོད་ཀྱི་སྡིག་པ་བསགས་པས་ཟེར་བ་ཅིན་ཏེ་ཀུན་ནས་མནར་བ་མེད་པའི་དོན་དེ་འོག་མིན་ཨིན་ཟེར། དོན་ངོ་མ་དེ་ཡང་འོག་མིན་གྱི་ཞིང་ཁམས་ལུ་སྤར་ཟེར་གོཝ་མས། ཨ་ནི་གསང་སྔགས་ཀྱི་དོན་དེ་ཧ་མ་གོཝ་ད་ད་ལྟོ་ང་བཅས་གསང་སྔགས་ཀྱི་ལག་ལེན་འབད་ཐངས་འདི་ལུ་ཏེ་ང་བཅས་སེམས་ཅན་གྱིས་མ་དད་པ་སྐྱེཝ་ད་ཨའོ་ནང་པ་སངས་རྒྱས་པ་བཀྲ་མ་ཤིསཔ་ཨིན་མས། ཏེ་སེམས་ཅན་ལུ་སྙིང་རྗེ་མི་སྒོམ། སེམས་ཅན་ལུ་ཉེ་རིང་ཕྱེ། དེ་ལས་ཏེ་དགྲ་ལུ་དགྲ་སྦེ་བརྩི། དེ་ལས་དགྲ་བོ་འདི་བསད་ངན་རྐྱབ་ཟེར། ཏེ་ཨ་ནི་གསང་སྔགས་རྡོ་རྗེ་ཐེག་པའི་གི་ཆོས་འདི་ཏེ་ང་བཅས་ར་དར་མི་ཚུགས་པར་ཏེ་འདི་ལུ་དགྲ་འབད་མི་མང་སྟེ་ཏེ་བསྟན་པ་བསྣུབ་དགོ་པའི་རྒྱུ་མཚན་ཅིག་འདི་ཨིན་ཟེར་ཁ་ཙ་ཉིནམ་ཏེ་མཁན་པོ་གིས་གསལ་བཤད་ཞུ་སྟེ། ཏེ་ཨ་ནི་གསང་སྔགས་ཀྱི་ཆོས་འདི་གསང་སྟེ་ཉམས་སུ་ལེན་ཏེ་ཨ་ནི་གསང་སྔགས་ཀྱི་དོན་དག་འདི་ཤེས་པའི་སྒོ་ལས་སྦེ་འབད་དགོཔ་ཨིན། ཏེ་ཨ་ནི་འབདཝ་ད་ཏེ་གསང་སྔགས་ཀྱི་ད་ཕྱག་ལེན་ཕྲན་ཚེགས་ཕྲན་ཚེགས་ཆ་ཁྱབ་ལུ་དེ་ལས་ཐག་བཅད་དེ་གི་འབད་བ་ཅིན་ནོར་བ་འདུག། དེ་ལས་ནོར་བ་མེད་མི་དེ་ག་ཅི་སྨོ་ཟེར་བ་ཅིན་ད་དེ་ཚེ་གུ་རུ་རིན་པོ་ཆེ་གིས་གསུངས་མི་ལྟ་བ་རྫོགས་པ་ཆེན་པོ། སྒོམ་པ་ཕྱག་རྒྱ་ཆེན་པོ། སྤྱོད་པ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ། ད་ཨ་ནི་གི་ཐོག་ལས་རང་གི་རྣམ་པར་རྟོག་པའི་གི་བདུད་འདི་ཚུ་ངོས་འཛིན་ཏེ་གི་འབད་ནི་འདི་དེ་ལས་ཏེ་གནམ་མེད་ས་མེད་ཁག་ཆེ་དྲགས་ཨིན་ཟེར། ཏེ་ད་དང་པ་ཕྱི་དྲོ་གསོལཝ་དྲིལ་ཞིནམ་ལས་ཁ་ཙ་མགོན་པོའི་བསྐང་བ་གཡུལ་ལས་རྣམ་རྒྱལ་གྱི་སྐོར་ཅིག། ཏེ་བདེན་པའི་ད་འདི་མགོན་པོའི་བསྐང་བ་གཡུལ་ལས་རྣམ་རྒྱལ་ཟེར་མི་འདི་ཀུན་མཁྱེན་པདྨ་དཀར་པོའི་གསུང་ཀུན་མཁྱེན་བཀའ་འབུམ་ནང་ན་ལུ་འདུག། ཏེ་ཧེ་མ་ལས་ར་ཀུན་མཁྱེན་བཀའ་འབུམ་ནང་ལུ་ཡོད་དེ་འབད་ས་ཅི་རུང་ད་ཀུན་མཁྱེན་ཁོ་ར་གིས་མགོན་པོ་འདི་མགོན་པོ་ལྷ་མང་ད་ལྟོ་མགོན་བང་རིམ་ཕྱོགས་སྒྲིག་མཛད་ད་ཞིནམ་ལས་ཏེ་ད་མགོན་པོ་གི་ཡིག་ཆ་མགོན་པོ་གི་སྒྲུབ་ཐབས་ད་ཐམས་ཅད་ཀྱི་ནང་ནས་ཁྱད་དུ་འཕགས་པ། དེ་ལས་ཏེ་ཚིག་མང་ཉུང་རན་པ་ད་དོན་ཟབ་པ་ཏེ་འདི་ལུ་ལག་ཏུ་ལེན་ཏེ་གི་ཏེ་མགོན་པོའི་སྒྲུབ་ཐབས་ཏེ་གཞན་དང་གཞན་དེ་ལས་གནམ་མེད་ས་མེད་ཅིག་འབད་དགོཔ་མ་ཐོན་པས། ཏེ་ངག་དབང་ཆོས་རྒྱལ་གྱིས་མཛད་པའི་མགོན་པོ་རྙིང་པ་ཟེར་མི་ཏེ་ཧ་ཅང་གི་རྒྱས་པ་ཡོད་མི་ཚུ་ཡང་ཏེ་ད་བོད་གསང་སྔགས་ཆོས་གླིང་ཚུ་གིས་བཏང་ནི་འདུག། ཏེ་ང་བཅས་ཀྱིས་བཏང་ནི་མེད། ཏེ་མགོན་པོའི་བསྐང་བ་གཡུལ་ལས་རྣམ་རྒྱལ་འདི་ཏེ་མདོར་བསྡུས་སུ་ཅིག་མ་གཏོགས་མིན་འདུག། ཏེ་ཀུན་མཁྱེན་གྱིས་གསུངས་འབདཝ་ད་ཏེ་འདི་ཡང་ཏེ་སྐབས་སྐབས་རེ་མགོན་པོ་ཉག་ཆེན་གྱི་དོན་ལུ་བཏང་ནི་ཡོད་པ་ཅིན་ལེགས་ཤོམ་འོང་ནི་ཨིན་པས། ད་ཨ་ནི་མགོན་པོའི་བསྐང་བ་གཡུལ་ལས་རྣམ་རྒྱལ་ཡར་ཕྱོགས་བཅུར་བཞུགས་པའི་བླ་མ་དང་ཟེར་མི་འདི་ལས་མར་མཇུག་ཚུན་ཚོད་ཀུན་མཁྱེན་ཁོ་ར་གི་གསུང་ཉག་རྐྱང་ཨིན། ད་ཨ་ནི་ལྷན་རྒྱས་ཀྱིས་བདག་གི་གཏོར་ཚོགས་ནང་ལུ་ཚིག་ཟུར་ཨ་ཙི་རེ་མ་འདྲཝ་ཡོད་མི་ཚུ་ཏེ་འདི་ནང་ཡོད་མི་འདི་ཀུན་མཁྱེན་གསུང་ཉག་རྐྱང་ཨིན། ཏེ་ད་ལྟོ་ང་བཅས་ཨ་ཙི་རེ་མ་འདྲཝ་ཡོད་མི་འདི་ཏེ་ངག་དབང་ཆོས་རྒྱལ་གསུང་དང་ཏེ་གཞན་ལས་ཨ་ཙི་རེ་ཏེ་ཁ་བསྐང་སྟེ་ཏེ་ཨ་ནི་སྦེ་འདུག། ཏེ་ཨ་ནི་བསྐང་བ་གཡུལ་ལས་རྣམ་རྒྱལ་ད་འདི་ཐོག་ལས་གཞིར་བཞག་གི་ཡང་བཏུབ་ཨིན་པས། དེ་ལས་ཨ་ཙི་ཅིག་ཨ་ནི་རྒྱས་སུ་ཅིག་སྦེ་བཏང་ནི་གི་དོན་ལས་ཏེ་ཁ་སྐོང་འདི་ཡང་ད་ཀུན་མཁྱེན་ཁོ་ར་གི་གསུང་མགོན་པོ་ལྷ་མང་ད་ལྟོ་ང་བཅས་ཀྱི་མགོན་བང་རིམ་ཟེར་མི་ཏེ་ཨ་ནི་གི་ནང་ན་ལས་ཨ་ཙི་ཅིག་ཏེ་ང་གིས་ཚུར་ཁ་སྐོང་འདི་བཟོ་ཡི། བཟོཝ་ད་ལུ་ཚུར་ཀུན་མཁྱེན་གྱི་གསུང་འདི་ལྷད་རྐྱབ་སྟེ་གི་འདི་ནང་ལུ་མ་བཙུགས། མ་བཙུགས་པར་ཟུར་འདེབས་སྦེ་ལོགས་སུ་སྦེ་བཟོ་སྟེ་བཏང་དགོ་པ་ཅིན་ཟུར་འདེབས་ལུ་གཟིགས་ཟེར། ཏེ་ཨ་ནི་ད་དཔེ་ཆ་གཞུང་ངོ་མ་འདི་ཡོད་མི་ཚུ་འདི་གིས་ར་བཏུབ། ཏེ་ཟུར་འདེབས་འདི་ད་ཕར་མགོན་བང་རིམ་ནང་ཡོད་ནི་འདི་གིས་ཏེ་འདི་ཚིག་ཆོག་མི་ཚུ་གིས་ཏེ་རང་བཞིན་གྱིས་ར་ཆོག་སྟེ་འོང་། ཨ་ནི་གཞུང་ངོ་མ་དང་ཟུར་འདེབས་འདི་ལོགས་སུ་སྦེ་མ་འདྲེས་པར་བཟོ་དགོ་མི་འདི་ཨ་ནི་ཁོ་ར་གཞུང་ངོ་མ་འདི་ལུ་ང་བཅས་ཀྱིས་རྩ་ལས་ར་དེ་ལས་ལྷད་རྐྱབ་སྟེ་གི་དཀྲོག་གཏམ་མི་ཆོག། ཏེ་ད་རུང་ཆོས་བདག་རྩ་བ་ལས་གསར་དུ་ཕྱོགས་སྒྲིག་མཛད་མི་ཚུ་གིས་ཏེ་མཛད་དེ་འབད་ས་ཅི་རུང་ད་དེང་སང་ངན་པ་ཅིག་ག་ཅི་འདུག་ཟེར་བ་ཅིན་ད་ཧེ་མ་གི་དཔེ་ཆ་འདི་གུ་གཞིར་བཞག་རྩ་ལས་མི་བཞག་པར་ད་འདི་ནང་ལུ་ཨ་ཙི་བཙུགས་དགོ་མི་ཚུ་ཏེ་དཔེ་ཆ་ཅིག་འཚོལ་འདི་དང་གཅིག་ཁར་བཞག་སྦེ་སྦེ་ཏེ་འདི་ནང་བཏང་དགོཔ་ད་འདི་དཔེ་ཆ་འདི་ལོག་བཏང་མ་དགོཔ་ད་བཞག་རུང་བཏུབ་ནི་ཨིན་པ་ལུ་ཨིན་ཅི་མིན་ཅི་ཏེ་ཨ་ནི་དཔེ་ཆ་འདི་ནང་ལུ་བཙུགས་ཏེ་སྨོན་ལམ་ཅིག་ཨིན་རུང་བཀའ་བརྒྱུད་བཀྲ་ཤིས་ཅིག་ཨིན་རུང་ཡར་ལས་མར་ཨིན་རུང་ཆ་མཉམ་འདི་ནང་སླ་བསྲེ་གཅིག་ཁར་སྒྲིག། ཏེ་འདི་ནང་སྒྲིག་ད་ཞིནམ་ལས་དེ་ལས་ཏེ་ཡང་ན་ཨིན་ཅི་མིན་ཅི་བཏང་དགོཔ་ཅིག། ཏེ་ཡང་ན་ཁྱེད་ཆ་རུ་མ་ཨ་ནི་རོགས་དང་ཕུ་གི་གཏེར་གཞུང་འདི་ཚུ་ལུས་ལྟ་བུ་ཅིག། ཏེ་འདི་ལུ་ཞྭ་གོས་ལྷམ་གསུམ་འཛོམས་པའི་ཆོས་བདག་ཚུ་གིས་ཏེ་ད་ལྟོ་སྒྲུབ་ཆེན་ཚུ་ནང་བལྟ་བ་ཅིན་དེ་ལས་ཏེ་ཁ་སྐོང་ལོ་ཟུར་འདེབས་ལོ་ཟེར་རང་ས་རང་ས་སྦེ་འོང་། ད་དེང་སང་འདི་མེན་པར་ཡར་བླ་མ་ཅིག་གིས་མཛད་མི་འདི་གུ་ལུ་དེ་ལས་རང་གིས་བཏང་དགོ་མི་འདི་ཆ་མཉམ་འདི་ནང་བཙུགས་སྒྲིག། མར་བསམ་འཆམ་གུ་ལྷོདཔ་ད་ཏེ་ཡར་བླ་མ་འདི་གི་མཚན་བརྗོད་འདི་གི་མཛད་པ་འོང་ཟེར། ད་ལ་ལུ་ཅིག་རང་གིས་བཙུགས་བླ་མ་འདི་གི་གསུང་རྩ་སྒྲིག་བཞག་ཞིནམ་ད་ཏེ་ད་རང་གིས་བྲིས་པ་འོང་ཟེར། ཏེ་ལ་ལུ་ཅིག་ཏེ་ག་ནི་ཡང་མ་བྲི་བར་ ཏེ་མར་མཇུག་ལས་ག་གིས་བཟོ་བཟོཝ་ཨིན་ན་ག་གིས་མཛད་མཛདཔ་ཨིན་ན་ལུང་ཡོདཔ་ཨིན་ན་མེདཔ་ཨིན་ན་ཡང་མ་ཤེས། ཨ་ནི་བཟུམ་ཐ་ན་རབ་གནས་རྒྱས་བསྡུས་ཅིག་ར་འབད་ས་ཅི་རུང་ཏེ་ཡར་གོང་མ་གིས་མཛད་པའི་གི་རྒྱས་འབྲིང་བསྡུས་གསུམ་གྱི་ཆིངས་འདི་ལུ་མི་བཞག་པར་ཏེ་ཐོབ་ཐང་མེད་པ་ལུ་བཙུགས། དེ་ལས་ཏེ་གཞན་ཁ་ལུ་ཨ་ནི་སྦེ་འདུག། དེ་སྦེ་བཙུགས་པ་ཅིན་དྲག་ནི་ཨིན་པས་མནོ། དེ་ལས་ཏེ་རང་གི་ཕོ་ཚོད་གུ་བཀལ་ཏེ་གིས་ཏེ་དེ་ནང་འདྲ་མི་འདྲ་བཙུགས་མི་འདི་ཨ་ནི་ངན་པ་ཅིག་ཨིན། ཏེ་ད་ལྟོ་བླ་མ་སློབ་དཔོན་དེ་ལས་དེ་གི་ཕྱག་ལཱ་མཛད་མི་ཚུ་གིས་ཨ་ནི་ཐུགས་ཁར་བཞག་སྟེ་གིས་ཏེ་གཞན་ལུ་ཡང་སློབ་སྟོན་འབད་དགོཔ་ཅིག་ཏེ་གནམ་མེད་ས་མེད་ཁག་ཆེ་དྲགས་ཨིན་པས། དེ་ལས་ད་དེ་གི་ཞོར་ཁ་ལུ་ད་ང་བཅས་ར་ཆོས་འདི་ད་ཉམ་ཕྲ་བའི་དུས་ཅིག་མེན། ཉེན་ཁ་ཆེ་བའི་དུས་ཨིན། ད་ཉེན་ཁ་ཆེ་བ་ལུ་ཏེ་བླམ་ཆོས་པ་ཚུ་གིས་ད་ཕྱི་ནང་གསང་གསུམ་གྱི་སྤྱོད་ལམ་འདི་གཟབ་དགོ་ཟེར། ཕྱི་ནང་གསང་གསུམ་གྱི་སྤྱོད་ལམ་ད་སྦོམ་ཚུ་ཏེ་མ་མཁྱེནམ་ཅིག་མི་འོང་། ཏེ་ག་ར་ལེགས་ཤོམ་སྦེ་ར་འགྱོ་དོ། དེ་ལས་ད་ཕྲ་ཞིང་ཕྲ་བ་ཅིག་གི་དབང་དུ་བཏང་པ་ཅིན་ཏེ་ད་ལྟོ་ང་བཅས་ཀྱི་མི་སེར་གྱིས་དེ་ལས་ཏེ་ཆོ་ག་བཏང་པའི་གནས་སྐབས་ལུ་ཏེ་ཨ་ནི་ཆང་ཁྱིམ་ཚུ་གི་དོན་ལས་ཏེ་ཨ་ཙི་ཅིག་ཐུགས་དྲན་པ་བཏོན་དགོཔ་ཅིག་སྦོམ་སྦེ་ར་འདུག། ཏེ་འདི་ཡང་སྦོམ་དགོ་ཡོད་དགོ་མི་འདི་གཅིག་ང་བཅས་སྦྱིན་བདག་དད་པ་ཅན་འདི་གིས་བསོད་ནམས་བསག་ནི་གི་ཐབས་ལམ་ཡོད་མི་ཅིག་དང་སྦྱིན་བདག་དད་པ་ཅན་གྱིས་བསོད་ནམས་བསག་དགོ་མནོ་བའི་གི་ཨ་ནི་མནོ་བསམ་མེད་པར་སྤྱིར་བཏང་གི་ཨ་ནི་ཤོ་ཕོག་འགྱོ་ནི་ཅིག་གཉིས་འདུག་པ། ད་དཔེར་ན་དབང་ཅིག་ཞུ་སྟེ་འབད་རུང་གཤིན་པོ་ཅིག་མེ་བཏང་སྟེ་འབད་ས་ཅིག་རུང་ཨ་ནི་སྦྱིན་བདག་འདི་གིས་ཡ་གཤིན་པོ་འདི་ད་ངན་སོང་ལས་གྲོལ་དགོ། གཤིན་པོ་འདི་ཚོགས་བསག་དགོ། བྱང་ཆུབ་ཐོབ་དགོ། མི་བཏུབ། ད་གཤིན་པོ་འདི་ལུ་ཡོད་རིགས་ཡོད་ཚད་ཅིག་ཐ་ན་གདན་མལ་ཆ་ལས་འགོ་བཟུང་སྟེ་གིས་ཕུལ་དགོ་ཟེར་མི་གི་ལུགས་སྲོལ་ཅིག་ཡོད། ད་ཨ་ནི་ནད་པ་ལས་མར་ཡང་འདུག། ཏེ་ཧེ་མ་ང་བཅས་རྗེ་ཞིང་པའི་ཕྱག་ཞུ་སྡོདཔ་ད་ཏེ་ནད་པ་འདི་གི་པ་ལང་དང་དེ་ལས་རྫམ་བཟའ་ཆ་ཆ་མཉམ་དེ་ལས་ཏེ་ང་བཅས་ཀྱིས་དེ་སྦེ་བཞེས་མྱོང་། ད་འདི་མེན་པའི་གི་ད་མི་ཤི་ནི་འདི་ཤི་ཚར། བཏང་དགོ་འདི་མ་མནོ། ཏི་རུ་འདི་ལུ་ཕངས། མ་བཏང་པ་ཅིན་རོགས་ཀྱིས་ཁ་བཏང་འོང་། རོགས་ཀྱིས་ཤོ་ཕབ་ད་ལུ་ཡ་འདི་བཏང་དགོ་ག་འབད་དགོ་ག་ཟེར། དེ་ལས་ཏེ་གཞན་གྱིས་ཡང་ད་ཁྱེད་ནང་པ་གི་ཆོས་འདི་མཐའ་སྡུག་ཨིན་མས། ཏེ་རང་སྡུག་བསྔལ་ཕོག་སྡོདཔ་ད་ལྷག་པར་དུ་དེ་ལས་གྱོང་བཀལ་མི་ཨིན་པས། ཏེ་ཚོགས་བསགས་སྒྲིབ་སྦྱང་གི་ལོ་རྒྱུས་ར་མིན་འདུག་པ། ཨ་ནི་བཟུམ་གྱི་མདུན་ལུ་ཏེ་ང་བཅས་ཀྱིས་མནོ་བསམ་བཏང་དགོཔ་འདི་སྦོམ་འདུག་ཟེར་སླབ་ནི་ཨིན། ཏེ་སྤྱིར་གྱིས་ང་བཅས་ཆོས་པ་ཟེར་མི་འདི་སངས་རྒྱས་བཅོམ་ལྡན་འདས་ཀྱི་ད་འདུལ་བ་སངས་རྒྱས་ཀྱི་འདུལ་བ་འདི་ཏེ་བསླབ་བྱ་འདུལ་ཁྲིམས་253ཡོདཔ་ད་ལུ་ལ་ལུ་ཅིག་ངོ་བོ་སྡིག་པ་ཨིནམ་ལས་བརྟེན་ཏེ་གིས་མ་བཏུབ་པས་གསུངས་མི་ཅིག། ལ་ལུ་ཅིག་ཨ་ནི་སྡིག་པ་འདི་ཚུར་རང་ལུ་འབྱུང་ནི་གི་ཉེན་ཁ་བཀག་ནི་གི་དོན་ལས་གསུངས་གསུངསམ་ཅིག། དེ་ལས་ལ་ལུ་ཅིག་དེ་ལས་ད་གཞན་གྱིས་མ་དད་པ་བསྲུང་ནི་གི་དོན་ལས་གསུངས་གསུངསམ་ཅིག། ཨ་ནི་སངས་རྒྱས་ཀྱི་ད་ངོ་བོ་ལུ་སྡིག་པ་ཡང་མེན། དགེ་བ་ཡང་མེན། ག་ནི་ཡང་མེན། འཇིག་རྟེན་གཞན་གྱི་སེམས་དེ་ཚུལ་འཆོས་དང་དེ་སླ་བསྲེ་ནི་མི་འོང་། ཚུལ་འཆོས་མེན་པར་ཕ་རོལ་པོ་གཞན་གྱིས་མ་དད་པ་བསྲུང་ནི་གི་དོན་ལས་གསུངས་གསུངསམ། ཏེ་ཉེས་བྱས་ནང་ལས་ཀྱི་བསླབ་བྱ་ཕྲ་ཞིང་ཕྲ་བ་མང་ཤོས་ཅིག་ཏེ་གཞན་གྱིས་མ་དད་པ་བསྲུང་བའི་ཕྱིར་དུ་གསུངས་གསུངསམ་ཙང་ཙང་ཨིན། ད་ཨ་ནི་འབདཝ་ད་ད་ལྟོ་ང་བཅས་ད་བླམ་ཆོསཔ་ད་གྲྭ་ཚང་ཨིན་རུང་ཡང་འདྲ། ད་ཕྱི་རོལ་གྱི་ད་ཆོས་སྡེ་གཞན་ཨིན་རུང་ཡང་འདྲ། ཏེ་ག་ལུ་ཡང་དཀའ་ངལ་བྱུང་བའི་ལོ་རྒྱུས་ཅིག་གོ་ཡི། ད་དེང་སང་གི་ད་བརྒྱུད་འཕྲིན་དེ་མོ་བིལ་ཅིག་འབག། མ་གཞི་འདི་ནང་ལུ་ད་དཔེ་ཆ་ག་ར་འདི་ནང་ལས་སྟོན་བཏུབ་པས། ཏེ་རོགས་དཔེ་ཆ་མེད་མི་ཚུ་འདི་ནང་ལས་དཔེ་ཆ་ལྟ་ནི་གི་དོན་ལས་ཨིན་པ་ཅིག་ཀུན་མིན་འདུག་པ། ཨ་ནི་ཆོས་སྒོ་གི་ཁ་ལུ་ཨ་ནི་མོ་བིལ་དེ་ཁ་ཕྱེ་ཞིནམ་ད་དེ་ལས་ཚིག་འདི་ཏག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 ་སླབ་འགྱོ་བ་ཅིན། ལ་ལུ་ཅིག་གིས་འདི་མེན་པར་འདི་ལྟ་སྦེ་སྦེ་དེ་ལས་ཚིག་སླབ་མ་བཏུབ། དེ་ལས་རྔ་ལེགས་ཤོམ་སྦེ་བརྡུང་མ་བཏུབ། དུང་ཕུ་བའི་དུས་ལུ་དུང་ཕུ་མ་བཏུབ། རྒྱ་གླིང་ཕུ་བའི་དུས་ལུ་རྒྱ་གླིང་ཕུ་མ་བཏུབ། ཨ་ནི་གིས་ཏེ་ཆོ་ག་བཏང་མི་ཚོགས་འགོཔ་དང་ཨ་ནི་ཚུ་ཡང་ཙིགཔ་ཟ་དབུ་སྐམ། ཏེ་སྦྱིན་བདག་ཚུ་ཡང་མ་དད་པ་སྐྱེ་བའི་གི་ལོ་རྒྱུས་ཨ་ནི་ལེ་ཤ་ཅིག་གོ་མས། ད་ཨ་ནི་འབདཝ་ད་ག་དང་ག་གིས་ར་འབད་ས་ཅི་རུང་ད་རང་གིས་ཨ་ནི་འགྲོ་དོན་ཚོགས་ནང་བྱོན་པའི་གནས་སྐབས་ལུ་ཨ་ནི་དེ་རྩ་ལས་ལག་ལེན་མ་འཐབ། ཏེ་རོགས་པ་དཔེ་ཆ་ཚིག་སླབ་ནི་གི་དོན་ལས་འབད་བ་ཅིན་ཁྱད་མིན་འདུག། ཏེ་འདི་མེན་པ་ཅིན་འདི་རྩ་ལས་ར་ཏེ་སྟོན་ནི་མེདཔ་ཅིག། ད་གཅིག་གིས་གཅིག་ལུ་ག་ར་གིས་བསླབ་བྱ་རྐྱབ་དགོཔ་འདི་ཁག་ཆེ་དྲགས་འདུག་ཟེར། ད་ཨ་ནི་འགྲོ་དོན་ལུ་བྱོན་པའི་གནས་སྐབས་ལུ་ག་ཅི་དགོཔ་སྨོ། ཏེ་སེམས་བསྐྱེད་ལེགས་ཤོམ་དགོ་པས། ཏེ་ད་གཤིན་པོ་ཨིན་པ་ཅིན་དམིགས་ཡུལ་གཤིན་པོ་འདི་ཐར་པ་ཐོབ་ནི་གི་དོན་ལུ། སྦྱིན་བདག་ཨིན་པ་ཅིན་སྦྱིན་བདག་གི་ནད་གདོན་འགལ་རྐྱེན་བར་ཆད་སེལ་ཏེ་ཁོ་གི་དམིགས་ཡུལ་དོན་དག་འགྲུབ་ནི་གི་དོན་ལས། ཏེ་ཆོ་ག་བཏང་པ་ཅིན་ཏེ་ཆོ་ག་གི་ད་འབད་ཚུགས་པ་ཅིན་ཏེ་འདི་ནང་གི་ཏེ་ལྷ་བསྐྱེད་ཏིང་ངེ་འཛིན་སྒོམ་ནི་མང་ར་ག་དེམ་ཅིག་འདུག། ཏེ་འདི་ཚུ་ག་ནི་འབད་མ་ཚུགས་ཏེ་འབད་ས་ཅི་རུང་ཏེ་སེམས་མ་ཡེངས་པ་གི་ཐོག་ལས་འབད་ཏེ་སེམས་འདི་ཏེ་ད་སྙིང་རྗེ་མར་ཡུལ་འོག་མ་ལུ་སྙིང་རྗེ་སྒོམ་ནི་ཨིན་པས། ཡར་གོང་མ་ལུ་དད་པ་བསྐྱེད་ནི་ཨིན་པས། ཨ་ནི་འདི་ཁག་ཆེ་དྲགས་འདུག། ཨ་ནི་འབདཝ་ད་ཏེ་ཡང་ཡེངས་སྡོད་ནི་གི་ཏེ་དུས་ཚོད་འདི་མ་པ་ལས་ར་མིན་འདུག། ཏེ་ང་བཅས་ར་གིས་ཉམས་ལེན་ག་ཅི་ར་འབད་དེ་འབད་ས་ཅི་རུང་ཐབས་དང་ཤེས་རབ་དེ་ལས་ཡ་མ་བྲལ་བར་འབད་དགོཔ་ཁག་ཆེ། ཏེ་ང་བཅས་ལས་དང་པོ་པ་ལུ་ཨ་ནི་ལཱ་ཁག་ཡོད། འདི་རྩ་ལས་འགྱོ་མི་བཏུབ། དཔེར་ན་བསྐྱེད་རིམ་སྒོམ་པའི་སྐབས་སུ་རྫོགས་རིམ་མེད། རྫོགས་རིམ་སྒོམ་པའི་སྐབས་སུ་བསྐྱེད་རིམ་མེད། སྟོང་ཉིད་སྒོམ་པའི་སྐབས་ལུ་སྙིང་རྗེ་མེད། སྙིང་རྗེ་སྒོམ་པའི་སྐབས་ལུ་དེ་ལས་སྟོང་ཉིད་མེད། འདི་གཉིས་ཟུང་འཇུག་ཨིན་ཟེརཝ་ད་འདི་གཉིས་གཅིག་ཁར་འོང་མ་བཏུབ། དེ་ལས་ཨ་ནི་ཚུ་ཏེ་རང་གི་རྒྱུད་ལུ་དེ་ལས་ཉམས་སུ་ལེན་པའི་ཐབས་ལུ། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཨའི་ཕོན་དང་ཨའི་པེཌ་གསརཔ་ཚུ་ལུ་དམིགས་བསལ་གྱི་གོང་ཚད་མར་ཕབ་འབད་དེ་བཙོང་དོ་ཡོདཔ་ལས་ཁྱོད་རའི་དོན་ལུ་བརྒྱུད་འཕྲིན་གསརཔ་ལེན་ནི་དང་རང་དང་འཆམ་རེ་འཆམ་ཚད་ལུ་ཆོམ་སྦེ་བྱིན་ནི་ལུ་གོ་སྐབས་ལེན་གནང་ཟེར་མས། ད་རེས་འཕྲུལ་རིག་གོང་འཕེལ་འགྱོ་བའི་དུས་ཚོད་འདི་ཁར་ཨའི་ཕོན་དང་ཨའི་པེཌ་གསརཔ་ཚུ་ལས་བརྟེན་སྤྲོ་ཉམས་དང་ཚོར་སྣང་མ་འདྲཝ་སྦེ་ར་མྱོང་དོ་ཡོདཔ་ལས་ཚོང་མགྲོན་པ་ཚུ་གིས་སྤྱི་ཟླ་2པའི་སྤྱི་ཚེས་27ཚུན་དམིགས་བསལ་གོང་ཚད་མར་ཕབ་འབད་དེ་ཞབས་ཏོག་ཐོབ་ཚུགས་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་770000དང་www.tarshicells.com/phones/apple ཡང་ན་ཉེ་འདབས་ཀྱི་བཀྲ་ཤིས་བརྒྱུད་འཕྲིན་ཚད་ཀྱི་ཚོང་འབྲེལ་ཞབས་ཏོག་ལྟེ་བ་ནང་ལུ་བྱོན་གནང་ཟེར་མས། ཨོ་ལྟོ་ཚང་། ག་ཅི་འབདཝ། སེམས་ཅན་གྱི་ཆ་འདི་ཚུ་ག་ར་ཁྱོད་ར་བཟའ་ཟླ་འདྲ་མེན་ན། ཁྱོད་ར་ཕགཔ་བཟུམ་ཐལ་ཏེ་ཏེ། མནོ་ད་ཤིག། ཟས་སྣུམ་ལུ་ཐལ་ཏེ། ཝའེ། སེམས་མ་དགའ་ས་ཁྱོད་ང་ལུ། མ་པ་ལས་ར་མི་འབུ་སྒམ་བཟུམ་ཅིག་སྡོདཔ་ད་ག་ཅི་སྨོ། ང་ནུ་ལུ་ཝའེ། ཆ་ག་བཟུམ་ཅིག་བྱིན་རུང་ཁོང་གིས་ཟ་མི་བཏུབ་པས། ཁོང་གིས་ཆ་ཟ་མ་བཏུབ་པའི་སྒང་ལས་ཁོ་ར་ར་བཞེས་སྒོ་ཐོན་མས། ཁོང་བཞེས་སྒོ་ཐོན་པའི་སྒང་ལས་ཝའེ། ཨོམ་ལེགས་ཤོམ་ཐོན་མི་བཏུབ་པས། ཨོམ་ལེགས་ཤོམ་ཐོན་མ་བཏུབ་པའི་སྒང་ལས་ཁོང་གི་ཁ་ཐུག་ལས་བལྟ་མི་ཏེ་ཐོན་ཁུངས་ག་ནི་ཡང་མིན་ནུག་མེན་ན། ཏེ་ཁོང་གི་ཁ་ཐུག་ལས་ཐོན་ཁུངས་ག་ནི་ཡང་མེད་པའི་སྒང་ལས་ཝའེ་ང་ཚ་གྱང་ལང་དགོ་པས་ཏེ། ཝའེ་ལྟོ་ཚང་། ཆ་བྱིན་པའི་སྐབས་སུ་ལུ་སེམས་ཅན་ཁོ་རང་གིས་གདམ་ཁ་རྐྱབ་ཚུགས་པའི་ཆ་འདི་བྱིན་དགོ། གདམ་ཁ་འདི་ཡང་ཁྱོད་ཤེས་ག། ཨུ་ཏོ་ཕིཌསི། ག་ཅི་ལོ། ཨུ་ཏོ་ཕིཌསི། ཟེར་པེ་ལེཊསི་ལག་ལེན། ཨོམ་བཞོ་ནི་ཡོད་མི་འབག་ཚུ་ཨོམ་འབག་པའི་དུས་ཚོད་ཁར་པེ་ལེཊ་ལག་ལེན་འཐབ་དགོ། ཨུ་ཏོ་ཕིཌསི་ལག་ལེན་འཐབ་མི་ལས་བརྟེན་ཏེ་བྱམོ་ཚུ་གི་སྒོང་རྡོག་གི་ཚད་གཞི་སྦོམ་དང་བྱ་ཤ་ཚུ་ཡང་བཅུད་ཅན་སྦེ་ཐོན་ཚུགས། བྱ་ཤ་གི་དོན་ལུ་དང་སྒོང་རྡོག་གི་དོན་ལུ་གསོ་སྐྱོང་འབད་བའི་བྱ་ཚུ་ལུ་ཟས་བྱིན་ནིའི་དུས་ཚོད་ཚུ་ཡང་། བྱ་ཤ་གི་དོན་སུ་གསོ་སྐྱོང་འབད་བའི་བྱ་ཚུ་ལུ་བྱི་ཅུང་ཐོན་ཞིནམ་ལས་ཉིན་གྲངས་60་ལས་16་གི་ནང་འཁོད་ཟས་མ་སི་ཊར་ཊར་ཀྲམ་སི་བྱིན་དགོ། བྱ་ཤ་གསོ་སྐྱོང་འབད་མི་ཚུ་གིས་ཞག་གྲངས་17་ཚུན་ཟས་མ་བྲོའི་ལར་གྲོ་ཝར་ཀྲམ་སི་བྱིན་དགོ། ཞག་གྲངས་28་ལས་ཚོང་འབྲེལ་འཐབ་ནི་སྦོམ་ཆུང་གི་ཚད་གཞི་མ་འགྱུར་ཚུན་ཚོད་བྲོའི་ལར་ཕི་ནི་ཤར་ཀྲམ་སི་བྱིན་དགོ། སྒོང་རྡོག་གི་དོན་ལུ་བྱི་ཅུང་ཐོན་ཞིནམ་ལས་བདུན་ཕྲག་4་ནང་འཁོད་ཟས་མ་སི་ཊར་ཊར་ཀྲམ་སི། བདུན་ཕྲག་6་པ་ལས་17་ཚུན་གྲོ་ཝར་ཀྲམ་སི། བདུན་ཕྲག་18་ལས་72་ཚུན་ཚོད་ལེ་ཡར་པེ་ལེཊ། བདུན་ཕྲག་18་ལས་72་ཚུན་ཚོད་ལེ་ཡར་མེཤ་བྱིན་དགོ། དེ་ལས་ཕགཔ་ཚུ་མགྱོགས་པ་སྦེ་ཉམས་འཇགས་ནི་དང་སྦོམ་འགྱོ་ནིའི་དོན་ལུ་དུས་ཚོད་ཁར་ཕགཔ་གི་ལྟོ་བྱིན་དགོཔ་འདི་ཡང་ཕག་ཅུང་འདི་ཚར་ཞིནམ་ལས་བདུན་ཕྲག་8་པ་ལས་10་ཚུན་སི་ཊར་ཊར་པེ་ལེཊ་དང་། བདུན་ཕྲག་10་ལས་16་ཚུན་གྲོ་ཝར་པེ་ལེཊ། བདུན་ཕྲག་16་ལས་28་ཚུན་ཕི་ནི་ཤར་པེ་ལེཊ་ཚུ་ལག་ལེན་འཐབ་དགོ། ཕམ་གྱི་དོན་ལུ་སོ་རེ་ཤཱན་བྱིན་དགོཔ་ཨིན། སྒོ་ནོར་ཚུ་ཕོཝ་རྒྱགས་ནི་དང་འཕྲོད་བསྟེན་གྱི་ཐོན་སྐྱེད་ཀྱི་དོན་ལུ་ཆ་ཟས་མ་ལྟོ་ཚུ་སྤུས་ཚད་ཅན་གྱི་ཐོག་ལས་དམིགས་བསལ་གྱི་ཞག་གྲངས་དང་བདུན་ཕྲག་ཚུ་ནང་དུས་ཚོད་ཁར་བྱིན་དགོ། ཨུ་ཏོ་ཕིཌསི་འདི་ལག་ལེན་འཐབ་པ་ཅིན་སྨན་དང་ཟས་བཅུད་ཀྱི་ལོགས་སུ་སྦེ་ཉོ་མ་དགོ་པར་ཨུ་ཏོ་ཕིཌསི་ནང་ག་ར་ཚངམ་སྦེ་ཡོད། ཨུ་ཏོ་ཕིཌསི་གི་བཀའ་དྲིན་ལས་སྒོ་ནོར་སེམས་ཅན་ཚུ་ལས་ཐོན་སྐྱེད་ལེགས་ཤོམ་ཐོནམ་མ་ཚད་ རྫས་སྦྱོར་ཚུ་ཡང་བཅུད་ཅན་ཐོནམ་ལས་རང་གི་གཟུགས་ལུ་ཕན་མས། བཀའ་དྲིན་ཆེ། ཨུ་དོ་ཕིཊ། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་གཡུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱི་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25་ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཁ་ལས་དཔལ་འབྱོར་གྱི་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱ་གར་ཨ་སམ་གྱི་ཁྲོམ་ཚོགས་ཏེ་རྒྱ་གི་སྒོ་ཁ་ལུ་ཡོད་པའི་ རྡོ་ཕབ་ལེན་འབད་ས་གི་ས་གོ་དེ་གིས་འབྲུག་དང་རྒྱ་གར་ཏེ་དེ་ལས་བང་ལ་དེཤ་རྒྱལ་ཁབ་ཚུ་གི་བར་ན་ལུ་ཚོང་འབྲེལ་ཡར་དྲག་བཏང་ཚུགས་ནི་ཨིན་པས། རྒྱལ་ཁབ་ནང་ཡིག་ཚང་གི་སྣུམ་འཁོར་ཚུ་ལོག་སྤྱོད་འབད་མི་འདི་ཏེ་ཡར་སེང་འགྱོ་མི་དང་བསྟུན་དངུལ་རྩིས་ལྷན་ཁག་གིས་གཞུང་གི་ལས་སྡེ་ཚུ་ལུ་སྣུམ་འཁོར་ཚུ་ཚུལ་མིན་སྤྱོད་ནི་འདི་བཀག་འགོག་འབད་མས། འབྲུག་གི་སློབ་གྲྭའི་ཆོས་རྒྱུགས་དང་བརྟག་ཞིབ་ཚོགས་སྡེ་གིས་ཏེ་བསམ་རྩེ་རྫོང་ཁག་ནང་ལུ་སློབ་ཕྲུག་ཚུ་གི་གྲུབ་འབྲས་ཚུ་ལེགས་ཤོམ་མེདཔ་སྦེ་བཀོད་དེ་ཡོད་རུང་ཏེ་དབང་འཛིན་ཚུ་གིས་འབད་བ་ཅིན་གྲུབ་འབྲས་སྐྱོ་དྲགས་ཐོན་མི་འདི་སློབ་དཔོན་དང་ཏེ་ཤེས་ཡོན་གྱི་མཐུན་རྐྱེན་ཚུ་ལངམ་སྦེ་མེད་ནི་དེ་གིས་ཨིན་ཟེར་བཤད་ཅི། ད་གནས་ཚུལ་ཁ་གསལ། དོ་འགྲན་དང་ཉོ་སྤྱོད་དབང་འཛིན་གྱིས་བཟོ་གྲྭ་ཚོང་འབྲེལ་དང་ཏེ་ལཱ་གཡོག་གི་ལུང་ཕྱོགས་ཡིག་ཚང་དང་མཉམ་འབྲེལ་འབད་དེ་ཐིམ་ཕུག་ལུ་མེ་རླུང་འཇའ་གཟི་ཚོང་འབྲེལ་འཐབ་མི་དང་ཏེ་བཀྲམ་སྤེལ་འབད་མི་དག་པ་ཅིག་ལུ་འཇའ་གཟི་ཚུ་ཏེ་ལྗིད་ཚད་མ་ལངམ་སྦེ་བཀྲམ་སྤེལ་འབད་མི་ལུ་བརྟེན་ཏེ་སྦེ་ཉེས་བྱ་ཚུ་བཀལ་ནུག། ཏེ་ལས་སྡེ་དེ་གིས་གསང་བའི་སྙན་ཞུ་ཐོབ་པའི་ཤུལ་ལུ་ཞིབ་དཔྱད་ཚུ་འབད་བའི་སྐབས་ཁོང་ཏེ་ཚོང་ལཱ་འབད་མི་ཚུ་གིས་ཏེ་མེ་རླུང་འཇའ་གཟི་ཚུ་ལྗིད་ཚད་མ་ལངམ་སྦེ་བཙོང་ས་བདའ་ཟུན་ཡོདཔ་ཨིན་པས། ཏེ་དེ་གིས་སྦེ་ཚོང་འབྲེལ་ལས་སྡེ་གཉིས་དང་ཏེ་ཁྱིམ་ནང་ལས་ཕར་བཀྲམ་སྤེལ་འབད་མི་ལས་སྡེ་གཉིས་ལུ་ཏེ་བསྡོམས་ཀྱིས་ཉེས་བྱ་དངུལ་ཀྲམ་332,000ལྷགཔ་ཅིག་བཀལ་ནུག། འགོ་དཔོན་ཚུ་གིས་སྤྱི་ཟླ་དང་པའི་སྤྱི་ཚེས་21ལས་སྤྱི་ཟླ་འདི་གི་སྤྱི་ཚེས་3ཚུན་ཞིབ་དཔྱད་འབད་བའི་སྐབས་མེ་རླུང་འཇའ་གཟི་300ལྷགཔ་ཅིག་བརྟག་ཞིབ་འབད་ནུག། དེ་ནང་ལས་འཇའ་གཟི་39འདི་ཀེ་ཇི་2དང་3དེ་ཅིག་གི་ལྗིད་ཚད་མ་ལངམ་སྦེ་མཐོང་ནུག། མ་གཞི་མེ་རླུང་འཇའ་གཟི་རེ་ལུ་ཀེ་ཇི་29དང་30གི་བར་ན་འོང་དགོཔ་ཨིན་མས། ད་རུང་འགོ་དཔོན་ཚུ་གིས་སླབ་མི་ནང་འཇའ་གཟི་བཀྲམ་སྤེལ་འབད་མི་ལས་སྡེ་ཚུ་གིས་འབྱོར་རྟགས་དང་ལྗིད་ཚད་འཇལ་ནི་གི་འཕྲུལ་ཆས་ཚུ་མེདཔ་མ་ཚད་མེ་རླུང་འཇའ་གཟི་ཚུ་ཡང་ལེགས་ཤོམ་སྦེ་མི་བཞག་པས་ཟེར་བཤད་ཅི། ད་རེས་ཐིམ་ཕུག་ལུ་མེ་རླུང་འཇའ་གཟི་ཚོང་འབྲེལ་འཐབ་མི་ལས་སྡེ་བཞི་དང་བཀྲམ་སྤེལ་འབད་མི་22དེ་ལས་ཚོང་འབྲེལ་གྱི་འཇའ་གཟི་བཀྲམ་མི་ལས་སྡེ་གཅིག་ཡོདཔ་ཨིན་མས། ཏེ་འགོ་དཔོན་ཚུ་གིས་བཤད་མི་ནང་མི་ཚུ་གིས་མེ་རླུང་འཇའ་གཟི་ཚུ་ཉོ་བའི་སྐབས་ལྗིད་ཚད་ཚུ་འཇལ་དགོཔ་མ་ཚད་དེ་གུ་བཀོད་དེ་ཡོད་མི་ལྗིད་ཚད་ཀྱི་ཁ་གསལ་ཚུ་ཡང་བརྟག་དཔྱད་འབད་དགོཔ་ཁག་ཆེ་ཟེར་ཨིན་མས། དེ་མ་ཚད་འཇའ་གཟི་ཚོང་འབྲེལ་འཐབ་མི་དང་ཡང་ཅིན་བཀྲམ་སྤེལ་འབད་མི་ཚུ་ལས་འབྱོར་རྟགས་ཚུ་ཡང་ལེན་དགོ་ཟེར་བཤད་ཅི། ང་བཅས་ནཱ་ལས་གེསི་ལེན་ཏེ་འབདཝ་ད་ལུ་ཁོང་གིས་ཨ་ནི་འདི་ཝེཊ་འདི་འཇལ་སྦེ་བྱིན་ནི་མས་ལགས་ཁོང་གིས། མ་པ་གེསི་ཕྱི་ཁ་ལས་འདི་20ཀེ་ཇི་ཨ་ནི་བྲིས་ནི་འདི་བཞག་མས། དེ་འབདཝ་ད་ང་བཅས་འཇལ་སྦེ་འདི་འབག་ནི་མས་ལགས། ཁོང་གིས་ག་བྱིན་མི་འདི་འབག་འགྱོ་དོ་ལགས། འདི་ཀེཤ་མེ་མོ་འདི་ང་བཅས་ཀྱིས་ནཱ་ཏི་རུ་ཕར་སྤྲོད་སྦེ་ཁོང་གིས་ཀེཤ་མེ་མོ་ཅིག་བྱིན་ལགས། ད་ལྟོ་ཚུན་ཚོད་ནང་ལས་ད་གེསི་ལེན་མ་ཟེར་སླབ་རུང་ཚར་གསུམ་དེ་ཅིག་འོང་ཡི་ལགས། ཏེ་ཨ་ནི་གི་ནང་འཁོད་ནང་ལུ་ཏེ་ང་བཅས་གེསི་འདི་ཚུ་ཝེ་འབག་རུང་ཝེ་འབད་འབད་འབག་རུང་འབག་བཏུབ་པས། ཏེ་དེ་མ་ཚད་ང་བཅས་ར་ཨ་ནི་ཀེཤ་རི་སིབ་འདི་ཚུ་ཡང་རུང་ཏིག་ཏིག་སྦེ་ར་བྱིན་ནི་འདུག་ལགས། ཏེ་དབང་འཛིན་ཚུ་གིས་གཞན་མི་རྫོང་ཁག་ཚུ་ནང་ཡང་དེ་བཟུམ་གྱི་ཞིབ་དཔྱད་ཚུ་འབད་ནི་གི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། ད་ས་དྲོ་པ་ལམ་བེ་རི་ལུ་སྣུམ་འཁོར་ཐུག་རྐྱེན་ཅིག་བྱུང་མི་ནང་ལུ་སྐྱེས་ལོ་25ལང་མི་དེད་གཡོགཔ་འདི་དང་ཏེ་གདོང་ཁ་ལུ་སྡོད་མི་སྐྱེས་ལོ་25ལང་མི་ཏེ་འགྲུལ་པ་ཕོ་སྐྱེས་ཅིག་ལུ་ཤི་རྐྱེན་བྱུང་ནུག། ཏེ་དེ་ལས་རྒྱབ་ཁར་སྡོད་མི་གཞན་མི་འགྲུལ་པ་འདི་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་བསྐྱལ་ཡོདཔ་ལས་ལེགས་ཤོམ་སྦེ་དྲག་དོ་ཡོདཔ་ཨིན་མས། ཏེ་རྐྱེན་ངན་འདི་ཡང་ཁོང་ཆ་ཁྱབ་རྩི་རང་ལས་ཐིམ་ཕུག་ལུ་འོང་བའི་གི་ལམ་ཁ་ལུ་ཏེ་དབང་འདུས་ཕོ་བྲང་ཁ་ཐུག་ལུ་འགྱོ་མི་སྣུམ་འཁོར་ཊཱག་ཅིག་དང་གཅིག་ཁར་ལུ་ཏེ་ཁ་ཐུག་རྐྱབ་ཡོདཔ་ཨིན་མས། གནས་ཚུལ་བྱུང་ཁུངས་ཚུ་དང་འཁྲིལཝ་ད་ལུ་ཏེ་ཐུག་རྐྱེན་འདི་ཡང་སྣུམ་འཁོར་འདི་གཉིད་དུ་རྐྱབ་སྟེ་བཏང་མི་ལུ་བརྟེན་ཏེ་སྦེ་བྱུང་བྱུངམ་བཟུམ་ཅིག་འདུག་ཟེར་བཤད་ཅི། ཏེ་ཚེ་འདས་ཀྱི་ཕུངམ་ཚུ་ཡང་ཁོ་ར་གི་ཏེ་བཟའ་ཚང་ཚུ་ལུ་རྩིས་སྤྲོད་ཡོདཔ་ཨིན་མས། དེ་བཟུམ་སྦེ་ཏེ་ཁ་ཙ་ཕྱི་རུ་རྩི་རང་རྫོང་ཁག་རྩི་རང་སྟོད་རྒེད་འོག་བདེ་སྐྱིད་གླིང་གཡུས་ཚན་གྱི་ཏེ་ཉེ་འདབས་ལུ་སྣུམ་འཁོར་ཅིག་འབོ་རིལ་བའི་རྐྱེན་ངན་ནང་ལུ་སྐྱེས་ལོ་43ལང་མི་ཕོ་སྐྱེས་ཅིག་ལུ་ཤི་རྐྱེན་བྱུང་ནུག། ཏེ་ཚེ་འདས་ཕོ་སྐྱེས་འདི་རྩི་རང་རྣམ་རྒྱལ་ཆོས་གླིང་རབ་སྡེ་གི་ཨོམ་རྫས་ཨིནམ་ད་ཏེ་རྐྱེན་ངན་འདི་རྩི་རང་སྟོད་རྒེད་འོག་ལྟེ་བའི་གི་ལམ་བདའ་སྟེ་བྱུང་ནུག། གནས་ཚུལ་བྱུང་ཁུངས་དང་འཁྲིལཝ་ད་ལུ་ཏེ་ཚེ་འདས་འདི་རྩི་རང་སྟོད་ལུ་ཉེ་ཚན་འབད་སར་སོང་བའི་གི་ཤུལ་ལུ་ཏེ་དམ་ཕུ་ལུ་ལོག་པའི་སྒང་ལུ་ཨིནམ་ད་དེ་ཁར་སྣུམ་འཁོར་འདི་ནང་ལུ་ཏེ་ཁོ་ར་རྐྱངམ་གཅིག་ར་ཨིན་མས་ཟེར་མས། ཏེ་འཚོལ་ཞིབ་དང་སྲོག་སྐྱབས་སྡེ་ཚན་གྱིས་ཕོ་སྐྱེས་འདི་ཁོ་ར་གི་སྣུམ་འཁོར་ཡོད་ས་ལས་ཏེ་མི་ཊར་20དེ་ཅིག་གི་ས་ཁར་ལུ་རོང་ཆུ་ཅིག་ནང་ལས་མཐོང་བའི་ཤུལ་ལུ་ཏེ་དམ་ཕུ་སྨན་ཁང་ནང་ལུ་བསྐྱལ་ནི་སྦེ་སྡོད་པའི་བར་ན་ལུ་གྱོངས་སོཔ་ཨིན་མས། ཏེ་ཚེ་འདས་ཀྱི་ཕུངམ་འདི་རབ་སྡེ་དང་ཏེ་ཁོ་ར་གི་ཉེ་ཚན་ལུ་རྩིས་སྤྲོད་ནུག། རྒྱལ་ཁབ་ནང་ལུ་སྤྱི་གཡོགཔ་ཚུ་གིས་ཏེ་ཡིག་ཚང་གི་སྣུམ་འཁོར་ཚུ་ལོག་སྤྱོད་འབད་མི་འདི་ཡར་སེང་འགྱོ་མི་དང་བསྟུན་དངུལ་རྩིས་ལྷན་ཁག་གིས་སྣུམ་འཁོར་ཚུ་ཚུལ་མིན་སྤྱོད་ནི་འདི་ཏེ་དེ་འཕྲོ་ལས་ར་བཀག་དགོ་པའི་ཁྱབ་བསྒྲགས་ཅིག་བཏང་ནུག། ཏེ་ཁྱབ་བསྒྲགས་འདི་ནང་ལུ་ཁྱད་རིག་གི་གནས་རིམ་P1དང་ཏེ་དེ་གི་འོག་འཇུག་འབད་མི་ཚུ་གིས་ཡིག་ཚང་གི་སྣུམ་འཁོར་ཚུ་ལོགས་སུ་སྦེ་ར་ཏེ་སྐྱེལ་འདྲེན་གྱི་དོན་ལུ་ལག་ལེན་འཐབ་དོ་ཡོདཔ་ལས་ཏེ་གཞུང་གི་སྒྲིག་གཞི་ལས་འགལ་བ་ཨིན་ཟེར་བཀོད་དེ་འདུག། དངུལ་རྩིས་ལྷན་ཁག་དང་འཁྲིལཝ་ད་གནད་དོན་འདི་གཞུང་གི་རྒྱུ་དངོས་ཚུ་ཚུལ་མིན་སྤྱོད་ཡོད་པའི་གནད་དོན་ཅིག་འབདཝ་ལས་གཞུང་གི་ལས་སྡེ་ག་ར་གིས་རྒྱུ་དངོས་འཛིན་སྐྱོང་གི་བཅའ་ཡིག་2022ཅན་མའི་དོན་ཚན་བདུན་པ་འདི་ལག་ལེན་འཐབ་དགོཔ་ཨིན་མས། དེ་ཡང་དོན་ཚན་འདི་ནང་ཡིག་ཚང་གི་སྣུམ་འཁོར་ཚུ་འཛིན་སྐྱོང་དང་ལག་ལེན་ཚུ་ཚུལ་མཐུན་སྦེ་འཐབ་དགོ་པའི་སྐོར་ལས་བཀོད་དེ་ཡོདཔ་ཨིན་མས། ཏེ་ཁྱབ་བསྒྲགས་དང་འཁྲིལ་བ་ཅིན་སྤྱི་གཡོགཔ་ཚུ་གིས་ཡིག་ཚང་གི་སྣུམ་འཁོར་ཚུ་རྒེད་འོག་གནང་བ་དང་འཁྲིལ་ཏེ་ཚུལ་མཐུན་སྦེ་ལག་ལེན་འཐབ་དགོཔ་མ་ཚད་ཡིག་ཚང་གི་དུས་ཚོད་རྫོགས་ཞིནམ་ལས་དང་བདུན་ཕྲག་ངལ་གསོ་དེ་ལས་གཞུང་གི་ངལ་གསོ་ཚུ་གི་སྐབས་ལུ་སྣུམ་འཁོར་ཚུ་ཡིག་ཚང་གི་ས་གོ་ནང་ར་བཞག་དགོཔ་སྦེ་ཨིན་མས། མ་གཞི་དངུལ་རྩིས་ལྷན་ཁག་ལུ་གཞུང་འབྲེལ་དུ་ཐོ་བཀོད་བཞག་སྟེ་མེད་རུང་ཡིག་ཚང་གི་སྣུམ་འཁོར་ཚུ་ལོག་སྤྱོད་འབད་དོ་ཡོད་པའི་སྐོར་ལས་ཉོགས་བཤད་ཚུ་ལྷོད་དེ་ར་ཡོད་ཟེར་བཤད་ཅི། ད་རེས་ལྷན་ཁག་གི་ཧོངས་ལས་གཞུང་གི་སྣུམ་འཁོར་གྱི་ཐོ་ཚུ་བསྡུ་བའི་བསྒང་ར་ཡོདཔ་ལས་རྒྱལ་ཁབ་ནང་གཞུང་གི་སྣུམ་འཁོར་ག་དེམ་ཅིག་ཡོདཔ་ཨིན་ན་གི་ཐད་ཁར་གྱངས་ཁ་ཏན་ཏན་སྦེ་མི་ཤེས་ཟེར་ཨིན་མས། ཏེ་དངུལ་རྩིས་ལྷན་ཁག་གིས་ཉམས་བཅོས་ཀྱི་འགྲོ་སོང་མ་བརྩི་བར་ཟླཝ་རེ་ནང་ཡིག་ཚང་གི་སྣུམ་འཁོར་རེ་ལུ་ས་སྣུམ་ཚུ་བླུག་ནི་གི་དོན་ལས་སྤྱིར་སྙོམས་ལུ་འགྲོ་སོང་དངུལ་ཀྲམ་སྟོང་ཕྲག་15་དེ་རེ་བཏང་དོ་ཡོདཔ་ཨིན་མས། དེ་ཡང་དེད་གཡོགཔ་གི་དངུལ་ཕོགས་དང་འཁྲིལ་དེ་ལས་སྣུམ་འཁོར་ཚུ་ཉམས་བཅོས་སྦོམ་སྦེ་འབད་མི་གི་འགྲོ་སོང་ཚུ་མ་བརྩི་བར་སྤྱིར་སྙོམས་ལུ་ལོ་རེ་ནང་སྣུམ་འཁོར་རེ་ལུ་ས་སྣུམ་བླུག་ནི་གི་དོན་ལུ་ར་དངུལ་ཀྲམ་འབུམ་2་ཚུན་གནསཔ་ཨིན་མས། དེ་དང་གཅིག་ཁར་མི་ཚུ་གིས་ཡང་མི་ངོ་མ་བསྟན་པར་སྦེ་གཞུང་གི་སྣུམ་འཁོར་ཚུ་ཚུལ་མིན་སྤྱོད་དོ་ཡོད་པའི་སྐོར་ལས་ཚ་གྱང་ཚུ་བཤད་དོ་ཡོདཔ་ཨིན་མས། ལས་དེད་གཡོགཔ་གིས་བཏང་ནི་གི་ག་རི་དེ་ག་མི་རང་གི་ཏེ་རང་དབང་ཚད་རང་ལུ་ཡོད་ཟེར་བཏང་འགྱོ་སྟེ་འབད་བ་ཅིན་དེ་ཚེ་ཏན་ཏན་མི་གི་ཉེན་ཁ་རེ་ཕོག་སྟེ་འབད་བ་ཅིན་ཏེ་དེ་ཚེ་ཏེ་ལྟ་མ་ཏེ་སྟབས་མ་བདེཝ་སྦོམ་ཏེ་གཞུང་ལུ་སྐུལ་ལྕག་འདི་ག་གཞུང་ལུ་བཀྱེ་འོང་། ཨའུ་གཞུང་ག་རི་ནང་གཞུང་གི་དུས་ཚོད་ནང་བདེན་པའི་རེ་ཟེར་སླབ་སྦེ་ཏེ་གཞུང་གི་དུས་ཚོད་ནང་འགྱོ་སྟེ་མེདཔ་བཏང་དོ་མེན་ན། རང་གི་སྒེར་གྱི་ལཱ་འབད་དེ་མེདཔ་བཏང་དོ་མེན་ན། ནི་རང་གིས་སླབ་མི་ཤེས་པས། ཏེ་རང་གིས་ཞུ་མི་ཤེས། གཞུང་གིས་འདི་ནང་ལུ་ཏེ་ད་ཨི་སི་ཕི་ལེགས་ཤོམ་སྤྱོད་པ་མ་སྤྱོད་པ་སྤྱོད་ཚུགས་པ་མ་ཚུགས་པ་གྱངས་ཁ་མང་། ཨ་ལུ་སློབ་གྲྭ་ནང་ལུ་ཨ་སྐྱེས་ས་ལེ་ཤ་ཅིག་ཐོབ་མས། དེ་ལས་གཞུང་གི་སྣུམ་འཁོར་ཨིན་ཟེར་རང་གི་ཁྱིམ་གྱི་ཅ་ལ་འདི་ཚུ་སྐྱེས་ས་ཐོབ་མས། དེ་ལས་རང་གི་གཞུང་སྐོར་གྱི་སྣུམ་འཁོར་ཨིན་ཟེར་གནས་སྐོར་ཆེ་སྐོར་རེ་འགྱོ་ས་ལེ་ཤ་ཐོབ་མས། དེ་བཟུམ་སྦེ་ཏེ་ད་གཞུང་གི་ཅ་ལ་ཨིན་ཟེར་ཞིནམ་ཨིན་ཅི་ད་ཕངས་སེམས་ག་ནི་མེད་པར་དེ་བཟུམ་འབད་ད་པ་ཅིན་ཏེ་ང་བཅས་གཞུང་འདི་ག་དེ་སྦེ་ཡར་རྒྱས་འགྱོ་ནི་ཨིན་ཟེར་ཞུ་ནི་ཨིན་ལགས། བོ་ལེ་རོ་འདི་ཡུ་ཊི་ལི་ཊི་འབད་ནི་འདི་ཏེ་ད་རང་རང་དོན་གྱི་སྒེར་དོན་གྱི་ལཱ་ནང་ལས་འབད་ཏེ་ད་བཅའ་མར་གཏོགས་ཏེ་ནི་འབད་ས་ལེ་ཤ་ར་མཐོང་ཡི་ལགས། དཔྱེ་བཟུམ་ཅིག་འབད་བ་ཅིན་ཏེ་ད་ཁོ་ར་ད་རྒེད་འོག་ནང་ལུ་ཕྱག་ལཱ་གནང་མི་འདི་ཚུ་གིས་ཨིནམ་འདྲཝ་ཅིག་འབད་བ་ཅིན་ཏེ་ད་ནདཔ་འདི་ཚུ་ཡང་འདི་ནང་ལས་འབག་སྟེ་གིས་འགྱོ་ས་ཡང་མཐོང་། དེ་ལས་ཏེ་ད་ཅི་ཁ་ལུ་ཁྲོམ་ཁ་ལས་ཕར་ཉོ་ཚོང་ཅིག་རྐྱབ་པར་འགྱོ་དོ་སྦེ་ཞུ་རུང་ཏེ་རྒེད་འོག་གི་སྣུམ་འཁོར་འདི་ར་བདའ་སྟེ་གིས་འགྱོ་ས་སྦེ་མཐོང་ཡི་ལགས། ཏེ་ད་ཅི་ཁ་ལུ་ཏེ་ད་མི་སེར་གྱི་དོན་ལུ་ཨིན་ཟེར་ཞུ་ཟེར་བ་ཅིན་ཏེ་མི་སེར་གྱི་དོན་ལུ་འབད་བ་ཅིན་ཏེ་ད་མི་སེར་གྱིས་རྒེད་འོག་ལུ་ཞུ་བ་ཕུལ་ཏེ་སྦེ་ཞུ་རུང་སྣུམ་འཁོར་མི་སེར་ལུ་ཏེ་སྤྲོད་མ་བཏུབ་པའི་དཀའ་ངལ་ཨ་ནི་སྦེ་ལེ་ཤ་མཐོང་ཡི་ལགས། དེ་བཟུམ་སྦེ་མི་ལེ་ཤ་ཅིག་གིས་ར་མི་སྡེ་བརྡ་བརྒྱུད་ཚུ་ནང་ལས་ཕར་གཞུང་གི་སྣུམ་འཁོར་ཚུ་ལོག་སྤྱོད་འབད་དོ་ཡོད་པའི་སྐོར་ལས་བཀོད་དོ་ཡོདཔ་ད་དེ་ཡང་དཔེ་འབད་བ་ཅིན་ཨ་ལུ་ཚུ་སློབ་གྲྭ་ནང་སྐྱེལ་ནི་དང་ལེན་ནི་ཉོ་ཚོང་རྐྱབ་ནི་དང་ལྷ་ཁང་མཇལ་བར་འགྱོ་ནི་གནས་སྐོར་དང་བཤལ་འགྱོ་ནི་དེ་ལས་ཕྱི་རུ་བཤལ་འགྱོ་ནི་ཚུ་བརྩིས་ཏེ་སྒེར་གྱི་དོན་ལས་ལག་ལེན་འཐབ་མས་ཟེར་ཨིན་མས། དེ་གིས་སྦེ་ད་རེས་གཞུང་གི་ཧོངས་ལས་ཡིག་ཚང་གི་སྣུམ་འཁོར་ཚུ་ཚུལ་མིན་སྤྱོད་ནི་ལས་བཀག་དགོ་པའི་སྐོར་ལས་ཁྱབ་བསྒྲགས་བཏང་མི་ལུ་མི་ཚུ་གིས་ངོས་ལེན་དང་རྒྱབ་སྐྱོར་ཡོད་ཟེར་བཤད་ཅི། ཨིན་རུང་མི་སྡེ་བརྡ་བརྒྱུད་ལག་ལེན་འཐབ་མི་ཚུ་གིས་བཤད་མི་ནང་གནད་དོན་འདི་ཐད་རི་བ་རི་ར་བསྟར་སྤྱོད་འབད་འོང་ག་ཟེར་བའི་དྲི་བ་བཀོད་དོ་ཡོདཔ་ཨིན་མས། ཏེ་ཁྱབ་བསྒྲགས་དང་འཁྲིལཝ་ད་ཡིག་ཚང་གི་སྣུམ་འཁོར་ཚུ་ལོག་སྤྱོད་འབད་ས་བདའ་ཟུན་པ་ཅིན་ལས་སྡེ་དེ་གི་འགོ་བདག་དང་འབྲེལ་ཡོད་འགོ་དཔོན་ཚུ་ལུ་འགན་འཁྲི་བཀལ་འོང་ཟེར་ཨིན་མས། དེ་མ་ཚད་དངུལ་རྩིས་ལྷན་ཁག་གི་ལམ་ལུགས་ལུ་མ་གནས་མི་ཚུ་ལུ་དམིགས་བསལ་གྱིས་ར་དེ་འཕྲོ་ལས་ལོག་སྤྱོད་འབད་མི་སྣུམ་འཁོར་དེ་ལོག་རྩིས་ལེན་ནི་དང་ད་རུང་དང་ལེན་འབད་ནི་གི་དོན་ལས་གནད་དོན་དེ་རྒྱལ་གཞུང་ཞི་གཡོག་ལྷན་ཚོགས་ལུ་བཏང་ནི་ཚུ་བརྩིས་ཏེ་དང་ལེན་མ་འདྲཝ་ཚུ་འབད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ད་ལས་ཕར་འབྲུག་རྒྱལ་ཁབ་ཀྱིས་རྒྱ་གར་དང་ཏེ་བང་ལ་དེཤ་དང་གཅིག་ཁར་ལུ་ཏེ་ཚོང་འབྲེལ་ཚུ་འཇམ་ཏོང་ཏོ་སྦེ་འཐབ་ཚུགས་ནི་ཨིན་པས། ཏེ་ཁ་ཙ་ཨ་སམ་གྱི་ཏེ་ཁྲོམ་ཚོགས་རྒྱ་གི་འགོ་པ་ལུ་བཟོ་གྲྭ་ཚོང་ལས་དང་ཏེ་ལཱ་གཡོག་བློན་པོ་དང་རྒྱ་གར་གྱི་ཆུ་ཐོན་སྐྱེལ་འདྲེན་བློན་པོ་གིས་ཏེ་དོ་ཕབ་ལེན་འབད་ས་གི་ས་གོ་ཅིག་སྒོ་འབྱེད་གནང་མི་ལུ་བརྟེན་ཏེ་ཨིན་མས། དོ་ཕབ་ལེན་འབད་སའི་ས་གོ་འདི་ཡང་དགེ་ལེགས་ཕུག་ལས་ཀི་ལོ་མི་ཊར་91གི་ས་ཁར་ཨིན་མས། ཏེ་ས་གོ་འདི་གིས་རྒྱ་གར་དང་བང་ལ་དེཤ་ལུ་རྡོ་དང་སོ་ནམ་གྱི་ཐོན་སྐྱེད་དེ་ལས་གཞན་མི་ཅ་ཆས་ཚུ་ཕྱིར་ཚོང་འཐབ་ནི་ལུ་ཕན་ཐོགས་ནི་ཨིན་མས། ས་གོ་འདི་ནང་མཛོད་ཁང་དང་སྣུམ་འཁོར་བཞག་སའི་ས་གོ་དེ་ལས་ཅ་དམ་དང་ཕྱི་མི་ནང་བཅུག་གི་ཡིག་ཚང་ཚུ་ཡང་ཡོདཔ་ཨིན་མས། བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་གིས་གསུངས་མི་ནང་དོ་ཕབ་ལེན་འབད་སའི་ས་གོ་འདི་འོས་འབབ་དང་ལྡན་པའི་ས་གོ་ནང་ཆགས་ཏེ་ཡོདཔ་ལས་རྒྱ་འབྲུག་གཉིས་ཀྱི་བར་ན་དཔལ་འབྱོར་སྒྲིང་སྒྲིང་བཟོ་ནི་དང་རྒྱལ་སྤྱིའི་ཚོང་ལམ་ལུ་ཡང་ཁེ་ཕན་འབྱུང་འོང་ཟེར་ཨིན་མས། With the Jogighopa terminal now operational, Bhutan ཇོ་གི་གོ་པ་གི་དོ་ཕབ་ལེན་འབད་སའི་ས་གོ་འདི་གཡོག་བཀོལ་ནི་འགོ་བཙུགས་མི་དང་བསྟུན་ ཚོང་འབྲེལ་ཚུ་དུས་ཚོད་གངམ་མ་འགོར་བར་འཐབ་ཚུགསཔ་མ་ཚད་ཟད་འགྲོ་ཡང་མར་ཕབ་སྦེ་འོང་། དེ་མ་ཚད་ཕྱིར་ཚོང་ཚུ་རྒྱ་གར་ལུ་རྐྱངམ་ཅིག་མེན་པར་བང་ལ་དེཤ་དང་གཅིག་ཁར་ད་རེས་ལས་ལྷག་སྟེ་སྟབས་བདེ་ཏོག་ཏོ་སྦེ་འཐབ་ཚུགས། Existing trade and export to Bangladesh. ད་རུང་ས་གོ་འདི་བང་ལ་དེཤ་གི་ས་མཚམས་དང་གོ་ཝ་ཧ་ཊི་གི་ཆུ་གཏེར་སྐྱེལ་འདྲེན་གྱི་ཉེ་འདབས་ལུ་འབདཝ་ལས་འབྲུག་དང་བང་ལ་དེཤ་དེ་ལས་རྒྱ་གར་རྒྱལ་ཁབ་ཚུ་གི་བར་ན་ཟོང་ཤོག་གི་ཚོང་འབྲེལ་ཡར་དྲག་བཏང་ཚུགས་ནི་ཨིན་མས། Will definitely create lot of, like, you know, opportunity for the young generation to ས་གོ་དེ་ལས་བརྟེན་ན་གཞོན་ཚུ་གིས་འོང་འབབ་བཟོ་ནི་གི་དོན་ལས་གོ་སྐབས་ཚུ་ཐོབ་ནི་ཨིནམ་མ་ཚད་སྐྱེལ་འདྲེན་གྱི་འགྲོ་སོང་ཚུ་ཡང་མར་ཕབ་འབད་ཚུགས། ཏེ་ལས་འགུལ་འདི་བློན་ཆེན་ན་རེན་དྲ་མོ་དི་ལས་གསོལ་ར་བཟུམ་ཅིག་ཨིན། मतलब most precious gift given by Honorable Prime Minister Narendra Modi ji. དེ་དང་གཅིག་ཁར་དགེ་ལེགས་ཕུག་ལུ་ཕྱིར་ཚོང་འཐབ་མི་ཚུ་གིས་ས་གོ་འདི་བརྒྱུད་དེ་རྡོ་ཚུ་སྟབས་བདེ་ཏོག་ཏོ་སྦེ་ཕྱིར་ཚོང་འཐབ་ཚུགས་པའི་རེ་བ་འདུག། ད་རེས་ཁོང་ཆ་ཁྱབ་ཀྱིས་རྡོ་ཚུ་རྒྱ་གར་ཨ་སམ་གྱི་དུབ་རི་དང་བང་ལ་དེཤ་གི་ནག་ཁུ་གའོང་གི་རྡོ་ཕབ་ལེན་འབད་སའི་ས་གོ་འདི་བརྒྱུད་དེ་ཕྱིར་ཚོང་འཐབ་དོ་ཡོདཔ་ལས་འགྲོ་སོང་ཐེབས་གནསཔ་མས་ཟེར་བཤད་ཅི། གཅིག་འདི་ང་བཅས་ར་མར་དུབ་རི་ཝ་ཊར་ཝེསི་ནང་ལས་འབད་དོ་བ་ལགས། ཏེ་ཨ་ནི་འདི་འབད་བ་ཅིན་ནཱ་ལས་མར་ཡོདཔ་ཅིག་ཀི་ལོ་མི་ཊར་རེ་170་དེ་ཅིག་ཡོད་པས་ལགས། ཏེ་ས་གནས་འབད་རུང་ཨ་ཙི་ཅིག་ཐག་རིང་ས་ཙམ་ཅིག་སྦེ། ཏེ་ཨ་ནི་ལས་གཉིས་པམ་འདི་ང་བཅས་ར་ལེནཌ་པོརཊ་ཟེར་ཨ་ནི་འདི་ཕར་ནག་ཁུ་སྒང་སའིཌ་ནང་ལུ་འབད་དོ་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་ནག་ཁུ་སྒང་གི་ནང་འབདཝ་ད་ང་བཅས་ནཱ་ལས་ད་ཌིསི་ཊེནསི་འབད་རུང་ཡོདཔ་ཅིག་ཀི་ལོ་མི་ཊར་300་ལྷགཔ་ཅིག་འགྱོ་དགོ་ལགས། ད་ཨ་ནི་འབདཝ་ད་ལུ་ད་འགྱོ་སའི་ས་གོ་འདི་ད་མར་སི་ཊེཊ་གཉིས་གསུམ་དེ་ཅིག་ར་བརྒལ་དགོ་པས། ཏེ་རོགས་ཀྱི་ས་གོ་ནང་སྦེ་འབད་འབདཝ་ལས་ཏེ་ལམ་དང་གནམ་མེད་ས་མེད་སྟབས་མ་བདེཝ་ཏེ་སྦོམ་སྦེ་ར་ཐོནམ་མས་པ་ལགས། ཚོང་འདི་རྐྱབ་སྒང་ལས་ཏེ་སྦོམ་སྦེ་ར་རྐྱབ་དགོ་པས། ཏེ་སྦོམ་སྦེ་རྐྱབ་དགོ་པ་ཅིན་ཏེ་ཊཱནསི་པོར་ཊེ་ཤཱན་ཨིན་མས་ལགས། མེན་ལི་ཊཱནསི་པོར་ཊེ་ཤཱན་ཨིན་མས། ཏེ་ཨ་ནི་ལུ་ད་ཌིསི་ཊར་བེནསི་མི་འོང་ནི་མས་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་ནཱ་སྦོ་ཐག་ཐུང་ནི་འདི་གིས་ལགས། ཏེ་ཐག་རིངམ་ང་བཅས་ར་ད་དཔྱེ་འབད་བ་ཅིན་ཏེ་མར་ནག་ཁུ་སྒང་བཟུམ་འབད་བ་ཅིན་ཏེ་ཡོདཔ་ཅིག་ཉིནམ་གསུམ་བཞི་ད་ཅི་སླབ་ག་རི་ལོག་མི་ལྷོད་པས་ལགས། ཏེ་ཨ་ནི་འབདཝ་ད་ལུ་ད་རུང་ལམ་ཁ་ལས་བཀག་སྒང་ལས་ཡོདཔ་ཅིག་ཧབ་ཏ་སྦེ་འགོར་ནི་མས་ལགས། ཏེ་ཇོ་གི་གོ་པ་གིས་རྡོ་ཕབ་ལེན་འབད་སའི་ས་གོ་འདི་ས་ཆ་ཨེ་ཀར་15་ནང་འགྲོ་སོང་རུ་པིས་ས་ཡ་820་བཏང་སྟེ་རྐྱབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་འཁོད་ལུ་སློབ་གྲྭ་ཚུ་ལོག་འགོ་བཙུགས་ཏེ་སློབ་ཕྲུག་ཚུ་སློབ་རིམ་ཡར་སེང་འགྱོ་སྟེ་ཡོད་རུང་ཏེ་བསམ་རྩེ་ལུ་སློབ་ཕྲུག་ལེ་ཤ་ཅིག་ར་ཆོས་རྒྱུགས་ཀྱི་ནང་ལས་མཐར་འཁྱོལ་མ་ཚུགས་པར་ཏེ་ལོག་སློབ་རིམ་གཅིག་ནང་ར་ལྟ་དགོཔ་ཐོན་ཏེ་འདུག། ཏེ་འབྲུག་གི་སློབ་གྲྭའི་ཆོས་རྒྱུགས་དང་ལྟ་ཞིབ་ཚོགས་སྡེ་དང་འཁྲིལཝ་ད་ལུ་སྤྱི་ལོ་2024་ལོའི་སློབ་ཕྲུག་ཚུ་གི་གྲུབ་འབྲས་སྙན་ཞུ་གི་ནང་ལུ་བསམ་རྩེ་རྫོང་ཁག་ནང་སློབ་རིམ་དྲུག་པ་དང་10་པའི་སློབ་ཕྲུག་ཚུ་གིས་ཏེ་ཆོས་རྒྱུགས་ཀྱི་གྲུབ་འབྲས་ཚུ་ལེགས་ཤོམ་མེདཔ་སྦེ་བཀོད་དེ་ཡོདཔ་མ་ཚད་ཆོས་ཚན་ལེ་ཤ་ཅིག་ནང་ར་ཏེ་སྐུགས་ཡང་དམའ་ཤོས་ཐོབ་སྟེ་ཡོདཔ་ཨིན་མས། ཏེ་དེ་ལུ་སློབ་གྲྭའི་དབང་འཛིན་ཚུ་གིས་བཀོད་མི་ནང་ཏེ་ཆོས་རྒྱུགས་ཀྱི་གྲུབ་འབྲས་ཅོག་འཐདཔ་སྦེ་ཐོན་མི་དེ་སློབ་དཔོན་ལངམ་སྦེ་མེད་པའི་ཁར་ཏེ་ཤེས་ཡོན་གྱི་མཐུན་རྐྱེན་ཚུ་ཡང་ལངམ་སྦེ་མེད་ནི་དེ་གིས་ཨིན་ཟེར་བཤད་ཅི། ཆོས་རྒྱུགས་ཀྱི་གྲུབ་འབྲས་སྐྱོ་ཤོས་ཅིག་འདི་ནོར་བུ་སྒང་རྒེད་འོག་ནང་ལ་དང་སློབ་གྲྭ་ཆུང་བ་དེ་ནང་ཨིནམ་ད་དེ་ཡང་སློབ་གྲྭ་དེ་ནང་སློབ་རིམ་དྲུག་པའི་སློབ་ཕྲུག་27་ཡོད་ས་ལས་ཨ་ལུ་20་གཞུང་གི་ཆོས་རྒྱུགས་ནང་མཐར་འཁྱོལ་མ་ཚུགས་པས། ཏེ་སློབ་གྲྭ་དེ་ན་ཧིང་སློབ་རིམ་དྲུག་པ་ལུ་ཡར་སེང་འབད་དེ་སློབ་རིམ་དྲུག་པའི་སློབ་ཕྲུག་ཚུ་གིས་གཞུང་གི་ཆོས་རྒྱུགས་བཀལ་མི་དེ་འགོ་དང་པ་ཨིན་མས། ཨིན་རུང་སློབ་ཕྲུག་མང་ཤོས་ཅིག་ར་ཆོས་ཚན་ངོ་མ་རྩིས་དང་ཨིང་ལིཤ་རྫོང་ཁ་དང་བརྡ་དོན་འཕྲུལ་རིག་གི་ཆོས་ཚན་ཚུ་ནང་གྲུབ་འབྲས་ལེགས་ཤོམ་སྦེ་སྟོན་མ་ཚུགས་པས། अहिले चाहिँ टिचरहरू कोही जाँदैछ, कोही आउँदै पनि छ हो। अन्त यहाँ ང་བཅས་ཀྱིས་སློབ་དཔོན་གནས་སར་འོང་མི་དང་འགྱོ་མི་ལེ་ཤ་ཅིག་ར་མཐོང་ཅི། དེ་གིས་སྦེ་སློབ་ཕྲུག་ཚུ་གི་ཤེས་ཡོན་ལུ་ཐོ་ཕོག་ཕོགཔ་བཟུམ་ཅིག་འདུག། ཏེ་སློབ་གྲྭ་འདི་ནང་སློབ་དཔོན་ཡང་ལངམ་སྦེ་མེད། कोही आयो हो, त्यसले गर्दाखेरि टिचर थुप्रै सर्टेज भएको देखेँ मैले। नानीहरू चाहिँ अहिले फेल भएर यता छैन, कोही कता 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 मन दुखेर कुदिने यस्तो भइरहेको छ। ཨ་ལུ་མཐར་འཁྱོལ་མ་ཚུགས་མི་ཚུ་སེམས་ཕམ་སྟེ་གོ་སྐབས་གཞན་འཚོལ་བར་འགྱོ་སྟེ་ཡོདཔ་ལས་ཁོང་གིས་ཤེས་ཡོན་འཕྲོ་མཐུད་དེ་ར་ལྷབ་ཚུགས་ག་མི་ཚུགས་ག་ཏན་ཏན་ཅིག་སླབ་མི་ཤེས་པས། ཨིན་རུང་ཕམ་དང་སློབ་དཔོན་ཚུ་གིས་ཞལ་འཛོམས་ཚོགས་པའི་སྐབས་ཐབས་ཤེས་ཚུ་སྟོན་ཚུགས་པའི་རེ་བ་བསྐྱེད་དོ། अब नानीहरू कस्तो के भन्छ, एक त प्यारेन्ट्स मिटिङ गर्छ होला भनेर आशा छ। This time दि ङाइ क्लास 5 ཨིན། 5 ནང་ལས་པཱསི་ཐོན་སྨོ། ད་ཌིས་ཊའིམ་འདི་ཀླཱས་6་ཨིན། ཏེ་ཀླཱས་6་ནང་འབདཝ་ད་ལུ་ད་ཌིས་ཊའིམ་གྱི་རི་ཛལཊ་ད་འདི་ང་བཅས་པེ་རེནཊསི་ཚུ་ཚ་གྱང་སྦོམ་སྦེ་ཨིན། ག་ཅི་སྦེ་ཟེར་བ་ཅིན་ད་མ་ང་བཅས་ཀྱི་ཨ་ལུ་གི་པི་ལེསི་ནང་ཡང་ཨ་ནི་བཟུམ་སྦེ་ར་ལྷོད་པ་ཅིན་ག་དེ་སྦེ་ཁོང་གིས་ག་དེ་སྦེ་ཁོང་གིས་གདོང་ཁར་ཨ་ནི་འབད་ཚུགས་ག་ཨ་ནི་འདི་ང་བཅས་ཀྱི་པོརོབ་ལེམ་ཨིན། ནང་ལ་དང་སློབ་གྲྭའི་བདག་སྐྱོང་དང་འཁྲིལ་བ་ཅིན་སློབ་ཕྲུག་ཚུ་གིས་ཆོས་རྒྱུགས་ཀྱི་གྲུབ་འབྲས་ལེགས་ཤོམ་སྦེ་སྟོན་མ་ཚུགས་མི་དེ་ཡང་ཨ་ལུ་ཚུ་གི་གཞི་རྟེན་ལྷབ་སྦྱང་ལེགས་ཤོམ་མེད་ནི་དེ་གིས་ཨིན་ཟེར་བཤད་ཅི། དེ་ཡང་སློབ་ཕྲུག་མང་ཤོས་ཅིག་ར་ཉེ་འདབས་ཀྱི་གཡུས་ཚན་ཚུ་ནང་ལས་སློབ་རིམ་གཅིག་ནང་ལུ་དཔེ་ཆ་ལོག་སྟེ་ལྷབ་མི་དང་ལ་ལུ་ཅིག་དཔེ་ཆ་བཀོ་བཞག་སྟེ་ཡོད་ནི་དེ་གིས་ཨིན་མས། ཏེ་དེ་བཟུམ་སྦེ་ཤེས་ཡོན་གྱི་གཞི་རྟེན་མཐུན་རྐྱེན་ཚུ་ཡང་ལངམ་སྦེ་མེད་ཟེར་ཨིན་མས། ཏེ་སྤྱི་ལོ་2024་གི་སློབ་རིམ་དྲུག་པའི་སློབ་ཕྲུག་ཚུ་གི་ཆོས་རྒྱུགས་ཀྱི་གྲུབ་འབྲས་དེ་རྒྱལ་ཁབ་ནང་འཁོད་ཀྱི་རྫོང་ཁག་སོ་སོ་ཚུ་དང་ཁྲོམ་སྡེ་ཚུ་དང་ཕྱདཔ་ད་ལེགས་ཤོམ་ཅིག་མེདཔ་སྦེ་བཀོད་ནུག། དེ་ཡང་རྫོང་ཁག་དེ་ནང་རྩིས་དང་ཨིང་ལིཤ་རྫོང་ཁ་དང་བརྡ་དོན་འཕྲུལ་རིག་གི་ཆོས་ཚན་ཚུ་ནང་སྐུགས་ཀྱི་ཚད་གཞི་དེ་རྒྱལ་ཡོངས་ཀྱི་གནས་ཚད་ཁར་དམའ་ཤོས་ཅིག་ཡོདཔ་ཨིན་མས། ཏེ་བརྡ་དོན་འཕྲུལ་རིག་ཆོས་རྒྱུགས་ཀྱི་གྲུབ་འབྲས་དེ་ཡང་ཚ་གྱང་ཆེ་ཤོས་ཅིག་སྦེ་ཡོདཔ་ད་དེ་ཡང་ཨ་ལུ་500་དེ་ཅིག་མཐར་འཁྱོལ་མ་ཚུགསཔ་ཨིན་མས། དེ་བཟུམ་སྦེ་རྩིས་ཀྱི་ཆོས་རྒྱུགས་ནང་ལུ་ཡང་ཨ་ལུ་བརྒྱ་ཆ་77མཐར་འཁྱོལ་ཏེ་ཡོད་རུང་281མཐར་འཁྱོལ་མ་ཚུགས་པས། དེ་དང་གཅིག་ཁར་མཐར་འཁྱོལ་མི་མང་ཤོས་ཅིག་ཨིང་ལིཤ་གི་ཆོས་རྒྱུགས་ནང་ཨིན་རུང་ཆོས་ཚན་དེ་ནང་ལུ་ཡང་ཨ་ལུ་131མཐར་འཁྱོལ་མ་ཚུགས་པར་ཡོདཔ་ཨིན་མས། དེ་ལས་རྫོང་ཁ་གི་ཆོས་རྒྱུགས་ནང་ལུ་ཡང་གྲུབ་འབྲས་ལེགས་ཤོམ་སྦེ་མེདཔ་ཨིནམ་ད་དེ་ཡང་ཨ་ལུ་218མཐར་འཁྱོལ་མ་ཚུགསཔ་ཨིན་མས། ཏེ་སློབ་རིམ་10པའི་སློབ་ཕྲུག་ཚུ་ལུ་ཡང་དཀའ་ངལ་ཅོག་འཐདཔ་སྦེ་ཐོན་ཏེ་འདུག། དེ་ཡང་རྟ་སྡིངས་རྒེད་འོག་གི་བཀྲ་ཤིས་ཐང་འབྲིང་རིམ་སློབ་གྲྭ་བར་མའི་ནང་སློབ་ཕྲུག་101ཡོད་ས་ལས་85གིས་གཞུང་གི་ཆོས་རྒྱུགས་ནང་ལས་མཐར་འཁྱོལ་མ་ཚུགས་པས། དེ་བཟུམ་སྦེ་ནོར་རྒྱས་སྒང་རྒེད་འོག་གི་ཤེས་རབ་དགའ་ཚལ་འབྲིང་རིམ་སློབ་གྲྭ་བར་མའི་ནང་ཡང་སློབ་ཕྲུག་37མཐར་འཁྱོལ་མ་ཚུགསཔ་ཨིན་མས། ཏེ་སློབ་གྲྭ་གཉིསཔོ་དེ་ཡང་ཡར་སེང་འབད་དེ་སློབ་ཕྲུག་ཚུ་གིས་སློབ་རིམ་10པའི་ཆོས་རྒྱུགས་བཀལ་མི་དེ་འགོ་དང་པ་ཨིནམ་སྦེ་བཤད་ཅི། ད་རུང་བསྟན་འབྲུག་སློབ་གྲྭ་ལྟེ་བའི་ནང་ལས་སློབ་ཕྲུག་57དང་འོད་གསལ་རྩེ་འབྲིང་རིམ་སློབ་གྲྭ་གོང་མའི་ནང་ལས་སློབ་ཕྲུག་23གིས་མཐར་འཁྱོལ་གྱི་སྐུགས་ཚད་ཐོབ་མ་ཚུགསཔ་ཨིན་མས། ཏེ་བཀྲ་ཤིས་ཐང་སློབ་གྲྭའི་བདག་སྐྱོང་དང་འཁྲིལ་བ་ཅིན་རྩིས་དང་བརྡ་དོན་འཕྲུལ་རིག་དེ་ལས་ཚན་རིག་གི་ཆོས་ཚན་ནང་སློབ་དཔོན་ལངམ་སྦེ་མེད་ནི་དེ་གིས་ཆོས་རྒྱུགས་ཀྱི་གྲུབ་འབྲས་ལུ་ཐོ་ཕོག་ཡི་ཟེར་ཨིན་མས། ད་རུང་སློབ་གྲྭའི་བདག་སྐྱོང་གིས་ཟླཝ་ལས་བཅད་དེ་ཆོས་ཚན་དེ་ཚུ་གི་སློབ་དཔོན་མེད་ཟེར་བཤད་ཅི། དེ་དང་གཅིག་ཁར་ཤེས་རབ་དགའ་ཚལ་སློབ་གྲྭ་དང་འཁྲིལཝ་ད་སློབ་ཕྲུག་མཐར་འཁྱོལ་མ་ཚུགས་མི་མང་ཤོས་ཅིག་ར་ཧེ་མ་ལས་ཤེས་ཡོན་ལེགས་ཤོམ་སྦེ་མེད་པར་དཔེ་ཆ་ལོག་སྟེ་ལྟ་མི་ཚུ་ཡོད་ཟེར་ཨིན་མས། ཏེ་བསམ་རྩེ་རྫོང་ཁག་ཤེས་རིག་ལས་ཚན་གྱིས་སྙན་ཞུ་དེ་སྦེ་ཐོན་མི་དེ་ལུ་ཚ་གྱང་ཡོདཔ་སྦེ་ཨིན་རུང་དེ་གི་རྒྱུ་རྐྱེན་ངོ་མ་ཧ་གོ་ཚུགས་པ་ལུ་ལཱ་ཁག་ཡོད་རུང་སློབ་གྲྭ་ཚུ་གི་ཧོངས་ལས་དེ་ཚུ་གི་སྐོར་ལས་སྙན་ཞུ་ལེ་ཤ་ཅིག་ར་ལྷོད་ཅི་ཟེར་ཨིན་མས། དེ་ཚུ་ཡང་སློབ་ཕྲུག་ཚུ་གིས་དཔེ་ཆ་ལྟ་ནི་ལུ་དང་འདོད་བསྐྱེད་མ་བཏུབ་མི་དང་སློབ་དཔོན་ལངམ་སྦེ་མེད་མི་དེ་ལས་ཤེས་ཡོན་དང་ཡོངས་འབྲེལ་གྱི་མཐུན་རྐྱེན་ཚུ་ལེགས་ཤོམ་སྦེ་མེད་ནི་དེ་གིས་ཨིནམ་སྦེ་བཀོད་ནུག། དེ་དང་གཅིག་ཁར་འགོ་དཔོན་ཚུ་གིས་སློབ་ཕྲུག་གི་གྱངས་ཁ་ཚད་ལས་བརྒལ་ཡོད་པའི་སྒང་ལས་ཤེས་ཡོན་ལེགས་ཤོམ་སྦེ་བྱིན་ནི་ལུ་ཐོ་ཕོགཔ་མས་ཟེར་ཨིན་མས། ན་ཧིང་ཚུན་ཚོད་བསམ་རྩེ་གི་སློབ་གྲྭ་40ལྷགཔ་ཅིག་ནང་དཔེ་ཆ་ལྷབ་མི་སློབ་ཕྲུག་སྟོང་ཕྲག་13ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་འདི་བདེ་ཆེན་རྡོ་རྗེ་གིས་བསྡུ་ལེན་འབདཝ་ཨིན། བེང་ཀོག་ལུ་འགོ་འདྲེན་འཐབ་མི་སྤྱི་ལོ་2025ལོའི་ཨེ་ཤི་ཡ་ཀབ་ཀྱི་མདའ་རྩེད་འགྲན་བསྡུར་གྱི་ནང་ལུ་ད་རིས་འབྲུག་པའི་མདའ་རྩེདཔ་བསོད་ནམས་དཔལ་འབྱོར་དང་ཏེ་ཀུན་ལེགས་ཚེ་རིང་གིས་དོ་འགྲན་འདི་མ་ཐུབ་ཐུབ་སྦེ་འབད་ནུག། ཏེ་རྩེད་འགྲན་དང་པའི་གི་ནང་ལུ་བསོད་ནམས་དཔལ་འབྱོར་གྱིས་བྷ་རེན་དང་རྒྱ་གར་གྱི་རྩེད་འགྲན་པ་ལས་རྒྱལ་ཁ་ཐོབ་ཡོདཔ་ད་ཏེ་ནངས་པ་ཀ་ཛག་སི་ཐན་གྱི་མདའ་རྩེདཔ་དང་གཅིག་ཁར་ལུ་དོ་འགྲན་འབད་ནི་ཨིན་པས། དེ་བཟུམ་སྦེ་ཀུན་ལེགས་ཚེ་རིང་གིས་ཡང་ཏེ་ཨུཛ་བེ་ཀི་སི་ཐན་གྱི་རྩེད་འགྲན་པ་ལས་རྒྱལ་ཡོདཔ་ད་ནངས་པ་རྒྱ་གར་གྱི་རྩེད་འགྲན་པ་དང་གཅིག་ཁར་ལུ་ཏེ་དོ་འགྲན་འབད་ནི་གི་ལས་རིམ་འདུག། ཏེ་ཁོང་གཉིས་ཆ་ར་གིས་ནངས་པ་གི་རྩེད་འགྲན་གྱི་ནང་ལས་རྒྱལ་བ་ཅིན་ཀོ་ཊར་ཕའི་ནལ་གྱི་ནང་ལུ་ལྷོད་ནི་ཨིན་པས། ཨིན་རུང་འབྲུག་པའི་མདའ་རྩེདཔ་བླམ་རྡོ་རྗེ་དང་ཏེ་ཀརྨ་ལྷུན་གྲུབ་ཀྱིས་ཤུལ་མའི་སྐོར་ཐེངས་ཀྱི་ནང་ལུ་ལྷོད་མ་ཚུགསཔ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཅིག་ཞུ་གེ། རྒྱ་གར་ཨ་སམ་གྱི་ཁྲོམ་ཚུ་འཇོ་སྒེག་དགོན་པ་ལུ་ཡོད་པའི་ཏེ་རྡོ་ཕབ་ལེན་འབད་ས་གི་ས་གོ་དེ་གིས་འབྲུག་དང་རྒྱ་གར་དེ་ལས་བང་ལ་དེཤ་རྒྱལ་ཁབ་ཚུ་གི་བར་ན་ལུ་ཚོང་འབྲེལ་ཡར་དྲག་བཏང་ཚུགས་ནི་མས། རྒྱལ་ཁབ་ནང་ཡིག་ཚང་གི་སྣུམ་འཁོར་ཚུ་ཏེ་ལོག་སྤྱོད་འབད་མི་དེ་ཡར་སེང་འགྱོ་མི་དང་བསྟུན་དངུལ་རྩིས་ལྷན་ཁག་གིས་གཞུང་གི་ལས་སྡེ་ཚུ་ལུ་སྣུམ་འཁོར་ཚུ་ཚུལ་མིན་སྤྱོད་ནི་ལས་བཀག་འགོག་འབད་ཨིན་མས། འབྲུག་གི་སློབ་གྲྭའི་ཆོས་རྒྱུགས་དང་བརྟག་ཞིབ་ཚོགས་སྡེ་གིས་བསམ་རྩེ་རྫོང་ཁག་ནང་ལུ་སློབ་ཕྲུག་ཚུ་གི་གྲུབ་འབྲས་ཚུ་ལེགས་ཤོམ་མེདཔ་སྦེ་བཀོད་དེ་ཡོད་རུང་དབང་འཛིན་ཚུ་གིས་འབད་བ་ཅིན་གྲུབ་འབྲས་སྐྱོ་དྲགས་ཐོན་མི་དེ་ཡང་ཏེ་སློབ་དཔོན་དང་ཤེས་ཡོན་གྱི་མཐུན་རྐྱེན་ཚུ་ལངམ་སྦེ་མེད་ནི་དེ་གིས་ཨིན་ཟེར་བཤད་ཅི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཕྱི་རུ་ཁམས་ལས་ས་ཁ་མཐོ་ས་ལས་ཕར་ཆརཔ་ཟམ་ཟིམ་རེ་དང་ཏེ་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཏེ་གནམ་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་སེར་སྐྱ་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། དགེ་ལེགས་ཕུག་ཁྲོམ་སྡེ་གི་ས་གནས་ས་ཁོངས་འཆར་གཞི་དྲུག་པ་གིས་ནམ་མཁའ་གླིང་དང་སོ་ནམ་དགའ་ཚལ་འདེམས་ཁོངས་ཁྱབ་མི་ཚུ་ལུ་གསལ་བསྒྲགས་འབད་མི་ནང་འཆར་གཞི་འདི་ལས་བརྟེན་རང་སོའི་རྒྱུ་དངོས་ལུ་གནོད་ཉེན་བྱུང་ཡོད་མི་ཚུ་ལུ་རྒུད་འཐུས་ཚུ་སྤྱི་ཟླ་གསུམ་པའི་སྤྱི་ཚེས་5ལས་སྤྱི་ཟླ་བཞི་པའི་སྤྱི་ཚེས་15ཚུན་སྤྲོད་ནི་ཟེར་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་རྒུད་འཐུས་ལེན་པར་ངོ་བཅར་སྦེ་རང་སོའི་མི་ཁུངས་ངོ་སྤྲོད་ལག་ཁྱེར་དང་ལག་ཁྲམ་སྦྲགས་འོང་དགོཔ་དང་ག་དེམ་ཅིག་སྦེ་སྟབས་མ་བདེ་བའི་གནས་ལས་བརྟེན་ངོ་བཅར་སྦེ་འོང་མ་ཚུགས་པ་ཅིན་ས་ཡི་ཇོ་བདག་གི་ངོ་སྤྲོད་ལག་ཁྱེར་གྱི་སྒྲ་དང་སྦྲགས་དབང་ཚད་སྤྲོད་དེ་ངོ་ཚབ་བཏང་གནང་ཟེར་མས། ག་དེམ་ཅིག་སྦེ་དུས་ཚོད་ནང་འཁོད་འོང་མ་ཚུགས་པར་ཤུལ་ལས་སྟབས་མ་བདེཝ་རེ་ཐོན་པ་ཅིན་ཁྲོམ་སྡེ་གི་ཉེན་ཁ་མེད་པ་ཟེར་མས། འབྲུག་གི་ཁྲལ་གཡང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་སྤྱི་ལོ་2025ལོའི་ནང་ལུ་ཡིག་ཚང་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bdfl.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ཡིག་ཆ་ཚུ་སྤྱི་ཟླ་གཉིས་པའི་སྤྱི་ཚེས་27ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322167 དང་ཡང་ཅིན་གློག་འཕྲིན་ཁ་བྱང་office.assistant@bdfl.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བྱ་བྲལ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་གསུམ་པའི་སྤྱི་ཚེས་5ལས་ཉིན་གྲངས་13གྱི་རིང་ནེ་པཱལ་ལུ་གློ་ཆུ་མིག་བརྒྱ་རྩ་དང་ལུམ་བི་ནི་བྲག་ཕུག་མ་ར་ཏི་ཀ་དེ་ལས་ཀཏ་མན་ཌུ་གི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོད་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17791936 དང་17927588ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་གསལ་བསྒྲགས་འབད་མི་ནང་ECRUL ལས་འགུལ་གྱི་དོན་ལུ་ལས་འགུལ་འཛིན་སྐྱོང་པ་དང་ལས་འགུལ་དང་འབྲེལ་བའི་འཕྲུལ་རིག་མཁས་མཆོག་ལྟ་རྟོག་དང་དབྱེ་ཞིབ་འགོ་དཔོན་དེ་ལས་Knowledge Management and Communication Officer གི་ས་སྟོང་ཚུ་ཡོད་ཟེར་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་གཉིས་པའི་སྤྱི་ཚེས་24གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.moit.gov.bt དང་ཡང་ཅིན་ལྷན་ཁག་གི་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་མས། དབང་འདུས་རྫོང་ཁག་སྒང་སྟེང་རྒེད་འོག་སྒང་སྟེང་མཐོ་རིམ་བཤད་གྲྭ་ནང་ནང་པའི་རིག་གཞུང་སྦྱང་བརྩོན་འབད་ནི་གི་གོ་སྐབས་ཡོདཔ་ལས་སྤྲོ་བ་ཡོད་མི་ཚུ་གིས་རང་ཟླ་དང་པའི་ཚེས་10གྱི་ནང་འཁོད་བཤད་གྲྭའི་རྒྱུན་སྐྱོང་ཡིག་ཚང་ནང་འཛུལ་ཞུགས་ཀྱི་ཐོ་བཀོད་མཛད་གནང་ཟེར་མས། ཁ་གསལ་གྱི་དོན་ལུ་17526229དང་ཡང་ཅིན་gangtenguniversity@gmail.com ནང་ལུ་འབྲེལ་བ་འཐབ་གནང་ཟེར་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ས་གནས་བོགས་ཀཊ་ལུ་འཁོར་ལམ་རྒྱ་སྐྱེད་བཏང་ནི་གི་ལཱ་ཚུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་གཉིས་པའི་སྤྱི་ཚེས་19ལས་སྤྱི་ཟླ་གསུམ་པའི་སྤྱི་ཚེས་31ཚུན་ས་གོ་འདི་ནང་ལས་རྒྱུན་འགྲུལ་འཐབ་མི་ཚུ་གིས་གཤམ་འཁོད་འགྲུལ་བཀག་དང་འགྲུལ་བཏང་གི་དུས་ཚོད་རེའུ་མིག་འདི་ཐུགས་ཁར་བསྣམས་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སོ་ལར་པེ་ནལ་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་གསུམ་པའི་སྤྱི་ཚེས་18དྲོ་པ་ཆུ་ཚོད་11གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་གློག་འཕྲིན་ཁ་བྱང་manager.powerandinfra@bt.bt དེ་ལས་17862317 དང་17234592ནང་ལུ་འབྲེལ་བ་འཐབ་གནང་ཟེར་མས། སར་ཀལ་ཊ་ཡར་ཚོང་ལས་ཁང་འདི་སི་ཨེཊ་ཊ་ཡར་ཟེར་འཛམ་གླིང་ནང་ཡོངས་གྲགས་ཡོད་པའི་འཁོར་ལོ་ཚོང་འབྲེལ་འཐབ་མི་ཅིག་ཨིན། སི་ཨེཊ་ཊ་ཡར་འཁོར་ལོའི་སྤུས་ཚད་ཀྱི་སྐོར་ལས་ཞུ་བ་ཅིན་འཁོར་ལོ་འདི་ཚར་གཅིག་བཙུགས་ཞིནམ་ལས་ཀི་ལོ་མི་ཊར་100,000ཚུན་བཏང་བཏུབ་ཨིན། དེ་གིས་སྦེ་སི་ཨེཊ་ཊ་ཡར་བཟོ་མི་ལས་སྡེ་འདི་གིས་རྒྱལ་སྤྱི་ནང་སྤུས་ཚད་འཛིན་སྐྱོང་དྲག་ཤོས་ཀྱི་གསོལ་རས་ཡང་ཐོབ་ཡོདཔ་ཨིན། སར་ཀལ་ཊ་ཡར་ཚོང་ལས་ཁང་ལས་རྐང་འཁོར་བའིཀ་དང་སི་ཀུ་ཊར་འཁོར་ལོ་ལས་འགོ་བཙུགས་ཏེ་སྣུམ་འཁོར་འཁོར་ལོ་ཆེ་ཆུང་ག་ཅི་འབད་རུང་ཐོབ་ཚུགསཔ་མ་ཚད་གོང་ཚད་ཡང་ཕུན་ཚོགས་གླིང་གི་གོང་ཚད་ཁར་ཐོབ་ཚུགསཔ་ཨིན། འཁོར་ལོ་བཙོང་ནི་གི་ཞབས་ཏོག་ཚུ་ཡང་རིན་མེད་སྟོང་པ་སྦེ་ཕུལ་དོ་ཡོདཔ་མ་ཚད་ལོ་ངོ་2ཀྱི་ཝ་རན་ཊི་ཡང་ཐོབ་ཟེར་ཞུ་ནི་དང་དེ་ས་གནས་ཐག་རིང་སར་བཞུགས་མི་ཚུ་གི་དོན་ལུ་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་ཕུལཝ་ཨིན། འཁོར་ལོའི་ཚོང་ལཱ་འགོ་བཙུགས་ནི་གི་དང་འདོད་ཡོད་མི་ཚུ་ལུ་ཏེ་འཕྲུལ་རིག་གི་རྒྱབ་སྐྱོར་དང་གོང་ཚད་ཡང་དམའ་ཤོས་ཀྱི་ཚད་གཞི་ཁར་ཕུལ་དོ་ཡོདཔ་ཨིན། ཏེ་དུས་ཅི་མི་དབང་མངའ་བདག་རིན་པོ་ཆེའི་འཁྲུངས་སྐར་དུས་སྟོན་དང་རང་ཟླ་དང་པའི་ལོ་གསར་བརྩི་སྲུང་གི་དོན་ལུ་སྤྱི་ཟླ་གཉིས་པའི་སྤྱི་ཚེས་19ལས་ཏེ་27ཚུན་འཁོར་ལོ་ཚུ་བརྒྱ་ཆ་5ལས་15ཚུན་གོང་ཚད་མར་ཕབ་སྦེ་ཕུལ་ནི་ཨིནམ་ལས་བཞེས་པར་བྱོན་གནང་། གཞན་ནི་དོན་ལུ་ཐིམ་ཕུག་བ་བི་ས་གི་མགྱོགས་ལམ་ཁར་ཏེ་གཟིམ་སྦྲ་སྣུམ་འཁོར་འགྲེམས་སྟོན་ཁང་ལས་ཐིམ་ཕུག་ཁྲོམ་ཁ་ཐུག་མི་ཊར་100གི་ས་ཁར་ཡོད་པའི་སར་ཀལ་ཊ་ཡར་ཚོང་ལས་ཁང་ནང་བྱོན་གནང་ཟེར་ཞུ་ནི། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤུ་ན་ཁ་ལེ་བི་ས་ལུ་2.0 MLD Water Treatment Plant བཟོ་བཀོད་དང་བཀྲམ་སྤེལ་དེ་ལས་བཙུགས་སྒྲིག་དང་བཟོ་སྐྲུན་དེ་བཟུམ་སྦེ་ར་བརྟག་དཔྱད་ཁང་དང་ལས་གཡོག་པའི་སྡོད་ཁྱིམ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚད་ཀྱི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཨིནམ་ད་རིན་བསྡུར་གྱི་དོན་ལུ་སྔོན་འགྲོའི་ཞལ་འཛོམས་དེ་སྤྱི་ཟླ་གཉིས་པའི་སྤྱི་ཚེས་20དྲོ་པ་ཆུ་ཚོད་9དང་སྐར་མ་30ལས་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་གསུམ་པའི་སྤྱི་ཚེས་3གྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་འབྱུང་ཐབས་དང་ལྷག་པར་དུ་འབྲུག་རྒྱལ་བློན་འབངས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་གཙོས་པའི་སྐྱེས་ཆེན་དམ་པ་རྣམས་སྐུ་ཚེ་ཡུན་དུ་གནས་ཐབས་ལུ་དམིགས་ཏེ་བསམ་གྲུབ་ལྗོངས་མཁར་བདུད་འཇོམས་ཁྲོ་མོའི་མཆོད་ཁང་ནང་ལུ་སྦེ་སྤྱི་ཟླ་གཉིས་པའི་སྤྱི་ཚེས་18ལས་25ཚུན་གདུང་འཛིན་དགའ་རབ་རྡོ་རྗེ་རིན་པོ་ཆེ་དབུ་བཞུགས་ཐོག་ལོ་ལྟར་གནང་སྲོལ་ཡོད་པའི་ཕུར་པའི་སྒྲུབ་ཆེན་ཐེངས་གསུམ་པ་དེ་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་ཏེ་ཆང་དང་སྨྱོ་རྫས་ལས་བརྟེན་ཏེ་གིས་སྦེ་ད་མི་སྡེ་ནང་ལུ་སྟབས་མ་བདེཝ་ག་དེ་སྦེ་ཐོན་དོ་ག། ཆང་དང་སྨྱོ་རྫས་འདི་ཚུ་འདི་ག་ཅི་ལས་བརྟེན་ཏེ་གིས་སྦེ་ཏེ་ལོངས་སྤྱོདཔ་ཨིན་ན། ད་དེ་ལས་ཏེ་ང་བཅས་ར་ཆང་དང་སྨྱོ་རྫས་ལས་བརྟེན་ཏེ་གིས་སྦེ་ད་འདི་ཚུ་དཀའ་ངལ་ཐོན་སྦེ་འབདཝ་ད་ལུ་ད་ང་བཅས་ར་གི་བར་འཛོལ་དང་སྔོན་འགོག་གི་ཕྱག་ལཱ་འདི་ཚུ་མཛད་དགོཔ་ག་ཅི་ཡོདཔ་ཨིན་ན། སྲིད་བྱུས་དང་ལམ་ལུགས་ལས་བརྟེན་ཏེ་གིས་སྦེ་སྟབས་བདེཝ་མ་བདེཝ་འདི་ཚུ་ག་དེ་སྦེ་ཡོདཔ་ཨིན་ན། དོན་ཚན་འདི་གུ་གཞི་བཞག་སྟེ་གིས་སྦེ་ད་རིས་ང་བཅས་ཀྱིས་ནཱ་ལས་མར་དྲི་ལན་གྱི་ལས་རིམ་ཅིག་རྒྱང་བསྒྲགས་ཞུ་གེ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་བཅའ་མར་གཏོགས་པ་ཅིག་གནང་མི་འདི་ཏེ་སྤྱི་མཐུན་ཕན་བདེ་ཚོགས་པ་ནང་ལས་ཏེ་སྐུ་ཞབས་མདོ་ཆེན་ཚེ་དབང་བསྟན་འཛིན་ནཱ་ལུ་བྱོན་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ལས་རིམ་ནང་ལུ་བཅའ་མར་གཏོགས་གནང་མི་འདི་ལུ་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་གེ་ལགས། ད་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས་ལགས། ད་རིས་ང་བཅས་ར་གི་ཏེ་ལོ་ལྟར་གསོ་བའི་གི་སྙན་ཞུ་དང་འཁྲིལ་ཏེ་གིས་སྦེ་ཏེ་བལྟཝ་འདྲཝ་ཅིག་འབད་བ་ཅིན་ད་འདི་ནང་ལུ་ང་བཅས་ར་ཏེ་ནོན་ཀོ་མིའུ་ནི་ཀེ་བཱལ་ཌི་ཟིས་ཟེར་འབོ་ནི་མེད་པའི་གི་ནད་གཞི་ཚུ་གི་གྲས་ལས་ཏེ་གཅིག་ང་བཅས་ར་གི་ད་རིས་ཤི་རྐྱེན་ཅིག་ཏེ་མང་ཆེ་སུ་ཅིག་སྦེ་ག་ཅི་ལས་བརྟེན་ཏེ་བྱུངམ་སྨོ་ཟེར་བ་ཅིན་ཏེ་ཆང་འཐུང་མི་ལས་བརྟེན་ཏེ་གིས་སྦེ་ཤི་རྐྱེན་ད་འདི་ནང་ལུ་སྦོམ་སྦེ་ཏེ་མང་སྦེ་ར་ཐོན་མི་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ནཱ་བུ་གི་ཁ་ཐུག་ལས་ཕྱག་ལཱ་འདི་ཚུ་ད་འདི་གུ་མཛད་བསྐྱར་གསོ་ལྟེ་བ་ནང་ལུ་ཕྱག་ལཱ་འདི་ཚུ་མཛད་སྦེ་འབདཝ་ད་ལུ་ད་རྒྱུ་མཚན་ག་ཅི་ལས་བརྟེན་ཏེ་གིས་སྦེ་ད་ང་བཅས་ར་མི་འདི་ཚུ་གིས་ཆང་འདི་ཚུ་ལུ་ལོངས་སྤྱོད་སྨྱོ་རྫས་འདི་ཚུ་ལུ་ལོངས་སྤྱོད་སྦེ་འདི་ཚུ་འབྲེལ་བ་རེ་འཐབ་སྦེ་འབདཝ་ད་ལུ་ག་ཅི་ལས་བརྟེན་ཏེ་གིས་བྱུང་བྱུངམ་ཨིན་ན་བཟུམ་ཅིག་ཟེར་ནཱ་བུ་དྲི་བ་ཅིག་དང་པ་ར་ཨ་ནི་ཞུ་དགོ་ཟེར་ཞུ་ནི་ལགས། ལགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་ལུ་ང་རའི་ཁ་ཐུག་ལས་ད་རིས་དོ་རུང་ཚར་གཅིག་ནཱ་ལུ་བཅའ་མར་གཏོགས་ནི་ཐོབ་མི་གོ་ཨ་ནི་བཅའ་མར་གཏོགས་ནི་གོ་སྐབས་ཐོབ་མི་འདི་ལུ་བཀའ་དྲིན་ཆེ་ཟེར་ཞུ་དགོ་པས་ལགས། ད་འདི་དང་གཅིག་ཁར་རྒྱང་མཐོང་གཟིགས་ཏེ་བཞུགས་མི་ང་བཅས་ར་འབྲུག་མི་བསོད་ནམས་ཅན་ཆེ་འབྲིང་ཆུང་གསུམ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ལགས། ད་ད་རིས་ནཱ་གི་ལས་རིམ་འདི་ཏེ་ང་བཅས་ར་NCD ཟེར་ཏེ་འདི་གི་ནང་ལས་ང་བཅས་ར་གི་ཏེ་ནད་གཞི་སྟབས་མ་བདེཝ་ཅག་སེ་ཡོད་པའི་གི་ནང་ལས་ཆང་འདི་གི་སྐོར་ལུ་ཨིན་པས། ཏེ་འདི་གསུང་གནང་མི་འདི་གནམ་མེད་ས་མེད་བཀའ་དྲིན་ཆེ་ཟེར། ཏེ་ད་བཀའ་དྲིན་ཆེ་ཟེར་ཞུ་དགོ་མི་འདི་ག་ཅི་སྨོ། ད་ང་བཅས་ར་མི་སྡེ་ནང་ལུ་ད་རིས་ཏེ་འདི་གནམ་མེད་ས་མེད་ལོགས་སུ་སྦེ་ཞུ་དགོཔ་ཅིག་ག་ནི་མེད་ལགས། ལགས་ལགས། ཏེ་ག་ར་གིས་མཁྱེན་ས་ཨིན་སྨོ་ཤིག་ལགས། ད་ལགས། ཆང་གི་སྟབས་མ་བདེཝ་གནམ་མེད་ས་མེད་སྦོམ་ཡོད་ཟེར། ཏེ་ཆང་དང་གཅིག་ཁར་ཏེ་ང་བཅས་ར་སྨྱོ་རྫས་ཀྱི་སྟབས་མ་བདེཝ་སྦོམ་ཡོད། ཏེ་ད་རིས་ང་བཅས་ར་མི་སྡེ་གི་དཀའ་ངལ་ནང་ལུ་འབད་རུང་འདྲ། ཏེ་གསོ་བའི་དཀའ་ངལ་འབད་རུང་འདྲ། ཏེ་སྟབས་མ་བདེཝ་སྦོམ་ཤོས་ཅིག་ཆང་དང་སྨྱོ་རྫས་ཨིན་པས་ལགས། ད་ག་ཅི་སྦེ་མི་འདི་ཚུ་ཏེ་ད་འདི་ནང་ལུ་འགྱོ་ཡི་ན། ག་ཅི་སྦེ་ཏེ་འདི་ཆང་དང་སྨྱོ་རྫས་འདི་ཚུ་ལོངས་སྤྱོདཔ་ཨིན་ན་ཟེར་ཨིན་པས་ལགས། ས་ནི་ད་མ་པ་ང་བཅས་ར་གི་མི་འདི་ཆང་འཐུང་མི་འདི་ག་ར་ཡོད། ཏེ་ཆང་འཐུང་མི་འདི་ག་ར་ཡོད་པའི་གི་ནང་ལས་ཏེ་མི་ལ་ལུ་ཅིག་གིས་ཆང་ལེགས་ཤོམ་སྦེ་འཐུང་། དེ་ལས་ཁོང་ལུ་དཀའ་ངལ་མིན་འདུག་ལགས། ལགས། སྨོ་ཤིག་ལགས། དེ་འབདཝ་ད་མང་ཆེ་ཤོས་ཅིག་ལུ་དཀའ་ངལ་ཡང་འདུག། ཏེ་ད་ཨ་ནི་བཟུམ་གྱི་ཏེ་ཁྱད་པར་འདི་ཚུ་ཡང་ཐོནམ་ཨིན་པས། ཏེ་ད་ཆང་འདི་འཐུང་མི་གི་སྐབས་ལུ་ལགས། ད་དཀའ་ངལ་འདི་ང་བཅས་ཀྱི་ལ་ལུ་ཅིག་ལུ་ཐོབ་ཨིན་པས། ལ་ལུ་ཅིག་ལུ་མི་ཐོབ་ཨིན་པས། ཏེ་ད་ང་བཅས་ཀྱི་ཚན་རིག་གི་ཁ་ཐུག་ལས་གཟིགས་པ་ཅིན་ཏེ་ད་རྒྱུ་མཚན་རྒྱགས་སེ་འདུག་ལགས། ལགས། ཨིན་ཅི་མིན་ཅི་ག་ར་གིས་ཆང་འཐུངམ་ཅིག་ཆང་རྫས་ལང་ཤོར་ཐལཝ་མེད་མིན་འདུག། ལ་ལུ་ཅིག་རུང་ཆང་ཁམ་ཏོག་ཅིག་འཐུང་སྟེ་ཆང་འདི་ལེགས་ཤོམ་མིན་ནུག་ཟེར། དེ་ལས་མི་ཚེ་གཅིག་ཆང་ཁ་ནང་མ་བཀལ་མི་འདུག། ལ་ལུ་ཅིག་མི་ཚེ་གཅིག་ཆང་འཐུངམ་ཨིན་རུང་ཏེ་ཆང་དྲང་དྲགས་ཏེ་རང་གི་ཏི་རུ་འདི་ཚུ་ནང་ཁར་རྫོགས། ཁྱིམ་ནང་སྟབས་མ་བདེཝ་འདི་ཚུ་ཐོན་པའི་གི་ཏེ་ས་གོ་ནང་ལྷོད་པའི་གི་ཆང་དེ་སྦེ་མི་འཐུང་པས་ལགས། རུང་ལགས། ལཱ་འདི་ཚུ་ཡང་དུས་ཚོད་ཁར་འབད། ཏེ་གཟུགས་ཁམས་ལུ་ཡང་གནམ་མེད་ས་མེད་མ་ཉན། ཏེ་ལཱ་ལུ་ཡང་ཏེ་གནམ་མེད་ས་མེད་ཐོ་མ་ཕོགཔ་སྦེ་ཨ་ནི་སྦེ་འཐུང་ཤེས་མི་འདུག་ལགས། སྨོ་ཤིག་ལགས། ཏེ་ཨིན་རུང་ད་འདི་གི་གྲལ་ཁ་ལས་ང་བཅས་ར་ལ་ལུ་ཅིག་ཏེ་ཁྱིམ་ནང་ཡང་དཀའ་ངལ་ཡོད། ཏེ་རང་ལུ་ཡང་དཀའ་ངལ་ཡོད། ཏེ་ལ་ལུ་ཅིག་གི་མི་སྡེ་ནང་ཡང་དཀའ་ངལ་ཐོནམ་མས་ལགས། ཆང་འདི་ལས་བརྟེན་ཏེ་སྨོ་ཤིག་ལགས། སོ་ཨ་ནི་འབདཝ་ད་ཨ་ནི་དཀའ་ངལ་འདི་ཏེ་ག་ཅི་སྦེ་ཨ་ནི་སྦེ་ཁྱད་པར་འགྱོ་ཡི་ན་ཟེར་གི་ཏེ་རུང་ཚན་རིག་གི་དོན་དག་རྒྱགས་སེ་འདུག། ཏེ་ད་འདི་གུ་མེན་པར་སྦེ་ང་ར་གིས་སྤྱིར་བཏང་ཅིག་ཞུ་བ་ཅིན་ལགས། ང་ར་གིས་འདི་ཨ་ནི་སྦེ་མནོཝ་མས་ལགས། ད་ཆང་འདི་མི་གིས་མངམ་སྦེ་ལོངས་སྤྱོད་དགོ་པ་ཅིན་ཏེ་དང་པ་ར་ཏེ་ཨིང་སྐད་ནང་འབད་བ་ཅིན་ཨེག་སེ་སི་བི་ལི་ཊི་ཟེར་སྨོ་ཤིག་ལགས། ཆང་འདི་དགོ་པས་ལགས། ང་བཅས་ར་ད་ད་རིས་ང་བཅས་ར་རྒྱལ་ཁབ་ནང་བལྟ་བ་ཅིན་ཏེ་དང་པ་འདི་ཏེ་ཆང་འདི་ང་བཅས་ར་ལུས་རྩལ་ནང་ལས་ར་ སྨོ་ཤིག་ལགས། ལ་ལུ་ཅིག་ཆོས་དང་འབྲེལ་བའི་གི་ཡང་གསེར་སྐྱེམས་ལོ་ཟེར་ཕུལ་ནི་འདུག། དེ་ལས་ང་བཅས་ར་གཡུས་ཁ་ལས་ཕར་འབད་བ་ཅིན་ཏེ་ཆོ་ག་བཏང་། ཆོ་ག་བཏང་ས་ལས་ཏེ་ང་བཅས་ར་ལུགས་སྲོལ་ནང་ལུ་ཨིན་ཅི་མིན་ཅི་ཆང་འདི་དགོ་ར་དགོ་སྨོ་ཤིག་ལགས། ད་ཨ་ནི་ད་དྲངས་ཏེ་སྦེ་ད་རིས་ང་བཅས་ར་ནཱ་ཏེ་ཁྲོམ་ཁ་བཟུམ་ཅིག་སྦེ་གཟིགས་པ་ཅིན་ཏེ་ང་བཅས་ར་ཨ་ལུ་གི་སྐྱེ་བའི་གི་ཉིནམ་བརྩི་སྲུང་ལས་འགོ་བཙུགས། དེ་ལས་ང་བཅས་ར་ཡིག་ཚང་གི་ཞལ་འཛོམས་ཚོགས་ས་ག་ར་གཟིགས་པ་ཅིན་འདི་ནང་ཆང་དགོ་པ་སྨོ་ཤིག་ལགས། སོ་ཨ་ནི་འབད་སྒང་ལས་ཏེ་བརྡ་སྤྲོད་མི་ལུ་ཏེ་ད་ང་བཅས་ཀྱི་ལུགས་སྲོལ་ནང་ར་ཨ་ནི་སྦེ་ཆང་འཛུལ་སོང་འདི་གིས་ཏེ་ད་ཆ་རོགས་གཅིག་གིས་འཐུངམ་མས་ཟེར་སླབ། དེ་ལས་རང་གིས་ཨ་ཙི་འཐུང་ད། དེ་ལས་ལ་ལུ་ཅིག་འདི་ནང་ཞུགས་ཏེ་ལང་ཤོར་འགྱོ་སྦེ་ཏེ་ཁྱབ་འཕེལཝ་སྦེ་ང་བཅས་ར་སྨོ་ཤིག་ལགས། ཏེ་ག་ཅི་འབད་བ་ཅིན་འབྲུག་རྒྱལ་ཁབ་ནང་ལུ་ང་བཅས་ར་ཏེ་ད་ཆང་འདི་ད་ད་རིས་ཧེ་མ་ལས་ཆང་གི་དཀའ་ངལ་གནམ་མེད་ས་མེད་འདུག། ད་ད་རིས་གཞུང་གིས་སྲིད་ནང་འབད་རུང་ཡང་ཏེ་ག་ཅི་སྨོ་ལགས། ཏེ་ཆང་གི་ཆོག་ཐམ་ནང་ཁར་ལགས། ཁྱོད་ར་ཁྲལ་འདི་ར་བཏབ་ནི་ཡོད་པ་ཅིན་ད་གཞུང་གིས་ད་རིས་ནངས་པ་ཨ་ནི་མེད་པ་ལགས། ཆང་པ་ཀི་ནང་འབག་བཙོང་རུང་བཙོང་། སྒལ་ཏོ་ཁར་འབག་བཙོང་རུང་བཙོང་། ཁྱོད་ར་ལམ་གྱི་ཟུར་ཁར་སྡོད་བཙོང་རུང་བཙོང་ཟེར་གི་བཟུམ་སྦེ་ང་ར་གིས་ ད་ཨ་ནི་གུ་ད་མ་འོངས་ལགས། ད་ཆོག་ཐམ་དང་འདི་ཚུ་གུ་ང་འཕྲོ་མཐུད་དེ་སྦེ་ཞུ་གེ་ལགས། ད་དྲི་བ་སོ་སོ་ཅིག་ཞུ་དགོ་པས་ཞུ་ནི་ལགས། ད་ད་རིས་ང་བཅས་ར་ཏེ་ཆང་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ཏེ་ཆང་འཐུང་མི་མ་འདྲཝ་ལེ་ཤ་འདུག་ལགས། རང་རང་སོ་སོ་གི་ལ་ལུ་གིས་ཨ་ཙི་རེ་འཐུང་མི་མས། ལ་ལུ་གིས་གནམ་མེད་ས་མེད་ད་ཤུགས་ཐལ་ཏེ་གི་སྦེ་ར་འཐུང་མི་འབདཝ་ད་ལུ་གཟུགས་ཁ་ལུ་གནོད་པ་གིས་མ་ཚད་པར་སྤྱིར་བཏང་མི་སྡེ་ལུ་ར་དཀའ་ངལ་བྱུངམ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ང་བཅས་ར་གི་ནཱ་བུ་གི་ཁ་ཐུག་ལས་ཏེ་ཕྱག་ལཱ་འདི་ཡང་བསྐྱར་གསོ་ལྟེ་བ་ནང་ལུ་བཟོ་ཡོདཔ་ཨིན་མས་ལགས། ང་བཅས་ར་གི་བསྐྱར་གསོ་ལྟེ་བ་བཟུམ་ཅིག་ནང་ལུ་འབད་བ་ཅིན་ཏེ་ཆང་འདི་ནང་ལུ་ལང་ཤོར་ཆང་དང་འདི་ནང་ལུ་ལོངས་སྤྱོད་དེ་གི་སྦེ་གནམ་མེད་ས་མེད་ཤུགས་སྦེ་ར་འཐུང་མི་འདི་ཚུ་རྐྱངམ་ཅིག་ཡང་བསྐྱར་གསོ་ལྟེ་བ་ནང་ལུ་ལྷོདཔ་ཨིན་མས་ལགས། དེ་འབདཝ་ད་ལུ་ད་རིས་ང་བཅས་ཀྱིས་ཕྱག་ལཱ་མཛད་དགོཔ་ག་ཅི་འདུག་ཟེར་བ་ཅིན་ད་འདི་ཚུ་ང་བཅས་ར་གིས་སྔོན་འགོག་གི་ཐབས་ལམ་བར་ཟིལ་འདི་ཚུ་འབད་དེ་གི་སྦེ་ལགས། ཨིན་ཊར་བེན་ཤཱན་འདི་ཚུ་འབད་དེ་གི་སྦེ་འབད་བ་ཅིན་འདི་ཚུ་ང་བཅས་ཀྱིས་ཏེ་ག་དེ་མར་ཉུང་སུ་ཅིག་སྦེ་ཕབ་ཚུགས་ནི་མས་པ་ལགས། ད་ཨ་ནི་འབདཝ་ད་ལུ་ཨ་ནི་བཟུམ་མའི་གི་བར་ཟིལ་གྱི་ལམ་ལུགས་དེ་ལས་ང་བཅས་ར་སྔོན་འགོག་གི་ཕྱག་ལཱ་འདི་ཚུ་མཛད་དགོཔ་ག་ཅི་ར་ཡོད་ག་ཟེར་མི་ཅིག་ལགས། ལགས། མ་པ་ཨ་ནི་གུ་ལྷོདཔ་ད་འདི་ང་ར་གིས་ཨ་ནི་སྦེ་མཇལཝ་ད་ལགས། ད་ང་བཅས་ར་གི་ད་གཞུང་གི་ཕྱག་ལཱ་མང་ཧེང་ཟེར་མཛད་དེ། ཏེ་གནམ་མེད་ས་མེད་ཕྱག་ལཱ་ལེགས་ཤོམ་འདི་ཚུ་མཛད་དེ། ཏེ་འདི་གི་ནང་ལས་ད་རིས་ང་བཅས་ར་དངོས་རྫས་འབད་རུང་འདྲ་སྨོ་ཤིག་ལགས། ཏེ་སྟབས་བདེཝ་མ་བདེཝ་ང་བཅས་མི་སྡེ་གི་དཀའ་ངལ་འདི་ཚུ་ནང་ཏེ་ཚ་གྱང་སྦོམ་སྦེ་ར་བཞེས་ཏེ་ཕྱག་ལཱ་མཛད་དེ་པ། ཏེ་ཨིན་རུང་ད་ང་ར་གི་ནཱ་ལུ་ང་ར་གི་མི་རང་ཅིག་གི་བསམ་འཆར་ཨིན་ལགས། ད་གཞུང་གིས་ཏེ་ཨ་ནི་ཕྱག་ལཱ་མཛད་པའི་གི་སྐབས་ལུ་གཅིག་འདི་ང་བཅས་ཀྱིས་ཏེ་ད་ནཱ་གིས་ད་ལྟོ་སྔོན་འགོག་འབད་དགོཔ་དང་བཟློག་ཐབས་འབད་དགོཔ་སྦེ་གསུངམ་མས་པ། ཏེ་འདི་ཐད་རི་བ་རི་ཁག་ཆེ། འདི་ང་བཅས་ད་ཚན་རིག་གི་ཁ་ཐུག་ལས་འབད་རུང་ཡང་དེ་སྦེ་ཨིན་མས། ཏེ་ཞིབ་འཚོལ་ནང་འབད་རུང་ཡང་འདི་ཁག་ཆེཝ་སྦེ་ཐོནམ་མས་སྨོ་ཤིག་ལགས། ལགས། ད་ང་བཅས་ར་མི་སྤྱིར་བཏང་ག་ར་གིས་མཁྱེན་ལགས། འདི་གནམ་མེད་ས་མེད་ཁག་ཆེ་ཟེར་མི་ཅིག། ལགས། ནད་གཞི་འདི་མ་ཐོབ་ལས་ཏེ་མི་འདི་ལུ་བཟློག་ཐབས་འབད་དགོཔ་འདི་སྔོན་འགོག་འབད་དགོཔ་འདི་ད་འདི་འབད་དགོ་པ་ཅིན་ག་ཅི་འབད་དགོ་པས། ད་ཁོ་ལུ་ཏེ་གོ་བ་བརྡ་སྤྲོད་རེ་འབད་དགོ་པས་སྨོ་ཤིག་ལགས། ལགས། ཏེ་ཁོ་ལུ་ཡོན་ཏན་རེ་སྤྲོད་དགོ་པས། ཏེ་ཁོ་ལུ་རིག་རྩལ་རེ་བྱིན་དགོཔ་འོང་ག་མི་ཤེས་ལགས། གཙོ་བོ་ཨ་ནི་ལས་རིམ་འདི་ཚུ་སྒྲིག་སྟེ་སྦེ་ཕུལ་དགོ་པས་པ་མི་ལུ་ལགས། སོ་ཨ་ནི་འབདཝ་ད་ད་རིས་ང་བཅས་ར་རྒྱལ་ཁབ་ཀྱི་སྲིད་བྱུས་བཟུམ་ཅིག་ནང་གཟིགས་ཏེ་འབད་རུང་ཡང་འདྲ། ཏེ་སྨན་བཅོས་དང་ང་བཅས་ཀྱི་རྒྱབ་སྐྱོར་གྱི་ལས་རིམ་བཟུམ་ཅིག་ནང་གཟིགས་ཏེ་འབད་རུང་ཡང་འདྲ། ང་བཅས་ཀྱི་ཨ་ནི་ལས་རིམ་འདི་ཚུ་ག་ར་ག་ཅི་འདུག་ཟེར་བ་ཅིན་ཨིང་སྐད་ནང་འབད་བ་ཅིན་ཀིའུ་རེ་ཊིབ་ཟེར། ལགས། ཊི་རིཊ་མེནཊ་བེསི་ཟེར། ཨ་ནི་ནད་གཞི་འདི་ཕྱི་ཁར་དོ་ག་ར་ཐོབ་ཚར་དཀའ་ངལ་ཐོབ་ཚརཝ་ད་རྐྱངམ་ཅིག་ང་བཅས་ཀྱིས་སྨན་བཅོས་འབད་ནི་དང་རྒྱབ་སྐྱོར་འབད་ནི། ཏེ་ང་བཅས་ར་སྔོན་འགོག་དང་ཏེ་བཟློག་ཐབས་ཀྱི་ལས་རིམ་འདི་འདི་ནང་མི་མཇལ་ལགས། ལགས། སོ་ཨ་ནི་འབདཝ་ད་ཆང་གི་དཀའ་ངལ་རྐྱངམ་ཅིག་མེན། སྨྱོ་རྫས་ཀྱི་དཀའ་ངལ་རྐྱངམ་ཅིག་མེན། ཏེ་ང་བཅས་ཀྱི་NCD་ཟེར་དེ་ལས་ང་བཅས་ར་འབུ་ནི་མེད་པའི་གི་ནད་གཞི་ལགས། སྨོ་ཤིག་ལགས། ཨ་ནི་ག་ཅི་ལོ་ལགས། ང་བཅས་ར་གི་ད་རིས་ཌའི་བི་ཊིསི་ལོ་ཧའི་པར་ཊེན་ཤཱན་ལོ་དེ་ལས་ང་བཅས་ཀྱི་ཏེ་འདི་དང་འབྲེལ་བའི་གི་ སེམས་ཁམས་དང་འབྲེལ་བའི་ སེམས་ཁམས་དང་འབྲེལ་བའི་གི་དཀའ་ངལ་འདི་ཚུ་འཇགས་སེ་འདུག་པ་ལགས། ལགས། སོ་ཨ་ནི་འདི་ཚུ་ག་ར་ང་བཅས་ཀྱིས་ཏེ་ཨ་ནི་སྔོན་འགོག་འབད་བཏུབ་པས་ལགས། ཏེ་ཨིན་རུང་ད་རིས་ནཱ་གིས་མཁྱེནམ་སྨོ་ཤིག་ལགས། ད་མི་སེར་ག་ར་གིས་མཁྱེན་ལགས། ཏེ་ཐད་རི་བ་རི་སྦེ་སྔོན་འགོག་འབད་ནི་གི་ལས་རིམ་ཅིག་རྡོག་ཏོ་རེ་རེ་ལེགས་ཤོམ་ཅིག་ང་བཅས་ནང་ཡོད་ག་ཟེར་བ་ཅིན་ད་ལྟོ་འབྲུག་རྒྱལ་ཁབ་ནང་ཕྱེ་བལྟ་ས་ཅིག་མེད་ལགས། ལགས། ལགས། ང་ར་གིས་འདི་ལོ་ད་15 18་འགྱོ་དོ་ལགས། ཨ་ནི་ལགས། ནང་ལུ་ལཱ་འབད་དེ་ལགས། སོ་ཨ་ནི་འབདཝ་ད་ཡང་གོ་བ་བརྡ་སྤྲོད་ཀྱི་ཐོག་ལས་སྨོ་ཤིག་ལགས། ཨ་ནི་ལེགས་ཤོམ་སྦེ་འབད་དོ་ག་ཟེར་བ་ཅིན་དེ་ལས་རིམ་ཅིག་མེད་སྨོ་ཤིག། ཡང་ཏེ་ང་བཅས་ཀྱི་ག་ཅི་སྨོ་ལགས། ལས་རིམ་འདི་ཚུ་སྒྲིག་སྟེ་སྦེ་ཏེ་ཨ་ནི་སྔོན་འགོག་དང་བཟློག་ཐབས་ཀྱི་དོན་ལུ་ཡོད་ག་ཟེར་བ་ཅིན་ག་ནི་མེད་ལགས། ལགས། ལགས། སོ་ཨ་ནི་འབདཝ་ལས་བརྟེན་ཏེ་སྦེ་ང་ར་གིས་འདི་ཏེ་ད་གཅིག་འདི་སྲིད་ཀྱི་ཐོག་ལས་སྦེ་སྨོ་ཤིག་ལགས། སྲིད་བྱུས་ཀྱི་ཐོག་ལས་སྦེ་འབད་དགོཔ་འདུག། ཏེ་གཅིག་འདི་ད་ཨ་ནི་ལས་རིམ་འདི་ཚུ་སྒྲིགཔ་ད་ཡང་ཨ་ནི་འདི་ཚུ་ཐུགས་བསམ་བཞེས་དགོཔ་འདུག་ཟེར་མནོཝ་ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཅིག་འཕྲོ་མཐུད་དེ་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཏེ་ཆང་དང་སྨྱོ་རྫས་དང་ལོངས་སྤྱོད་དེ་གིས་སྦེ་དེ་ནང་ལུ་ལག་ལེན་འཐབ་སྟེ་གིས་སྦེ་ཤུགས་ཐོན་མི་འདི་ཚུ་ ལུ་བཟུམ་ཅིག་འབད་བ་ཅིན་ད་ང་བཅས་ར་གི་འདི་དང་འབྲེལ་བའི་གི་ཏེ་ད་རེས་ང་བཅས་ར་ཏེ་རང་སྲོག་རང་གིས་བཅད་མི་གི་ཏེ་དེ་བཟུམ་ཡང་ཐོན་མི་འདུག་ག་ཟེར་མི་ཅིག་ཞུ་ནི་ལགས། ད་འདི་ཚུ་ག་དེ་སྦེ་ད་ང་བཅས་ཀྱིས་གནད་དོན་ཅིག་བལྟ་འབདཝ་ད་ལུ་ད་འདི་ནང་ལུ་ག་ཅི་འདུག་ཟེར་བ་ཅིན་ཏེ་ང་བཅས་ར་གི་ལོ་གཅིག་གི་ནང་འཁོད་ནང་ལུ་ང་བཅས་ར་འབྲུག་རྒྱལ་ཁབ་བཟུམ་ཅིག་ནང་ལུ་འབད་བ་ཅིན་ད་ང་བཅས་ར་ཏེ་མི་ལོ་རེ་རེ་ནང་ལུ་ཏེ་མི་100་དེ་ཅིག་ཏེ་ང་བཅས་ར་རང་སྲོག་རང་གིས་བཅད་དེ་གིས་སྦེ་ཤི་བའི་གི་འདི་ནང་ལུ་གནད་དོན་འདི་ཚུ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རེས་ཆང་ལུ་ལོངས་སྤྱོད་དེ་གིས་སྦེ་ལག་ལེན་འཐབ་སྟེ་གིས་སྦེ་སྨྱོ་རྫས་ལུ་ཤུགས་འཐེན་ཏེ་གིས་སྦེ་དེ་ལས་བརྟེན་ཏེ་གིས་སྦེ་ད་ང་བཅས་ར་ད་ཨེ་ཌིག་ཤཱན་ལས་བརྟེན་ཏེ་གིས་སྦེ་ལགས། དེ་ཚུ་ལས་བརྟེན་ཏེ་གིས་སྦེ་ད་ང་བཅས་ར་ཏེ་རང་སྲོག་རང་གིས་བཅད་མི་གི་གནད་དོན་འདི་ཚུ་ཐོན་མས་ག་ཟེར་མི་ཅིག་ལགས། ལགས། མ་པ་ཞིབ་འཚོལ་ཐད་ཀར་དུ་དེ་སྦེ་འབད་འབདཝ་མིན་འདུག་ལགས། རྒྱལ་ཁབ་ནང་ལུ་ད་སྨྱོ་རྫས་དང་འབྲེལ་བའི་གི་རང་སྲོག་བཅད་ནི་གི་ཆང་དང་འབྲེལ་བའི་གི་རང་སྲོག་བཅད་ནི་གི་དེ་སྦེ་འདུག་ག་མིན་འདུག་ག་ཏེ་དེ་སྦེ་འབད་འབདཝ་མིན་འདུག། ཏེ་ཨིན་རུང་ཡང་ད་རེས་ང་བཅས་ར་གིས་ག་ཅི་ཧ་གོ་དགོ་པས་ཟེར་བ་ཅིན་ལགས། ད་དང་པ་ར་ང་བཅས་ཀྱི་ཆང་བཟུམ་ཅིག་འབད་བ་ཅིན་ཏེ་མི་འདི་ལུ་རང་སྲོག་བཅད་ནི་གི་ཉེན་ཁ་ད་WHO་གི་རི་པོརཊ་ཨིན་ལགས། ཁོང་གིས་ཞིབ་འཚོལ་འབད་འབདཝ་གི་ཨིན་ལགས། མི་འདི་ལུ་ཆང་འཐུང་མི་མི་འདི་ལུ་ད་ཁོ་ལུ་རང་སྲོག་བཅད་ནི་གི་ཉེན་ཁ་ག་དེམ་ཅིག་ཡོད་ཟེར་བ་ཅིན་ཏེ་བརྒྱ་ཆ་འབད་བ་ཅིན་ཏེ་བརྒྱ་ཆ་མང་ཤོས་ལས་15་དང་20་གི་ཏེ་མི་གཞན་དང་ཕྱདཔ་ད་ཁོ་ལུ་ཏེ་རང་སྲོག་བཅད་ནི་གི་ཉེན་ཁ་དེ་སྦེ་ཡོད་ཟེར། ལགས། ད་དེ་བཟུམ་སྦེ་ར་ད་རེས་ང་བཅས་ར་སྨྱོ་རྫས་ལོངས་སྤྱོད་མི་ནང་འབད་བ་ཅིན་ཏེ་སྨྱོ་རྫས་ལོངས་སྤྱོད་མི་ནང་ལས་འབད་བ་ཅིན་བརྒྱ་ཆ་ཨ་ཙི་མཐོ་ཡི་ལགས། ཁོང་ཞིབ་འཚོལ་དང་འཁྲིལཝ་ད་ཏེ་ཁོང་སྨྱོ་རྫས་ལོངས་སྤྱོད་མི་འདི་ཚུ་ལུ་རང་སྲོག་བཅད་ཤི་ནི་གི་ཉེན་ཁ་འདི་བརྒྱ་ཆ་ཏེ་40་ལས་བརྒྱ་ཆ་60་ཚུན་ཚོད་ཀྱི་ནང་ཡོད་ཟེར་མས་པ་ལགས། སོ་ཨ་ནི་བཟུམ་སྦེ་ཏེ་ད་ང་ར་གི་ཉམས་མྱོང་བཟུམ་ཅིག་འབད་བ་ཅིན་ཏེ་ངེ་གི་ནང་ལས་མི་རྒྱགས་ཚད་སྦེ་ཏེ་ཤི་ནི་མེད། ད་ངེ་གི་ལཱ་འདི་ར་ག་ཅི་སྨོ་ང་བཅས་ཀྱི་ཡར་ལུ་ཏེ་སྨན་བཅོས་ཁང་ཡོད། ཏེ་འདི་ནང་ལུ་ལོ་རེ་ལུ་ཏེ་མི་200་དེ་རེ་བཅོ་ཁ་རྐྱབ་དོ་ང་བཅས་ཀྱིས། ཨ་ནི་གི་གྲལ་ཁ་ལས་ཏེ་ང་བཅས་ཀྱི་མི་རང་སྲོག་བཅད་དེ་དེ་སྦེ་ང་བཅས་ར་གིས་ཡར་ལུ་མ་འབད་དེ་འབད་རུང་ཡང་ཏེ་ང་བཅས་ཀྱིས་ངོ་ཤེས་ཁོང་སྨན་བཅོས་འབད་ཚར་ཕྱི་ཁར་འགྱོ་ཚར་བའི་ཤུལ་ལུ་ཡང་ཏེ་རང་སྲོག་བཅད་ཤི་མི་ཡང་ཡོད་ཟེར་ཞུ་ནི་ཨིན་ལགས། སོ་ཨ་ནི་འབདཝ་ད་ང་བཅས་ར་ཚན་རིག་གི་ཞིབ་འཚོལ་དེ་ལས་ང་བཅས་ར་རྒྱལ་སྤྱི་གི་ཏེ་ཨ་ནི་རི་པོརཊ་འདི་ཚུ་ནང་གཟིགས་ཏེ་འབད་རུང་ཡང་ཏེ་ང་བཅས་ཀྱི་མི་ག་ཅི་སྨོ་ལགས། ད་རང་སྲོག་བཅད་མི་ནང་ལས་འབད་བ་ཅིན་བརྒྱ་ཆ་90་འདི་སེམས་ཁམས་ཀྱི་དཀའ་ངལ་ཡོད་མི་འདི་ཚུ་ཨིན་པས་ཟེར་མས་པ་ལགས་སྨོ་ཤིག་ལགས། ད་འདི་བཟུམ་སྦེ་ར་ང་བཅས་ཀྱི་ཆང་དང་སྨྱོ་རྫས་ཀྱི་ནང་ལུ་ཡང་ཏེ་བརྒྱ་ཆ་50་དེ་ཅིག་འདི་སེམས་ཁམས་ཀྱི་དཀའ་ངལ་ཡོད་མི་ར་ཨིན་པས་པ་ལགས། ཨ་ནི་འབདཝ་ད་ཏེ་ཁོང་ལུ་ད་རང་སྲོག་བཅད་ནིའི་ཉེན་ཁ་འདི་ལེ་ཤ་ཡོད་པའི་གི་ནང་ལས་ཏེ་ད་ད་རིས་ང་གིས་ནཱ་ལུ་དེ་སྦེ་ཐད་ཀར་དུ་ཞིབ་འཚོལ་འབད་དེ་སྦེ་རྒྱལ་ཁབ་ནང་དེ་སྦེ་འབད་འབདཝ་མིན་ནུག། ཨིན་རུང་ཡང་ང་ར་གི་ཉམས་མྱོང་བཟུམ་ཅིག་འབད་བ་ཅིན་ཏེ་ལོ་གཅིག་ལུ་ལོ་རེ་ལུ་མི་རེ་རེ་གཉིས་གཉིས་འདི་ང་ར་དང་འབྲེལ་བ་ཡོད་པའི་གི་ལགས། ཡ་ཨིན་ན་ཁོ་ཨའི་ག་ཅི་སྦེ་ཤི་སོཔ་ཨིན་ན་ཟེརཝ་ད་སོ་ཨ་ནི་བཟུམ་གྱི་གནས་ཚུལ་འདི་ཚུ་སྟབས་མ་བདེ་ཁག་ཁ་སྦེ་ཨ་ནི་སྦེ་གོ་ཡི། སོ་འདི་འབྲེལ་བ་ཡོད་ར་ཡོད་ཟེར་ཞུ་ནི་ཨིན། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཅི་ཨ་ནི་ཞུ་དགོ་པས། ཏེ་ད་རིས་ང་བཅས་ར་ཏེ་མི་སྡེ་ནང་ལས་ཕར་ག་ཅི་འདུག་ཟེར་བ་ཅིན་ད་ང་བཅས་ར་སྨན་རྫས་དང་ང་བཅས་ར་གི་ད་སྨྱོ་རྫས་འདི་ཚུ་ལག་ལེན་འཐབ་སྟེ་གི་སྦེ་འདི་ཚུ་ནག་ཚོང་འཐབ་མི་ཚུ་ཅིག་གི་སྐོར་ལས་ཅིག་ཞུ་དགོ་པས་ཞུ་ནི་ལགས། ད་ང་བཅས་ར་གི་སྨྱོ་རྫས་འདི་ཚུ་ནག་ཚོང་འཐབ་མི་འདི་ཚུ་དེ་ལས་ང་བཅས་ར་ཏེ་འདི་ཚུ་བདག་འཛིན་པའི་སྒང་ལས་ཏེ་ཁྲིམས་དང་འཁྲིལ་ཏེ་གི་སྦེ་ཁོང་ག་ར་ཏེ་ང་བཅས་ར་བཙོན་ཁྲིམས་འབག་དགོ་པས་ཟེར་ཞུ་ནི་ལགས། བཙོན་ཁྲིམས་འདི་ཚུ་ལོ་3་སྦེ་འབག་དགོ་པས། ལོ་5་སྦེ་འབག་དགོ་པས། ལོ་9་སྦེ་འབག་དགོ་པས་ལགས། ད་ཨིནམ་ད་ལུ་བཙོན་ཁྲིམས་འདི་ཁོང་ནག་ཚོང་རྐྱབ་སྟེ་གི་སྦེ་བཙོན་ཁྲིམས་འདི་འབག། དེ་ལས་བཙོན་ཁྲིམས་ནང་ལུ་ཏེ་ཁོང་ར་ཁོ་ར་ལོ་5་འབད་རུང་3་འབད་རུང་འདི་ཚུ་ཏེ་ཕྱག་ཞུ་སྟེ་གི་སྦེ་ལོག་སྟེ་ཡར་བཙོན་ཁྲིམས་འདི་ཚང་ཞིནམ་ལས་ལོག་ཕྱི་ཁར་འཐོན་པའི་སྐབས་ལུ་དཀའ་ངལ་ཅིག་ག་ཅི་ཐོན་ཡི་ཟེར་བ་ཅིན་ད་འདི་ནང་ལུ་ཁོ་ར་ད་ལོག་ཡར་བཙོན་ཁྲིམས་འདི་ག་ར་ཏེ་ཁོང་གིས་ཕྱག་ཞུ་ཡི་ལགས། ལོག་ཕྱི་ཁར་འཐོན་པའི་སྐབས་ལུ་ལཱ་ཅིག་འབད་ས་དགོ་པས་ལགས། ད་ཁོ་ར་ལཱ་ཅིག་འཚོལ་དགོ་པས་ཟེར་མནོ། ཡང་ཁོ་ར་གིས་ཚོང་ལཱ་ཅིག་འགོ་བཙུགས་དགོ་པས་ཟེར་མནོ། དེ་ནང་ལུ་ཆོག་ཐམ་འདི་ཚུ་ལེན་པའི་གི་སྐབས་ལུ་ག་ཅི་དགོཔ་འདུག་ཟེར་བ་ཅིན་ང་བཅས་ར་གི་NOC་འདི་མས་ལགས། ཏེ་དེ་ནང་ལུ་ནོར་མེད་ཀྱི་ལག་ཁྱེར་འདི་དགོ་པས་ཟེར་ཞུ་ནི་ལགས། ད་ནོར་མེད་ཀྱི་ལག་ཁྱེར་འདི་ལེན་པར་འགྱོ་བའི་གི་སྐབས་ལུ་ད་དེ་ནང་ལུ་ཀུ་ལིང་པི་རིཌ་ཟེར་མི་ཅིག་བཞག་སྟེ་གི་སྦེ་འདུག་ལགས། ད་དེ་ནང་ལུ་ལོ་ངོ་གཅིག་ལས་གཉིས་ཀྱི་བར་ན་ལུ་ཀུ་ལིང་པི་རིཌ་འདི་བཞག་དགོ་ཟེར། ད་ཀུ་ལིང་པི་རིཌ་ཟེར་མི་འདི་ད་འདི་མས་པ་ལགས། ངོ་མ་ཁོ་ར་གིས་ད་ཡར་བཙོན་ཁྲིམས་འདི་འབག་ཚར་ཡི། དེ་འབདཝ་ད་ཡར་ཕྱི་ཁར་འཐོན་པའི་སྐབས་ལུ་དོ་རུང་ལོ་གཉིས་དེ་ཅིག་གི་ནང་འཁོད་ནང་ལུ་ཁོ་ར་གིས་ད་ནོར་མེད་ཀྱི་ལག་ཁྱེར་འདི་མ་པ་ལས་ཐོབ་ནི་མེདཔ་སྦེ་བཟོ་བཞག་ནུག་ལགས། ད་ཨ་ནི་འབདཝ་ད་ལུ་དེ་ལས་བརྟེན་ཏེ་གི་སྦེ་དཀའ་ངལ་ཅིག་ག་དེ་སྦེ་བྱུང་དོ་ག་མི་སྡེ་ལུ། ད་ང་བཅས་ར་བསྐྱར་གསོ་ལྟེ་བ་ནང་ལུ་ཡང་མི་འདི་ཚུ་མང་ཤོས་དེ་སྦེ་ལྷོད་དོ་ལགས། ཨ་ནི་འབདཝ་ད་ལུ་འབྲེལ་བ་འཐབ་སྦེ་བལྟཝ་ད་ལུ་དེ་ལས་བརྟེན་ཏེ་གི་དཀའ་ངལ་ག་ཅི་བཟུམ་བྱུང་སྟེ་གི་འདུག་ག་འདི་ཚུ་གི་སྐོར་ལས་ཅིག་ལོ་རྒྱུས་གསུང་གནང་བ་ཅིན་ཟེར་ལགས། ལགས། གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་པས། སོ་ད་རིས་ནཱ་གི་ཨ་ནི་དྲི་བ་ནཱ་ལུ་ང་ལུ་ཏེ་ཕུལ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ང་ལུ་གསུང་གནང་མི་འདི་ལུ་ལགས། ད་ང་བཅས་ར་གཞུང་གི་ཕྱག་ལཱ་མཛད་མི་ཨིན་རུང་ཡང་འདྲ། ཁྲིམས་བཟོ་མི་ཨིན་རུང་ཡང་འདྲ་སྨོ་ཤིག་ལགས། ད་ཁོང་ཁྲིམས་བདག་འཛིན་འབད་མི་ཨིན་རུང་ཡང་འདྲ། ང་བཅས་ར་ག་ར་གིས་མཇུག་མཐའ་མ་ཏེ་ཁྲིམས་ཅིག་འོང་སྟེ་འབད་རུང་ཡང་ཏེ་མི་ལུ་ཕན་དགོ་པས་ལགས། མི་སྡེ་ལུ་ཕན་པ་རྒྱལ་ཁབ་ལུ་ཕན་དགོ་པས་སྨོ་ཤིག་ལགས། སོ་ཨ་ནི་འབདཝ་ད་ད་རིས་ནཱ་གི་ ང་བཅས་ཀྱི་ཁྲིམས་ཀྱི་སྐོར་ལས་ང་ལུ་དེ་སྦེ་དྲི་བ་གསུངམ་ད་ལུ་ཏེ་ཐད་རི་བ་རི་ཏེ་ང་བཅས་ར་བཙོན་ཁྲིམས་འབག་ཚར་བའི་གི་ཤུལ་ལུ་མི་འདི་ལུ་སྟབས་མ་བདེཝ་གིས་མེན་པར་ཏེ་ང་གིས་འབད་བ་ཅིན་ད་ད་ཅི་གོང་ལུ་ཞུ་ཡི་ལགས། ད་རེས་རྒྱལ་ཁབ་ནང་ལུ་ལགས་ཆང་ལས་བརྟེན་ཏེ་ཤི་མི་གི་མི་འབད་བ་ཅིན་གྱངས་ཁ་འབད་བ་ཅིན་མཐོ་ཤོས་ཏེ་ང་བཅས་ར་ཆང་ར་ཨིན་མས་པ། ཆང་ལས་བརྟེན་ཤི་མི་འདི་སྨོ། དེ་བཟུམ་སྦེ་ད་ད་རེས་ཆང་གི་ཤུལ་ལས་ར་ད་མི་ཤི་མི་མང་ཆེ་ཤོས་ཅིག་ག་ཅི་ལས་བརྟེན་ཤིཝ་སྨོ་ཟེར་བ་ཅིན་རང་སྲོག་བཅད་ཤིཝ་མས་སྨོ་ཤིག་ལགས། དེ་བཟུམ་སྦེ་ར་ང་བཅས་ར་མྱོས་རྫས་ཀྱི་དཀའ་ངལ་འབད་བ་ཅིན་2018ལས་འགོ་བཙུགས་ད་རེས་ཚུན་ཚོད་ཀྱི་ནང་འཁོད་ནང་ལུ་མི་10000དེ་ཅིག། དེ་ལོ་18ལས་ཡར་ལོ་30གི་མང་ཆེ་ཤོས་ཅིག་ཨ་ནེམ་ཅིག་གི་བར་ན་ཨིན་པས། ལཱ་འབད་ཚུགསཔ་ཁེ་ཀོ་རིག་པ་དྭངས་མའི་སྐབས་ལུ་ཏེ་ཨ་ཙི་རེ་ཡར་དང་མར་མྱོས་རྫས་འབག་བསྐྱལ་ཡི་ལོ་ག་ཅི་ཟེར་གང་ལས་ཏེ་ཨ་ནི་སྲིད་ཀྱིས་སྦེ་ང་བཅས་ཁྲིམས་ཀྱིས་སྦེ་ཏེ་ཁོང་ཡར་ཏེ་ལྕམ་སྒང་ལུ་ཏེ་ཁོང་བཙོན་ཁྲིམས་ཕོགཔ་ཨིན་པས་ལགས། སོ་ཨ་ནེ་སྦེ་ཕོག་འགྱོཝ་མས། ད་ཨ་ནི་འདི་ཚུ་ར་ལེགས་ཤོམ་སྦེ་གཟིགས་དགོཔ་འདུག་ཟེར་མནོཝ་མས་ལགས་ང་གིས་འདི། ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ད་ཁ་གིས་འདི་སླབ་མས། ང་བཅས་ར་ག་ར་གིས་ཝའི་མཉམ་རུབ་སྦེ་འབད་དགོ་ཟེར་སླབ་མས་ལགས། ག་ར་གིས་སླབ་མས། གཅིག་རུབ་སྦེ་འབད་དགོ། ག་ར་ད་གཞུང་མིན་ཚོགས་པ་ལོ་རང་གི་སྒེར་སྡེ་ལོ་གཞུང་ལོ་ཟེར་མེན་པར་ཁ་མཐུན་ཏེ་སྦེ་ང་བཅས་སྤྱི་མཐུན་གྱི་ཐོག་ལས་སྦེ་ཕྱག་ཞུ་དགོ་ཟེར་སླབ་མས་པ། དེ་འབདཝ་ད་ད་རེས་ཚུན་ཚོད་སྤྱི་མཐུན་ཕན་བདེ་ཚོགས་པ་དང་གཅིག་ཁར་ཝའི་ཁྱོད་ཀྱིས་ལཱ་ག་དེ་སྦེ་འབད་དོ། ཨ་ནི་བཟུམ་ཅིག་འབད་གེ་མེན་ན་ཟེར་མི་ཅིག་ཅིག་ཡང་མ་འོང་ལགས། གཞུང་གི་ཁ་ཐུག་ལས་མ་འོང་སྨོ་ཤིག་ལགས། ད་གཞན་གྱི་ཁ་ཐུག་ལས་འདི་ཞུ་ནི་ར་མེད་ལགས། ད་ཨ་ནི་གི་དཀའ་ངལ་ཅིག་ཡོད་པའི་གི་ཁར་ལུ་ད་ད་ལྟོ་ང་ར་གིས་སྲིད་ཀྱི་སྐོར་ལས་ཞུ་མི་འདི་ག་ཅི་སྨོ། ད་ཨ་ནི་དཀའ་ངལ་འདི་ཚུ་ག་ར་སེལ་དགོ་པ་ཅིན་ལགས། ད་ད་རེས་ནངས་པ་ཐོན་ཐོནམ་གི་དཀའ་ངལ་མེན་པས། ལོ་10སྨོ་ཤིག་ལོ་ཁལ་ལང་སྟེ་ད་ཨ་ནི་དཀའ་ངལ་ཐོན་ཐོན་ས་ད་ད་རེས་འབད་རུང་ཡང་ཡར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 ་མ་གཏོགས་མར་མར་འགྱོ་ནི་མིན་འདུག་པ་ལགས། ད་འདི་སེལ་དགོ་པ་ཅིན་གཅིག་འདི་ཨིན་ཅི་མིན་ཅི་སྲིད་འདི་ར་ང་བཅས་བསྒྱུར་བཅོས་འབད་དགོ་པས་ལགས། སྲིད་བྱུས་ནང་ལེགས་ཤོམ་སྦེ་བལྟ་དགོ་པས་ལགས་སྨོ་ཤིག་ལགས། སོ་ཨ་ནི་གུ་ལུ་ད་ད་ཅི་ང་བཅས་ར་གི་རོགས་ཕྱི་རྒྱལ་ཁབ་ལེགས་ཤོམ་སྦེ་ཨ་ནི་བཟུམ་ནང་ཕྱག་ལཱ་མཛད་དཀའ་ངལ་སེལ་ཚུགས་མི་འདི་ཚུ་གི་རྒྱལ་ཁབ་ནང་བལྟཝ་ད་ལུ་སྨན་བཅོས་ཀྱི་ཐོག་ལས་བཅོ་ཁ་རྐྱབ་མས། དཀའ་ངལ་སེལ་དཔ་མས། གོ་བ་བརྡ་སྤྲོད་ཀྱི་ཐོག་ལས་དཀའ་ངལ་སེལ་དཔ་མས། ཨ་ནི་ནང་ལུ་ང་བཅས་ཀྱི་གྲོགས་རམ་གྱི་ཁ་ཐུག་ལས་གནམ་མེད་ས་མེད་ཁག་ཆེ་ཏོག་ཅིག་ཏེ་སོ་ཤལ་རི་ཨིན་ཊི་གེ་རེ་ཤཱན་ཟེར། མི་འདི་ཁྲིམས་ཕོག་ཅི་ཡར་ཡར་སོ་ཡི་སྨོ་ལགས། ད་ཁོ་ལུ་ལོ་3གྱི་ཁྲིམས་ཕོག་ཅི་པ་ཅིན་ཏེ་རོགས་ཁྲིམས་ལས་བརྟེན་ཏེ་སྦེ་ཁོ་འཁྲུན་ཆོད་བཏོན་ལོ་3ཏེ་ཁྲིམས་འབག། ཏེ་ད་རིས་ལས་ཁྲིམས་མཇུག་བསྡུ་ཡི་གི་ཚེ་ལས་ཏེ་ཁོ་ལུ་ད་ང་བཅས་ཀྱི་རོགས་གཞུང་གི་ཁ་ཐུག་ལས་འབད་རུང་ང་བཅས་ར་ག་ཡ་མི་སྡེ་གི་ཁ་ཐུག་ལས་འབད་རུང་རི་ཨིན་ཊི་གེ་རེ་ཤཱན་ཟེར་ལོག་སྟེ་ར་མི་སྡེ་ནང་ལུ་ཁོ་ལུ་རྒྱབ་སྐྱོར་འདི་ཚུ་ཕུལ་དགོ་པས་པ། སོ་ཨ་ནི་རྒྱབ་སྐྱོར་ཕུལ་ད་པ་ཅིན་ཁོ་ལུ་ལོག་སྟེ་ར་ཨ་ནི་བཟུམ་ཧེ་མ་གི་ཏེ་བྱ་སྤྱོད་ངན་པ་ཧེ་མ་གི་ལཱ་འཛོལ་མི་འདི་ཚུ་ནང་ལོག་འགྱོ་དགོཔ་མིན་ནུག། མྱོས་རྫས་ཟ་དགོཔ་མིན་ནུག། ཚོང་ཡང་རྐྱབ་དགོཔ་ནག་ཚོང་འདི་ཚུ་ཡང་རྐྱབ་དགོཔ་མིན་ནུག་ཁོ་ལུ། དེ་ནང་ག་ཅི་སྨོ་ཟེར་ཁོ་ལུ་རི་ཨིན་ཊི་གེ་རེཊ་འབད་དཔ་མས་པ་ལགས། ད་དེ་སྦེ་མེན་པར་ད་རིས་ང་བཅས་ཀྱིས་ཨ་ནི་འདི་མ་པ་ཡ་གཞུང་གིས་ཨ་ནི་ང་བཅས་ར་ཁྲིམས་ནང་དེ་སྦེ་མིན་ནུག། ཏེ་ལ་ལུ་ཅིག་རོགས་རང་རང་ས་གིས་བཙུགས་ཏེ་རང་རང་ས་གི་ལས་སྡེ་གིས་སྦེ་ཨ་ནི་སྦེ་བཟོ་བཟོཝ་བཟུམ་ཅིག་སྦེ་ང་ར་གིས་མཇལཝ་མས་ལགས། ཨ་ནི་ཁྲིམས་འདི་ཡ་ལོ་3ཚུན་ཡ་ཁྲིམས་འབག་པ་ཅིན་ལོ་3ལས་ཟླཝ་ལོ་1དང་ཟླཝ་6འདི་སྨོ་ཤིག། ལོ་4འབག་པ་ཅིན་ལོ་2འདི་ཁྱོད་ཡར་ལས་བཙོན་ཁང་ནང་ལས་ལོག་སྟེ་ར་ཁྲིམས་འབག་ཚར་བའི་གི་ཤུལ་ལུ་ཀུ་ལིང་པི་རི་ཡོཌ་ཟེར་ནཱ་གིས་གསུངས་དེས་པ། ཨ་ནེམ་ཅིག་གི་ནང་འཁོད་ནང་ཁྱོད་ལུ་ཏེ་ག་ཅི་སྨོ་ལགས། ཉོག་མེད་ཀྱི་ལག་ཁྱེར་ཉོག་མེད་ཀྱི་པུ་ལིསི་གི་མེན་པ་ལགས། ང་བཅས་ཁྲིམས་སྲུང་གི་ཉོག་མེད་ལག་ཁྱེར་འདི་ག་ཅི་ནང་ཡང་དགོ་པས་སྨོ། ཨ་ནི་ཚུ་ཏེ་ད་ཨིན་ཅི་མིན་ཅི་དགོ་ཟེར་སྒང་ལས་ད་ཨ་ནི་མི་འདི་ལུ་ག་རི་བཏང་ནི་མི་ཐོབ་པས། ཆོག་ཐམ་མིན་འདུག། ཚོང་ཅིག་རྐྱབ་གེ་ཟེར་རུང་ཏེ་ང་བཅས་འདི་དགོ་པས་སྨོ་ཤིག་ལགས། ཕྱི་ཁར་ང་བཅས་གོ་སྐབས་ཅིག་ལེན་སྦེ་སྦེ་དཔེ་ཆ་ཅིག་ལྟ་ལཱ་ཅིག་འབད་བར་འགྱོ་གེ་ཟེར་རུང་འདི་དགོ་པས། སོ་ཨ་ནི་མེད་པའི་སྒང་ལས་ཏེ་ལ་ལུ་ཅིག་ལུ་ལོ་2ཟེར་མི་འདི་སྒུག་མི་ཚུགས་པས་ལགས་སྨོ་ཤིག། ལ་ལུ་ཅིག་ལུ་ཏེ་ད་ད་ཨ་ནི་འབདཝ་ད་འཕྲོ་མཐུད་དེ་ཨ་ནི་ཞུ་དགོ་པས། ཨ་ནི་གུ་ར་ལགས། ད་ད་རིས་ནཱ་ཏེ་ང་བཅས་ར་གི་ཚོགས་པ་ཅིག་སྦེ་ཏེ་ད་རིས་ནཱ་གི་ཕྱག་ཞུཝ་ཨིན་མས་ལགས། ད་གཅིག་ལས་འགོ་བཙུགས་དགོ་པས་ལགས། སྟབས་མ་བདེཝ་ཨིན་སྟབས་སེལ་ནི་གི་སྟབས་བདེ་ཏོག་ཏོ་བཟོ་ནི་གི་དོན་ལས་སྟབས་མ་བདེཝ་འདི་སེལ་ནི་གི་དོན་ལས་ད་གཅིག་ནཱ་ལས་འདི་འགོ་བཙུགས་དགོ་པས་ལགས། ཡང་ཞུ་བ་ཅིག་འབད་དེ་གི་སྦེ་ཞུ་རུང་ལོ་རྒྱུས་ཅིག་སླབ་ནི་གི་འབད་དེ་སྦེ་ཞུ་རུང་བསྟུན་གྲོས་ཅིག་འབད་ནི་གི་འབད་དེ་སྦེ་ཞུ་རུང་ད་རིས་ནཱ་བུ་གི་ཁ་ཐུག་ལས་ཏེ་མཛད་ཚུགས་ནི་གི་ས་གོ་ཅིག་ཡང་མཐོངམ་ཨིན་མས་ལགས། ད་ཨ་ནི་ཀུ་ལིང་པི་རི་ཡོཌ་འདི་དེ་སྦེ་ར་བཞག་འགྱོ་ཅི་འབད་བ་ཅིན་ད་ཁོང་ད་ནམ་གྱི་བར་འདི་ག་ཅི་ཡང་འབད་མ་ཆོག་པའི་གི་སྒང་ལས་དེ་ལས་ལོག་སྟེ་ར་ཨ་ནི་བཟུམ་གྱི་བྱ་བྱེད་ལུ་འབད་ནི་གི་ཉེན་ཁ་འདུག་པ་ལགས། ད་ཨ་ནི་འབདཝ་ད་ལུ་ད་རིས་ནཱ་བུ་གི་ཁ་ཐུག་ལས་ཨ་ནི་བཟུམ་ཐུགས་བསམ་རེ་བཞེས་ཏེ་གི་སྦེ་ཕྱག་ལཱ་ཅིག་མཛད་ནི་འགོ་བཙུགས་ཡི་ག་ཟེར་མི་ཅིག་ལགས། མ་པ་ན་ཧིང་ལས་ང་བཅས་ཀྱིས་འགོ་བཙུགས་ཡི་ལགས། ཏེ་ད་ད་རིས་ང་བཅས་ཡར་གཞུང་ལུ་ཕུལ་ཏེ་ཏེ་གཞུང་ལུ་ཕུལ་དེ་ལས་གཞུང་གིས་རུང་ཕྱག་ལཱ་ཡང་མཛད་ནི་འགོ་བཙུགས་ཏེ་ཏེ་ཨ་ནི་འབདཝ་ད་ད་ང་བཅས་ཀྱིས་ཐད་ཀར་དུ་སྟབས་མ་བདེཝ་འདི་ཏེ་ང་བཅས་ཀྱི་ཨ་ནི་ཀུ་ལིང་པི་རི་ཡོཌ་འདི་རྐྱངམ་ཅིག་ཨིན་ཟེར་མེན་པ་ལགས། དེ་ལས་སྟབས་མ་བདེཝ་གནམ་མེད་ས་མེད་འདུག། དེ་འབདཝ་ད་དེ་བ་ལྷག་པའི་གི་སྟབས་མ་བདེཝ་སྦོམ་ཤོས་ཅིག་འདི་ད་རིས་ང་བཅས་ར་གི་ཏེ་མྱོས་རྫས་ཀྱི་ཁྲིམས་འདི་འདུག་ལགས། སྨོ་ཤིག་ལགས། NDPSSA Act 2018 འདི་འདུག་ལགས། སྟབས་མ་བདེཝ་སྦོམ་ཤོས་འདི། མྱོས་རྫས་འདི་གི་ཁྲིམས་འདི་འོང་ཞིནམ་ལས་གཞན་མི་སྡེ་ལུ་ཕན་དགོ་པས། མི་ལུ་ཕན་དགོ་པས་པ། མྱོས་རྫས་མ་མ་མ་འབག་ སྦེ་དཀའ་ངལ་འདི་ཚུ་སེལ་དགོ་པས་པ། དེ་སྦེ་མེན་པར་ད་ཨ་ནི་ཁྲིམས་འདི་ལས་བརྟེན་ཏེ་སྦེ་མི་སྟོང་ཕྲག་བཅུ་ཐམ་དེ་རེ་ཡང་ཏེ་བཙོན་ཁྲིམས་ཕོག་ཅི་ནུག་སྨོ་ཤིག་ལགས། ད་ཨ་ནི་བཟུམ་སྦེ་ཏེ་ང་བཅས་ར་གིས་དོ་རུང་ར་ད་རིས་ཨ་ནེ་སྦེ་བལྟ་འབདཝ་ད་དོ་རུང་ལོ་ལྔ་དེ་ཅིག་གི་ཤུལ་ལས་ལོ་བཅུ་ཐམ་དེ་ཅིག་གི་ནང་འཁོད་ནང་དོ་རུང་མི་སྟོང་ཕྲག་བཅུ་ཐམ་ཁལ་གཅིག་དེ་ཅིག་ཡང་བཙོན་ཁྲིམས་ནང་ཚུད་ནི་མས་པ་སྨོ་ཤིག་ལགས། སོ་ཨ་ནེ་འབདཝ་ད་ད་ཨ་ནི་ང་བཅས་ཀྱིས་ཨ་ནི་བསྐྱར་ཞིབ་འབད་དགོཔ་ད་ཏེ་ལོག་སྟེ་ར་ཁོ་གི་ཨ་ནི་ཁྲིམས་འདི་གིས་ཕན་ཐོགས་པས་ག་མི་ཐོགས་ག་ཞིབ་འཚོལ་ཅིག་ཆུང་ཀུ་ཅིག་འབད་དགོཔ་འདུག་ཟེར། སོ་ཨ་ནི་ཕུལ་ཡི་ཟེར་ཞུ་ནི་ཨིན་ལགས། སོ་ཨ་ནི་གི་ཞོར་ཁར་སྦེ་ཏེ་མདང་ཞག་ང་བཅས་ཀྱི་དབྱིན་ཟླ་དང་པའི་གི་ཚེས་མས་ལགས། ད་རིས་ཀྱི་2025གི་དབྱིན་ཟླ་དང་པའི་ཚེས་ནང་ཕུན་ཚོགས་གླིང་ལུ་ཏེ་ཨ་ནི་ང་བཅས་ཀྱི་ཞལ་འཛོམས་འདི་གི་མིང་འདི་ཀ་ལེན་སམ་མིཊ་ཟེར་སླབ་ཨིན་ལགས། སོ་ཨ་ནི་འབདཝ་ད་ང་བཅས་ཨ་ནི་ནང་ལུ་མི་རྫོང་ཁག་བདུན་ནང་ལས་འཛོམས་ཅི་ལགས། སོ་ཨ་ནི་རྫོང་ཁག་བདུན་ནང་ལས་ང་བཅས་འཛོམས་ཏེ་སྦེ་ཨ་ནི་མི་འདི་ཚུ་ག་ར་ཁོང་ར་ཧེ་མ་དངུལ་རྫས་ལོངས་སྤྱོད་དཀའ་ངལ་ཐོབ་སྟབས་མ་བདེཝ་ཐོན། ལ་ལུ་ཁྲིམས་ནང་ཚུད། ཏེ་ད་རིས་མི་སྡེ་ནང་ལུ་ལེགས་ཤོམ་འགྱོ་འབད་མི་འདི་ཚུ་ང་བཅས་འབོ་ཞིནམ་ལས་སྦེ་ད་ཁོང་ད་རིས་དངུལ་རྫས་ལོངས་སྤྱོད་མི་འདི་ཚུ་གི་ཁ་ཐུག་ལས་སྦེ་ཏེ་ང་བཅས་ཀྱི་མི་སྡེ་ནང་སྟབས་མ་བདེཝ་འདི་ཚུ་ཞལ་འཛོམས་ཚོགས་ཅི་ལགས། ཨ་ནི་ནང་ལུ་སྟབས་མ་བདེཝ་སྦོམ་ཤོས་འདི་ཏེ་ད་རིས་ཨ་ནི་ཀུ་ལིང་པི་རི་ཡོཌ་འདི་ལས་བརྟེན་ཏེ་སྦེ་ཏེ་ང་བཅས་ཀྱི་ཏེ་གཞུང་གིས་ང་བཅས་ལུ་རི་ཨིན་ཊི་གེ་ཊི་འབད་ནི་མེན་པར་གཞུང་གིས་ང་བཅས་ལུ་རྒྱབ་སྐྱོར་འབད་སྦེ་ཡ་ད་ད་རིས་ལས་འགོ་བཙུགས་ཏེ་ཁྱོད་ང་བཅས་ཀྱི་ཆ་རོགས་ཨ་ནི་སྦེ་འབད་གེ་ཟེར་མེན་པར་ཏེ་ཁོང་ར་གིས་གོ་སྐབས་འཚོལ་འགྱོ་ནི་གི་ལམ་ཡང་མེདཔ་བཀག་པའི་ངང་ལས་དེ་གིས་ཕན་པ་མ་གཏོགས་ཏེ་ད་གནོད་པ་འདི་ར་ཨིན་པས་ཟེར་མང་ཤོས་ཤོས་ཀྱིས་དེ་སྦེ་ང་བཅས་ལུ་ཞུ་བ་བཀལ་དེས་ལགས། ཏེ་ཨིན་རུང་ཡང་ང་བཅས་ཀྱིས་ད་རིས་རི་པོརཊ་ཕོར་མེཊ་ནང་བཟོ་སྟེ་སྦེ་ཡོད། ཏེ་ལོག་ཤུལ་ལས་ང་བཅས་ཀྱིས་གོ་སྐབས་ལེན་ཏེ་སྦེ་གཞུང་ལུ་ཕུལ་ནི་ཟེར་མི་ཅིག་ལགས། སོ་ཨ་ནི་བཟུམ་གྱི་སྟབས་མ་བདེཝ་ཏེ་ད་མ་པ་སྲིད་ཀྱི་འབྲེལ་བ་ཡོད་པའི་གི་མེན་པ་ལགས། སོ་ཨ་ནི་འདི་ཚུ་ཡང་ཏེ་ད་སྟབས་མ་བདེཝ་སྦོམ་ཐེ་རེ་བ་རེ་ཨིན་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ད་ཨ་ནི་ཞུ་དགོ་པས་ལགས། ཏེ་ང་བཅས་ར་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་འབད་ཅི་ད་ང་བཅས་ར་གནམ་ལོ་2000ད་སྤྱི་ལོ་2019ལུ་ཁོང་གིས་བསྐྱར་ཞིབ་ཅིག་མཛད་ནུག་ལགས། ད་ང་བཅས་ར་ཆང་དང་དེ་ལས་བརྟེན་ཏེ་གིས་སྦེ་གནས་པ་འདི་ཚུ་གི་སྐོར་ལས་ཁོང་གིས་བསྐྱར་ཞིབ་ཅིག་མཛད་པའི་གི་ནམ་དུས་ལུ་ད་ཁོ་ར་ནང་འཁོད་ཀྱི་སྙན་ཞུ་ཅིག་ག་ཅི་སྦེ་ཐོན་ནུག་ཟེར་བ་ཅིན་ད་ང་བཅས་ར་གི་ཆང་འདི་དང་པ་ལུ་གོང་ཚད་ཀྱི་ཐད་ཁར་ལུ་འབད་བ་ཅིན་གནམ་མེད་ས་མེད་ཏེ་གོང་ཉུང་སུ་ཅིག་མས། དེ་ལས་ཐོབ་ས་གི་ས་གོ་འབད་བ་ཅིན་ད་ང་བཅས་ཀྱི་ཆང་འདི་ག་ཏེ་ལས་ཡང་ཐོབ་ཚུགས་པས་ཟེར་སྙན་ཞུ་ཅིག་དེ་སྦེ་བཀོད་དེ་གིས་སྦེ་འདུག་ལགས། ད་དེའི་སྐབས་ལུ་ར་ང་བཅས་ར་གི་ཏེ་རྒྱལ་ཁབ་ནང་ལུ་ཏེ་ཆང་བཙོང་ཆོག་པའི་གི་ཆོག་ཐམ་འབད་བ་ཅིན་4500དེ་ཅིག་འདུག་ལགས། ད་ཨ་ནི་འབདཝ་ད་ལུ་དེ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་ཨ་ནི་བཟུམ་མའི་གི་ནང་ལུ་བལྟཝ་འདྲཝ་ཅིག་འབད་བ་ཅིན་ཆང་འདི་ང་བཅས་ར་གི་ཏེ་ས་གོ་གཅིག་ནང་ལས་གཅིག་ཏེ་གནམ་མེད་ས་མེད་འགྱོ་མ་དགོ་པས་ལགས། དུས་ཡུན་སྐར་མ་གཅིག་དང་གཉིས་ཀྱི་ནང་འཁོད་ནང་ར་ས་གོ་འདི་ནང་ར་ཆང་བཙོང་ས་གི་ས་ཁོངས་འདི་ཚུ་ཡོདཔ་བཟུམ་སྦེ། ད་ཨ་ནི་འབདཝ་ད་ལུ་དེ་ལས་བརྟེན་ཏེ་གིས་སྦེ་ཏེ་དཀའ་ངལ་ཅིག་ག་དེ་སྦེ་བྱུང་དོ་ག་ཟེར་མི་ཅིག་ལགས། ད་ང་བཅས་ཀྱིས་འདི་ཏེ་ལོགས་སུ་སྦེ་དེ་སྦེ་བཤད་མི་དགོ་པའི་དཀའ་ངལ་གྱི་སྐོར་ལས་ད་མར་ཐད་ཀར་དུ་ནཱ་ལུ་ང་གིས་ཅིག་ཞུ་བ་ཅིན་ཧེ་མ་འབད་བ་ཅིན་ང་བཅས་ཀྱིས་ལོ་རེ་ལུ་མི་ཏེ་ང་བཅས་ཀྱི་ཤི་མི་ནང་མཐོ་ཤོས་འདི་ཆང་འདི་ལས་བརྟེན་བྱུངམ་སྨོ་ཤིག་ལགས། སོ་ཨ་ནི་འབདཝ་ད་མི་བརྒྱ་རེ་ལྷགཔ་རེ་ཨ་ནི་སྦེ་ཤི་དོ་བ། ད་ཨ་ནི་འདི་ཚུ་གྱངས་ཁ་ཡར་འགྱོ་ནི་གི་ཐད་རི་བ་རི་ཨིན་པས་ཏེ་སྨོ་ཤིག་ལགས། ག་ཅི་སྨོ་ཟེར་བ་ཅིན་ད་ཧེ་མ་ག་དེ་སྦེ་ཨིན་ཟེར་རུང་ཏེ་ང་བཅས་ཀྱི་ཆང་བཙོང་ས་གི་ཏེ་ས་གོ་འདི་ཚུ་རུང་ཧེ་མ་ག་ཨིནམ་སྦེ་སྦེ་ཏེ་དེ་ལས་ཕར་ཆོག་ཐམ་འདི་ཚུ་ཡང་མེདཔ་སྦེ་ཚར་ཅི། ཨ་ནི་སྦེ་བཞག་ཡི། ཨིན་རུང་ཏེ་ད་ད་རིས་ཨ་ནི་འདི་ཚུ་ཡང་ག་ར་ཏེ་ང་བཅས་ཀྱི་ཆང་བཙོང་ནི་ཡོདཔ་སྦེ་དེ་སྦེ་བཟོ། དེ་ལས་ཏེ་ད་ང་བཅས་ཀྱི་ཏེ་ཧེ་མ་འབད་བ་ཅིན་པཱན་དུ་ཀཱན་ཟེར་མི་འདི་ཚུ་ནང་ཆང་བཙོང་ནི་མེད་པ་སྨོ་ཤིག་ལགས། དེ་ལས་ཨ་ནི་ང་བཅས་ར་གི་གོ་རོ་སི་རི་སི་ཊོར་འདི་ཚུ་ནང་ཡང་གནམ་མེད་ས་མེད་ཅིག་ཆང་བཙོང་ནི་མེད་པ། དེ་ལས་ད་ད་རིས་འབད་སྒང་ལས་ག་ཏེ་ཆང་ཨིན་མས་སྨོ་ཤིག་ལགས། ཏེ་ཨ་ནི་སྦེ་འབད་སྒང་ལས་ད་ང་བཅས་ཀྱིས་ག་དེམ་ཅིག་ད་ཆང་འདི་འཇམ་ཏོང་ཏོ་བཟོ་ཅི་ཏེ་མི་གིས་སྨོ་ཤིག་ལགས་གོང་ཁེཝ་མ་ཚད་ཏེ་ཐོབ་ཆ་མེད་ལགས། སོ་ཨ་ནི་འབད་སྒང་ལས་ཐད་རི་བ་རི་དཀའ་ངལ་ད་ཆང་ལས་བརྟེན་འགྱོ་མི་གི་མི་ཤི་རྐྱེན་གྱི་ཅིག། དེ་ལས་ང་བཅས་ར་NCDཟེར་ད་ང་བཅས་ར་ནད་གཞི་འདི་ཚུ་ཐོབ་ནི་གི་དཀའ་ངལ་འདི་ཚུ། དེ་ལས་བཟའ་ཚང་གི་ནང་དོ་ལུ་སྟབས་མ་བདེཝ་སྨོ་ཤིག་ལགས། དེ་ལས་ཅིག་ཅིག་རྩུབ་སྤྱོད་སྨོ་ཤིག་ལགས། གཉེན་གྱི་བར་ན་གི་རྩུབ་སྤྱོད་ཌོ་མེསི་ཊིག་བའི་ཡོ་ལེནསི་འདི་ཚུ་ཡང་ཐོནམ་མས། སོ་ཨ་ནི་དཀའ་ངལ་འདི་ཚུ་ང་གིས་འབད་བ་ཅིན་ད་ཧེ་མ་དང་ཕྱདཔ་ད་དོ་རུང་ང་བཅས་ར་ཞིབ་འཚོལ་ལེགས་ཤོམ་སྦེ་འབད་བ་ཅིན་ཏེ་ཡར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 ་འགྱོ་འོང་ཟེར་གྱི་ཏེ་ད་ཨ་ནི་ཚ་གྱང་ཅིག་ཡོད་ཟེར་ཞུ་ནི་ཨིན་ལགས། ད་དྲི་བ་མཇུག་ཅིག་ཞུ་གེ་ལགས། ནཱ་ལུ་ཏེ་ད་རིས་ང་བཅས་ཀྱིས་ཏེ་ཨ་ནི་སྦེ་བལྟ་སྦེ་འབདཝ་ད་ལུ་ད་ང་བཅས་ར་གི་ཆང་གི་ཆོག་ཐམ་འདི་ནམ་ལས་འདི་ནང་ལུ་ཏེ་ང་བཅས་ར་གི་ཏེ་ཁོང་གིས་བྱིན་ཐབས་མ་ཆོགཔ་བཟོ་ཡི་ཟེར་བ་ཅིན་གནམ་ལོ་2000ད་སྤྱི་ལོ་2010ལུ་ཏེ་འདི་ཚུ་མ་པ་ལས་མེདཔ་སྦེ་བཟོ་ཡི་ལགས། ཨིན་རུང་སྤྱི་ལོ་2021ནང་ལུ་ལོག་སྟེ་ར་ང་བཅས་ར་གི་ཆང་གི་ཆོག་ཐམ་འདི་ཚུ་ག་ར་ཡངས་ཆག་འབད་དེ་གིས་སྦེ་ཏེ་སྲིད་བྱུས་ནང་ལུ་ཚུད་དེ་གིས་སྦེ་དེ་ལས་ག་ར་གིས་ཆོག་ཐམ་འདི་ཐོབ་ཚུགསཔ་ཨིན་མས་ལགས། ད་ཨ་ནི་འབདཝ་ད་ལུ་དེ་ལས་བརྟེན་ཏེ་གིས་སྦེ་ད་རིས་ཏེ་ཆང་ལུ་ལོངས་སྤྱོད་མི་འདི་ཆང་ལག་ལེན་འཐབ་མི་འདི་ཆང་འཐུང་མི་འདི་མི་མང་སུ་མང་སུ་སྦེ་མི་འགྱོ་ག་ཟེར་བའི་གི་ཚ་གྱང་ཅིག་དང་དེ་ལས་གཞན་མཇུག་ཅིག་ལགས། ནཱ་ལུ་དེ་བཞིན་ག་ཅི་ར་གསུང་ནི་རུང་གོ་སྐབས་ཅིག་ཕུལ་ལགས། མ་པ་ཨ་ནི་ག་ཅི་ལོ་ལགས། ད་ ཏེ་གཞུང་གིས་ད་རེས་ང་བཅས་ར་སྨྱོ་རྫས་འདི་དང་ཆང་འདི་གཉིས་ཆ་ར་སེམས་ཁམས་ཀྱི་ལང་ཤོར་ཐལ་བའི་གི་ནད་གཞི་དཀའ་ངལ་ཨིན་པས་སྨོ་ལགས། སྟབས་མ་བདེཝ་སྦོམ་ཤོས་གཉིས་ཨ་ནི་འདུག། ཏེ་ང་བཅས་ཀྱི་ན་གཞོན་འདི་ཚུ་གཅིག་ཡང་སྨྱོ་རྫས་ཟ་ནི་མེད་པར་བཟོ་དགོ་ཟེར། རྒྱལ་ཁབ་ནང་སྨྱོ་རྫས་འདི་རྩ་མེད་གཏང་དགོ་ཟེར་ལོགས་ཅིག་ཁ་ཐུག་ལས། ཏེ་ལོགས་ཅིག་ཁ་ཐུག་ལས་གཞུང་གིས་སྲིད་ང་བཅས་ཀྱིས་ཨ་ཙི་ཅིག་ཐུགས་བསམ་བཞེས་དགོཔ་འདུག་ཟེར་མི་འདི་ལགས། ལོགས་ཅིག་ཁ་ཐུག་ལས་ད་ཆང་བཟུམ་ཅིག་འབད་བ་ཅིན་ཏེ་ཁྱོད་ར་དྲོ་པ་བཙོང་རུང་བཙོང་ཉིན་མ་བཙོང་རུང་བཙོང་ད་ཉིནམ་བདུན་ཧབ་ཏ་སྨོ་ཤིག། ལགས། ཏེ་གྷན་ཊ་ 20 ཅིག་ཏེ་ཐོབ་ཆོགཔ་སྦེ་ཨ་ནི་སྦེ་བཟོ་ད་ནུག་པ་ལགས། ལགས། ཏེ་ཨ་ནི་བཟུམ་སྦེ་ལོགས་ཅིག་ཁ་ཐུག་ལས་ཆང་འཐུང་ལོགས་ཅིག་ཁ་ཐུག་ལས་ད་ཏམ་ཁུ་ཟེར་མི་འདི་ཚུ་གེཊ་ཝེ་ཌྲག་ཟེར་སྨོ་ཤིག། ལགས། ཏམ་ཁུ་ལས་སྦེ་ཏེ་ཨ་ནི་ཏེ་ང་བཅས་སྨྱོ་རྫས་ཀྱི་གྲལ་ཁར་ར་ཨིན་པས་སྨོ་ཤིག་ལགས། ལགས། ཨ་ནི་འདི་ཚུ་ཡང་ཆོགཔ་བཟོ། འབད་སྒང་ལས་ཏེ་ད་ང་བཅས་ཀྱི་ཆང་འདི་ཏེ་ད་ཁོ་བལྟ་མི་ག་ཡང་མིན་འདུག་ལགས། ད་རེས་ཨ་ལུ་ལོ་ 18 མན་ཆད་ལུ་བཙོང་དོ་ག་སྨོ་ཤིག་ལགས། ད་ཁ་ཙ་ཁ་ཉིནམ་ང་གིས་ཨ་མ་ང་བཅས་ར་གི་ག་ཅི་སྨོ་ཀློག་ཊ་ཝར་ཆུ་ཚོད་འཁོར་ལོ་གི་ཨ་མི་ནང་ལས་འགྱོཝ་ད་ལུ་ཏེ་ཕར་གྱང་གུ་ད་ཆང་གི་པྲོ་མོ་ཤཱན་ཨིན་པས་ལགས། སོ་ཨ་ནི་བཟུམ་སྦེ་ད་པྲོ་མོ་ཤཱན་ཨ་ནི་ཚུ་ཡང་ཏེ་ག་གིས་བལྟ་མི་མིན་འདུག། ཏེ་ད་ཨ་ནི་བཟུམ་སྦེ་ཆང་ག་ར་བཙོང་ཆོགཔ་བཟོ་འབདཝ་ད་ཏེ་ཐུགས་བསམ་ལེགས་ཤོམ་སྦེ་བཞེས་དགོཔ་འདུག། ཏེ་ 2010 ལུ་གསུངས་དེས་པ་ནཱ་གིས་ 2010 ལུ་ད་ང་བཅས་ཀྱི་མི་གི་གྱངས་ཁ་འབད་བ་ཅིན་ད་ང་བཅས་ར་འབུམ་བརྒྱད་དེ་ཅིག་ལས་འབུམ་གསུམ་དེ་ཅིག་ང་བཅས་ལོ་ 18 མན་ཆད་ཀྱི་སྦེ་རྩིས་བཏབ་པ་ཅིན་ད་འབུམ་ལྔ་དེ་ཅིག་གི་རྩིས་ཨིན་པས། ད་འབུམ་ལྔ་དེ་ཅིག་ནང་ལུ་ད་རེས་ཨ་ནི་ཆང་གི་ཆོག་ཐམ་ཡོད་པའི་གི་ཆང་གི་ད་ཚོང་ཁང་ཆང་ཁང་འདི་ལགས། 4600 དེ་ཅིག་གི་རྩིས་ཨིན་པས་ལགས། ཨ་ནི་ཅིག་འདུག་པ་ལགས། སོ་ཨ་ནི་འདི་ང་བཅས་མི་འབུམ་ལྔ་ལུ་དཔྱད་ཕབ་ད་འབྲུག་པའི་གི་མི་ 108 ལུ་ཏེ་ཆང་ཁང་རེ་རེ་གི་རྩིས་ཨིན་པས་ལགས། སྨོ་ཤིག་ལགས། སོ་ཨ་ནི་བཟུམ་སྦེ་བཟོ་ད་ནུག། ད་འདི་དང་བསྟུན་ཏེ་སྦེ་ཆང་བཙོང་མས། བཙོང་ཆོག་པས། མི་ག་ར་གིས་ཆང་གི་ལཱ་འཐབ་མས། ད་འདི་དང་བསྟུན་ཏེ་གིས་ཁོང་ཆང་མ་འཐུང་ཏེ་སྨྱོ་རྫས་མ་ཟ་ཟེར་སླབ་དགོ་པ་ཅིན་ཏེ་ཁྱོད་ཅིག་འདི་ཕན་མི་ཐོགས་པས། ད་ལེགས་ཤོམ་མེན་མས་ཟེར་ལོགས་ཅིག་ཁ་ཐུག་སླབ་ནི་གི་ཏེ་རྩིས་རྐྱབ་མས་པ། ཏེ་དེ་འབད་བའི་གི་སྐབས་ལུ་ད་ང་ར་གིས་འབད་བ་ཅིན་ད་རེས་སློབ་སྟོན་ཁང་ཅིག་མེད་ལགས། ཏེ་སྨན་བཅོས་ཁང་གསུམ་ལས་བརྒལ་མེད། གཞུང་གི་ཅིག་མར་ང་བཅས་ར་YDF་གི་ཨིན་པས། དེ་ལས་ཅིག་ང་བཅས་ཀྱིས་འབད་སྒང་ལས་ང་བཅས་སྨན་བཅོས་ཁང་གསུམ་འདུག་ལགས། སྨོ་ཤིག་ལགས། རྫོང་ཁག་ 20 ཡོད། རྫོང་ཁག་ 20 ནང་ལས་སྨན་བཅོས་ཁང་པུ་ར་ནཱ་ཐིམ་ཕུག་ཨིན་ལགས། ལས་རིམ་ག་ཡང་ཐིམ་ཕུག་ཨིན་ལགས། ད་ཆང་གིས་མི་ཤི་མི་ནང་འབད་བ་ཅིན་མཐོ་ཤོས་ཅིག་འདི་ཕར་ག་ཅི་ལོ་ལགས་མོང་སྒར་ལུ་ཨིན་པས། དེ་ལུ་མེད་ལགས། ད་སྨྱོ་རྫས་ཀྱི་དཀའ་ངལ་འབད་བ་ཅིན་ཤུགས་ཆེ་ཤོས་ཅིག་མར་དགེ་ལེགས་ཕུག་དང་ང་བཅས་ཞིབ་འཚོལ་དང་འཁྲིལ་བ་ཅིན་མར་ཕུན་ཚོགས་གླིང་ཨིན་པས་ལགས། ཨ་ནཱ་སློབ་སྟོན་གྱི་ལས་རིམ་མེད། ཏེ་སྨན་བཅོས་ཀྱི་ལས་རིམ་མེད། ད་ཨ་ནི་ཞབས་ཏོག་འདི་ཚུ་ཡང་ག་ར་ལྷོདཔ་སྦེ་འོང་དགོ་པས་པ་ལགས། སོ་ཨ་ནི་འབདཝ་ད་ད་ཨ་ནི་འདི་ཚུ་ཡང་ཨ་ཙི་ལེགས་ཤོམ་སྦེ་གཟིགས་དགོཔ་འདུག་ཟེར་ང་ར་གིས་འདི་ཨ་ནི་སྦེ་མནོཝ་མས་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་གཙོ་བོ་ར་ཏེ་ད་རིས་ང་བཅས་ར་ཏེ་ཆང་དང་སྨྱོ་རྫས་ལས་བརྟེན་ཏེ་གིས་སྦེ་མི་སྡེ་ནང་ལུ་ཏེ་དཀའ་ངལ་ག་དེ་སྦེ་བྱུང་དོ་ག། དེ་ཚུ་ང་བཅས་ར་གི་དུས་ཚོད་དང་བསྟུན་ཏེ་གིས་སྦེ་བར་འཛུལ་དང་སྔོན་འགོག་གི་ཕྱག་ལཱ་འདི་ཚུ་ཟེར་དེ་ལས་སྲིད་བྱུས་ལམ་ལུགས་ལས་བརྟེན་ཏེ་གིས་སྦེ་དེ་ནང་ལུ་སྟབས་བདེཝ་མ་བདེཝ་ཡོད་མི་འདི་ཚུ་ཏེ་འདི་ཚུ་ཏེ་ལེགས་ཤོམ་སྦེ་གཟིགས་ཏེ་གིས་སྦེ་ཏེ་ང་བཅས་ནཱ་ལས་མར་ལས་རིམ་འདི་ཚུ་ཏེ་དེ་སྦེ་སྒྲིག་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ལས་རིམ་འདི་ད་རིས་གཙོ་བོ་ར་ཏེ་ཆང་འདི་ལས་བརྟེན་ཏེ་གིས་སྦེ་ག་དེ་སྦེ་དཀའ་ངལ་བྱུང་དོ་ག། འདི་ཚུ་མི་འདི་ཚུ་གིས་ང་བཅས་ར་གིས་གོ་བ་བརྡ་སྤྲོད་བཟུམ་ཅིག་སྦེ་ཏེ་ཞུ་དགོཔ་ཅིག་འབད་བ་ཅིན་ཏེ་ཆང་འདི་ང་བཅས་ར་གི་ཏེ་མ་པ་ང་བཅས་ར་ལམ་ལུགས་སྲོལ་ལས་བརྟེན་ཏེ་གིས་སྦེ་དང་ཕུ་ལས་ཏེ་འདི་ཚུ་ཨ་ཙི་རེ་ཡོད་པ་ལས་བརྟེན་ཏེ་གིས་སྦེ་ཅིག་འདི་ལས་བརྟེན་ཏེ་གིས་སྦེ་བྱུང་དོ་འོང་ལགས། ཨིན་རུང་ག་དེ་སྦེ་ཚུགས་ཚུགས་རང་གིས་ཆང་འདི་སྤང་སྟེ་གིས་སྦེ་ཆང་དང་སྨྱོ་རྫས་འདི་སྤང་ཚུགས་པ་ཅིན་འདི་གིས་ཏེ་རང་གི་གཟུགས་ཁམས་ལུ་ཕན་པ་གིས་མ་ཚད་མི་སྡེ་ལུ་ཡང་འདི་གིས་སྟབས་བདེ་ཏོག་ཏོ་སྦེ་ཏེ་བཟོ་ཚུགསཔ་ཨིན་མས་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ་བཀའ་དྲིན་ཆེ་ཟེར་ཞུ་ནི། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཨའི་ཕོན་དང་ཨའི་པེཌ་གསརཔ་ཚུ་ལུ་དམིགས་བསལ་གྱི་གོང་ཚད་མར་ཕབ་འབད་དེ་བཙོང་དོ་ཡོདཔ་ལས་ཁྱོད་རའི་དོན་ལུ་བརྒྱུད་འཕྲིན་གསརཔ་ལེན་ནི་དང་རང་དང་འཆམ་རེ་འཆམ་ཚད་ལུ་ཆོམ་སྦེ་བྱིན་ནི་ལུ་གོ་སྐབས་ལེན་གནང་ཟེར་མས། ད་རེས་འཕྲུལ་རིག་གོང་འཕེལ་འགྱོ་བའི་དུས་ཚོད་འདི་ཁར་ཨའི་ཕོན་དང་ཨའི་པེཌ་གསརཔ་ཚུ་ལས་བརྟེན་སྤྲོ་ཉམས་དང་ཚོར་སྣང་མ་འདྲཝ་སྦེ་ར་མྱོང་དོ་ཡོདཔ་ལས་ཚོང་མགྲོན་པ་ཚུ་གིས་སྤྱི་ཟླ་གཉིས་པའི་སྤྱི་ཚེས་ 27 ཚུན་དམིགས་བསལ་གོང་ཚད་མར་ཕབ་འབད་དེ་ཞབས་ཏོག་ཐོབ་ཚུགས་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་ 7700 དང་ www.tashicell.com/phones/apple ཡང་ན་ཉེ་འདབས་ཀྱི་བཀྲ་ཤིས་བརྒྱུད་འཕྲིན་ཚད་ཀྱི་ཚོང་འབྲེལ་ཞབས་ཏོག་ལྟེ་བ་ནང་ལུ་བྱོན་གནང་ཟེར་མས། ཨོ་ལྟོ་ཚང་། ག་ཅི་འབདཝ། སེམས་ཅན་གྱི་ཆ་འདི་ཚུ་ག་ར་ཁྱོད་ར་བཟའ་ཚར་འདྲ་མེན་ན། ཁྱོད་ར་ཕགཔ་བཟུམ་ཐལ་ཏེ་ཏེ། མནོ་ད་ཤིག། གཟན་དུམ་ལུ་ཐལ་ཏེ། ཝའེ། ཚེར་མ་བཏང་ས་ཁྱོད་ང་ལུ། མ་པ་ལས་ར་ལ་མི་སྦུག་སྐམ་སུ་ཅིག་སྡོདཔ་ད་ག་ཅི་སྨོ། ང་ནོར་ལུ་ཝའེ། ཆ་ག་བཟུམ་ཅིག་བྱུང་རུང་ཁོང་གིས་བཟའ་མི་བཏུབ་པས། ཁོང་གིས་ཆ་བཟའ་མ་བཏུབ་པའི་སྒང་ལས་ཁོ་ར་ར་བཞེས་སྒོ་ཐོན་མས། ཁོང་བཞེས་སྒོ་ཐོན་པའི་སྒང་ལས་ཝའེ། ཨོམ་ལེགས་ཤོམ་ཐོན་མི་བཏུབ་པས། ཨོམ་ལེགས་ཤོམ་ཐོན་མ་བཏུབ་པའི་སྒང་ལས་ཁོང་གི་ཁ་ཐུག་ལས་བལྟ་མས་ཏེ། ཐོན་ཁུངས་ག་ནི་མིན་ནུག་མེན་ན། ཏེ་ཁོང་གི་ཁ་ཐུག་ལས་ཐོན་ཁུངས་ག་ནི་མེད་པའི་སྒང་ལས་ཝའེ་ང་ཚ་གྱང་ལང་དགོ་པས་ཏེ། ཝའེ་ལྟོ་ཚང་ཆ་བྱིན་པའི་སྐབས་སུ་ལུ་སེམས་ཅན་ཁོ་རང་གིས་གདམ་ཁ་རྐྱབ་ཚུགས་པའི་ཆ་འདི་བྱིན་དགོ། གདམ་ཁ་འདི་ཡང་ཁྱོད་ཤེས་ག། ཨུ་ཏོ་ཕིཌསི། ག་ཅི་ལོ། ཨུ་ཏོ་ཕིཌསི། ལུ་ཟས་པེ་ལེཊསི་ལག་ལེན། ཨོམ་བཞོ་ནི་ཡོད་མི་བ་ཚུ་ཨོམ་འབག་པའི་དུས་ཚོད་ཁར་པེ་ལེཊ་ལག་ལེན་འཐབ་དགོ། ཨུ་ཏོ་ཕིཌསི་ལག་ལེན་འཐབ་མི་ལས་བརྟེན་ཏེ་བྱམོ་ཚུ་གི་སྒོང་རྡོག་གི་ཚད་གཞི་སྦོམ་དང་བྱ་ཤ་ཚུ་ཡང་བཅུད་ཅན་སྦེ་ཐོན་ཚུགས། བྱ་ཤ་གི་དོན་ལུ་དང་སྒོང་རྡོག་གི་དོན་ལུ་གསོ་སྐྱོང་འབད་བའི་བྱ་ཚུ་ལུ་ཟས་བྱིན་ནིའི་དུས་ཚོད་ཚུ་ཡང་། བྱ་ཤ་གི་དོན་ཚུ་གསོ་སྐྱོང་འབད་བའི་བྱ་ཚུ་ལུ་བྱིས་ཆུ་ཐོན་ཞིནམ་ལས་ཉིན་གྲངས་16་ནང་འཁོད་ཟས་མ་སི་ཊར་ཊར་ཀྲམསི་བྱིན་དགོ། བྱ་ཤ་གསོ་སྐྱོང་འབད་མི་ཚུ་གིས་ཞག་གྲངས་17་ལས་27་ཚུན་ཟས་མ་བྲོའི་ལར་གྲོ་ཝར་ཀྲམསི་བྱིན་དགོ། ཞག་གྲངས་28་ལས་ཚོང་འབྲེལ་འཐབ་ནི་སྦོམ་ཆུང་གི་ཚད་གཞི་མ་འགྱུར་ཚུན་ཚོད་བྲོའི་ལར་ཕི་ནི་ཤར་ཀྲམསི་འདི་བྱིན་དགོ། སྒོང་རྡོག་གི་དོན་ལུ་བྱིས་ཆུ་ཐོན་ཞིནམ་ལས་བདུན་ཕྲག་4་ནང་འཁོད་ཟས་མ་སི་ཊར་ཊར་ཀྲམསི། བདུན་ཕྲག་དྲུག་པ་ལས་17་ཚུན་གྲོ་ཝར་ཀྲམསི། བདུན་ཕྲག་18་ལས་72་ཚུན་ཚོད་ལེ་ཡར་པེ་ལེཊ། བདུན་ཕྲག་18་ལས་72་ཚུན་ཚོད་ལེ་ཡར་མེཤ་བྱིན་དགོ། དེ་ལས་ཕགཔ་ཚུ་མགྱོགས་པ་སྦེ་ཉམས་འཇགས་ནི་དང་སྦོམ་འགྱོ་ནིའི་དོན་ལུ་དུས་ཚོད་ཁར་ཕགཔ་གི་ལྟོ་བྱིན་དགོཔ་འདི་ཡང་ཕག་ཅུང་འདི་ཚར་ཞིནམ་ལས་བདུན་ཕྲག་བརྒྱད་པ་ལས་10་ཚུན་སི་ཊར་ཊར་པེ་ལེཊ་དང་། བདུན་ཕྲག་10་ལས་16་ཚུན་གྲོ་ཝར་པེ་ལེཊ། བདུན་ཕྲག་16་ལས་28་ཚུན་ཕི་ནི་ཤར་པེ་ལེཊ་ཚུ་ལག་ལེན་འཐབ་དགོ། ཕམ་གྱི་དོན་ལུ་སོ་རེ་ཤཱན་བྱིན་དགོཔ་ཨིན། སྒོ་ནོར་ཚུ་ཕོཝ་རྒྱགས་ནི་དང་འཕྲོད་བསྟེན་གྱི་ཐོན་སྐྱེད་ཀྱི་དོན་ལུ་ཆ་ཟས་མ་ལྟོ་ཚུ་སྤུས་ཚད་ཅན་གྱི་ཐོག་ལས་དམིགས་བསལ་གྱི་ཞག་གྲངས་དང་བདུན་ཕྲག་ཚུ་ནང་དུས་ཚོད་ཁར་བྱིན་དགོ། ཨུ་ཏོ་ཕིཌསི་འདི་ལག་ལེན་འཐབ་པ་ཅིན་སྨན་དང་ཟས་བཅུད་ཀྱི་ལོགས་སུ་སྦེ་ཉོ་མ་དགོ་པར་ཨུ་ཏོ་ཕིཌསི་ནང་ག་ར་ཚངམ་སྦེ་ཡོད། ཨུ་ཏོ་ཕིཌསི་གི་བཀའ་དྲིན་ལས་སྒོ་ནོར་སེམས་ཅན་ཚུ་ལས་ཐོན་སྐྱེད་ལེགས་ཤོམ་ཐོནམ་མ་ཚད་རྫས་སྦྱོར་ཚུ་ཡང་བཅུད་ཅན་ཐོནམ་ལས་རང་གི་གཟུགས་ལུ་ཕན་མས། བཀའ་དྲིན་ཆེ། ཨུ་ཏོ་ཕིཌསི། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཁྱེད་ལུ་དཔལ་འབྱོར་གྱི་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱ་གར་ཨ་སམ་གྱི་ཁྲོམ་ཚོགས་ཏེ་རྒྱ་གི་གོ་པལ་ལུ་ཡོད་པའི་རྡོ་ཕབ་ལེན་འབད་ས་གི་ས་གོ་དེ་གིས་འབྲུག་དང་རྒྱ་གར་ཏེ་དེ་ལས་བང་ལ་དེཤ་རྒྱལ་ཁབ་ཚུ་གི་བར་ན་ལུ་ཚོང་འབྲེལ་ཡར་དྲག་བཏང་ཚུགས་ནི་མས། རྒྱལ་ཁབ་ནང་ཡིག་ཚང་གི་སྣུམ་འཁོར་ཚུ་ལོག་སྤྱོད་འབད་མི་དེ་ཡར་སེང་འགྱོ་མི་དང་བསྟུན་དངུལ་རྩིས་ལྷན་ཁག་གིས་ཏེ་གཞུང་གི་ལས་སྡེ་ཚུ་ལུ་སྣུམ་འཁོར་ཚུ་ཚུལ་མིན་སྤྱོད་ནི་ལས་བཀག་འགོག་འབད་མས། འབྲུག་གི་སློབ་གྲྭའི་ཆོས་རྒྱུགས་དང་ལྟ་བཤལ་ཚོགས་སྡེ་གིས་ཏེ་བསམ་རྩེ་རྫོང་ཁག་ནང་ལུ་སློབ་ཕྲུག་ཚུ་གི་གྲུབ་འབྲས་ཚུ་ལེགས་ཤོམ་མེདཔ་སྦེ་བཀོད་དེ་ཡོད་རུང་དབང་འཛིན་ཚུ་གིས་འབད་བ་ཅིན་གྲུབ་འབྲས་སྐྱོ་དྲགས་ཐོན་མི་དེ་སློབ་དཔོན་དང་ཤེས་ཡོན་གྱི་མཐུན་རྐྱེན་ཚུ་ལངམ་སྦེ་མེད་ནི་དེ་གིས་ཨིན་ཟེར་བཤད་ཅི། ད་གནས་ཚུལ་ཁ་གསལ། ད་ལས་ཕར་འབྲུག་རྒྱལ་ཁབ་ཀྱིས་རྒྱ་གར་དང་བང་ལ་དེཤ་དང་གཅིག་ཁར་ལུ་ཏེ་ཚོང་འབྲེལ་ཚུ་འཇམ་ཏོང་ཏོ་སྦེ་འཐབ་ཚུགས་ནི་ཨིན་པས། ཏེ་ཁ་ཙ་ཏེ་ཨ་སམ་གྱི་ཁྲོམ་ཚོགས་ཇོ་གི་གོ་པལ་ལུ་ཏེ་བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་དང་རྒྱ་གར་གྱི་ཆུ་ཐོན་སྐྱེལ་འདྲེན་བློན་པོ་གིས་རྡོ་ཕབ་ལེན་འབད་ས་གི་ས་གོ་ཅིག་སྒོ་འབྱེད་གནང་མི་ལུ་བརྟེན་ཏེ་ཨིན་མས། རྡོ་ཕབ་ལེན་འབད་སའི་ས་གོ་འདི་ཡང་དགེ་ལེགས་ཕུག་ལས་ཀི་ལོ་མི་ཊར་91གི་ས་ཁར་ཨིན་མས། ཏེ་ས་གོ་འདི་གིས་རྒྱ་གར་དང་བང་ལ་དེཤ་ལུ་རྡོ་དང་སོ་ནམ་གྱི་ཐོན་སྐྱེད་དེ་ལས་གཞན་མི་ཅ་ཆས་ཚུ་ཕྱིར་ཚོང་འཐབ་ནི་ལུ་ཕན་ཐོགས་ནི་ཨིན་མས། ས་གོ་འདི་ནང་མཛོད་ཁང་དང་སྣུམ་འཁོར་བཞག་སའི་ས་གོ་དེ་ལས་ཅ་དམ་དང་ཕྱི་མི་ནང་བཅུག་གི་ཡིག་ཚང་ཚུ་ཡང་ཡོདཔ་ཨིན་མས། བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་གིས་གསུངས་མི་ནང་རྡོ་ཕབ་ལེན་འབད་སའི་ས་གོ་འདི་འོས་འབབ་དང་ལྡན་པའི་ས་གོ་ནང་ཆགས་ཏེ་ཡོདཔ་ལས་རྒྱ་འབྲུག་གཉིས་ཀྱི་བར་ན་དཔལ་འབྱོར་སྒྲིང་སྒྲིང་བཟོ་ནི་དང་རྒྱལ་སྤྱིའི་ཚོང་ལམ་ལུ་ཡང་ཁེ་ཕན་འབྱུང་འོང་ཟེར་ཨིན་མས། With the Jogighopa terminal now operational, Bhutan ཇོ་གི་གོ་པ་གི་རྡོ་ཕབ་ལེན་འབད་སའི་ས་གོ་འདི་གཡོག་བཀོལ་ནི་འགོ་བཙུགས་མི་དང་བསྟུན་ཚོང་འབྲེལ་ཚུ་དུས་ཚོད་གངམ་མ་འགོར་བར་འཐབ་ཚུགསཔ་མ་ཚད་ཟད་འགྲོ་ཡང་མར་ཕབ་འབད་འོང་། དེ་མ་ཚད་ཕྱིར་ཚོང་ཚུ་རྒྱ་གར་ལུ་རྐྱངམ་ཅིག་མེན་པར་བང་ལ་དེཤ་དང་གཅིག་ཁར་ད་རེས་ལས་ལྷག་སྟེ་སྟབས་བདེ་ཏོག་ཏོ་སྦེ་འཐབ་ཚུགས། Already existing trade and export to Bangladesh. ད་རུང་ས་གོ་འདི་བང་ལ་དེཤ་གི་ས་མཚམས་དང་གུ་ཝ་ཧ་ཊི་གི་ཆུ་ཐོན་སྐྱེལ་འདྲེན་གྱི་ཉེ་འདབས་ལུ་འབདཝ་ལས་འབྲུག་དང་བང་ལ་དེཤ་དེ་ལས་རྒྱ་གར་རྒྱལ་ཁབ་ཚུ་གི་བར་ན་ཟོང་ཤོག་གི་ཚོང་འབྲེལ་ཡར་དྲག་བཏང་ཚུགས་ནི་ཨིན་མས། Will definitely create lot of, like, you know, opportunity for the young generation to ས་གོ་དེ་ལས་བརྟེན་ན་གཞོན་ཚུ་གིས་འོང་འབབ་བཟོ་ནི་གི་དོན་ལས་གོ་སྐབས་ཚུ་ཐོབ་ནི་ཨིནམ་མ་ཚད་སྐྱེལ་འདྲེན་གྱི་འགྲོ་སོང་ཚུ་ཡང་མར་ཕབ་འབད་ཚུགས། ཏེ་ལས་འགུལ་འདི་བློན་ཆེན་ན་རེན་དྲ་མོ་དི་ལས་གསོལ་རས་བཟུམ་ཅིག་ཨིན། मतलब most precious gift given by Honorable Prime Minister Narendra Modi ji. དེ་དང་གཅིག་ཁར་དགེ་ལེགས་ཕུག་ལུ་ཕྱིར་ཚོང་འཐབ་མི་ཚུ་གིས་ས་གོ་འདི་བརྒྱུད་དེ་རྡོ་ཚུ་སྟབས་བདེ་ཏོག་ཏོ་སྦེ་ཕྱིར་ཚོང་འཐབ་ཚུགས་པའི་རེ་བ་འདུག། ད་རེས་ཁོང་ཆ་ཁྱབ་ཀྱིས་རྡོ་ཚུ་རྒྱ་གར་ཨ་སམ་གྱི་དུབ་རི་དང་བང་ལ་དེཤ་གི་ནཱ་ཀུ་གའོང་གི་རྡོ་ཕབ་ལེན་འབད་སའི་ས་གོ་འདི་བརྒྱུད་དེ་ཕྱིར་ཚོང་འཐབ་དོ་ཡོདཔ་ལས་འགྲོ་སོང་ཐེབས་གནསཔ་མས་ཟེར་བཤད་ཅི། གཅིག་འདི་ང་བཅས་ར་མར་དུབ་རི་ཝ་ཊར་ཝེསི་ནང་ལས་འབད་དོ་བ་ལགས། ཏེ་ཨ་ནི་འདི་འབད་བ་ཅིན་ནཱ་ལས་མར་ཡོདཔ་ཅིག་ཀི་ལོ་མི་ཊར་རེ་170དེ་ཅིག་ཡོད་པས་ལགས། ཏེ་ས་གནས་འབད་རུང་ཨ་ཙི་ཅིག་ཐག་རིང་ས་ཙམ་ཅིག་སྦེ། ཏེ་ཨ་ནི་ལས་གཉིས་པམ་འདི་ད་ང་བཅས་ར་ལེནཌ་པོརཊ་ཟེར་ཨ་ནི་འདི་ཕར་ནཱ་ཀུ་གའོང་སའིཌ་ནང་ལུ་འབད་དོ་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་ནཱ་ཀུ་གའོང་གི་ནང་འབདཝ་ད་ང་བཅས་ནཱ་ལས་ད་ཌིས་ཊེནསི་འབད་རུང་ཡོདཔ་ཅིག་ཀི་ལོ་མི་ཊར་300ལྷགཔ་ཅིག་འགྱོ་དགོ་ལགས། ད་ཨ་ནི་འབདཝ་ད་ལུ་ད་འགྱོ་སའི་ས་གོ་འདི་ད་མར་སི་ཊེཊ་གཉིས་གསུམ་དེ་ཅིག་ར་བརྒལ་དགོ་པས། ཏེ་རོགས་ཀྱི་ས་གོ་ནང་སྦེ་འབདཝ་ལས་ཏེ་ལམ་དང་གནམ་མེད་ས་མེད་སྟབས་མ་བདེཝ་ཏེ་སྦོམ་སྦེ་ར་ཐོནམ་མས་པ་ལགས། ཚོང་འདི་རྐྱབ་སྒང་ལས་ཏེ་སྦོམ་སྦེ་ར་རྐྱབ་དགོ་པས། ཏེ་སྦོམ་སྦེ་རྐྱབ་དགོ་པ་ཅིན་ཏེ་ཊཱནསི་པོར་ཊེ་ཤཱན་ཨིན་མས་ལགས། མེན་ལི་ཊཱནསི་པོར་ཊེ་ཤཱན་ཨིན་མས། ཏེ་ཨ་ནི་ལུ་ད་ཌིསི་ཊར་བེནསི་མི་འོང་ནི་མས་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་ནཱ་སྦོ་ཐག་ཐུང་ནི་འདི་གིས་ལགས། ཏེ་ཐག་རིངམ་ང་བཅས་ར་ད་དཔྱེ་འབད་བ་ཅིན་ཏེ་མར་ནཱ་ཀུ་གའོང་བཟུམ་འབད་བ་ཅིན་ཏེ་ཡོདཔ་ཅིག་ཉིནམ་གསུམ་བཞི་ད་ཅི་སླབ་ག་རི་ལོག་མི་ལྷོད་པས་ལགས། ཏེ་ཨ་ནི་འབདཝ་ད་ལུ་ད་རུང་ལམ་ཁ་ལས་བཀག་སྒང་ལས་ཡོདཔ་ཅིག་ཧབ་ཏ་སྦེ་འགོར་ནི་མས་ལགས། ཏེ་ཇོ་གི་གོ་པ་གི་རྡོ་ཕབ་ལེན་འབད་སའི་ས་གོ་འདི་ས་ཆ་ཨེ་ཀར་15ནང་འགྲོ་སོང་རུ་པི་ས་ཡ་820བཏང་སྟེ་རྐྱབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། དོ་འགྲན་དང་ཉོ་སྤྱོད་དབང་འཛིན་གྱིས་ཏེ་བཟོ་གྲྭ་ཚོང་འབྲེལ་དང་ལཱ་གཡོག་གི་ལུང་ཕྱོགས་ཡིག་ཚང་དང་མཉམ་འབྲེལ་འབད་དེ་ཐིམ་ཕུག་ལུ་མེ་རླུང་འཇའ་ཟེར་ཚོང་འབྲེལ་འཐབ་མི་དང་ཏེ་བཀྲམ་སྤེལ་འབད་མི་དག་པ་ཅིག་ལུ་འཇའ་ཟེར་ཚུ་ལྗིད་ཚད་མ་ལངམ་སྦེ་ཏེ་བཀྲམ་སྤེལ་འབད་མི་ལུ་བརྟེན་ཏེ་ཉེས་བྱ་ཚུ་བཀལ་ནུག། ཏེ་ལས་སྡེ་དེ་གིས་གསང་བའི་སྙན་ཞུ་ཐོབ་པའི་ཤུལ་ལུ་ཞིབ་དཔྱད་འབད་བའི་སྐབས་ཁོང་ཏེ་ཚོང་ལཱ་འབད་མི་ཚུ་གིས་མེ་རླུང་འཇའ་ཟེར་ཚུ་ལྗིད་ཚད་མ་ལངམ་སྦེ་བཙོང་ས་བདའ་ཟུན་ཡོདཔ་ཨིན་པས། དེ་གིས་འབད་དེ་ཚོང་འབྲེལ་ལས་སྡེ་གཉིས་དང་ཁྱིམ་ནང་ལས་ཕར་བཀྲམ་སྤེལ་འབད་མི་ལས་སྡེ་གཉིས་ལུ་བསྡོམས་ཀྱིས་ཉེས་བྱ་དངུལ་ཀྲམ་32000ལྷགཔ་ཅིག་བཀལ་ནུག། འགོ་དཔོན་ཚུ་གིས་སྤྱི་ཟླ་དང་པའི་སྤྱི་ཚེས་21ལས་སྤྱི་ཟླ་འདི་གི་སྤྱི་ཚེས་3ཚུན་ཞིབ་དཔྱད་འབད་བའི་སྐབས་མེ་རླུང་འཇའ་ཟེར་300ལྷགཔ་ཅིག་བརྟག་ཞིབ་འབད་ནུག། དེ་ནང་ལས་བྱ་རྫི་39འདི་ཀེ་ཇི་2དང་3དེ་ཅིག་གི་ལྗིད་ཚད་མ་ལངམ་སྦེ་མཐོང་ནུག། མ་གཞི་མེ་རླུང་བྱ་རྫི་རེ་ལུ་ཀེ་ཇི་29དང་30གི་བར་ན་འོང་དགོཔ་ཨིན་མས། ད་རུང་འགོ་དཔོན་ཚུ་གིས་སླབ་མི་ནང་བྱ་རྫི་བཀྲམ་སྤེལ་འབད་མི་ལས་སྡེ་ཚུ་གིས་འབྱོར་ལྟ་དང་ལྗིད་ཚད་འཇལ་ནི་གི་འཕྲུལ་ཆས་ཚུ་མེདཔ་མ་ཚད་མེ་རླུང་བྱ་རྫི་ཚུ་ཡང་ལེགས་ཤོམ་སྦེ་མི་བཞག་པས་ཟེར་བཤད་ཅི། ད་རེས་ཐིམ་ཕུག་ལུ་མེ་རླུང་བྱ་རྫི་ཚོང་འབྲེལ་འཐབ་མི་ལས་སྡེ་བཞི་དང་བཀྲམ་སྤེལ་འབད་མི་22དེ་ལས་ཚོང་འབྲེལ་གྱི་བྱ་རྫི་བཀྲམ་མི་ལས་སྡེ་གཅིག་ཡོདཔ་ཨིན་མས། ཏེ་འགོ་དཔོན་ཚུ་གིས་བཤད་མི་ནང་མི་ཚུ་གིས་མེ་རླུང་བྱ་རྫི་ཚུ་ཉོ་བའི་སྐབས་ལྗིད་ཚད་ཚུ་འཇལ་དགོཔ་མ་ཚད་དེ་གུ་བཀོད་དེ་ཡོད་མི་ལྗིད་ཚད་ཀྱི་ཁ་གསལ་ཚུ་ཡང་བརྟག་དཔྱད་འབད་དགོཔ་ཁག་ཆེ་ཟེར་ཨིན་མས། དེ་མ་ཚད་བྱ་རྫི་ཚོང་འབྲེལ་འཐབ་མི་དང་ཡང་ཅིན་བཀྲམ་སྤེལ་འབད་མི་ཚུ་ལས་འབྱོར་ལྟ་ཚུ་ཡང་ལེན་དགོ་ཟེར་བཤད་ཅི། ང་བཅས་ནཱ་ལས་གེསི་ལེན་ཏེ་འབདཝ་ད་ལུ་ཁོང་གིས་ཨ་ནི་འདི་ཝེཊ་འདི་འཇལ་སྦེ་བྱིན་ནི་མས་ལགས་ཁོང་གིས། མ་པ་གེསི་ཕྱི་ཁ་ལས་འདི་20ཀེ་ཇི་ཨ་ནི་སྒྲིལ་ནི་འདི་བཞག་མས། དེ་འབདཝ་ད་ང་བཅས་འཇལ་སྦེ་འདི་འབག་ནི་མས་ལགས། ཁོང་གིས་ག་བྱིན་མི་འདི་འབག་འགྱོ་དོ་ལགས། འདི་ཀེཤ་མེ་མོ་འདི་ང་བཅས་ཀྱིས་ནཱ་ཏི་རུ་ཕར་སྤྲོད་སྦེ་ཁོང་གིས་ཀེཤ་མེ་མོ་ཅིག་བྱིན་ལགས། ད་ལྟོ་ཚུན་ཚོད་ནང་ལས་ད་གེསི་ལེན་མ་ཟེར་སླབ་རུང་ཚར་གསུམ་དེ་ཅིག་འོང་ཡི་ལགས། ཏེ་ཨ་ནི་གི་ནང་འཁོད་ནང་ལུ་ཏེ་ང་བཅས་གེསི་འདི་ཚུ་ཝེ་འབག་རུང་ཝེ་འབད་འབད་འབག་རུང་འབག་བཏུབ་པས། ཏེ་དེ་མ་ཚད་ང་བཅས་ར་ཨ་ནི་ཀེཤ་རི་སིབ་འདི་ཚུ་རུང་ཏིག་ཏིག་སྦེ་ར་བྱིན་ནི་འདུག་ལགས། ཏེ་དབང་འཛིན་ཚུ་གིས་གཞན་མི་རྫོང་ཁག་ཚུ་ནང་ཡང་དེ་བཟུམ་གྱི་ཞིབ་དཔྱད་ཚུ་འབད་ནི་གི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། ད་ས་དྲོ་པ་ལམ་སྤེ་རི་ལུ་སྣུམ་འཁོར་ཐུག་རྐྱེན་ཅིག་བྱུང་མི་ནང་ལུ་སྐྱེས་ལོ་25ལང་མི་དེད་གཡོགཔ་དང་ཏེ་གདོང་ཁར་སྡོད་མི་སྐྱེས་ལོ་25ལང་མི་འགྲུལ་པ་ཕོ་རྒས་ཅིག་ལུ་ཤི་རྐྱེན་བྱུང་ནུག། དེ་ལས་ཏེ་རྒྱབ་ཁར་སྡོད་མི་གཞན་མི་འགྲུལ་པ་དེ་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་བསྐྱལ་ཡོདཔ་ལས་ལེགས་ཤོམ་སྦེ་དྲག་དོ་ཡོདཔ་ཨིན་མས། ཏེ་རྐྱེན་ངན་དེ་ཁོང་ཆ་ཁྱབ་རྩི་རང་ལས་ཐིམ་ཕུག་ལུ་འོང་བའི་ལམ་ཁར་དབང་འདུས་ཕོ་བྲང་ཁ་ཐུག་འགྱོ་མི་སྣུམ་འཁོར་ཊཱག་ཅིག་དང་གཅིག་ཁར་ཁ་ཐུག་རྐྱབ་ཡོདཔ་ཨིན་མས། གནས་ཚུལ་བྱུང་ཁུངས་ཚུ་དང་འཁྲིལཝ་ད་ལུ་ཐུག་རྐྱེན་དེ་ཡང་ཏེ་སྣུམ་འཁོར་དེ་གཉིད་དུ་རྐྱབ་སྟེ་བཏང་མི་ལུ་བརྟེན་ཏེ་བྱུང་བྱུངམ་བཟུམ་ཅིག་འདུག་ཟེར་བཤད་ཅི། ཏེ་ཚེ་འདས་ཀྱི་ཕུངམ་ཚུ་ཡང་ཁོང་ར་གི་བཟའ་ཚང་ཚུ་ལུ་རྩིས་སྤྲོད་ནུག། དེ་བཟུམ་སྦེ་ཁ་ཙ་ཕྱི་རུ་རྩི་རང་རྫོང་ཁག་རྩི་རང་སྟོད་རྒེད་འོག་བདེ་སྐྱིད་གླིང་གཡུས་ཚན་གྱི་ཉེ་འདབས་ལུ་ཡང་ཏེ་སྣུམ་འཁོར་ཅིག་འབོག་རིལ་བའི་རྐྱེན་ངན་ནང་ལུ་སྐྱེས་ལོ་43ལང་མི་ཕོ་རྒས་ཅིག་ལུ་ཤི་རྐྱེན་བྱུང་ནུག། ཏེ་ཚེ་འདས་ཕོ་རྒས་དེ་རྩི་རང་རྣམ་རྒྱལ་ཆོས་གླིང་རབ་སྡེ་གི་དབུ་མཛད་ཨིནམ་ད་ཏེ་རྐྱེན་ངན་དེ་རྩི་རང་སྟོད་རྒེད་འོག་ལྟེ་བའི་གི་ལམ་བདའ་སྟེ་བྱུང་ནུག། གནས་ཚུལ་བྱུང་ཁུངས་དང་འཁྲིལཝ་ད་ལུ་ཏེ་ཚེ་འདས་དེ་རྩི་རང་སྟོད་ལུ་ཉེ་ཚན་འབད་སར་སོང་བའི་གི་ཤུལ་ལུ་ཏེ་འགྲམ་ཕུ་ལུ་ལོག་པའི་སྒང་ཨིནམ་ད་དེ་ཁར་སྣུམ་འཁོར་དེ་ནང་ལུ་ཁོ་ར་རྐྱངམ་གཅིག་ར་ཨིན་མས། ཏེ་འཚོལ་ཞིབ་དང་སྲོག་སྐྱབས་སྡེ་ཚན་གྱིས་ཕོ་རྒས་དེ་སྣུམ་འཁོར་ཡོད་ས་ལས་མི་ཊར་20དེ་ཅིག་གི་ས་ཁར་ལུ་རོང་ཆུ་ཅིག་ནང་ལུ་ཏེ་མཐོང་བའི་གི་ཤུལ་ལུ་འགྲམ་ཕུ་སྨན་ཁང་ནང་ལུ་སྐྱེལ་ནི་སྦེ་སྡོད་པའི་གི་བར་ན་གྱོངས་སོཔ་ཨིན་མས། ཏེ་ཚེ་འདས་ཀྱི་ཕུངམ་དེ་རབ་སྡེ་དང་ཁོ་གི་ཉེ་ཚན་ཚུ་ལུ་རྩིས་སྤྲོད་ནུག། རྒྱལ་ཁབ་ནང་ཏེ་སྤྱི་གཡོགཔ་ཚུ་གིས་ཡིག་ཚང་གི་སྣུམ་འཁོར་ཚུ་ལོག་སྤྱོད་འབད་མི་དེ་ཡར་སེང་འགྱོ་མི་དང་བསྟུན་དངུལ་རྩིས་ལྷན་ཁག་གིས་སྣུམ་འཁོར་ཚུ་ཚུལ་མིན་སྤྱོད་ནི་དེ་ཏེ་དེ་འཕྲོ་ལས་ར་བཀག་དགོ་པའི་ཁྱབ་བསྒྲགས་ཅིག་བཏང་ནུག། ཏེ་ཁྱབ་བསྒྲགས་དེ་ནང་ལུ་ཁྱད་རིག་གི་གནས་རིམ་P1དང་དེ་གི་འོག་འཇུག་འབད་མི་ཚུ་གིས་ཡིག་ཚང་གི་སྣུམ་འཁོར་ཚུ་ཏེ་ལོགས་སུ་སྦེ་ར་སྐྱེལ་འདྲེན་གྱི་དོན་ལུ་ལག་ལེན་འཐབ་དོ་ཡོདཔ་ལས་གཞུང་གི་སྒྲིག་གཞི་ལས་འགལ་བ་ཨིན་ཟེར་བཀོད་དེ་འདུག། དངུལ་རྩིས་ལྷན་ཁག་དང་འཁྲིལཝ་ད་གནད་དོན་དེ་གཞུང་གི་རྒྱུ་དངོས་ཚུ་ཚུལ་མིན་སྤྱོད་ཡོད་པའི་གནད་དོན་ཅིག་འབདཝ་ལས་གཞུང་གི་ལས་སྡེ་ག་ར་གིས་རྒྱུ་དངོས་འཛིན་སྐྱོང་གི་བཅའ་ཡིག་2022ཅན་མའི་དོན་ཚན་བདུན་པ་དེ་ལག་ལེན་འཐབ་དགོཔ་ཨིན་མས། དེ་ཡང་དོན་ཚན་དེ་ནང་ཡིག་ཚང་གི་སྣུམ་འཁོར་ཚུ་འཛིན་སྐྱོང་དང་ལག་ལེན་ཚུ་ཚུལ་མཐུན་སྦེ་འཐབ་དགོ་པའི་སྐོར་ལས་བཀོད་དེ་ཡོདཔ་ཨིན་མས། ཏེ་ཁྱབ་བསྒྲགས་དང་འཁྲིལ་བ་ཅིན་སྤྱི་གཡོགཔ་ཚུ་གིས་ཡིག་ཚང་གི་སྣུམ་འཁོར་ཚུ་དགོས་མཁོའི་གནང་བ་དང་འཁྲིལ་ཏེ་ཚུལ་མཐུན་སྦེ་ལག་ལེན་འཐབ་དགོཔ་མ་ཚད་ཡིག་ཚང་གི་དུས་ཚོད་རྫོགས་ཞིནམ་ལས་དང་བདུན་ཕྲག་ངལ་གསོ་དེ་ལས་གཞུང་གི་ངལ་གསོ་ཚུ་གི་སྐབས་ལུ་སྣུམ་འཁོར་ཚུ་ཡིག་ཚང་གི་ས་གོ་ནང་ར་བཞག་དགོཔ་ཨིན་མས། མ་གཞི་དངུལ་རྩིས་ལྷན་ཁག་ལུ་གཞུང་འབྲེལ་དུ་ཐོ་བཀོད་བཞག་སྟེ་མེད་རུང་ཡིག་ཚང་གི་སྣུམ་འཁོར་ཚུ་ལོག་སྤྱོད་འབད་དོ་ཡོད་པའི་སྐོར་ལས་ཉོགས་བཤད་ཚུ་ལྷོད་དེ་ར་ཡོད་ཟེར་བཤད་ཅི། ད་རེས་ལྷན་ཁག་གི་ཧོངས་ལས་གཞུང་གི་སྣུམ་འཁོར་གྱི་ཐོ་ཚུ་བསྡུ་བའི་བསྒང་ར་ཡོདཔ་ལས་རྒྱལ་ཁབ་ནང་གཞུང་གི་སྣུམ་འཁོར་ག་དེམ་ཅིག་ཡོདཔ་ཨིན་ན་གི་ཐད་ཁར་གྱངས་ཁ་ཏན་ཏན་སྦེ་མི་ཤེས་ཟེར་ཨིན་མས། ཏེ་དངུལ་རྩིས་ལྷན་ཁག་གིས་ཉམས་བཅོས་ཀྱི་འགྲོ་སོང་མ་བརྩི་བར་ཟླཝ་རེ་ནང་ཡིག་ཚང་གི་སྣུམ་འཁོར་རེ་ལུ་ས་སྣུམ་ཚུ་བླུག་ནི་གི་དོན་ལས་སྤྱིར་སྙོམས་ལུ་འགྲོ་སོང་དངུལ་ཀྲམ་སྟོང་ཕྲག་15དེ་རེ་བཏང་དོ་ཡོདཔ་ཨིན་མས། དེ་ཡང་དེད་གཡོགཔ་གི་དངུལ་ཕོགས་དང་འཁྲིལ་དེ་ལས་སྣུམ་འཁོར་ཚུ་ཉམས་བཅོས་སྦོམ་སྦེ་འབད་མི་གི་འགྲོ་སོང་ཚུ་མ་བརྩི་བར་སྤྱིར་སྙོམས་ལུ་ལོ་རེ་ནང་སྣུམ་འཁོར་རེ་ལུ་ས་སྣུམ་བླུག་ནི་གི་དོན་ལུ་ར་དངུལ་ཀྲམ་འབུམ་གཉིས་ཚུན་གནསཔ་ཨིན་མས། དེ་དང་གཅིག་ཁར་མི་ཚུ་གིས་ཡང་མི་ངོ་མ་སྟོན་པར་སྦེ་གཞུང་གི་སྣུམ་འཁོར་ཚུ་ཚུལ་མིན་སྤྱོད་དོ་ཡོད་པའི་སྐོར་ལས་ཚ་གྱང་ཚུ་བཤད་དོ་ཡོདཔ་ཨིན་མས། ལས་དེད་གཡོགཔ་གིས་བཏང་ནི་གི་ག་རི་དེ་ག་མི་རང་གིས་ཏེ་རང་དབང་ཚད་རང་ལུ་ཡོད་ཟེར་བཏང་འགྱོ་སྟེ་འབད་བ་ཅིན་དེ་དང་བསྟུན་ཏེ་མི་གི་ཉེན་ཁ་རེ་ཕོག་སྟེ་འབད་བ་ཅིན་ཏེ་དེ་ཚུ་ཡང་ཏེ་ལྟ་མ་ཏེ་སྟབས་མ་བདེཝ་སྦོམ་ཏེ་གཞུང་ལུ་སྐུ་ཚེ་འདི་ག་གཞུང་ལུ་སྐྱོང་ཨའུ་གཞུང་ག་རི་ནང་གཞུང་གི་དུས་དང་ལྡན་པའི་རེ་ས་ལ་འབད་ཏེ་གཞུང་གི་དུས་དང་འགྱུར་ཏེ་མེདཔ་བཏང་ཐབས་མེད་ན། རང་གི་སྒེར་གྱི་ལཱ་འབད་དེ་མེདཔ་བཏང་ཐབས་མེད་ན། ནི་རང་གིས་སླབ་མི་ཤེས་པས། ཏེ་རང་གིས་ཞུ་མི་ཤེས། གཞུང་གི་འདི་ནང་ལུ་ཏེ་ད་ཨི་སུ་ཕི་ལེགས་ཤོམ་སྤྱོད་པ་མ་སྤྱོད་པ་སྤྱོད་ཚུགས་པ་མ་ཚུགས་པ་གྱངས་ཁ་མང་། ཨ་ལུ་སློབ་གྲྭ་ནང་ལུ་ཨ་སྐྱེལ་ས་ལེ་ཤ་ཅིག་ཐོབ་མས། དེ་ལས་གཞུང་གི་སྣུམ་འཁོར་ཨིན་ཟེར་རང་གི་ཁྱིམ་གྱི་ཅ་ལ་འདི་ཚུ་སྐྱེལ་ས་ཐོབ་མས། དེ་ལས་རང་གི་གཞུང་འཁོར་གྱི་སྣུམ་འཁོར་ཨིན་ཟེར་གནས་སྐོར་ཆས་སྐོར་རེ་འགྱོ་ས་ལེ་ཤ་ཐོབ་མས། དེ་བཟུམ་སྦེ་ཏེ་ད་གཞུང་གི་ཅ་ལ་ཨིན་ཟེར་ཅིག་ཨིན་ཅི་ད་ཕངས་སེམས་ག་ནི་མེད་པར་དེ་བཟུམ་འབད་ད་པ་ཅིན་ཏེ་ང་བཅས་གཞུང་འདི་ག་དེ་སྦེ་ཡར་རྒྱས་འགྱོ་ནི་ཨིན་ཟེར་ཞུ་ནི་ཨིན་ལགས། བོ་ལེ་རོ་འདི་ཡུ་ཊི་ལི་ཊི་བེན་འདི་ཏེ་ད་རང་དོན་གྱི་སྒེར་དོན་གྱི་ལཱ་ནང་ལས་ཕར་ཏེ་ད་བཅའ་མར་གཏོགས་ཏེ་གི་ཨིནམ་འབད་ས་ལེ་ཤ་ར་མཐོང་ཡི་ལགས། དཔྱེ་བཟུམ་ཅིག་འབད་བ་ཅིན་ཏེ་ད་ཁོ་ར་ད་རྒེད་འོག་ནང་ལུ་ཕྱག་ལཱ་གནང་མི་འདི་ཚུ་གིས་ཨིནམ་འདྲཝ་ཅིག་འབད་བ་ཅིན་ཏེ་ད་ནདཔ་འདི་ཚུ་ཡང་འདི་ནང་ལས་འབག་སྟེ་གི་འགྱོ་ས་ཡང་མཐོང་། དེ་ལས་ཏེ་ད་ཅི་ཁ་ལུ་ཁྲོམ་ཁ་ལས་ཕར་ཉོ་ཚོང་ཅིག་རྐྱབ་པར་འགྱོ་དོ་སྦེ་ཞུ་རུང་ཏེ་རྒེད་འོག་གི་སྣུམ་འཁོར་འདི་ར་བདའ་སྟེ་གི་འགྱོ་ས་སྦེ་མཐོང་ཡི་ལགས། ཏེ་ད་ཅི་ཁ་ལུ་ཏེ་ད་མི་སེར་གྱི་དོན་ལུ་ཨིན་ཟེར་ཞུ་ཟེར་བ་ཅིན་ཏེ་མི་སེར་གྱི་དོན་ལུ་འབད་བ་ཅིན་ཏེ་ད་མི་སེར་གྱིས་རྒེད་འོག་ལུ་ཞུ་བ་ཕུལ་ཏེ་སྦེ་ཞུ་རུང་སྣུམ་འཁོར་མི་སེར་ལུ་ཏེ་སྤྲོད་མ་བཏུབ་པའི་དཀའ་ངལ་ཨ་ནི་སྦེ་ལེ་ཤ་མཐོང་ཡི་ལགས། དེ་བཟུམ་སྦེ་མི་ལེ་ཤ་ཅིག་གིས་ར་མི་སྡེ་བརྡ་བརྒྱུད་ཚུ་ནང་ལས་ཕར་གཞུང་གི་སྣུམ་འཁོར་ཚུ་ལོག་སྤྱོད་འབད་དོ་ཡོད་པའི་སྐོར་ལས་བཀོད་དོ་ཡོདཔ་ད་དེ་ཡང་དཔེ་འབད་བ་ཅིན་ཨ་ལུ་ཚུ་སློབ་གྲྭ་ནང་སྐྱེལ་ནི་དང་ལེན་ནི་ཉོ་ཚོང་རྐྱབ་ནི་དང་ལྷ་ཁང་མཇལ་བར་འགྱོ་ནི་གནས་སྐོར་དང་བཤལ་འགྱོ་ནི་དེ་ལས་ཕྱི་རུ་བཤལ་འགྱོ་ནི་ཚུ་བརྩིས་ཏེ་སྒེར་གྱི་དོན་ལས་ལག་ལེན་འཐབ་མས་ཟེར་ཨིན་མས། དེ་གིས་སྦེ་ད་རེས་གཞུང་གི་ཧོངས་ལས་ཡིག་ཚང་གི་སྣུམ་འཁོར་ཚུ་ཚུལ་མིན་སྤྱོད་ནི་ལས་བཀག་དགོ་པའི་སྐོར་ལས་ཁྱབ་བསྒྲགས་བཏང་མི་ལུ་མི་ཚུ་གིས་ངོས་ལེན་དང་རྒྱབ་སྐྱོར་ཡོད་ཟེར་བཤད་ཅི། ཨིན་རུང་མི་སྡེ་བརྡ་བརྒྱུད་ལག་ལེན་འཐབ་མི་ཚུ་གིས་བཤད་མི་ནང་གནད་དོན་འདི་ཐད་རི་བ་རི་ར་བསྟར་སྤྱོད་འབད་འོང་ག་ཟེར་བའི་དྲི་བ་བཀོད་དོ་ཡོདཔ་ཨིན་མས། ཏེ་ཁྱབ་བསྒྲགས་དང་འཁྲིལཝ་ད་ཡིག་ཚང་གི་སྣུམ་འཁོར་ཚུ་ལོག་སྤྱོད་འབད་ས་བདའ་ཟུན་པ་ཅིན་ལས་སྡེ་དེ་གི་འགོ་བདག་དང་འབྲེལ་ཡོད་འགོ་དཔོན་ཚུ་ལུ་འགན་འཁྲི་བཀལ་འོང་ཟེར་ཨིན་མས། དེ་མ་ཚད་དངུལ་རྩིས་ལྷན་ཁག་གི་ལམ་ལུགས་ལུ་མ་གནས་མི་ཚུ་ལུ་དམིགས་བསལ་གྱིས་ར་དེ་འཕྲོ་ལས་ལོག་སྤྱོད་འབད་མི་སྣུམ་འཁོར་དེ་ལོག་རྩིས་ལེན་ནི་དང་ད་རུང་དང་ལེན་འབད་ནི་གི་དོན་ལས་གནད་དོན་དེ་རྒྱལ་གཞུང་ཞི་གཡོག་ལྷན་ཚོགས་ལུ་བཏང་ནི་ཚུ་བརྩིས་ཏེ་དང་ལེན་མ་འདྲཝ་ཚུ་འབད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ཕུན་ཚོགས་གླིང་ཁྲོམ་སྡེ་གིས་འཁོར་ལམ་ཚུ་ཉམས་བཅོས་སྦོམ་སྦེ་འབད་དགོ་པའི་ས་གོ་ཚུ་ནང་ལས་ཕར་རྩི་ས་ལག་ལེན་འཐབ་སྟེ་ཉམས་བཅོས་འབད་མི་དེ་གིས་ཏེ་ཕན་སྦོམ་སྦེ་ར་ཐོགས་ཏེ་ཡོདཔ་ཨིན་པས། དེ་གིས་སྦེ་ད་རེས་སྣུམ་འཁོར་ཊཱག་བཞག་ས་གི་ཏེ་ས་གོ་གི་ཉེ་འདབས་ལུ་ཡོད་པའི་འཁོར་ལམ་དེ་ཡང་རྩི་ས་ལག་ལེན་འཐབ་སྟེ་ཉམས་བཅོས་འབད་བའི་བསྒང་འདུག། སྣུམ་འཁོར་ཊཱག་བཞག་སའི་ས་གོ་དང་དམ་ཅན་ས་སྣུམ་བླུགས་སའི་ས་གོ་གི་བར་ན་ལམ་ཉམས་བཅོས་ཀྱི་ལཱ་ཚུ་ཟླཝ་གཅིག་གི་ཧེ་མ་འགོ་བཙུགས་མི་དང་བསྟུན་ལམ་གྱི་གནས་སྟངས་དེ་མགྱོགས་པ་ར་ལེགས་ཤོམ་འགྱོ་ནི་ཨིན་མས། ལམ་དེ་ཁར་ཉིནམ་ཨ་རྟག་ར་སྣུམ་འཁོར་ཆེ་བ་དང་ཆུང་བ་ཚུ་རྒྱ་ལས་བཅོས་ཏེ་རྒྱུན་འགྲུལ་འཐབ་དོ་ཡོདཔ་ཨིན་མས། ཏེ་ཁྲོམ་སྡེ་གིས་སླབ་མི་ནང་ལམ་དེ་བདའ་སྟེ་རྩི་ནག་བཏང་ཡོད་རུང་རྩི་ནག་ཚུ་ཟླཝ་གསུམ་གྱི་ནང་ར་སྤོ་འགྱོ་དོ་ཡོདཔ་ལས་རྩི་ས་ལག་ལེན་འཐབ་སྟེ་ཉམས་བཅོས་འབད་ནི་སྦེ་ཐག་བཅད་ཟེར་ཨིན་མས། ཏེ་ལམ་དེ་བདའ་སྟེ་ཧོ་ཀ་སྦོམ་སྦེ་ཐོན་དོ་ཡོདཔ་ལས་ཐ་ན་སྣུམ་འཁོར་ཆེ་བ་ཚུ་ཡང་རྒྱུན་འགྲུལ་འཐབ་ནི་ལུ་ལཱ་ཁག་བཏང་སྟེ་འདུག། ཏེ་ཁྲོམ་སྡེ་འགོ་དཔོན་ཚུ་དང་འཁྲིལཝ་ད་ལམ་གྱི་གནས་སྟངས་སྐྱོ་སུ་ཐོན་མི་དེ་ཡང་ས་གོ་དེ་ནང་ཆུའི་དབྱེ་བ་ལེགས་ཤོམ་སྦེ་མ་བསལ་མི་ལུ་བརྟེན་ཏེ་ཨིན་མས་ཟེར་བཤད་ཅི། ང་བཅས་ཧེ་མ་ལམ་ཨ་ནི་ཌི་ཛའིན་འབདཝ་ད་གནམ་མེད་ས་མེད་ཧེ་བི་ཊཱག་གི་དོན་ལས་མེན་པར་ད་རེས་སྐབས་ནད་ཡམས་ཀོ་བིཌ་ཀྱི་ཤུལ་ལས་འབད་བ་ཅིན་བོལ་ཌརསི་གི་ག་རི་འདི་ཚུ་གནམ་མེད་ས་མེད་ནཱ་ལས་ར་འགྲོ་འགྲུལ་འབད་དགོཔ་ཐོན་མི་དེ་གིས་ལུས་ལས་ང་བཅས་ཀྱིས་ག་དེམ་ཅིག་ཅིག་ནང་བཏང་སྟེ་ར་འབད་དེ་འབད་ཟེར་ཅི་རུང་མེདཔ་བྱུང་མས། ང་བཅས་ཌྲེ་ནེཇ་འདི་ཚུ་ར་ཆམ་ཆིམ་རེ་འདི་ཚུ་ལེ་ཤ་ཡོད་ལགས། ཌྲེ་ནེཇ་འདི་ཚུ་ལེགས་ཤོམ་མེད། དེ་ལས་རི་ཇིཌ་པེ་མེནཊ་འདི་མེད་པར་ང་བཅས་བེལེཀ་ཊོབ་འབད་ཡི་ག་ལས་ཏེ་གཞུང་གི་མ་དངུལ་འདི་གནམ་མེད་ས་མེད་འཕྲོ་བརླག་འགྱོ་མས་ཟེར་ཨ་ནི་ལོག་ལོག་ཅིག་འབད་དགོཔ་ཐོན་མས་པ་ད། དེ་ལས་མི་སེར་ལུ་ར་འབད་རུང་སྟབས་མ་བདེ་ནང་སེ་ཐོན་མས། ཨ་ནི་འབདཝ་ད་ཁྲོམ་སྡེ་གི་མི་ཐོ་འཛོམས་འདི་ར་འདི་ཅིག་འབདཝ་ད་ལུ་ད་ག་ར་རི་ཇིཌ་པེ་མེནཊ། ཏེ་སྟབས་གཅིག་ཁར་སྣུམ་འཁོར་གཉིས་ཐལ་བའི་ལམ་དེ་ཡང་གོ་རིམ་སྦེ་ཉམས་བཅོས་འབད་དོ་ཡོད་མི་དང་བསྟུན་ཟླཝ་དྲུག་གི་ནང་འཁོད་མཇུག་བསྡུ་ཚུགས་པའི་རེ་བ་འདུག། དེ་ཡང་རྩི་ནག་བཟུམ་སྦེ་མེན་པར་རྩི་ས་ཚུ་ལེགས་ཤོམ་སྦེ་ཆགས་བཅུག་དགོཔ་ལས་དུས་ཚོད་འགོར་དོ་ཡོདཔ་ཨིན་མས། ལས་འགུལ་འདི་གི་དོན་ལས་འགྲོ་སོང་དངུལ་ཀྲམ་ས་ཡ་10་དེ་ཅིག་གནས་ནི་ཨིནམ་སྦེ་ཚོད་རྩིས་བཏོན་ཏེ་འདུག། ཏེ་འགོ་དཔོན་ཚུ་གིས་སླབ་མི་ནང་ཚེ་སྲིད་ཁྲོམ་ཁ་ཐུག་འགྱོ་སའི་ལམ་འདི་བརྩིས་ཏེ་ཁྲོམ་འདི་ནང་གཞན་མི་འཁོར་ལམ་ཚུ་ཡང་རྩི་ས་ལག་ལེན་འཐབ་སྟེ་ཉམས་བཅོས་འབད་ནི་གི་འཆར་གཞི་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། མོང་སྒར་ཁྲོམ་གྱི་ཉེ་འདབས་ལུ་ཡོད་པའི་ས་གནས་བཀྲ་ཤིས་གླིང་ལུ་ཏེ་སྣུམ་འཁོར་བཞག་ས་གི་ས་གོ་ཅིག་མེད་པར་ས་གནས་ནང་ལུ་སྡོད་མི་ཚུ་ལུ་སྟབས་མ་བདེཝ་སྦོམ་ཐོན་ཏེ་འདུག། དེ་ཡང་མི་ཚུ་གིས་སྣུམ་འཁོར་ཚུ་ཏེ་ཁོང་ར་སྡོད་ས་གི་ས་གོ་ནང་ལས་སོ་སོ་སྦེ་བཞག་དགོ་ནི་དེ་གིས་ཉེན་སྲུང་གི་ཐད་ཁར་ལུ་ཚ་གྱང་ལངས་ཏེ་འདུག། དེ་གིས་སྦེ་ཏེ་ས་གནས་ནང་ལུ་སྡོད་མི་དང་ཁྱིམ་གྱི་ཇོ་བདག་ཚུ་གིས་འབྲེལ་ཡོད་དབང་འཛིན་ཚུ་ལུ་དཀའ་ངལ་འདི་སེལ་དགོ་པའི་གི་ཞུ་བ་འབད་དེ་ཡོད་རུང་ད་ལྟོ་ཚུན་ཚོད་ག་ནི་ཡང་འབད་འབདཝ་མེདཔ་ཨིན་མས། མོང་སྒར་དང་ཐིམ་ཕུག་གི་གཞུང་ལམ་བདའ་སྟེ་མི་ལམ་ཅིག་བསད་པའི་ཤུལ་མ་ས་གནས་འདི་ནང་སྣུམ་འཁོར་བཞག་སའི་ས་གོ་མ་ལང་པའི་དཀའ་ངལ་ཐོན་ནུག། དེ་མ་ཚད་བཀྲ་གླིང་གི་སྨད་ཁ་ཐུག་གཞུང་ལམ་གྱི་འོག་ལུ་ར་སྡོད་མི་ཚུ་གིས་སྣུམ་འཁོར་ཚུ་ས་གོ་གཞན་ཁར་བཞག་དགོ་དོ་ཡོདཔ་ལས་གནས་སྟངས་འདི་ཧེང་སྐལ་ར་སྐྱོ་སུ་ཐལ་ཏེ་འདུག། ཏེ་ས་གནས་འདི་ནང་ཁང་གླ་ཁར་སྡོད་མི་45དེ་ཅིག་ཡོདཔ་ཨིན་མས། ལམ་དང་མི་ག་བྲང་ཁའི་ཕུག་པར་ཁའི་མ་ཆོད་པ་གང་ག་ད་སར་དང་ཟུར་ཁ། མི་ལམ་མ་བསད་པའི་ཧེ་མ་སྣུམ་འཁོར་ཚུ་ལམ་གྱི་ཟུར་ཁ་ལས་ཕར་བཞག་ཚུགསཔ་མ་ཚད་སྣུམ་འཁོར་ཚུ་ནང་ལས་ཡང་ཅ་ལ་ཚུ་སྟབས་བདེ་ཏོག་ཏོ་སྦེ་བཏོན་ཚུགས། ཨིན་རུང་མི་ལམ་འདི་བསད་པའི་ཤུལ་མ་སྟབས་མ་བདེཝ་ཐོན་ཡི། ང་བཅས་ལུ་དེ་བཟུམ་གྱི་སྟབས་མ་བདེཝ་ཐོན་ཏེ་ལོ་གསུམ་ཡར་ལངས་དོ། ནཱ་ལུ་སྣུམ་འཁོར་བཞག་སའི་ས་གོ་ཅིག་མེད་པར་སྟབས་མ་བདེཝ་སྦོམ་ཐོནམ་མས། ང་བཅས་ཀྱིས་སྣུམ་འཁོར་ཚུ་ལམ་དང་གུ་བཞག་སྟེ་ཅ་ལ་ཡང་བཏོན་མི་ཚུགས་པས། དེ་གིས་སྦེ་ནཱ་ལུ་སྣུམ་འཁོར་བཞག་སའི་ས་གོ་ཅིག་ངེས་པར་དུ་དགོཔ་ལས་གཞུང་གི་རྒྱབ་སྐྱོར་ལུ་སྒུག་སྟེ་ར་ཡོད། ཨིན་རུང་ད་ལྟོ་ག་ནི་ཡང་འབད་འབདཝ་མེད། ཁྱིམ་ཆེ་བ་དེ་འོང་ནི་འདུག་ལགས། ཁྱིམ་སྟོངམ་ཡོད་ག་ཡོད་ག་ཟེར་སླབ་མས་ལགས། ད་འོང་ད་ང་བཅས་དེ་ཡོད་ཟེར་སླབ་ཅི། ཡོད་ད་ལུ་དེ་པར་ཀིང་ག་རི་བཞག་ས་ས་གོ་མིན་འདུག་ཟེར་སླབ་མས་ལགས་ཁོང་གིས་ལགས། ཏེ་ཨ་ནི་འབད་ཞིནམ་ང་བཅས་ཁང་གླ་དེ་གནམ་མེད་ས་མེད་ཁོང་རན་པའི་ཏེ་ལགས། དེ་དེ་འབད་རུང་ད་ཟླཝ་གཅིག་གཉིས་དེ་ཐོན་འགྱོཝ་མས་ལགས། ཏེ་ང་བཅས་ཨ་ནི་དངུལ་ཁང་ནང་ལུ་སྐྱིན་འགྲུལ་ཞུ་ཡི་ལགས། ཨ་ནི་བཏབ་མི་ཚུགས་པས་ལགས། ཨ་ནི་དཀའ་ངལ་སྦོམ་འདུག་ཞུ་ནི་ལགས། ཨིན་རུང་སྟབས་མ་བདེཝ་ཚུ་ད་རེས་ཀྱི་ལོ་ལྔའི་འཆར་གཞི་ནང་སེལ་ཚུགས་ནི་བཟུམ་ཅིག་ཡོདཔ་ཨིན་མས། དེ་ཡང་རྫོང་ཁག་བདག་སྐྱོང་གིས་ས་གནས་དེ་ནང་སྣུམ་འཁོར་བཞག་སའི་ས་གོ་དང་གཅིག་ཁར་ནང་འཁོད་ཀྱི་འཁོར་ལམ་དང་ཆུའི་ཡུར་བ་དེ་ལས་ཆུ་བཀྲམ་སྤེལ་དང་ལམ་བདའ་སྟེ་གློག་མེ་བཙུགས་ནི་གི་འཆར་གཞི་འདུག། ད་རུང་རྫོང་ཁག་བཟོ་རིག་འགོ་དཔོན་དང་འཁྲིལཝ་ད་སྣུམ་འཁོར་བཞག་སའི་ས་གོ་གི་དོན་ལས་ས་གོ་དག་པ་ཅིག་ངོས་འཛིན་འབད་དེ་ཡོདཔ་མ་ཚད་ད་རེས་བཀྲ་གླིང་སྨད་ཀྱི་ས་གོ་ནང་སྣུམ་འཁོར་བཞག་ས་ལ་ལུ་ཅིག་བཟོ་བའི་བསྒང་ར་ཡོད་ཟེར་བཤད་ཅི། ཏེ་ལཱ་ཚུ་ཡང་མ་དངུལ་ཐོབ་ཅི་ར་འགོ་བཙུགས་ནི་གི་ལཱ་འགོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་འཁོད་ལུ་སློབ་གྲྭ་ཚུ་ལོག་འགོ་བཙུགས་ཏེ་སྦེ་ཏེ་སློབ་ཕྲུག་ཚུ་སློབ་རིམ་ཡར་སེང་འགྱོ་སྟེ་ཡོད་རུང་ཏེ་བསམ་རྩེ་ལུ་སློབ་ཕྲུག་ལེ་ཤ་ཅིག་ར་ཆོས་རྒྱུགས་ཀྱི་ནང་ལས་མཐར་འཁྱོལ་མ་ཚུགས་པར་སློབ་རིམ་གཅིག་གི་ནང་ལུ་ར་ལོག་ལྟ་དགོཔ་ཐོན་ཏེ་འདུག། ཏེ་འབྲུག་གི་སློབ་གྲྭའི་ཆོས་རྒྱུགས་དང་ལྟ་ཞིབ་ཚོགས་སྡེ་དང་འཁྲིལཝ་ད་སྤྱི་ལོ་2024ལོའི་སློབ་ཕྲུག་ཚུ་གི་གྲུབ་འབྲས་སྙན་ཞུ་ནང་ལུ་ཏེ་བསམ་རྩེ་རྫོང་ཁག་ནང་སློབ་རིམ་དྲུག་པ་དང་10པའི་སློབ་ཕྲུག་ཚུ་གི་ཆོས་རྒྱུགས་ཀྱི་གྲུབ་འབྲས་ཚུ་ལེགས་ཤོམ་མེདཔ་སྦེ་བཀོད་དེ་ཡོདཔ་མ་ཚད་ཆོས་ཚན་ལེ་ཤ་ནང་ར་ཏེ་སྐུགས་དམའ་ཤོས་ཐོན་ཏེ་ཡོདཔ་ཨིན་མས། ཏེ་དེ་ལུ་སློབ་གྲྭའི་དབང་འཛིན་ཚུ་གིས་བཀོད་མི་ནང་ཆོས་རྒྱུགས་ཀྱི་གྲུབ་འབྲས་ཤོར་དྲགས་སྦེ་ཐོན་མི་དེ་སློབ་དཔོན་ལངམ་སྦེ་མེད་པའི་ཁར་ཤེས་ཡོན་གྱི་མཐུན་རྐྱེན་ཚུ་ཡང་ལངམ་སྦེ་མེད་ནི་དེ་གིས་ཨིན་ཟེར་བཤད་ཅི། ཆོས་རྒྱུགས་ཀྱི་གྲུབ་འབྲས་སྐྱོ་ཤོས་ཅིག་འདི་ནོར་བུ་སྒང་རྒེད་འོག་ནང་ལ་དང་སློབ་གྲྭ་ཆུང་བ་དེ་ནང་ཨིནམ་ད་དེ་ཡང་སློབ་གྲྭ་དེ་ནང་སློབ་རིམ་དྲུག་པའི་སློབ་ཕྲུག་27ཡོད་ས་ལས་ཨ་ལུ་20གཞུང་གི་ཆོས་རྒྱུགས་ནང་མཐར་འཁྱོལ་མ་ཚུགས་པས། ཏེ་སློབ་གྲྭ་དེ་ན་ཧིང་སློབ་རིམ་དྲུག་པ་ལུ་ཡར་སེང་འབད་དེ་སློབ་རིམ་དྲུག་པའི་སློབ་ཕྲུག་ཚུ་གིས་གཞུང་གི་ཆོས་རྒྱུགས་བཀལ་མི་དེ་འགོ་དང་པ་ཨིན་མས། ཨིན་རུང་སློབ་ཕྲུག་མང་ཤོས་ཅིག་ར་ཆོས་ཚན་ངོ་མ་རྩིས་དང་ཨིང་ལིཤ་རྫོང་ཁ་དང་བརྡ་དོན་འཕྲུལ་རིག་གི་ཆོས་ཚན་ཚུ་ནང་གྲུབ་འབྲས་ལེགས་ཤོམ་སྦེ་སྟོན་མ་ཚུགས་པས། अहिले चाहिँ टिचरहरू कोही जाँदैछ, कोही आउँदै पनि छ हो। अन्त यहाँ ང་བཅས་ཀྱིས་སློབ་དཔོན་གནས་སར་འོང་མི་དང་འགྱོ་མི་ལེ་ཤ་ཅིག་ར་མཐོང་ཅི། དེ་གིས་སྦེ་སློབ་ཕྲུག་ཚུ་གི་ཤེས་ཡོན་ལུ་ཐོ་ཕོག་ཕོགཔ་བཟུམ་ཅིག་འདུག། ཏེ་སློབ་གྲྭ་འདི་ནང་སློབ་དཔོན་ཡང་ལངམ་སྦེ་མེད། कोही आयो हो, त्यसले गर्दाखेरि टिचर थुप्रै सर्टेज भएको देखेँ मैले। नानीहरू चाहिँ अहिले फेल भएर यता छैन, कोही कता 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 मन दुखेर कुदिने यस्तो भइरहेको छ। ཨ་ལུ་མཐར་འཁྱོལ་མ་ཚུགས་མི་ཚུ་སེམས་ཕམ་སྟེ་གོ་སྐབས་གཞན་འཚོལ་བར་འགྱོ་སྟེ་ཡོདཔ་ལས་ཁོང་གིས་ཤེས་ཡོན་འཕྲོ་མཐུད་དེ་ར་ལྷབ་ཚུགས་ག་མི་ཚུགས་ག་ཏན་ཏན་ཅིག་སླབ་མི་ཤེས་པས། ཨིན་རུང་ཕམ་དང་སློབ་དཔོན་ཚུ་གིས་ཞལ་འཛོམས་ཚོགས་པའི་སྐབས་ཐབས་ཤེས་ཚུ་སྟོན་ཚུགས་པའི་རེ་བ་བསྐྱེད་དོ། अब नानीहरू कस्तो के भन्छ, एक त प्यारेन्ट्स मिटिङ गर्छ होला भनेर आशा छ। This time di ngai class 5 hi, 5 nali pass thei mo da this time di class 6 hi. Di class 6 na beo da lu da this time ki result ta di di ngachi parents su chagi bombe. Kachi so chin tama ngachi ki alu ki place na ya an zumber hewa chin kadebe khongi, kadebe khongi dongkha ani besup ka ani di ngachi ki problem hi. ནང་ལ་དང་སློབ་གྲྭའི་བདག་སྐྱོང་དང་འཁྲིལ་བ་ཅིན་སློབ་ཕྲུག་ཚུ་གིས་ཆོས་རྒྱུགས་ཀྱི་གྲུབ་འབྲས་ལེགས་ཤོམ་སྦེ་སྟོན་མ་ཚུགས་མི་དེ་ཡང་ཨ་ལུ་ཚུ་གི་གཞི་རྟེན་ལྷབ་སྦྱང་ལེགས་ཤོམ་མེད་ནི་དེ་གིས་ཨིན་ཟེར་བཤད་ཅི། དེ་ཡང་སློབ་ཕྲུག་མང་ཤོས་ཅིག་ར་ཉེ་འདབས་ཀྱི་གཡུས་ཚན་ཚུ་ནང་ལས་སློབ་རིམ་གཅིག་ནང་ལུ་དཔེ་ཆ་ལོག་སྟེ་ལྷབ་མི་དང་ལ་ལུ་ཅིག་དཔེ་ཆ་བཀོ་བཞག་སྟེ་ཡོད་ནི་དེ་གིས་ཨིན་མས། ཏེ་དེ་བཟུམ་སྦེ་ཤེས་ཡོན་གྱི་གཞི་རྟེན་མཐུན་རྐྱེན་ཚུ་ཡང་ལངམ་སྦེ་མེད་ཟེར་ཨིན་མས། ཏེ་སྤྱི་ལོ་2024གི་སློབ་རིམ་དྲུག་པའི་སློབ་ཕྲུག་ཚུ་གི་ཆོས་རྒྱུགས་ཀྱི་གྲུབ་འབྲས་དེ་རྒྱལ་ཁབ་ནང་འཁོད་ཀྱི་རྫོང་ཁག་སོ་སོ་ཚུ་དང་ཁྲོམ་སྡེ་ཚུ་དང་ཕྱདཔ་ད་ལེགས་ཤོམ་ཅིག་མེདཔ་སྦེ་བཀོད་ནུག། དེ་ཡང་རྫོང་ཁག་དེ་ནང་རྩིས་དང་ཨིང་ལིཤ་རྫོང་ཁ་དང་བརྡ་དོན་འཕྲུལ་རིག་གི་ཆོས་ཚན་ཚུ་ནང་སྐུགས་ཀྱི་ཚད་གཞི་དེ་རྒྱལ་ཡོངས་ཀྱི་གནས་ཚད་ཁར་དམའ་ཤོས་ཅིག་ཡོདཔ་ཨིན་མས། ཏེ་བརྡ་དོན་འཕྲུལ་རིག་ཆོས་རྒྱུགས་ཀྱི་གྲུབ་འབྲས་དེ་ཡང་ཚ་གྱང་ཆེ་ཤོས་ཅིག་སྦེ་ཡོདཔ་ད་དེ་ཡང་ཨ་ལུ་500དེ་ཅིག་མཐར་འཁྱོལ་མ་ཚུགསཔ་ཨིན་མས། དེ་བཟུམ་སྦེ་རྩིས་ཀྱི་ཆོས་རྒྱུགས་ནང་ལུ་ཡང་ཨ་ལུ་བརྒྱ་ཆ་77མཐར་འཁྱོལ་ཏེ་ཡོད་རུང་281མཐར་འཁྱོལ་མ་ཚུགས་པས། དེ་དང་གཅིག་ཁར་མཐར་འཁྱོལ་མི་མང་ཤོས་ཅིག་ཨིང་ལིཤ་གི་ཆོས་རྒྱུགས་ནང་ཨིན་རུང་ཆོས་ཚན་བདུན་ནང་ལུ་ཡང་ཨ་ལུ་131མཐར་འཁྱོལ་མ་ཚུགས་པར་ཡོདཔ་ཨིན་མས། དེ་ལས་རྫོང་ཁ་གི་ཆོས་རྒྱུགས་ནང་ལུ་ཡང་གྲུབ་འབྲས་ལེགས་ཤོམ་སྦེ་མེདཔ་ཨིནམ་ད་དེ་ཡང་ཨ་ལུ་218མཐར་འཁྱོལ་མ་ཚུགསཔ་ཨིན་མས། ཏེ་སློབ་རིམ་10པའི་སློབ་ཕྲུག་ཚུ་ལུ་ཡང་དཀའ་ངལ་ཅོག་འཐདཔ་སྦེ་ཐོན་ཏེ་འདུག། དེ་ཡང་རྟ་སྡིངས་རྒེད་འོག་གི་བཀྲ་ཤིས་ཐང་འབྲིང་རིམ་སློབ་གྲྭ་བར་མའི་ནང་སློབ་ཕྲུག་101ཡོད་ས་ལས་བརྒྱདཔ་ཞག་ལྔ་གིས་གཞུང་གི་ཆོས་རྒྱུགས་ནང་ལས་མཐར་འཁྱོལ་མ་ཚུགས་པས། དེ་བཟུམ་སྦེ་ནོར་རྒྱས་སྒང་རྒེད་འོག་གི་ཤེས་རབ་དགའ་ཚལ་འབྲིང་རིམ་སློབ་གྲྭ་བར་མའི་ནང་ཡང་སློབ་ཕྲུག་37མཐར་འཁྱོལ་མ་ཚུགསཔ་ཨིན་མས། ཏེ་སློབ་གྲྭ་གཉིསཔོ་དེ་ཡང་ཡར་སེང་འབད་དེ་སློབ་ཕྲུག་ཚུ་གིས་སློབ་རིམ་10པའི་ཆོས་རྒྱུགས་བཀལ་མི་དེ་འགོ་དང་པ་ཨིནམ་སྦེ་བཤད་ཅི། ད་རུང་བསྟན་འབྲུག་སློབ་གྲྭ་ལྟེ་བའི་ནང་ལས་སློབ་ཕྲུག་57དང་འོད་གསལ་རྩེ་འབྲིང་རིམ་སློབ་གྲྭ་གོང་མའི་ནང་ལས་སློབ་ཕྲུག་23གྱིས་མཐར་འཁྱོལ་གྱི་སྐུགས་ཚད་ཐོབ་མ་ཚུགསཔ་ཨིན་མས། ཏེ་བཀྲ་ཤིས་ཐང་སློབ་གྲྭའི་བདག་སྐྱོང་དང་འཁྲིལ་བ་ཅིན་རྩིས་དང་བརྡ་དོན་འཕྲུལ་རིག་དེ་ལས་ཚན་རིག་གི་ཆོས་ཚན་ནང་སློབ་དཔོན་ལངམ་སྦེ་མེད་ནི་དེ་གིས་ཆོས་རྒྱུགས་ཀྱི་གྲུབ་འབྲས་ལུ་ཐོ་ཕོག་ཡི་ཟེར་ཨིན་མས། ད་རུང་སློབ་གྲྭའི་བདག་སྐྱོང་གིས་ཟླཝ་ལས་བཅད་དེ་ཆོས་ཚན་དེ་ཚུ་གི་སློབ་དཔོན་མེད་ཟེར་བཤད་ཅི། དེ་དང་གཅིག་ཁར་ཤེས་རབ་དགའ་ཚལ་སློབ་གྲྭ་དང་འཁྲིལཝ་ད་སློབ་ཕྲུག་མཐར་འཁྱོལ་མ་ཚུགས་མི་མང་ཤོས་ཅིག་ར་ཧེ་མ་ལས་ཤེས་ཡོན་ལེགས་ཤོམ་སྦེ་མེད་པར་དཔེ་ཆ་ལོག་སྟེ་ལྟ་མི་ཚུ་ཡོད་ཟེར་ཨིན་མས། ཏེ་བསམ་རྩེ་རྫོང་ཁག་ཤེས་རིག་ལས་ཚན་གྱིས་སྙན་ཞུ་དེ་སྦེ་ཐོན་མི་དེ་ལུ་ཚ་གྱང་ཡོདཔ་སྦེ་ཨིན་རུང་དེ་གི་རྒྱུ་རྐྱེན་ངོ་མ་ཧ་གོ་ཚུགས་པ་ལུ་ལཱ་ཁག་ཡོད་རུང་སློབ་གྲྭ་ཚུ་གི་ཧོངས་ལས་དེ་ཚུ་གི་སྐོར་ལས་སྙན་ཞུ་ལེ་ཤ་ཅིག་ར་ལྷོད་ཅི་ཟེར་ཨིན་མས། དེ་ཚུ་ཡང་སློབ་ཕྲུག་ཚུ་གིས་དཔེ་ཆ་ལྟ་ནི་ལུ་དང་འདོད་བསྐྱེད་མ་བཏུབ་མི་དང་སློབ་དཔོན་ལངམ་སྦེ་མེད་མི་དེ་ལས་ཤེས་ཡོན་དང་ཡོངས་འབྲེལ་གྱི་མཐུན་རྐྱེན་ཚུ་ལེགས་ཤོམ་སྦེ་མེད་ནི་དེ་གིས་ཨིནམ་སྦེ་བཀོད་ནུག། དེ་དང་གཅིག་ཁར་འགོ་དཔོན་ཚུ་གིས་སློབ་ཕྲུག་གི་གྱངས་ཁ་ཚད་ལས་བརྒལ་ཡོད་པའི་སྒང་ལས་ཤེས་ཡོན་ལེགས་ཤོམ་སྦེ་བྱིན་ནི་ལུ་ཐོ་ཕོགཔ་མས་ཟེར་ཨིན་མས། ན་ཧིང་ཚུན་ཚོད་བསམ་རྩེ་གི་སློབ་གྲྭ་40ལྷགཔ་ཅིག་ནང་དཔེ་ཆ་ལྷབ་མི་སློབ་ཕྲུག་སྟོང་ཕྲག་13ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་འདི་ཞི་རྡོ་རྗེ་གིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། རྒྱ་གར་ཨ་སམ་གྱི་ཁྲོམ་ཚོགས་ཇོ་གི་གོ་པ་ལུ་ཡོད་པའི་ཏེ་ཐོག་ཕབ་ལེན་འབད་ས་གི་ས་གོ་དེ་གིས་འབྲུག་དང་རྒྱ་གར་དེ་ལས་བང་ལ་དེཤ་རྒྱལ་ཁབ་ཚུ་གི་བར་ན་ལུ་ཚོང་འབྲེལ་ཡར་དྲག་བཏང་ཚུགས་ནི་ཨིན་པས། རྒྱལ་ཁབ་ནང་ཡིག་ཚང་གི་སྣུམ་འཁོར་ཚུ་ལོག་སྤྱོད་འབད་མི་དེ་ཡར་སེང་འགྱོ་མི་དང་བསྟུན་དངུལ་རྩིས་ལྷན་ཁག་གིས་གཞུང་གི་ལས་སྡེ་ཚུ་ལུ་སྣུམ་འཁོར་ཚུ་ཚུལ་མིན་སྤྱོད་ནི་ལས་བཀག་དགོཔ་ཨིན་མས། འབྲུག་གི་སློབ་གྲྭའི་ཆོས་རྒྱུགས་དང་ལྟ་བཤལ་ཚོགས་སྡེ་གིས་བསམ་རྩེ་རྫོང་ཁག་ནང་ལུ་སློབ་ཕྲུག་ཚུ་གི་གྲུབ་འབྲས་ཚུ་ལེགས་ཤོམ་མེདཔ་སྦེ་བཀོད་དེ་ཡོད་རུང་དབང་འཛིན་ཚུ་གིས་འབད་བ་ཅིན་ཏེ་གྲུབ་འབྲས་སྐྱོ་དྲགས་ཐོན་མི་དེ་སློབ་དཔོན་དང་ཤེས་ཡོན་གྱི་མཐུན་རྐྱེན་ཚུ་ལངམ་སྦེ་མེད་ནི་དེ་གིས་ཨིན་ཟེར་བཤད་ཅི། གནས་ཚུལ་རྒྱང་བསྒྲགས་ཞུ་ཚར་ཡི། ད་འཕྲོ་མཐུད་དེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཕྱི་རུ་ཁམས་ལས་ཏེ་ཁ་མཐོ་ས་ལས་ཕར་ཆརཔ་ཟམ་ཟིམ་རེ་དང་ཏེ་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། བཀྲ་ཤིས་རྒྱུ་ཅུང་ཚལ་གྱིས་གསལ་བསྒྲགས་འབད་མི་ནང་ཨའི་ཕོན་དང་ཨའི་པེཌ་གསརཔ་ཚུ་ལུ་དམིགས་བསལ་གྱི་གོང་ཚད་མར་ཕབ་འབད་དེ་བཙོང་དོ་ཡོདཔ་ལས་ཁྱོད་རའི་དོན་ལུ་རྒྱུ་ཅུང་གསརཔ་ལེན་ནི་དང་རང་དང་འཆམ་རེ་འཆམ་ཚད་ལུ་ཆོམ་སྦེ་བྱིན་ནི་ལུ་གོ་སྐབས་ལེན་གནང་ཟེར་མས། ད་རེས་འཕྲུལ་རིག་གོང་འཕེལ་འགྱོ་བའི་དུས་ཚོད་འདི་ཁར་ཨའི་ཕོན་དང་ཨའི་པེཌ་གསརཔ་ཚུ་ལས་བརྟེན་སྤྲོ་ཉམས་དང་ཚོར་སྣང་མ་འདྲཝ་སྦེ་ར་མྱོང་དོ་ཡོདཔ་ལས་ཚོང་མགྲོན་པ་ཚུ་གིས་སྤྱི་ཟླ་2པའི་སྤྱི་ཚེས་27ཚུན་དམིགས་བསལ་གོང་ཚད་མར་ཕབ་འབད་དེ་ཞབས་ཏོག་ཐོབ་ཚུགས་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་7700དང་ www.tashicell.com/phones/apple ཡང་ན་ཉེ་འདབས་ཀྱི་བཀྲ་ཤིས་རྒྱུ་ཅུང་ཚལ་གྱི་ཚོང་མགྲོན་ཞབས་ཏོག་ལྟེ་བ་ནང་ལུ་བྱོན་གནང་ཟེར་མས། ཨོ་ལྟོ་ཚང་། ག་ཅི་འབདཝ། སེམས་ཅན་གྱི་ཆ་འདི་ཚུ་ག་ར་ཁྱོད་ར་བཟའ་ཟླ་འདྲ་མེན་ན། ཁྱོད་ར་ཕགཔ་བཟུམ་ཐལ་ཏེ་ཏེ། ནོར་ད་ཤིག་གཟི་ནུམ་ལུ་ཐལ་ཏེ། ཝའེ། ཚེར་མ་ད་ཟ་ཁྱོད་ང་ལུ། མ་པ་ལས་ར་ལ་མི་སྦུག་སྒམ་བཟུམ་ཅིག་སྡོདཔ་ད་ག་ཅི་སྨོ། ང་ནོར་ལུ་ཝའེ། ཆ་ག་བཟུམ་ཅིག་ཁྱོད་ར་ཁོང་གིས་ཟ་མི་བཏུབ་པས། ཁོང་གིས་ཆ་ཟ་མ་བཏུབ་པའི་སྒང་ལས་ཁོ་ར་ར་བཞེས་སྒོ་ཐོན་མས། ཁོང་བཞེས་སྒོ་ཐོན་པའི་སྒང་ལས་ཝའེ། ཨོམ་ལེགས་ཤོམ་ཐོན་མི་བཏུབ་པས། ཨོམ་ལེགས་ཤོམ་ཐོན་མ་བཏུབ་པའི་སྒང་ལས་ཁོང་གི་ཁ་ཐུག་ལས་བལྟ་མི་ཏེ་ཐོན་ཁུངས་ག་ནི་ཡང་མིན་ནུག་མེན་ན། ཏེ་ཁོང་གི་ཁ་ཐུག་ལས་ཐོན་ཁུངས་ག་ནི་ཡང་མེད་པའི་སྒང་ལས་ཝའེ་ང་ཚ་གྱང་ལང་དགོ་པས་ཏེ། ཝའེ་ལྟོ་ཚང་ཆ་བྱིན་པའི་སྐབས་སུ་ལུ་སེམས་ཅན་ཁོ་རང་གིས་གདམ་ཁ་རྐྱབ་ཚུགས་པའི་ཆ་འདི་བྱིན་དགོ། གདམ་ཁ་འདི་ཡང་ཆེ་ཆེ་ག་ཨུ་ཏོ་ཕིཌསི། ག་ཅི་ལོ། ཨུ་ཏོ་ཕིཌསི། ཟེར་པེ་ལེཊསི་ལག་ལེན། ཨོམ་བཞོ་ནི་ཡོད་མི་བ་ཚུ་ཨོམ་འབག་པའི་དུས་ཚོད་ཁར་པེ་ལེཊ་ལག་ལེན་འཐབ་དགོ། འུར་རྡོ་ཕིཌསི་ལག་ལེན་འཐབ་མི་ལས་བརྟེན་ཏེ་བྱམོ་ཚུ་གི་སྒོང་རྡོ་གི་ཚད་གཞི་སྦོམ་དང་བྱ་ཤ་ཚུ་ཡང་བཅུད་ཅན་སྦེ་ཐོན་ཚུགས། བྱ་ཤ་གི་དོན་ལུ་དང་སྒོང་རྡོ་གི་དོན་ལུ་གསོ་སྐྱོང་འབད་བའི་བྱ་ཚུ་ལུ་ཟས་བྱིན་ནིའི་དུས་ཚོད་ཚུ་ཡང་། བྱ་ཤ་གི་དོན་ཚུ་གསོ་སྐྱོང་འབད་བའི་བྱ་ཚུ་ལུ་བྱིས་ཅུང་ཐོན་ཞིནམ་ལས་ཉིན་གྲངས་ཀླད་ཀོར་ལས་16གི་ནང་འཁོད་ཟས་མ་སི་ཊར་ཊར་ཀྲམསི་བྱིན་དགོ། བྱ་ཤ་གསོ་སྐྱོང་འབད་མི་ཚུ་གིས་ཞག་གྲངས་17ལས་27ཚུན་ཟས་མ་བོ་རའི་ལར་གོ་རོ་ཝར་ཀྲམསི་བྱིན་དགོ། ཞག་གྲངས་28ལས་ཚོང་འབྲེལ་འཐབ་ནི་སྦོམ་ཆུང་གི་ཚད་གཞི་མ་འགྱོ་ཚུན་ཚོད་བོ་རའི་ལར་ཕི་ནི་ཤར་ཀྲམསི་འདི་བྱིན་དགོ། སྒོང་རྡོ་གི་དོན་ལུ་བྱིས་ཅུང་ཐོན་ཞིནམ་ལས་བདུན་ཕྲག་བཞིའི་ནང་འཁོད་ཟས་མ་སི་ཊར་ཊར་ཀྲམསི། བདུན་ཕྲག་དྲུག་པ་ལས་17ཚུན་གོ་རོ་ཝར་ཀྲམསི། བདུན་ཕྲག་18ལས་72ཚུན་ཚོད་ལེ་ཡར་པེ་ལེཊ། བདུན་ཕྲག་18ལས་72ཚུན་ཚོད་ལེ་ཡར་མེཤ་བྱིན་དགོ། དེ་ལས་ཕགཔ་ཚུ་མགྱོགས་པ་སྦེ་ཉམས་འཇགས་ནི་དང་སྦོམ་འགྱོ་ནིའི་དོན་ལུ་དུས་ཚོད་ཁར་ཕགཔ་གི་ལྟོ་བྱིན་དགོཔ་འདི་ཡང་ཕག་ཅུང་འདི་ཚ་ཞིནམ་ལས་བདུན་ཕྲག་བརྒྱད་པ་ལས་10ཚུན་སི་ཊར་ཊར་པེ་ལེཊ་དང་བདུན་ཕྲག་10ལས་16ཚུན་གོ་རོ་ཝར་པེ་ལེཊ། བདུན་ཕྲག་16ལས་28ཚུན་ཕི་ནི་ཤར་པེ་ལེཊ་ཚུ་ལག་ལེན་འཐབ་དགོ། ཕམ་གྱི་དོན་ལུ་སོ་ ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་འབྲུག་གཟེར་ནད་ཞི་ཚོགས་ཟེར་ད་འབྲུག་གཟེར་ནད་ཞི་ཚོགས་ཀྱི་ཁ་ཐུག་ལས་སྦེ་ཏེ་ད་རིས་ཕྱག་ལཱ་འདི་ཚུ་ག་ཅི་ར་མཛད་དོ་ག། གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་འབད་རུང་འདི་ཚུ་ད་ག་དེ་སྦེ་ར་མཛད་དོ་ག། དོན་ཚན་འདི་གུ་གཞི་བཞག་སྟེ་གིས་སྦེ་ཏེ་ད་རིས་ང་བཅས་ཀྱིས་ནཱ་ལས་མར་གཙོ་བོ་ཏེ་གཟེར་ནད་དང་འབྲེལ་བའི་གི་ཏེ་གོ་བ་བརྡ་སྤྲོད་འདི་ཚུ་འབད་དེ་གིས་སྦེ་ནཱ་ལས་མར་ལས་རིམ་ཅིག་ཕུལ་འོང་ཟེར་ཞུ་ནི་ཨིན་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པར་བྱོན་གནང་མི་འདི་ཏེ་འབྲུག་གཟེར་ནད་ཞི་ཚོགས་ནང་ལས་ཏེ་སྐད་ཆ་མདོ་ཆེན་ཟླ་བ་ཚེ་རིང་ནཱ་ལུ་བྱོན་ཏེ་གིས་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་ད་རིས་དུས་ཚོད་བཏོན་ཏེ་གིས་སྦེ་ནཱ་ལུ་ཏེ་བྱོན་གནང་མི་འདི་ལུ་ཏེ་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ད་དྲི་བ་དང་པ་ར་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཏེ་འབྲུག་གཟེར་ནད་ཞི་ཚོགས་ཟེར་ཏེ་ཞི་ཚོགས་འདི་གཞི་བཙུགས་འབད་དགོ་མི་གི་ད་རྒྱུ་མཚན་ཅིག་ག་ཅི་ཨིན་ན་དམིགས་ཡུལ་ཅིག་ག་ཅི་ཨིན་ན་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ་ལགས། དང་པ་ར་ནཱ་སློབ་དཔོན་སྐལ་བཟང་ལུ་བཀའ་དྲིན་ཆེ་ཟེར་ཞུ་ནི། ཏེ་འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ་ད་རིས་རྒྱང་མཐོང་ནང་ལུ་གཟིགས་གནང་མི་འདི་ལུ་ཏེ་ང་རའི་ཁ་ཐུག་ལས་བཀའ་དྲིན་དགའ་ཚོར་སྦོམ་ཡོད་ཟེར་ཞུ་ནི་ལགས། མ་གཞི་སྔོན་མ་ཡང་ནཱ་གོ་སྐབས་ས་ལེ་ཤ་གནང་སྦེ་ང་གིས་ཞུ་ཡི་ལགས། ཏེ་ང་གིས་ཨ་ནི་འབྲུག་གཟེར་ནད་ཞི་ཚོགས་འདི་གཞི་བཙུགས་འབད་དགོ་པའི་གི་དམིགས་ཡུལ་ཏེ་སྔོན་མ་མནོ་བསམ་ཡང་མ་བཏང་པས་ལགས། ཏེ་ཤུལ་ལས་རྐྱངམ་ཅིག་ཏེ་ང་བཅས་ར་གི་ལྕགས་རི་མེད་པའི་རི་ལས་གནམ་སྟོང་མེད་པའི་ཆབ་ཟེར་སླབ་དོ་བཟུམ་སྦེ་ཏེ་ང་ར་གི་བཟའ་ཚང་ནང་ལུ་ང་ར་གི་གཉེན་དྲུང་ལུ་ཨ་ནི་གཟེར་ཁམས་འདི་ཐོབ་སྟེ་དཀའ་ངལ་ཏེ་ཁ་སླབ་དེ་ལས་ལམ་འགྱོ་མ་ཚུགས། ཨ་ནི་འབད་ཞིནམ་ལས་རྐྱངམ་ཅིག་ཏེ་ཤུལ་ལས་གནམ་ལོ་2021དེ་ཅིག་ནང་ཨིན་མས་ལགས། ཨ་ནི་ལས་རྐྱངམ་ཅིག་ང་གིས་མནོ་བསམ་ཅིག་བཏང་། དེ་ལས་རོགས་མཁས་མཆོག་འདི་ཚུ་ལུ་བསྟུན་གྲོས་འབད་འབདཝ་ད་ལུ་ཏེ་ཨ་ནི་གཟེར་ཁམས་འདི་ཏེ་ང་བཅས་ར་གི་གནམ་མེད་ས་མེད་འབོ་ནི་མེད་པའི་ནད་གཞི་འདྲོག་སི་སི་ཅིག་ཨིན་མས་ཟེར། ཏེ་གོ་བ་བརྡ་སྤྲོད་འབད་དགོ་པས་ཟེར། ཏེ་དཔེ་འབད་བ་ཅིན་ང་ར་གི་ཨམ་སྲུ་ཏེ་ང་བཅས་ཨ་ནི་གཟེར་ཁམས་ཐོབ་ད་ལུ་གྷན་ཊ་བཞི་གི་ནང་འཁོད་ནང་ལུ་ཕར་སྨན་ཁང་ནང་ལྷོད་དགོཔ་འབད་མས་པ་ལགས། ཨ་ནི་སྔོན་མ་གི་གཟེར་ཁམས་སྐོར་ལས་ཧ་ཡང་མ་གོ་བས། དུས་ཚོད་ཨ་ནི་མ་ཐོབ་ལས་བརྟེན་ཏེ་གིས་སྦེ་རོགས་མཁས་མཆོག་གིས་དཔེ་འབད་བ་ཅིན་ནཱ་ཌོག་ཊར་བཀྲ་ཤིས་ཀྱིས་ང་ལུ་གསུངས་མས་ལགས། ཁྱོད་ཀྱི་ཨམ་སྲུ་འདི་དུས་ཚོད་ནང་མ་ལྷོདཔ་ལས་བརྟེན་ཏེ་གིས་ད་ལྟོ་ཏེ་ཨ་ནི་ལོག་སྟེ་ཨ་རྟག་ཧ་ལུགས་སྦེ་དྲག་མ་ཚུགས་མི་ཨ་ནི་ཨིན་ཟེར་སླབ་ཅི། བློ་འགྱོད་གནམ་མེད་ས་མེད་བྱུང་ཡི་ལགས་ང་ར། སྡོད་ས་འདི་མར་འབབ་པའི་ས་ནང་ཨིན། གྷན་ཊ་ཡང་མི་དགོ་ཡ། ཏེ་མི་ནིཊ་ 15 16དེ་ཅིག་ནང་སྨན་ཁང་ནང་ལྷོད་ནི་མས་པ་ལགས། ཏེ་ཨ་ནི་ཐོབ་སོང་པ་ཅིན་ཏེ་ད་དྲག་མི་ཡང་ལེ་ཤ་འདུག། ཏེ་ཨ་ནི་འབདཝ་ད་ལུ་ཨ་ནི་ང་གིས་གོ་བ་བརྡ་སྤྲོད་ཅིག་འབད་དགོ་པས་ཟེར་ རོགས་ཁྱད་ཆོས་འདི་ཚུ་གསུངམ་ལས་བརྟེན་ཏེ་གིས་རང་འབད་ཐབས་ག་ནི་ཡང་མིན་འདུག། ཏེ་གོ་བ་བརྡ་སྤྲོད་ཅིག་ར་ཕན་ཐོགས་ཅིག་ཡོད་པ་ཅིན་ཟེར་དམིགས་ཡུལ་ད་འབད་བ་ཅིན་ད་ང་བཅས་ཀྱི་ནང་ལུ་ཨིང་སྐད་ནང་འབད་བ་ཅིན་Strive for Stroke Free Bhutan ཟེར་ཡོད་ལགས། ལགས། ས་མིང་ར་བཏང་ནི་ས་མིང་ར་ཏེ་འགྱོ་མི་ཚུགས། ཨ་ནི་ལུ་གཞི་བཞག་སྟེ་སྦེ་སྦེ་ཏེ་གཞི་བཙུགས་ཅིག་འགོ་བཙུགས་ཚུགསཔ་ཨིན་ཟེར་ཞུ་ནི་ཨིན། ལགས། ད་ད་ལྟོ་ནཱ་གིས་ཏེ་གཞི་བཙུགས་འབད་འོང་མི་གི་ད་རྒྱུ་མཚན་འདི་སླབ་འབདཝ་ད་ལུ་གཙོ་ངོ་མ་ད་ཁྱོད་ར་གི་ཏེ་སྔོན་འགྲོ་ལས་བརྟེན་ཏེ་གིས་སྦེ་ཏེ་ད་རེས་འདི་ནང་ལུ་གཟེར་ནད་ཐོབ། དེ་ལས་བརྟེན་ཏེ་གིས་སྦེ་རྐྱངམ་ཅིག་ནཱ་གི་ཁ་ཐུག་ལས་ད་ཨ་ནི་བཟུམ་ཅིག་ཏེ་མནོ་བསམ་བཏང་སྟེ་གིས་སྦེ་གཞི་བཙུགས་འབད་བའི་གི་ལོ་རྒྱུས་ཚུ་བཤདཔ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་ལྟོ་དུས་ཚོད་ཀྱི་ཁག་ཆེ་བའི་སྐོར་ལས་ཅིག་ནཱ་གིས་གསུངས་དེས་པ་ལགས། ད་ཨ་ནི་འབདཝ་ད་ལུ་མ་པ་ཨིན་ནི་འདི་དྲུང་འཚོ་མཁས་མཆོག་འདི་མེན། ཨིན་རུང་འདི་ནང་ལུ་གཞི་ཚོགས་འདི་གཞི་བཙུགས་འབད་བའི་གི་ལས་བརྟེན་ཏེ་གིས་སྦེ་ནཱ་བུ་གི་ཁ་ཐུག་ལས་ཞིབ་འཚོལ་རེ་མཛད་འབདཝ་ད་ལུ་འདི་ཚུ་གི་སྐོར་ལས་ཏེ་ལེ་ཤ་ར་མཁྱེན་དོ་འོང་ལགས། ད་ཨ་ནི་འབདཝ་ད་ལུ་ད་ལྟོ་ནཱ་གིས་དུས་ཚོད་ཀྱི་སྐོར་ལས་སླབ་ཨིན་མས། ད་ང་བཅས་ར་གི་གཟེར་ནད་འདི་ཐོབ་འདྲཝ་ཅིག་འབད་བ་ཅིན་ད་སི་ཊོརོཀ་འདི་ཐོབ་ཞིནམ་ལས་དུས་ཚོད་འབད་བ་ཅིན་ད་དུས་ཚོད་བདུན་བཞི་ད་ང་བཅས་ར་ཆུ་ཚོད་བཞི་དང་ལྔ་གི་བར་ན་ལུ་ཏེ་ནང་འཁོད་ནང་ལུ་ཏེ་ང་བཅས་ར་སྨན་ཁང་ནང་ལུ་ལྷོད་ཚུགས་པ་ཅིན་ཏེ་དྲག་ཚུགས་པའི་གི་ལོ་རྒྱུས་ཚུ་ཨིན་མས། ད་ཨ་ནི་འབདཝ་ད་འདི་ཚུ་ག་དེ་སྦེ་ཨིན་ན་ཅིག། ལགས་སོ་ལགས། ང་བཅས་ཡང་ཐོ་བཀོད་ནང་འཁྲིལཝ་ད་རུང་ཏེ་བསོད་བདེ་བསོད་ནམས་ཅན་ཡོད་མི་འདི་ཚུ་ཡོན་ཏན་ཁྱད་ཆོས་ཡོད་མི་འདི་ཚུ་གིས་མཁྱེན་མི་འདི་ཚུ་གིས་དུས་ཚོད་ནང་ཡོད་པ་ཅིན་ང་བཅས་ར་ཨིང་སྐད་ནང་སླབ་མས་པ་ལགས། མེ་ཇིཀ་གིས་མས་པ་ལགས། ལགས་ལགས། ཐོབ་ཚརཝ་ཅིག་རུང་དུས་ཚོད་ནང་རུང་ཧ་གོ་མི་ཕར་སྨན་ཁང་ནང་སྦེ་འབད་ད་པ་ཅིན་དྲུང་འཚོ་ང་བཅས་འབྲུག་མི་འབྲུག་རྒྱལ་ཁབ་ནང་ལུ་སྨན་བཅོས་རིན་མེད་སྟོང་པ་མི་དབང་མངའ་བདག་རིན་པོ་ཆེ་གི་ཐུགས་ལས་གྲུབ་གྲུབ་གེ་སྨོ་ལགས། ལགས། ཨ་ནི་འདི་ཚུ་སྨན་བཅོས་ཁྱད་ཆོས་ག་ར་འདུག་པ་ལགས། ང་བཅས་ཀྱི་དུས་ཚོད་གུ་མ་ལྷོད་པས་མས། དུས་ཚོད་ཀྱི་དགྲ་འདི་འབད་མི་འདི་ཚུ་ཨ་ནི་སྦེ་བལྟ་ད་པ་ཅིན་ཐོབ་ཡང་མ་ཐོབ་བཟུམ་སྦེ་ལེ་ཤ་ཡོད་ལགས། ད་རེས་ཨ་ནི་སྦེ་བལྟ་འབདཝ་ད་ཅིན་དུས་ཚོད་འདི་དམ་ཅིག་ལུ་གཟེར་ཁམས་ཀྱི་རྟགས་མཚན་འདི་ཚུ་ཧ་གོ། ལགས། དུས་ཚོད་ནང་ལྷོད་དགོཔ་འདི་ཁག་ཆེཝ་སྦེ་ཧ་གོ་མཁྱེན་མི་འདི་ཚུ་གིས་ཕར་ཡོད་མི་འདི་ཚུ་ལེ་ཤ་འདུག་ལགས། ཨ་ནི་སྦེ་བལྟ་ད་ད་ང་ར་གིས་ད་རང་ས་གི་ཨ་ནི་མས། ངེ་གི་ཨམ་སྲུ་འདི་ད་ལོ་དྲུག་འགྱོཝ་མས་ལགས། ལགས། དུས་ཚོད་ག་འདྲ་བརྒྱད་དགུ་དེ་ཅིག་ལས་སྨན་ཁང་ནང་མ་ལྷོད། ད་ལྟོ་ཡང་ཏེ་ཡང་ཅིན་རྐངམ་དང་ལགཔ་སྤར་ནི་མེད། ཡང་ཅིན་ཁ་སླབ་མེད་པས། དུས་ཚོད་ཁྱད་པར་ཨ་ནེམ་ཅིག་འདུག། ས་དང་གནམ་གྱི་ཁྱད་པར་འདུག་པ་ལགས། ལགས་ལགས། ད་རུང་མཁྱེན་མི་འདི་ཚུ་གིས་དུས་ཚོད་ཁར་ལྷོད་དེ་འགྱོ། ད་དུས་ཚོད་ནང་འཁོད་ནང་ལུ་ལྷོད་པ་ཅིན་ད་འདི་ཧིང་སངས་ས་སྦེ་ར་ལོག་སྟེ་ཨ་རྟག་ཧ་ལུགས་སྦེ་དྲགཔ་ཨིན་ན་ལགས། ག་དེ་སྦེ། ད་ཕར་ལུ་ཨ་ནི་ཡོད་མི་འདི་ཚུ་འདི་དྲག་སྦེ་འདུག་ལགས། ད་ལྟོ་རུང་དཔེ་འབད་བ་ཅིན་ད་ང་ར་གི་ཆ་རོགས་ཅིག་ཨིན་མས། དགེ་ལེགས་ཕུག་ནང་ལུ་ངེ་གི་ཏེ་ཁས་བླངས་སྐོར་འབད་འབད་ཁོ་གི་ཨ་པ་འདི་ཏེ་ཡུདཔ་ཅིག་གྷན་ཊ་གཉིས་དེ་ཅིག་གི་ནང་གི་རྒྱབ་ཁ་ལས་རྐྱངམ་ཅིག་ཤི་ཅི། དེ་འབདཝ་ད་ཁོ་ཕར་ལྷོད་སྦེ་གྷན་ཊ་གསུམ་གྱི་ནང་འཁོད་ནང་ལུ་སྨན་ཁང་ཨ་ནི་འབད་བ་ཅིན་ལགཔ་རྐངམ་ལགཔ་འདི་ཚུ་ཡང་འཐུ། ད་ལྟོ་ཡང་ག་རི་འདི་ཚུ་བཏང་སྦེ་ཨ་རྟག་ཧ་ལུགས་སྦེ་འདུག་པ་ལགས། དེ་ལས་ཏེ་ང་བཅས་མ་ཤེས་མི་འདི་ཚུ་འབད་མི་ཡོད་པ་ཅིན་ད་ལྟོ་ཡང་ལོ་15 16 ཁལ་ཁལ་སྦེ་སྦེ་གདན་མལ་ཆས་གུ་ནང་ན་ར་སྦེ་ནང་ན་སྦེ་དེ་ལས་ཕམ་སྤུན་ཆ་འདི་ཚུ་ཡང་སུན་སུན་སུ་ཅིག་སྦེ་རང་གི་ལྕོགས་གྲུབ་མེད་མི་འདི་ཚུ་གི་ཁྱད་པར་ཨ་ནི་ས་དང་གནམ་གྱི་ཁྱད་པར་ཡོད་ཟེར་མི་འདི་ར་ཨ་ནི་ལགས། གོལ་ཌེན་པི་རི་ཡོཌ། ལགས། གསེར་ལས་ལྷག་པའི་གི་དུས་ཚོད་འདི་གྷན་ཊ་བཞི་འདི་ནང་འཁོད་ཀྱི་ནང་འཁོད་ནང་ར་ལྷོད་གནང་ཟེར་ཞུ་ནི་སྦེ་ལགས། དེ་ཡང་ཏེ་སྨན་ཁང་ག་ར་ནང་ལྷོད་རུང་མི་བཏུབ་པས། ནཱ་ཐིམ་ཕུག་མོང་སྒར་དགེ་ལེགས་ཕུག་ནང་ལྷོད་པ་ཅིན་ད་འབྲུག་རྒྱལ་ཁབ་ཆུང་ཀུ་ཅིག་མེན་སྨོ་ལགས། ལགས། ཏེ་གནམ་གྲུ་ཧེ་ལི་ཀོབ་ཊར་ལས་འགོ་བཟུང་སྟེ་གཞུང་གིས་གནང་མི་འདི་ཚུ་མཁྱེན་དགོཔ་འདི་ཨ་ནི་ཅིག་ལྷོད་པ་ཅིན་འདི་དྲག་ཚུགས་པས་མས་ཟེར་མི་ཅིག་འབྲུག་མི་ཆེ་འབྲིང་ཆུང་གསུམ་ག་ར་གིས་མཁྱེན་དགོ་ཟེར་ཞུ་ནི་སྦེ། ལགས་སོ་ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་མི་མང་ལུ་ད་གནས་ཚད་དེ་འདྲཝ་ཅིག་སྦེ་འདི་ཞུ་དགོ་པས་ལགས། ད་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་འབྲུག་གཟེར་ནད་ཞི་ཚོགས་ཟེརཝ་ད་ལུ་ད་ཨིང་སྐད་ནང་ལས་ཚར་ཅིག་ལོག་ཞུ་དགོ་པས་ལགས། ད་ང་བཅས་ར་འདི་ད་རེས་གོ་བ་བརྡ་སྤྲོད་ཀྱི་ལས་རིམ་འབད་ནི་འདི་གིས་མི་སེར་གྱིས་ཧ་གོ་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི་ལགས། ད་Bhutan Stroke Foundation ཟེར་ཞུཝ་ཨིན་མས་ཟེར་ཞུ་ནི་ལགས། ད་ང་བཅས་ར་གི་གཟེར་ནད་ཟེར་ལགས་སི་ཊོརོཀ་འདི་ཐོབ་ཞིནམ་ལས་ད་དུས་ཡུན་ཆུ་ཚོད་བཞི་དང་ལྔ་གི་ནང་འཁོད་ནང་ལུ་ད་ང་བཅས་ར་གི་དུས་ཚོད་ཁར་ལུ་སྨན་ཁང་ནང་ལྷོད་ཚུགས་པ་ཅིན་འདི་ང་བཅས་ར་གིས་དྲག་ཚུགས་པའི་གི་ཏེ་ལོ་རྒྱུས་ཨིན་མས་ཟེར་ཞུ་ནི་ལགས། ཨ་ནི་གི་དུས་ཚོད་འབད་བ་ཅིན་ད་ང་བཅས་ར་གི་གོལ་ཌེན་པི་རི་ཡོཌ་ཟེར་ད་ང་བཅས་ར་གི་གསེར་ལས་ལྷག་པའི་གི་ད་དུས་ཚོད་ཨིན་མས་ཟེར་ཞུ་ནི་ལགས། མི་ཚེ་ནང་ལུ་འགྱུར་བ་ག་དེ་སྦེ་འདུག་ཟེར་བ་ཅིན་ད་དུས་ཚོད་ཨ་ནེམ་ཅིག་གི་ནང་འཁོད་ནང་ལུ་སྨན་ཁང་ནང་ལུ་ལྷོད་ཚུགས་པ་ཅིན་སྨན་ཁང་ལས་བརྟེན་ཏེ་གིས་སྦེ་གཟེར་ནད་འདི་དྲག་ཚུགསཔ་ཨིན་མས་ཟེར་ཞུ་ནི་ལགས། དེ་ཨ་རྟག་ལུ་མི་ཚེ་འདི་སྐྱོང་ཚུགས་པས་ཟེར་ཞུ་ནི་ལགས། དུས་ཚོད་ཨ་ནེམ་ཅིག་གི་ནང་ན་ལུ་ལྷོད་མ་ཚུགས་པར་ཕྱིས་པ་ཅིན་དེ་ལས་ང་བཅས་ར་གི་ཏེ་མི་ཚེ་འདི་དེ་ལས་མལ་ཆ་ནང་ར་ལོང་མ་ཚུགས་པའི་གི་གནས་སྟངས་ནང་ལུ་འགྱུར་ཏེ་གིས་སྦེ་ཨ་ནི་སྦེ་དཀའཝ་སྤྱད་སྦེ་སྡོད་དགོཔ་བྱུང་ནུག་ཟེར་ཞུ་ནི་ལགས། ཨ་ནི་སྦེ་ཨིནམ་ལས་བརྟེན་ཏེ་གིས་སྦེ་དུས་ཚོད་འདི་གནམ་མེད་ས་མེད་ནང་ལུ་ཏེ་ལོག་སྟེ་ར་ཚར་ཅིག་ཞུ་གེ་སྦེ་དུས་ཚོད་ལས་བརྟེན་ང་བཅས་ར་གི་གཟེར་ནད་འདི་ཐོབ་ཞིནམ་ལས་ཏེ་དུས་ཡུན་ཆུ་ཚོད་བཞི་དང་ལྔ་གི་ནང་འཁོད་ནང་ལུ་ཏེ་སྨན་ཁང་ནང་ལུ་ལྷོད་ཚུགས་པ་ཅིན་ཏེ་འདི་དྲག་ཚུགས་པའི་གི་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ག་ར་གིས་འདི་ཐུགས་ཁར་བསྣམས་ཏེ་གིས་སྦེ་མཛད་གནང་ཟེར་ཞུ་ནི་ལགས། ད་ནཱ་ལུ་དྲི་བ་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་རྒྱལ་ཁབ་ནང་ལུ་འབད་བ་ཅིན་ད་གཟེར་ནད་ཀྱི་གནས་སྟངས་ཅིག་ག་དེ་སྦེ་འདུག་ག་ཟེར་མི་ཅིག། གཟེར་ནད་ལས་བརྟེན་ཏེ་གིས་སྦེ་ཉེན་ཁ་ཚུ་ག་དེ་སྦེ་ར་འདུག་ག་ཟེར་མི་ཅིག་ལགས། ལགས་སོ་ལགས། ད་རིས་ང་བཅས་ར་ང་ར་འདི་ནང་ལུ་ལོ་ལྔ་དེ་ཅིག་ཏེ་ ཞིབ་འཚོལ་རེ་འབད་ཕར་ཚུར་ཨ་ནི་སྦེ་ད་ནདཔ་ཐོབ་མི་འདི་ཚུ་དང་ད་མ་ཐོབ་མི་འདི་ཚུ་ལས་ད་ལྟོ་ང་བཅས་ཀྱིས་བརྟག་དཔྱད་ཟེར་སླབ་ཨིན་མས་ལགས། ལགས། ཏེ་ང་བཅས་སི་ཀོར་ཀཱཌ་ཅིག་འབད་ནི་ཨ་ནི་འདི་ཚུ་ཡང་འབད་བལྟ་འབདཝ་ད་ལུ་ད་གཅིག་ལས་འབད་གནམ་མེད་ས་མེད་འདྲོག་མས་ལགས། ཉིནམ་རེ་ནང་ལུ་དཔེ་འབད་བ་ཅིན་གནམ་ལོ་2022མ་ལངམ་ཅིག་གི་བར་ན་ལུ་བདུན་ཕྲག་རེ་ནང་ན་རྒྱལ་ཡོངས་གསོ་བསྟེན་སྨན་ཁང་ནང་ལུ་བདུན་ཕྲག་གཅིག་ལུ་མི་གསུམ་གསུམ་བཞི་བཞི་གི་ཐོ་བཀོད་ཡོད་ཟེར་མས་པ་ལགས། ལགས། ད་ད་རིས་ང་ར་ད་ཕར་མཁས་མཆོག་འདི་ཚུ་ལུ་དྲི་བ་རེ་འབད་བལྟཝ་ད་ལུ་ཉིནམ་གཅིག་ནང་ར་མི་གཉིས་གཉིས་གསུམ་གསུམ་རེ་རེ་གཉིས་གཉིས་འདི་མ་ཆད་པར་འོང་དོ་ཟེར་མས་པ་ལགས། ལགས། ཏེ་ད་རིས་ནཱ་རྒྱལ་ཡོངས་གསོ་བསྟེན་སྨན་ཁང་ནང་ལུ་རུང་ཨ་ནི་གཟེར་ནད་ཀྱི་དོན་ལས་ཏེ་ཡར་སྡོད་ས་གི་ཝཱཌ་ six bedded ཟེར་སླབ་མས་ལགས། ཨ་ནེམ་ཅིག་བལྟཝ་ད་ལུ་ལྟེམ་ལྟེམ་གང་སྟེ་གིས། ཏེ་ལགས། ཁ་ཙ་འབདཝ་ད་ང་རའི་ཆ་རོགས་ཨིན་མས་ལགས། ང་རའི་ཆ་རོགས་ར་ཨའི་ཨ་པ་ཨའི་གསུམ་བཞི་དེ་ཅིག་ཡོད་ལགས་ཕར་ཨའི་སི་ཡུ་ནང་ར། ལགས། ད་ཨ་ནི་སྦེ་བལྟ་འབདཝ་ད་ལུ་ཨ་ནི་སི་ཀོར་གྱི་བལྟ་བལྟ་འབདཝ་ད་ལུ་ཏེ་འདི་ད་རིས་ཅིག་ང་བཅས་ར་རྒྱལ་ཡོངས་ཀྱི་རུང་འབོ་ནི་མེད་པའི་ནད་གཞི་གི་ཨ་ནི་ཅིག་རྐྱབ་ཅི་འོང་སྨོ་ལགས། ཨ་ནི་ལགས། ད་ལྟ་བ་ཅིན་བརྒྱ་ཆ་69་དེ་ཧའི་པར་ཊེན་སིབ་ཨ་ནི་པྲེ་ཤར་ཡོད་མི་སྨོ་པ་ལགས། ཨ་ནི་ལགས། པྲེ་ཤར་ཡོད་མི་འདི་དཔེ་འབད་བ་ཅིན་པྲེ་ཤར་ཡོད་མི་མི་འདི་མེདཔ་ཅིག་དང་ཤིང་འདི་ལགས། ཏེ་འདི་ཚུ་མར་དགེ་ལེགས་ཕུག་ནང་ཨིན་ལགས། དྲུང་འཚོ་ནང་དྲུང་འཚོ་ཀརྨ་གིས་མར་བྱོན། ང་བཅས་གོ་བ་བརྡ་སྤྲོད་འབདཝ་ད་ལུ་ག་དེ་གསུངམ་མས་ཟེར་བ་ཅིན་ཨ་ནི་པྲེ་ཤར་ཡོད་མི་མི་འདི་མེདཔ་ཅིག་གི་ཤིང་། ལགས། མེ་ད་ཨ་ནི་སྦེ་བལྟ་ད་པ་ཅིན་ད་ལྟོ་ར་མེ་ཟེར་ནི་མེདཔ་ཅིག་ནང་འབག་འོང་སྨོ་ལགས། ཨ་ནི་བཟུམ་སྦེ་གི་འབདཝ་ད་ལུ་བརྒྱ་ཆ་ད་70་སྦེ་བཞག་ད་ལགས། ང་བཅས་ར་གི་འབྲུག་མི་བརྒྱ་ཆ་70་འདི་མེདཔ་ཅིག་གི་ཤིང་བཟུམ་སྦེ་ད་ལྟོ་ར་སི་ཊོག་ཐོབ་སོང་ས་སྦེ་གི་ཨ་ནེམ་ཅིག་ཨིནམ་འབདཝ་ད་ལུ་ད་ག་ར་འདི་བལྟ་ད་པ་ཅིན་ལོ་ཡང་ཅིན་ལྔ་དྲུག་འདི་ཕྱི་ར་ཕྱེ་བ་ད་10་ཅ་ཡང་འདི་ཅིག་ནང་འདི་ཨ་ནི་སི་ཊོག་གི་མི་འདི་ཚུ་ཨ་ཙི་མངམ་སྦེ་མི་འགྱོ་ག་ཟེར་ཚ་གྱང་ཨ་ནི་ལགས་ང་གིས་འདི། ལགས་ལགས། ད་ང་འདི་ཨ་ནི་འབད་ནི་འདི་གིས་རང་བད་ཀན་སན་ག་ནི་འབད་མི་ཚུགས་པས། ག་ཏེ་འགྱོ་ཅི་ང་གིས་ཉིན་ནུབ་མེད་པར་གོ་བ་བརྡ་སྤྲོད་ཀྱི་ལས་རིམ་འབད་མི་འདི་ཏེ་ཐོབ་སོང་ཞིནམ་ལས་འདི་འབད་ཐབས་ག་ནི་མིན་འདུག་པ་ལགས། ལགས། ཏེ་མ་ཐོབ་ད་ཅི་སྔོན་འགོག་འདི་ཁག་ཆེ་བས་ཟེར། ཏེ་ཨ་ནི་སྦེ་ད་ལྟོ་ཅིག་གནམ་མེད་ས་མེད་འོང་ནི་བཟུམ་ཅིག་འདུག་ལགས། དེ་འབདཝ་ད་རུང་འབྲུག་གཞུང་གི་ཁ་ཐུག་ལས་གསོ་བ་ལྷན་ཁག་གི་ཁ་ཐུག་ལས་འཆར་གཞི་ཡང་བསམ་སྟེ་གཟིགས་ཡང་གཟིགས་ཏེ་ཏེ་མི་སེར་ར་ཨིན་རུང་གཞུང་ལུ་རྐྱངམ་ཅིག་སྦེ་བཞག་ནི་མེད་པར་རང་རྐྱང་གིས་ད་ང་བཅས་ཀྱིས་ད་ལྟོ་ཚུན་ཚོད་འདི་གོ་བ་བརྡ་སྤྲོད་ཀྱི་ཨ་ནི་ཤོག་གུ་རེ་རེ་ལུ་འབད་དེ་ད་འདི་ཨ་ནི་ཀི་ཏབ་ཡང་བཟོ་དོ་ཡོད་ལགས། ལགས་ལགས། རང་སོ་གི་རྫོང་ཁག་ཨིང་སྐད་གཉིས་ཆ་ནང་ར་སྦེ་རེ་རེ་གིས་ཤེས་གནང་དགོ་པས་ཟེར་མནོ་སྟེ་གིས་ང་བཅས་ཨ་ནི་བཟོ་སྟེ་ཡོད་ད་འདི་ལགས། ལགས་ད་ལགས། ཚ་གྱང་འདི་ང་ལྟ་ཅིན་ཨ་ཙི་ཐོག་ཏུ་ལགས་སོ། ད་ད་ལྟོ་ནཱ་གིས་གསུངས་མི་དང་འབྲེལ་ཏེ་གིས་སྦེ་ད་ཨ་ནི་སྦེ་བལྟ་བ་ཅིན་ཨིན་མས་པ་ལགས། ད་ང་བཅས་ར་གི་ད་ཁྲག་ཤུགས་འདི་ཚུ་ཡོད། དེ་ལས་ཁྲག་ཤུགས་ལས་བརྟེན་ཏེ་གིས་སྦེ་དེ་ནང་ལུ་ང་བཅས་ཀྱིས་ལུས་སྦྱོང་རེ་མ་འབདཝ་འདྲ་ཅིག་འབད་བ་ཅིན་སྨན་རེ་འདི་ཚུ་དུས་ཚོད་ཁར་མ་བཟའ་བ་ཅིན་ད་ཨ་ནི་བཟུམ་ང་བཅས་ར་གི་གཟེར་ནད་ཐོབ་ནི་གི་ཉེན་ཁ་ཏེ་ཤུགས་ཡོད་པ་ལས་བརྟེན་ཏེ་གིས་སྦེ་ཏེ་གནམ་མེད་ས་མེད་ཉེན་ཁ་འདི་ཚུ་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ད་རིས་ད་ང་བཅས་ཀྱིས་འདི་ཚུ་སྔོན་འགོག་གི་ཕྱག་ལཱ་མཛད་དགོ་པས། དེ་ནང་ལུ་གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་མཛད་དགོ་པས། ད་ཨ་ནི་འབདཝ་ད་ལུ་གོ་བ་བརྡ་སྤྲོད་ཀྱི་ལས་རིམ་མཛད་པ་ཅིན་ད་རིས་ཏེ་ང་བཅས་ར་གཞི་ཚོགས་འདི་ཚུ་གི་ཁ་ཐུག་ལས་སྦེ་མཛད་དགོ་པས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་ཅིག་མཛད་དོ་ག་ཟེར་མི་ཅིག་ལགས། ལགས་སོ་ལགས། ད་གོ་བ་བརྡ་སྤྲོད་འདི་ད་གཞི་ཚོགས་ཀྱིས་བཙུགས་ཞིནམ་ལས་ད་ལོ་གཉིས་གསུམ་ཅིག་ན་ཧིང་ལས་འགོ་བཟུང་སྟེ་ང་གིས་རྫོང་ཁག་འབད་བ་ཅིན་10་དེ་ཅིག་ཨ་ནི་ནང་ན་ལུ་ག་ར་མི་སེར་ག་ར་མར་སོ་ནམ་པ་འདི་ཚུ་ལུ་མེན་པར་ལགས་ཡ་ད་འབྲེལ་བ་ཡོད་པའི་གི་ཡིག་ཚང་དཔེ་འབད་བ་ཅིན་འདི་རྫོང་ཁག་གི་འགོ་དཔོན་ཆ་ཁྱབ་ལྷན་ཁག་ཞིང་གི་10་གི་འགོ་དཔོན་སྨན་ཁང་དང་ཡོད་པའི་གི་དེ་ལས་རྒེད་འོག་གི་མ་ཅིན་དེ་ལས་རྒེད་འོག་ང་བཅས་ཀྱི་གསུམ་དེ་ཅིག་རྒཔོ་འབད་བ་ཅིན་80་དེ་ཅིག་དང་གཅིག་ཁར་ལུ་མར་སི་རང་ཨིན་མས་ན་ཧིང་ལས་ཁོང་ལགས། སྦྱོང་བརྡར་ཁོང་ལུ་གོ་བ་བརྡ་སྤྲོད་འབད། དེ་ལས་ཤར་ལས་ནུབ་ཚུན་ཚོད་ད་ལྟོ་ཤར་བཀྲ་ཤིས་སྒང་ཡ་དབྱངས་གསལ་འདི་ཚུ་ཨ་ནི་ལས་ཏེ་ཆོས་ཞུ་ལས་རིམ་རུང་དཔེ་འབད་བ་ཅིན་བཀའ་ཐུབ་ཚུལ་ཁྲིམས་རིན་པོ་ཆེ་གི་རུང་ལས་རིམ་ག་ཏེ་ཡོདཔ་ཅིག་ང་བཅས་ལུ་གོ་སྐབས་གནང་ནུག་ལགས། ཨ་ནི་ལས་ཕར་འགྱོ་གོ་བ་བརྡ་སྤྲོད་འདི་ད་མི་སྡེ་བརྡ་བརྒྱུད་ནང་ལས་ཕར་ད་མི་སྡེ་འདི་ཚུ་སུ་ཡང་སུན་དོ་ཟེར་ཡང་མནོཝ་མས། ལགས་ལགས། ཏེ་མ་འབདཝ་འདི་མེན་པས་ལགས། ང་བཅས་ཁྲོམ་སྡེ་བཞི་ནང་ན་ལས་ཁྲོམ་སྡེ་གསུམ་འདི་ཕུན་ཚོགས་གླིང་ཐིམ་ཕུག་དགེ་ལེགས་ཕུག་ནང་འདི་ཏེ་ང་བཅས་བརྒྱ་ཆ་ད་བརྒྱ་ལས་འབད་བ་ཅིན་འདི་ཤོབ་སྦེ་འོང་། ད་ནཱ་ཐིམ་ཕུག་བཟུམ་ཅིག་འབད་བ་ཅིན་ཡིག་ཚང་སྦོམ་སྦོམ་འདི་ཚུ་ནང་ལུ་ག་ར་ང་བཅས་ཀྱིས་ང་ར་གིས་ཕར་འགྱོ་ཏེ་གཟེར་ནད་ཐོབ་པ་ཅིན་ཨ་ནི་སྦེ་འདུག་ཟེར་མ་ཐོབ་ལས་སྔོན་འགོག་ཨ་ནི་སྦེ་དགོ་པས་ཟེར་ཨ་ནི་སི་ཀི་རི་ནིང་འབད་འབད་འབད་ག་བརྡ་སྤྲོད་འདི་ད་ལས་ཕར་ཡང་ལོག་ཅི་ལོག་ཅི་འབད་དགོཔ་འདུག་ལགས། ད་མི་འདི་ཚུ་གི་ཁ་ཐུག་ལས་ངོས་ལེན་ཅིག་ག་དེ་སྦེ་འདུག། ཁོང་གིས་ག་དེ་སྦེ་ཧ་གོཝ་མས་ལགས། ད་འདི་ང་བཅས་ར་གི་ནད་འདི་རང་ལུ་མ་ཐོབ་ཚུན་ཚོད་འདི་རང་གིས་མི་ཤེས་པས་ལགས། ང་བཅས་ཀྱིས་ད་ལྟོ་ད་ཕྲང་སྟེ་ར་ཞུ་དགོ་པས་སྨོ་ལགས། ད་རང་ལུ་ཕོག་པའི་གི་སྐབས་སུ་རྐྱངམ་ཅིག་དེ་ལས་ཨིན་པས་ཟེར་བའི་གི་ང་བཅས་ཀྱིས་མནོ་བསམ་བཏང་མས། མནོ་བསམ་བཏང་མི་ག་ལས་ཕྱི་ར་ཕྱི་སྦེ་མས་ལགས། ད་འབདཝ་ད་ལུ་ད་རིས་ནཱ་བུ་གི་ཁ་ཐུག་ལས་གོ་བ་བརྡ་སྤྲོད་ཀྱི་ལས་རིམ་རེ་ཏེ་གནང་བར་བྱོན་པའི་གི་སྐབས་ལུ་མི་འདི་ཚུ་ཏེ་དེ་ཕྱེ་འབྲེལ་བ་རེ་འཐབ་འབདཝ་ད་ལུ་ཁོང་གི་ཁ་ཐུག་ལས་ད་རིས་ངོས་ལེན་ཅིག་ག་དེ་སྦེ་འདུག། ཁོང་གིས་ག་དེ་སྦེ་ཧ་གོ་བས་ལགས། ལགས། མ་པ་སྤྱིར་བཏང་གི་རུང་རྒྱབ་སྐྱོར་འདུག་ལགས། ལགས། མ་ཤེས་མི་ ཁྱད་མེད་དཔེ་འབད་བ་ཅིན་ད་ལྟོ་ང་བཅས་ཀྱི་གོ་བ་བརྡ་སྤྲོད་ག་ར་འབད་མི་ཡིག་ཚང་ནང་ལས་ཕར་སློབ་གྲྭ་ནང་ལས་ཕར་འབདཝ་ད་ལུ་ག་ར་མཁྱེན་མི་ཨ་ནི་ཚུ་ཟེར་མེད་པ་ལགས། རེ་རེ་ནི་འདི་ཐོན་མས། ད་ཁྱོད་ནཱ་ལུ་དཔེ་འབད་བ་ཅིན་དགེ་ལེགས་ཕུག་ནང་ཨིན་ལགས། ད་རེས་ཅིག་སྐབས་ཅིག་ཙམ་ཅིག་ཁྱོད་ཨ་ནི་ག་ཅི་ལས་བརྟེན་ཏེ་འབདཝ་སྨོ་ཟེར། རོགས་གསོ་བ་གི་ཨ་ནི་མས་ཟེར། ཁྱོད་ཁེབ་སང་ཅིག་ཡོད་ག་ཟེར། ང་བཅས་ཀྱིས་ག་ཅི་སྤྲོད་དགོ་སྨོ་ཟེར་སླབ་ནི་འདུག་ལགས། ང་ག་ནི་ཡང་མི་དགོ་ཟེར། ང་བཅས་ལུ་ཏེ་ག་ནི་ཡང་བྱིན་མི་དགོ། ད་ང་བཅས་ཨ་ནི་ཨིན་ཟེར་སླབ་ད་རེ་རེ་ནི་ཐོན་མས། ཏེ་ཕར་གོ་བ་བརྡ་སྤྲོད་ད་ལུ་ཨ་ནི་མེད་པ་ལགས། ང་བཅས་ར་མི་འདི་སྤྱིར་བཏང་གི་ར་འོང་། ཏེ་ང་གིས་དཔེ་འབད་བ་ཅིན་གཟེར་ཁམས་ཀྱི་ཐོབ་བརྟེན་ཏེ་གིས་ང་ར་གི་ད་ལྟོ་ང་ར་གི་བཟའ་ཚང་ལུ་གཞི་བཞག་སྟེ་གིས་སྦེ་ཨ་ནི་འབདཝ་ད་ལུ་ཁོ་གི་འདི་ཁོ་ལ་ར་གི་ཨིན་པས་ཟེར་མནོ་དོ་ནི་མས། རེ་རེ་ནི་དཔེ་འབད་བ་ཅིན་པྲེ་ཤར་ཐོབ་མི་འདི་ཚུ་ག་ར་པྲེ་ཤར་ལས་བརྟེན་ཏེ་ཐོབ་སྟེ་ཨིན་མས་ལགས། ད་ཉམས་སེ་ལས་ཨ་ནི་སྨན་མ་བཞེས་ག་ཟེར་བ་ཅིན་ཧེ་མ་འདི་ཌོག་ཊར་གྱིས་འདི་སླབ་སྡོད་པ་ད་མ་བཞེས་ཟེར། ང་བཅས་ཀྱིས་ཡར་ལུ་པ་དང་སྦྲགས་ཏེ་འབད་བའི་སྒང་ལས་དེ་ལས་ད་འབད་ནི་སྨན་བཟའ་དགོ་ཡོད་སྨ་རེ་ཟེར། དེ་ལས་ཨ་ནི་འབད་ནི་འདུག། དེ་ཨ་ནི་འབདཝ་ད་ལུ་ང་བཅས་ཀྱིས་ཨ་ནི་སི་ཀི་རི་ནིང་འདི་ཨིན་ཌི་བི་ཇུ་ཨལ་བུག་ར་འབད་དགོ་མི་འདི་ཨ་ནི་འདུག། ངོས་ལེན་འདི་ད་ལྟོ་ལེགས་ཤོམ་སྦེ་ར་ཐོབ་སྟེ་ཡོད་ལགས། ལགས་ལགས། རོགས་གཞུང་གྲྭ་ཚང་ནང་ལས་ཨ་ནི་གྲྭ་ཚང་ལྷན་ཁག་ལས་ཕར་ག་ཅི་ར་འབད་རུང་རོགས་ངོས་ལེན་འདི་ཡོད། ཏེ་འདི་དང་ཅོག་ར་འཐདཔ་སྦེ་ད་ག་ར་འདི་འབད་གཟིགས་མི་ཚུ་ར་འོང་། ཏེ་འབད་ཚུགས་པ་ཅིན་འདི་ད་ལྟོ་ཡང་ལགས་ང་ནཱ་ཐིམ་ཕུག་སྡོདཔ་ད་ནཱ་ལུ་ཉིན་ནུབ་མེད་པར་དུས་ཚོད་ཙམ་ཅིག་མར་དཔལ་སྐྱིད་ཀྱི་རོགས་སློབ་གྲྭ་སྦྱིན་བདག་གི་པིརིན་སི་པཱལ་ཅིག་མས་པ་ལགས། ལགས། མོ་ར་གི་སྐྱེ་བ་གི་ཉིནམ་འདི་ལུ་ངེ་གི་ང་འདི་ཨ་ནི་བཟུམ་སྦེ་མནོ་བསམ་བཏང་དོ་བ་ཨ་ནི་བཟུམ་སྦེ་ང་བཅས་ར་གི་འགོ་ཁྲིདཔ་འདི་ཚུ་ལེགས་ཤོམ་དགོ་པས་ལགས། ལགས། ངེ་གི་སྐྱེ་བ་གི་ཉིནམ་འདི་ལུ་ངེ་གི་ནཱ་སློབ་དཔོན་30་དེ་ཅིག་ཡོད་ཟེར། ཁྱོད་ཀྱིས་ཨ་ནི་གོ་བ་བརྡ་སྤྲོད་ཅིག་ད་ཁོང་གིས་ཨ་ནི་ཅིག་བརྟག་དཔྱད་ཅིག་འབད་གནང་ཟེར་སླབ་ད་ལུ་ཨ་ནི་བཟུམ་སྦེ་ལེགས་ཤོམ་དགོ་ནི་པ་ལགས། ལགས། གཞན་ག་ནི་ཡང་འབད་དགོཔ་མེད་ལགས་རྒྱབ་སྐྱོར། ཏེ་ང་བཅས་ལུ་རོགས་ཡོད་པ་ཅིན་བཏུབ་པས། མེད་དེ་འབད་རུང་ཡང་ཏེ་ང་བཅས་ཀྱིས་ག་འདྲ་ནི་འདི་ཅིག་ནང་འདི་འབད་ཚུགས་པས་པ་ལགས། ཏེ་སྤྱི་རུབ་འབད་མ་ཚུགས་པ་ཅིན་འདི་ཤུལ་ལས་འདི་ལེགས་ཤོམ་འོང་ཟེར། ཏེ་ལགས་ད་ལྟོ་ལགས། རྒྱབ་སྐྱོར་ལེགས་ཤོམ་གནང་སྟེ་ལགས། དེ་སྦེ་ར་གཟིགས་གནང་འོང་མནོ་བའི་རེ་བ་ཡོད་ལགས་ནཱ་ལགས། ལགས། ཏེ་ད་རེས་འབྲུག་གཟེར་ནད་གཞི་ཚོགས་ཀྱི་ཁ་ཐུག་ལས་སྦེ་ཏེ་ང་བཅས་ར་ཏེ་ནད་ཐོབ་མི་འདི་ཚུ་ལགས་གཟེར་ནད་ཐོབ་མི་འདི་ཚུ་ལ་ལུ་དྲག་པས་མས། ལ་ལུ་མ་དྲག་པར་ད་མལ་ཆ་ནང་ར་ཏེ་ལོ་ལས་ལོ་བཅད་དེ་གིས་སྦེ་སྡོད་དགོཔ་གི་གནས་སྟངས་ནང་ཡང་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་འདི་ཚུ་ལུ་རྒྱབ་སྐྱོར་རེ་མཛད་ཚུགས་པས་ག་ལགས། ནཱ་བུ་གི་ཁ་ཐུག་ལས་ག་ཅི་ཟེར་མི་འདི་མཛད་དོ་ལགས། ད་ང་ར་གིས་ད་ལྟོ་ལོ་ལྔ་དྲུག་འདི་ཅིག་ཨ་ནི་སྦེ་བལྟཝ་ད་ལུ་ད་དྲང་སྟེ་ར་ཞུ་དགོ་ལགས། ནདཔ་འདི་ཚུ་ལུ་འདི་ང་བཅས་ཀྱིས་ག་ནི་ཡང་གནམ་མེད་ས་མེད་དེ་འདི་ཚུ་ཅིག་འབད་མི་ཚུགས་པས་ལགས། ཏེ་དཔེ་འབད་བ་ཅིན་ང་ར་གི་ཨམ་སྲུ་ཨིན་མས། ལགས། ལོ་དྲུག་དྲུག་རེ་འགྱོཝ་མས། ང་ར་ཏེ་ཨ་ནི་ཡིག་ཚང་གི་ལཱ་ཅིག་གིས་སྦེ་དྲོ་པ་ལས་ཕྱི་རུ་ཚུན་ཚོད་ཨ་ནི་སྦེ་བརྒྱ་ཆ་5་འདི་ཅིག་ལས་སྨོ་ལོ། དཔེ་འབད་བ་ཅིན་མར་སྨན་ཁང་ནང་ལུ་ཏེ་ལུས་སྦྱོང་འབད་ས་གི་ས་ཆ་བཀལ་མ་ཚུགས་པས་ལགས། ལགས། ཏེ་ད་ལྟོ་ཁ་སླབ་འདི་མི་ཚུགས། ཏེ་ཨ་ནི་གི་ད་རིན་མེད་སྟོང་པ་འདུག། ནང་པ་སྨན་ཁང་ནང་ཨིན་མས། ཕར་ཕྱི་པ་ནང་ཨིན་མས། ཨ་ནི་འདི་ཚུ་ནང་ང་གིས་འབད་མ་ཚུགས་པས། གཞན་རེ་རེ་གཉིས་གཉིས་ནཱ་ཐིམ་ཕུག་ཡོད་མི་འདི་ཚུ་ཁོང་རང་གི་བརྒྱ་ཆ་80 90་འདི་ཚུ་དྲག་མི་འདི་ཚུ་ཐིམ་ཕུག་ནང་ཡོད་མི་རྐྱངམ་ཅིག་མི་ཁལ་ལྷགཔ་ཅིག་ཨིན་མས་ལགས། ལགས། ང་བཅས་ཐོ་བཀོད་འབད་མི་270་ལྷགཔ་ཅིག་ཡོད་ལགས། ཨ་ནི་འདི་ཚུ་རྫོང་ཁག་སོ་སོ་ནང་ལས་བལྟ་ད་པ་ཅིན་ད་ཅི་ཞུ་དོ་བཟུམ་སྦེ་ཨིན་ལགས། མལ་ཆ་ནང་ལུས། ལ་ལུ་རྨ་ཐོན། ལ་ལུ་ཏེ་དྲོ་པ་ལས་ཕྱི་རུ་ཚུན་ཚོད་ཏེ་ཕམ་སྤུན་ཆ་ལང་ནི་ར་འགྱོ་སྦེ་ད་ཏེ་ནདཔ་གསརཔ་ཨིན་པ་ཅིན་སྦེ་ལོ་ལས་ལོ་ལས་ཅིག་འདི་ནདཔ་འདི་ཚུ་འདི་དུས་ཅི་ལས་ནདཔ་གནང་མི་སྦེ་ལུས་མས། ད་ལྟོ་ང་བཅས་ཀྱི་ང་ར་གི་བློ་འགྱོད་སྦོམ་ཤོས་འདི་ར་ནདཔ་འདི་ཚུ་ལུ་ཞབས་ཏོག་ཞུ་མ་ཚུགས་པའི་གི་ཏེ་ཐིམ་ཕུག་ལུ་མ་ཚུགས་ག་ཟེར་སླབ་པ་ཅིན་དྲུང་འཚོ་རེ་ཡང་འཁྱིད། དྲུང་འཚོ་ཀརྨ་ཨོ་རྒྱན་ད་ལྟོ་མོ་ར་ཡང་ཕྱག་ལཱ་གནང་མི། འོང་ལགས། ད་ཨ་ནི་བཟུམ་མའི་གནས་སྟངས་ཡོད་མི་འདི་ཚུ་ལགས། ག་དེ་སྦེ་ད་འཆར་གཞི་ཅིག་ག་དེ་སྦེ་བརྩམ་དོ་ལགས། ཏེ་ད་རེས་མ་པ་ཏེ་གཞི་ཚོགས་འདི་གཞི་བཙུགས་འབད་སྦེ་གནམ་མེད་ས་མེད་མ་འགྱོ་ཡ། ཨ་ནི་འབད་ནི་གི་མ་དངུལ་གྱི་གདོང་ལེན་རེ་ཐོན་དོ། ཨིན་རུང་འདི་ཚུ་ནང་ལུ་འབད་དགོཔ་ག་ཅི་ག་ཅི་བཟུམ་ཅིག་ར་འདུག་ལགས། ནཱ་གིས་མ་འོངས་པ་ནང་ལུ་འཆར་གཞི་རེ་ག་ཅི་ཟེར་མི་ཅིག་བརྩམ་དོ་ལགས། ག་ཅི་ཟེར་མི་འདི་འབད་བ་ཅིན་ཁོང་ལུ་ཕན་ཐོགས་ནི་མས་ཟེར་མི་ཏེ་ནཱ་བུ་གི་ཁ་ཐུག་ལས་མནོ་བསམ་ཅིག་བཏང་སྟེ་གིས་སྦེ་ག་ཅི་ཟེར་མི་ཅིག་མཛད་དགོཔ་འདུག་ལགས། ལགས། ད་ལྟོ་ནཱ་ལས་ཕར་ད་ཨ་ནི་ཐོབ་ས་མི་འདི་ཚུ་ཕྱི་ཞིབ་ནང་ཞིབ་སྦེ་པྲོ་ཕའིལ་ཟེར་སླབ་མས་པ་ལགས། ལགས། དབྱེ་ཞིབ་རྐྱབ་ཞིནམ་ལས་ར་དཀའ་སྡུག་ཡོད་མི་ག་དེམ་ཅིག་ཡོད་ན་སྐྱིད་སྡུག་ཡོད་པ་ཅིན་མི་དབང་མངའ་བདག་རིན་པོ་ཆེ་གི་སྐྱིད་སྡུག་ཡོད་པ་སྨོ་ལགས། ཨ་ནི་འདི་ཚུ་གི་ཞིབ་གསལ་ཐོ་བཀོད་སྒྲིང་སྒྲི་འབད་ཞིནམ་ལས་ཡར་ཕུལ། ཏེ་ནདཔ་འདི་ཚུ་ཁོང་ར་འདི་ཚུ་འབད་རུང་ལོག་འོང་དགོ་པས་ལགས། ཅིག་ང་བཅས་ར་འབྲུག་རྒྱལ་ཁབ་ནང་ཨ་ནི་ཡོད་མི་འདི་ཚུ་ནདཔ་འདི་ཚུ་འོང་མི་བཏུབ་པས་ལགས། ནཱ་གོ་བརྡ་ཁྲིད་ཅིག་འབད་ན་ཨ་ནི་འབད་བ་ཅིན་གདོང་ཁར་འཐོན་མི་བཏུབ་པས། ལགས། གདོང་ཁར་འཐོན་ངོ་ཚ་དགོ་པས་མིན་འདུག་ང་འབད་བ་ཅིན་འདི་ལགས། ཨ་ནི་སྦེ་སྤྱི་རུབ་ཀྱི་ཐོག་ལས་འོང་། དེ་ལས་ཕྱི་ཞིབ་ནང་ཞིབ་རྐྱབ་ཞིནམ་ལས་དཔེ་འབད་བ་ཅིན་ངེ་གི་ཨམ་སྲུ་བཟུམ་ཅིག་འབད་བ་ཅིན་ཁ་སླབ་མ་ཚུགས་མི་དག་པ་ཅིག་མེད། ཨ་ནི་ནང་ལུ་ཁྱད་ཆོས་མིན་འདུག་པ་ལགས། ཏེ་ཁྱད་ཆོས་མེད་པ་ཅིན་རོགས་གཞུང་འབྲེལ་བ་ཡོད་པའི་གཞུང་དང་གཅིག་ཁར་ལས་སྨོ་ལགས། ཁྱད་ཆོས་ཨ་ནི་དགོ་པས་ཟེར། ཕི་ཟིའོ་ཐེ་ར་པིསཊ་ལོ་ཨོ་ཀུ་པེ་ཤ་ནཱལ་ཐེ་ར་པིསཊ་མིན་འདུག། མེད་པ་ཅིན་རོགས་གཞུང་འདི་ཡོད་མི་འདི་ཚུ་ལུ་ཨ་ནི་བཟུམ་བཙུགས་དགོཔ་འདུག་ཟེར། མ་འོངས་པ་ནང་ལུ་ཕན་ཐོགས་ནི་པ་ལགས། ནཱ་ཐིམ་ཕུག་ནང་ཡོད་མི་འདི་ཚུ་ད་ལྔ་དྲུག་དེ་ཅིག་ལུ་འདི་ང་གིས་དྲུང་འཚོ་བདུན་ཕྲག་རེ་ནང་ཚར་རེ་ཡར་ཏེ་ཁོང་གི་ནང་ལུ་ཨ་ནི་བེག་སོ་རེ་ཐོན་མི་འདི་ཚུ་ཡོད། སྨན་ཁང་ནང་འགྱོ་མ་ཚུགས་རྒས་ཤོས་འདི་ཚུ་ཨིན་ལགས། ལགས། ཨ་ནི་སྦེ་ང་བཅས་ཀྱིས་ཤར་ཏོག་ཤོག་ཁ་ལུ་སྦེ་ཨ་ནི་སྦེ་འབད་དགོ། ཧོམ་བའུནཌ་ཀེར་ ཟེར་སླབ་མས་པ་ལགས། པེ་ལི་ཨེ་ཊིབ་ཀེར་ཟེར་སླབ་དགོ་ནི་མས། དེ་ལས་ཨ་ནི་སེམས་ཤུགས་བསྐྱེད་ནི་གི་སེམས་ཤུགས་དམ་ཅིག་ལུ་སེམས་ཤུགས་གསོ་དགོ་པས་ལགས། སེམས་ཤུགས་མེད་པ་ལགས། དཔེ་འབད་བ་ཅིན་ཏེ་སྔོན་མ་ལེགས་ཤོམ་འཇའ་རིསམོ་ཨ་ནི་སྦེ་སྡོད། ཡུདཔ་ཅིག་ཁ་ལས་ཁ་ཡར་སླབ་མས་ཟེར་རྐངམ་སླབ་མས་ཟེར་གདོང་ཁར་སེམས་ཤུགས་འདི་སྒྲིང་སྒྲིང་ག་དེ་སྦེ་གསོ་ནི་སྨོ་ཅིག་སེམས་གསོ་དགོ་པ་ཅིན་སྨན་བཅོས་འབད་དེ་ཡང་འབད་མི་ཚུགས་པས། ཏེ་ཐ་དྲང་དེ་ཡང་མི་ཚུགས་ནི་མས། སེམས་འདི་བཅོ་ཁ་ག་དེ་སྦེ་རྐྱབ་སྨོ། ཆོས་ཀྱི་ཐོག་ལས་འབད་མི་ལུས་རིན་པོ་ཆེ་ཐོབ་ཞིནམ་ལས་ག་དེ་སྦེ་དཀའ་བ་ཡོད་ག། དཔེ་འབད་བ་ཅིན་ངེ་གི་ཨམ་སྲུ་གིས་ད་ལྟོ་ཨོཾ་ཨཱཿཧཱུྃ་ཨོཾ་ཨཱཿཧཱུྃ་ཅིག་འདུག་ལགས། རོགས་རིན་པོ་ཆེ་ཅིག་ལས་ཨ་ནི་གི་ལུང་ཅིག་ཞུ་སྦེ་སྨོ་མ་ཎི་བགྱང་སྟེ་གི། ད་ཨ་ནི་ལས་རྐྱངམ་ཅིག་དེ་ལས་ནཱ་ལས་ལུས་སྦྱོང་གི་ཨ་ནི་གཞུང་གིས་རོགས་གཟིགས་མི་པ་ལགས། ཕར་ལུ་ཨ་ནི་ད་ལྟོ་ཐོབ་བཅུག་པ་ཅིན་བཅོ་ཁ་རྐྱབ་ནི་ཨ་ནི་ལས་པོསཊ་ཀེར་ནང་ལུ་འབད་དགོཔ་ལེ་ཤ་འདུག་ཟེར་འདུག། གཟེར་ནད་གཞི་ཚོགས་ཀྱིས་འདི་ད་ལྟོ་ད་འཆར་གཞི་ཡང་ལེ་ཤ་བརྩམས་འདུག། ད་ལྟོ་ནཱ་ལུ་མི་སྡེ་ནང་ལུ་དཔེ་འབད་བ་ཅིན་ཤར་ཕྱོགས་ཁ་ཐུག་སྦེ་བཀྲ་ཤིས་སྒང་འབད་རུང་མོང་སྒར་འབད་རུང་མགྱོགས་པ་ར་འབད་འོང་། ཏེ་དགེ་ལེགས་ཕུག་ནང་ཚུ་འདི་ནཱ་ཤི་ལས་ར་ཨ་ནི་ནང་ལུ་ཡར་རྒྱས་རྒྱ་སྐྱེད་བཏང་སྦེ་སྦེ་ག་ཅི་ར་འབད་དགོཔ་ཨིན་ན་ད་ལྟོ་བཅའ་སྒྲིག་རྐྱབ་པའི་སྒང་ར་ཡོད་ལགས། ཏེ་ད་ལྟོ་ནཱ་ཏེ་ལོ་རྒྱུས་སླབ་སྦེ་འབདཝ་ད་ལུ་མང་ཤོས་ཅིག་མ་པ་ང་བཅས་ར་གི་ད་གཟེར་ནད་ཐོབ་མི་འདི་ཚུ་འདི་ཏེ་ཁྲོམ་ཁ་ལས་ཕར་ང་བཅས་ར་ནཱ་ད་རེས་ཏེ་ནཱ་ཐིམ་ཕུག་ནང་སྨན་ཁང་ནང་ལས་ཕར་ལྷོད་ཚུགས་མི་འདི་ཚུ་འབད་བ་ཅིན་ཏེ་ཨ་ཙི་རེ་འདི་ནང་ལུ་ཏེ་རྒྱབ་སྐྱོར་རེ་འབད་དེ་གིས་སྦེ་འབད་ཚུགས་དོ་འོང་ལགས། ཨིནམ་ད་ལུ་ད་རེས་ང་བཅས་ར་གི་ནདཔ་འདི་ཚུ་ད་གཡུས་སྒོ་ནང་ལས་ཕར་ཡོད་མི་གྲོང་གསེབ་གཡུས་ཚན་ནང་ལས་ཕར་སྡོད་མི་འདི་ཚུ་གི་འབད་བ་ཅིན་གནས་སྟངས་ཅིག་ག་དེ་སྦེ་འདུག་ག། ཏེ་ཁོང་འདི་ཚུ་གིས་ཏེ་འདི་ནང་ལུ་ང་བཅས་ར་སྨན་ཁང་ནང་ལུ་ལྷོད་ཚུགས་མ་ཚུགས་ཀྱི་གོ་བ་བརྡ་སྤྲོད་འབདཝ་ད་ལུ་འདི་ཚུ་ཡང་ཧ་གོ་ནུག་ག། གནས་སྟངས་ཅིག་ག་དེ་སྦེ་འདུག་ལགས། ལགས། ད་གྲོང་གསེབ་ནང་ན་ལས་འདི་གནམ་མེད་ས་མེད་ལཱ་ཁག་འདུག་ལགས། དམ་ཅིག་ལུ་གཟེར་ཁམས་ཀྱིས་ཐོབ་ནུག་མས་ཟེར་བ་ཅིན་བློ་ར་མི་བདེ་བས་ལགས་ཁོང་འདི་ཚུ་གིས། གཅིག་ལས་འབད་ན་ཁོང་ཨ་ནི་སྦེ་ཚེ་སྔ་མ་གི་ལས་ལས་འོང་ཟེར་ལས་མ་དགཔ་ཅིག་ལས་ཨིན་མས་ཟེར། གཅིག་འབད་བ་ཅིན་འདི་ཨ་ད་ངན་བཏང་སྟེ་གིས་ཨིན་མས་ཟེར། ཡང་ཅིན་ག་ཅི་གུ་ཅིག་གིས་འབད་འབདཝ་ཨིན་མས་ཟེར། རིམ་གྲོ་འབད་འབད་ཉག་ཐག་སྟེ་སྡོད་ནི་པ། ཏེ་དེ་མཐུན་རྐྱེན་ནི་མིན་འདུག་ལགས། དཔེ་འབད་བ་ཅིན་ཤར་བཀྲ་ཤིས་སྒང་ལས་ཏེ་ཕར་ཕི་ཛིའོ་ཐེ་ར་པི་རྐྱབ་པར་བཀྲ་ཤིས་སྒང་གི་རྫོང་ཁག་ག་དེམ་ཅིག་སྦོམ་ཨིན་མས་སྨོ་ལགས། ཨ་ནི་ལས་ཕར་འགྱོ་མི་ཚུགས་པས། ཨ་ནི་སྐབས་ལུ་ང་བཅས་ཀྱིས་ད་ལྟོ་གནས་སྐབས་ཅིག་བརྟེན་སྦེ་སྦེ་ང་ར་ཕར་ཇ་པཱན་ལུ་ངེའི་ཆ་རོགས་ཅིག་ཡོད་པས། ཁོང་རྒྱབ་སྐྱོར་འབད་སྦེ་མོ་བཏབ་ཅིག་ལོ་གཅིག་དེ་ཅིག་འགྱོ་ཡི། ཨེག་རི་ཀལ་ཅར་ཐེ་ར་པི་ཟེར། དཔེ་འབད་བ་ཅིན་རྐངམ་ལགཔ་ཅིག་ཨིན་མས། ཏེ་ཨ་ནི་ལགཔ་ཅིག་གིས་འབད་ཚུགས་པའི་གི་ལཱ་ཅིག་ག་དེ་སྦེ་མས། ད་ལྟོ་ཨ་རྟག་ར་ཕར་ལཱ་འབད་མི་འདི་སོ་ནམ་གྱི་ལཱ་འབད་དེ་མེན་པ་ལགས། དཔེ་འབད་བ་ཅིན་ཨོམ་རེ་བཅོ་བཅོ་སྡོད། ཏེ་ཨ་ནི་འདི་ཚུ་གི་གནས་སྐབས་ཅིག་ད་ལྟོ་ང་བཅས་ལོ་གཅིག་ལྷགཔ་ཅིག་འགྱོ་དོ། ནཱ་ལས་ཕར་སོ་ནམ་པ་འདི་ཚུ་ལུ་འདི་ཏེ་ང་བཅས་ཀྱིས་ལོ་ཀ་ལི་ཨེ་ཝེ་ལེ་བཱལ་རི་སོར་སེས་མོ་ཀས་ཊ་མའིཛ་འབད་ཞིནམ་ལས་དཔེ་འབད་བ་ཅིན་ཨོམ་རེ་བཅོ་རང་འཐག་རེ་ད་ག་ར་ཨ་ནི་བཟུམ་ཅིག་གི་གནས་སྐབས་ཅིག་བསྟན་དོ་ལགས། ད་ལྟོ་འདི་ག་དེ་སྦེ་རུང་ཇ་པཱན་རྒྱལ་ཁབ་ནང་འབད་བ་ཅིན་སྨན་བཅོས་ཁྱད་ཆོས་ག་ཅི་ར་ཡོད་རུང་ཨ་ནི་ཡོད་པའི་གི་རྟགས་མཚན་ཅིག་མས། མ་འོངས་པ་ནང་ལུ་ང་བཅས་ཀྱིས་ཨ་ནི་འབད་ནི་གི་ཏེ་ཕི་ཛིའོ་ཐེ་ར་པི་བཙུགས་པ་ཅིན་ཁྱད་ཆོས་མིན་འདུག། ཅ་ལ་བཀལ་དགོ་པས། འདི་ང་བཅས་འབད་ཡང་མི་ཆོག་པས། ཏེ་འབད་ཆོག་པའི་གི་ནོན་མེ་ཌི་ཀལ་གྱི་ཨ་ནི་འདི་ཚུ་ང་བཅས་ཀྱིས་ད་ལྟོ་འཆར་གཞི་བརྩམ་པའི་སྒང་ར་ཡོད་ལགས། ད་ལོ་གཅིག་གཉིས་ཅིག་འགོར་དོ་འོང་ལགས། ཅིག་ཁག་ཆེ་ཤོས་འདི་ག་ཅི་མཐོངམ་སྨོ་ཟེར་བ་ཅིན་ད་རེས་ཏེ་འབྲུག་གཟེར་ནད་གཞི་ཚོགས་ཀྱི་ཁ་ཐུག་ལས་སྦེ་འདི་ནང་ལུ་འགོ་འདྲེན་གྱི་ཐོག་ལས་སྦེ་ཏེ་ཨ་ནི་བཟུམ་མའི་གི་ཏེ་ཕྱག་ལཱ་འདི་ཚུ་ཟེར། དེ་ལས་འབདཝ་ད་ལུ་ད་ང་བཅས་ར་གསོ་བའི་ལས་ཁུངས་ཀྱི་གསོ་བའི་ལྷན་ཁག་གི་ཁ་ཐུག་ལས་འབད་རུང་ད་ཨ་ནི་བཟུམ་ནཱ་བུའི་ཁ་ཐུག་ལས་ཞབས་ཏོག་འདི་ཚུ་ཕུལ་སྦེ་འབདཝ་ད་ལུ་ཏེ་གསོ་བའི་ལྷན་ཁག་གི་ཁ་ཐུག་ལས་རྒྱབ་སྐྱོར་རེ་ག་དེ་སྦེ་འདུག་ག། འདི་ཚུ་ག་དེ་སྦེ་མཛད་དོ་ག་ཟེར་མི་ཅིག་ལགས། ལགས། ད་ལྟོ་ར་ལྷན་ཁག་ཁ་ཐུག་ལས་རྒྱབ་སྐྱོར་མ་དངུལ་སྦེ་གནང་བ་ཁོང་ར་ཡང་ལཱ་ཁག་བཏང་དོ་སྨོ་ལགས། ག་ར་ཨ་ནི་མས། ཨིནམ་ད་ལུ་ར་ཁྱད་ཆོས་དང་ཨ་ནི་འདི་ཚུ་གི་ནང་བཞིན་ང་བཅས་ཀྱི་ཨ་ནི་གསོ་བ་ལྷན་ཁག་དང་ཕར་གེ་སར་རྒྱལ་པོ་ཡུ་ནི་ཝར་སི་ཊི་ཕར་གྱི་ཚུ་འདི་དང་ང་བཅས་ཀྱིས་བསྡོམས་སྦེ་གི་ཨ་ནི་འདི་ཚུ་བཟོ་ཡི་ལགས། རྫོང་ཁག་གཉིས་ཆ་གཉིས་ཆ་ར་སྦེ་སྦེ། ཏེ་ཕར་ཚུར་འགྱོ་སྟེ་ར་ཁྱད་ཆོས་ཀྱི་དཔེ་འབད་བ་ཅིན་ང་བཀྲ་ཤིས་སྒང་ནང་འགྱོཝ་མས། ཨ་ཕར་གྱི་ཌོག་ཊར་ཅིག་དགོ་པས། ང་ཅེཀ་རྐྱབ་དགོ་པས། ད་རེས་ཨ་ནི་ཟེར་སླབ་ཅི་རོགས་ཀྱིས་རྒྱབ་སྐྱོར་འབད་དེ། ད་ལས་ཕར་འདི་ཨ་ནི་འབོ་ནི་མེད་པའི་ནད་གཞི་NCDགི་ཏེ་ང་བཅས་ནང་ལུ་གསོ་བ་གི་འབྲེལ་བ་ཡོད་པའི་གི་མི་སྡེ་ལས་ཚུ་བཞི་དེ་ཅིག་ཡོད་པ་ལགས། ཨ་ནི་དང་མཉམ་འབྲེལ་གྱི་ཐོག་ལས་སྦེ་སྦེ་སྔོན་མ་ཡང་འཆར་གཞི་བརྩམས་ཏེ་ཡོད། ཏེ་ད་ལས་ཕར་ཡང་ཁྲོམ་སྡེ་བཞི་ནང་ལས་ཕར་ཏེ་ཁོང་གིས་མ་དངུལ་རྒྱབ་སྐྱོར་གནང་གེ་ཟེར་ཨ་ནི་འབད་ནི་གི་ཡོད་ལགས། གཞུང་གིས་འབད་རུང་ད་ལྟོ་མི་སྡེ་ལས་ཚུ་ནང་ལུ་རྒྱབ་སྐྱོར་གནང་གནང་ས་ར་ཡོད། ཏེ་དེ་ང་བཅས་ཀྱི་དུས་ཚོད་ཀྱི་ཁྱད་པར་ཅིག་དང་ཨ་ཙི་ཅིག་དང་ཏེ་ཕར་གྱི་རོགས་དམིགས་པ་དང་རང་གི་ཨ་ནི་གི་རྟགས་མ་མཐུནམ་ད་ལྟོ་འདི་ཏེ་རོགས་གསོ་བ་ལྷན་ཁག་ཁ་ཐུག་ལས་ང་བཅས་ཀྱིས་འབད་མི་འདི་ལུ་མི་ཆོག་པས་ལོ་འབད་ཆོག་པས་ལོ་ཟེར་ག་ནི་ཡང་མེད། ང་བཅས་ཀྱིས་ར་འབད་རུང་ཡར་ལུ་གཞུང་གིས་དེ་སྦེ་གཟིགསཔ་ད་ལུ་ཏེ་ཁེབ་ས་ག་ནི་ཡང་མེད་ལགས། དེ་ལས་ཕན་ཅིག་མི་ཐོགས་ག་ཟེར་ཨ་ནི་ཅིག་མ་གཏོགས་ཅིག་ལུ་ད་ལྟོ་འདི་རྒྱབ་སྐྱོར་ཧྲིལ་བུམ་སྦེ་ར་ཡོད་ལགས། ད་ཨ་ནི་བཟུམ་གཞི་ཚོགས་འདི་འགོ་འདྲེན་འཐབ་སྦེ་འབདཝ་ད་ལུ་གདོང་ལེན་སྦོམ་ཤོས་ཅིག་ཏེ་ག་ཅི་བྱུངམ་མས་ཟེར་མི་ཅིག་ལགས། མ་པ་མ་དངུལ་གྱི་དཀའ་ངལ་ཡང་ཐོན་དོ་ལགས། དེ་དང་འབྲེལ་བའི་གི་གཞན་ད་ང་བཅས་ར་ཏེ་ནདཔ་འདི་ཚུ་དང་གཅིག་ཁར་ལུ་དཀའ་ངལ་ལེ་ཤ་ཐོན་དོ་ལགས། འདི་ཚུ་ག་ཅི་ག་ཅི་བཟུམ་ཅིག་ལུ་མཐོང་བྱུངམ་མས་ལགས། དཀའ་ངལ་ད་ལྟོ་འབད་བ་ཅིན་ད་ཅི་ཞུ་དོ་བཟུམ་སྦེ་མ་དངུལ་དཀའ་ངལ་འདི་ཐེབས་ར་རེ། ལགས། མ་དངུལ་གྱི་དཀའ་ངལ་ཐོན་དེས་ག་ཟེར་སླབ་ཅིན་ཞུ་སྦེ་ཐོན་ཡང་ཐོན་ཏེ་ དེ་ཨིནམ་ད་ལུ་ད་ལྟོ་ང་བཅས་ཀྱི་འབྲུག་གཟེར་ནད་ཞི་ཚོགས་འབད་བ་ཅིན་ལོ་ལྔ་དེ་ཅིག་ནང་འཁོད་ནང་ལས་རོགས་ཀྱིས་ང་བཅས་རའི་འབྲུག་རྒྱལ་ཁབ་ནང་ལུ་ག་ར་གཞན་ཕན་བྱང་ཆུབ་ཀྱི་སེམས་ཅན་ཡོད་མས་པ། ཞལ་འདེབས་རེ་གི་ཐོག་ལས་དཔེ་འབད་རུང་ང་བཅས་ར་འབད་རུང་ཕར་བཀྲ་ཤིས་སྒང་འགྱོཝ་ད་ལུ་གནམ་མེད་ས་མེད་ཏི་རུ་དགོཔ་སྦེ་མེད་ལགས། ང་འདི་ཤོག་ཟེར་སླབ་ཅི་ད་ག་རི་བཏང་སྦེ་འགྱོ། ཕར་ལུ་རོགས་ཀྱིས་ཡོད་པ་ཅིན་ཨ་ནི་སྦེ་འབད་ནི་གི་ཨ་ནི་མས། དཀའ་ངལ་ཅིག་ང་བཅས་ར་ཐོབ་མི་འདི་ཚུ་གིས་ཡང་ག་ཅི་ལས་བརྟེན་ཏེ་ག་ཐོབ་ཅི་ག་ཅི་ལེགས་ཤོམ་སྦེ་གདོང་ཁར་མཉམ་རུབ་འབད་དགོཔ་འདུག་ལགས་ལེ་ཤ། ལགས་ལགས། ག་ར་མཉམ་འབྲེལ་དང་ད་ལྟོ་ཨ་ནི་མཉམ་འབྲེལ་གྱི་ཐད་ཁར་ཨ་ཙི་འགྱོ་མི་བཏུབ་པས་ཟེར་མནོཝ་མས། རང་གིས་དཔེ་འབད་བ་ཅིན་འདི་ཕར་གྱི་འབད་ཐངས་སོ་སོ་ཨ་ཙི་རེ་ཡོད་ཡོདཔ་སྦེ་འབད་ནི་མ་ཤེས། ཏེ་ནཱ་ལས་ཕར་འབད་ཡི་འབད་འབདཝ་ད་འགྱོ་དོ། དེ་འབདཝ་ད་མཉམ་འབྲེལ་གྱི་ཨ་ཙི་ཐོན་ནི་འདི་ཐོནམ་མས་ལགས། ཨ་ཙི་དཀའ་ངལ་མ་ད་ཐོན་མས། མཇུག་ཅིག་ལགས་ནཱ་ལུ་ད་དྲི་བ་ཟེར་མི་ད་མཇུག་ཅིག་ནཱ་གི་ཁ་ཐུག་ལས་ཏེ་མ་པ་ཏེ་མ་འོངས་པ་ནང་ལུ་འཆར་གཞི་ག་ཅི་བཟུམ་ཅིག་ར་བརྩམ་དོ་ག། དེ་ལས་གཞན་ད་ནཱ་ལས་ཕར་ག་ཅི་ར་གསུང་ནི་ཟེར་ནི་དང་འབྲེལ་བའི་གི་ག་ཅི་ར་གསུང་ནི་ཡོད་རུང་མཇུག་ཅིག་ལགས། ལགས་ལགས། ད་རིས་གོ་སྐབས་ཐོབ་ད་ལུ་ཏེ་མགྱོགས་པ་ར་ང་བཅས་ཀྱིས་ཨ་ནི་སི་ཊོག་གི་ཀི་དེབ་འདི་པར་སྐྲུན་འབད་བཀྲམ་སྤེལ་ཡང་འབད་དགོ་པས་ལགས། རིན་མེད་སྟོང་པ་སྦེ་འབད། ཨ་ནི་འབདཝ་ད་ལུ་ད་ལྟོ་མ་དངུལ་མ་ཐོབ་པར་ཨ་ཙི་ཅིག་ཡོད། ཨ་ནི་ཐོབ་ཞིནམ་ལས་ཨ་ནི་རྫོང་ཁག་འདི་ཨིང་སྐད་གཉིས་ཆ་ར་ཡོད། ཏེ་ཨ་ནི་ནང་ལུ་རང་ས་གི་ཞིབ་དཔྱད་རྐྱབ་མི་འདི་ཡང་ཐོབ་ཀྱི་སྦེ་སྡོད་ཡོད་ཟེར། ཨ་ནི་ལས་བརྟེན་ཏེ་གིས་སྦེ་ང་བཅས་ཀྱི་ས་མིག་90%་བརྒྱ་ཆ་90་དེ་ཅིག་བཀག་ཚུགས་པའི་གི་ནད་གཞི་ཅིག་མས་པ་ལགས། འདི་འབོ་ནི་གི་མེད་པའི་ནད་གཞི་ཡང་ཨིན་མས། ཏེ་འབྲུག་མི་ཆེ་འབྲིང་ཆུང་གསུམ་གྱིས་ད་ལྟོ་ང་ར་ཡོད་ས་ལས་ཕར་འདི་རྒྱབ་སྐྱོར་ཡང་གནང་སྟེ་ད་ལས་ཕར་འབད་དེ་འབད་ག་ར་ཨིན་རུང་ཨ་ནི་གཟེར་ཁམས་འདི་ག་གཟེར་ཁམས་ཀྱི་ནད་གཞི་ཟེར་མི་འདི་ག་ཅི་ཨིན་ན་ཏེ་མཁྱེན་ཏེ་གིས་སྦེ་ཏེ་ང་བཅས་ཀྱིས་ཨ་ནི་སི་ཀི་རི་ནིང་རེ་འབད་འབདཝ་ད་ལུ་རྒྱབ་སྐྱོར་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་པས་ལགས། ལགས། ལགས་སོ། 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 གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་ནཱ་ཏེ་འབྲུག་གཟེར་ནད་ཞི་ཚོགས་ཀྱི་ཏེ་བཀོད་ཁྱབ་མདོ་ཆེན་དང་གཅིག་ཁར་ལུ་འདི་ནང་ལུ་གཙོ་བོ་ར་ང་བཅས་ར་གི་གཟེར་ནད་ལས་བརྟེན་ཏེ་གིས་སྦེ་མི་འདི་ཚུ་ལུ་དཀའ་ངལ་ག་དེ་སྦེ་བྱུང་དོ་ག། འདི་ཚུ་ང་བཅས་ར་གིས་གོ་བ་བརྡ་སྤྲོད་འདི་ཚུ་འབད་དེ་གིས་སྦེ་མི་སེར་འདི་ཚུ་གིས་ཧ་གོ་དགོཔ་ག་ཅི་ཡོདཔ་ཨིན་ན་འདི་ཚུ་གི་སྐོར་ལས་ང་བཅས་ནཱ་ལས་མར་དྲི་ལན་ཅིག་འབད་ཚར་ཡི་ཟེར་ཞུ་ནི་ལགས། ད་ཅི་ལོག་སྟེ་ར་ནཱ་གནས་ཚད་དང་འདྲཝ་ཅིག་སྦེ་ལོག་ཞུ་དགོ་པས། ཁག་ཆེ་ཤོས་ད་ང་བཅས་ར་གི་ཁག་ཆེ་བའི་གི་གཏམ་ཡང་ཆ་ར་ཨིན་མས། ཨིནམ་ལས་བརྟེན་ཏེ་གིས་སྦེ་གཟེར་ནད་འདི་ཐོབ་ཞིནམ་ལས་ཚུར་དུས་ཡུན་ཆུ་ཚོད་4 དང་5 གི་ནང་འཁོད་ནང་ལུ་ང་བཅས་ར་མི་སེར་འདི་ཚུ་གི་ཁ་ཐུག་ལས་འདི་ཤེསཔ་འདྲཝ་ཅིག་འབད་བ་ཅིན་སྨན་ཁང་ནང་ལུ་འགྱོ་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི་ལགས། དུས་ཚོད་ནང་འཁོད་ནང་ལུ་སྨན་ཁང་ནང་ལྷོད་ཚུགས་པ་ཅིན་གཟེར་ནད་འདི་འདི་ཨ་རྟག་ཧ་ལུ་རང་གིས་ལོག་དྲག་ཚུགསཔ་ཨིན་པས་ཟེར་ཞུ་ནི་ལགས། དུས་ཡུན་ཆུ་ཚོད་4 དང་5 གི་ནང་འཁོད་ནང་ལུ་ལྷོད་མ་ཚུགསཔ་འདྲཝ་ཅིག་འབད་བ་ཅིན་དེ་ལས་རང་གི་མི་ཚེ་ཅིག་འདི་ང་བཅས་ར་གི་མལ་ཆ་ནང་ལས་ལོང་མ་ཚུགས་པར་དཀའཝ་སྤྱད་དེ་གིས་སྡོད་དགོ་པའི་གི་གནས་སྟངས་ནང་ལུ་འགྱུར་བ་ལས་བརྟེན་ཏེ་གིས་སྦེ་དུས་ཚོད་འདི་གནམ་མེད་ས་མེད་ཁག་ཆེཝ་ཨིན་མས་ཟེར་ཞུ་ནི་ལགས། དུས་ཚོད་ཁར་ལུ་སྨན་ཁང་ནང་ལུ་བྱོན་གནང་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི། དགེ་ལེགས་ཕུག་ཁྲོམ་སྡེ་གི་ས་གནས་ས་ཁོངས་འཆར་གཞི་དྲུག་པ་གིས་ནམ་མཁའ་གླིང་དང་བསོད་ནམས་དགའ་ཚལ་འདེམས་ཁོངས་ཁྱབ་མི་ཚུ་ལུ་གསལ་བསྒྲགས་འབད་མི་ནང་འཆར་གཞི་འདི་ལས་བརྟེན་རང་སོའི་རྒྱུ་དངོས་ལུ་གནོད་ཉེན་བྱུང་ཡོད་མི་ཚུ་ལུ་རྒུད་འཐུས་ཚུ་སྤྱི་ཟླ་3 པའི་སྤྱི་ཚེས་5 ལས་སྤྱི་ཟླ་4 པའི་སྤྱི་ཚེས་15 ཚུན་སྤྲོད་ནི་ཟེར་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་རྒུད་འཐུས་ལེན་པར་ངོ་བཅར་སྦེ་རང་སོའི་མི་ཁུངས་ངོ་སྤྲོད་ལག་ཁྱེར་དང་ལག་ཁྲམ་སྦྲགས་འོང་དགོཔ་དང་ག་དེམ་ཅིག་སྦེ་སྟབས་མ་བདེ་བའི་གནས་ལས་བརྟེན་ངོ་བཅར་སྦེ་འོང་མ་ཚུགས་པ་ཅིན་ས་ཡི་ཇོ་བདག་གི་ངོ་སྤྲོད་ལག་ཁྱེར་གྱི་སྒྲ་དང་སྦྲགས་དབང་ཚད་སྤྲོད་དེ་ངོ་ཚབ་བཏང་གནང་ཟེར་མས། ག་དེམ་ཅིག་སྦེ་དུས་ཚོད་ནང་འཁོད་འོང་མ་ཚུགས་པར་ཤུལ་ལས་སྟབས་མ་བདེཝ་རེ་ཐོན་པ་ཅིན་ཁྲོམ་སྡེ་གི་ཉེན་ཁ་མེད་པ་ཟེར་མས། འབྲུག་གི་ཁྲལ་གཡང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་སྤྱི་ལོ་2025 ལོའི་ནང་ལུ་ཡིག་ཚང་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bdfl.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ཡིག་ཆ་ཚུ་སྤྱི་ཟླ་2 པའི་སྤྱི་ཚེས་27 ཉིནམ་ཆུ་ཚོད་12 ཀྱི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2 དང་སྐར་མ་30 ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322167 དང་ཡང་ཅིན་གློག་འཕྲིན་ཁ་བྱང་office.assistant@bdfl.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱ་འབྲེལ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་3 པའི་སྤྱི་ཚེས་5 ལས་ཉིན་གྲངས་13 གྱི་རིང་ནེ་པཱལ་ལུ་གློ་ཆུ་མིག་བརྒྱ་རྩ་དང་ལུམ་བི་ནི་བྲག་ཕུག་མ་ར་ཏི་ཀ་དེ་ལས་ཀཊ་མན་ཌུ་གི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོད་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17791936 དང་17927588 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་གསལ་བསྒྲགས་འབད་མི་ནང་ECRUL ལས་འགུལ་གྱི་དོན་ལུ་ལས་འགུལ་འཛིན་སྐྱོང་པ་དང་ལས་འགུལ་དང་འབྲེལ་བའི་འཕྲུལ་རིག་མཁས་མཆོག་ལྟ་རྟོག་དང་དབྱེ་ཞིབ་འགོ་དཔོན་དེ་ལས་Knowledge Management and Communication Officer གི་ས་སྟོང་ཚུ་ཡོད་ཟེར་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་2 པའི་སྤྱི་ཚེས་24 གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.moit.gov.bt དང་ཡང་ཅིན་ལྷན་ཁག་གི་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་མས། དབང་འདུས་རྫོང་ཁག་སྒང་སྟེང་རྒེད་འོག་སྒང་སྟེང་མཐོ་རིམ་བཤད་གྲྭ་ནང་ནང་པའི་རིག་གཞུང་སྦྱང་བརྩོན་འབད་ནི་གི་གོ་སྐབས་ཡོདཔ་ལས་སྤྲོ་བ་ཡོད་མི་ཚུ་གིས་རང་ཟླ་དང་པའི་ཚེས་10 གྱི་ནང་འཁོད་བཤད་གྲྭའི་རྒྱུན་སྐྱོང་ཡིག་ཚང་ནང་འཛུལ་ཞུགས་ཀྱི་ཐོ་བཀོད་མཛད་གནང་ཟེར་མས། ཁ་གསལ་གྱི་དོན་ལུ་175229དང་ཡང་ཅིན་gangtenguniversity@gmail.com ནང་ལུ་འབྲེལ་བ་འཐབ་གནང་ཟེར་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ས་གནས་བོགས་ཀཊ་ལུ་འཁོར་ལམ་རྒྱ་སྐྱེད་བཏང་ནི་གི་ལཱ་ཚུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་2པའི་སྤྱི་ཚེས་19ལས་སྤྱི་ཟླ་3པའི་སྤྱི་ཚེས་31ཚུན་ས་གོ་འདི་ནང་ལས་རྒྱུན་འགྲུལ་འཐབ་མི་ཚུ་གིས་གཤམ་འཁོད་འགྲུལ་བཀག་དང་འགྲུལ་བཏང་གི་དུས་ཚོད་རེའུ་མིག་འདི་ཐུགས་ཁར་བསྣམས་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སོ་ལར་པེ་ནལ་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་3པའི་སྤྱི་ཚེས་18དྲོ་པ་ཆུ་ཚོད་11གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་གློག་འཕྲིན་ཁ་བྱང་manager.powerandinfra@bt.bt དེ་ལས་17862317དང་17234592ནང་ལུ་འབྲེལ་བ་འཐབ་གནང་ཟེར་མས། སར་ཀལ་ཊ་ཡར་ཚོང་ལས་ཁང་འདི་སི་ཨེཊ་ཊ་ཡར་ཟེར་འཛམ་གླིང་ནང་ཡོངས་གྲགས་ཡོད་པའི་འཁོར་ལོ་ཚོང་འབྲེལ་འཐབ་མི་ཅིག་ཨིན། སི་ཨེཊ་ཊ་ཡར་འཁོར་ལོའི་སྤུས་ཚད་ཀྱི་སྐོར་ལས་ཞུ་བ་ཅིན་འཁོར་ལོ་འདི་ཚར་གཅིག་བཙུགས་ཞིནམ་ལས་ཀི་ལོ་མི་ཊར་100000ཚུན་བཏང་བཏུབ་ཨིན། དེ་གིས་སྦེ་སི་ཨེཊ་ཊ་ཡར་བཟོ་མི་ལས་སྡེ་འདི་གིས་རྒྱལ་སྤྱི་ནང་སྤུས་ཚད་འཛིན་སྐྱོང་དྲག་ཤོས་ཀྱི་གསོལ་རས་ཡང་ཐོབ་ཡོདཔ་ཨིན། སར་ཀལ་ཊ་ཡར་ཚོང་ལས་ཁང་ལས་རྐང་འཁོར་བའིཀ་དང་སི་ཀུ་ཊར་འཁོར་ལོ་ལས་འགོ་བཙུགས་ཏེ་སྣུམ་འཁོར་འཁོར་ལོ་ཆེ་ཆུང་ག་ཅི་འབད་རུང་ཐོབ་ཚུགསཔ་མ་ཚད་གོང་ཚད་ཡང་ཕུན་ཚོགས་གླིང་གི་གོང་ཚད་ཁར་ཐོབ་ཚུགསཔ་ཨིན། འཁོར་ལོ་སོར་ནི་གི་ཞབས་ཏོག་ཚུ་ཡང་རིན་མེད་སྟོང་པ་སྦེ་ཕུལ་དོ་ཡོདཔ་མ་ཚད་ལོ་ངོ་2ཀྱི་ཝ་རན་ཊི་ཡང་ཐོབ་ཟེར་ཞུ་ནི་དང་དེ་ས་གནས་ཐག་རིང་སར་བཞུགས་མི་ཚུ་གི་དོན་ལུ་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་ཕུལཝ་ཨིན། འཁོར་ལོའི་ཚོང་ལཱ་འགོ་བཙུགས་ནི་གི་དང་འདོད་ཡོད་མི་ཚུ་ལུ་ཏེ་འཕྲུལ་རིག་གི་རྒྱབ་སྐྱོར་དང་གོང་ཚད་ཡང་དམའ་ཤོས་ཀྱི་ཚད་གཞི་ཁར་ཕུལ་དོ་ཡོདཔ་ཨིན། ཏེ་དུས་ཅི་མི་དབང་མངའ་བདག་རིན་པོ་ཆེའི་འཁྲུངས་སྐར་དུས་སྟོན་དང་རང་ཟླ་དང་པའི་ལོ་གསར་བརྩི་སྲུང་གི་དོན་ལུ་སྤྱི་ཟླ་2པའི་སྤྱི་ཚེས་19ལས་ཏེ་27ཚུན་འཁོར་ལོ་ཚུ་བརྒྱ་ཆ་5ལས་15ཚུན་གོང་ཚད་མར་ཕབ་སྦེ་ཕུལ་ནི་ཨིནམ་ལས་བཞེས་པར་བྱོན་གནང་། གཞན་ནི་དོན་ལུ་ཐིམ་ཕུག་བ་བི་ས་གི་མགྱོགས་ལམ་ཁར་ཏེ་གཟིམ་སྦྲ་སྣུམ་འཁོར་འགྲེམས་སྟོན་ཁང་ལས་ཐིམ་ཕུག་ཁྲོམ་ཁ་ཐུག་མི་ཊར་100གི་ས་ཁར་ཡོད་པའི་སར་ཀལ་ཊ་ཡར་ཚོང་ལས་ཁང་ནང་བྱོན་གནང་ཟེར་ཞུ་ནི། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤུ་ན་ཁ་ལེ་བི་ས་ལུ་2.0 MLD water treatment plant བཟོ་བཀོད་དང་བཀྲམ་སྤེལ་དེ་ལས་བཙུགས་སྒྲིག་དང་བཟོ་སྐྲུན་དེ་བཟུམ་སྦེ་ར་བརྟག་དཔྱད་ཁང་དང་ལས་གཡོག་པའི་སྡོད་ཁྱིམ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཨིནམ་ད་རིན་བསྡུར་གྱི་དོན་ལུ་སྔོན་འགྲོའི་ཞལ་འཛོམས་དེ་སྤྱི་ཟླ་2པའི་སྤྱི་ཚེས་20དྲོ་པ་ཆུ་ཚོད་9དང་སྐར་མ་30ལས་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་3གྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་འབྱུང་ཐབས་དང་ལྷག་པར་དུ་འབྲུག་རྒྱལ་བློན་འབངས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་གཙོས་པའི་སྐྱེས་ཆེན་དམ་པ་རྣམས་སྐུ་ཚེ་ཡུན་དུ་གནས་ཐབས་ལུ་དམིགས་ཏེ་བསམ་གྲུབ་ལྗོངས་མཁར་བདུད་འཇོམས་ཁྲོ་མོའི་མཆོད་ཁང་ནང་ལུ་སྦེ་སྤྱི་ཟླ་2པའི་སྤྱི་ཚེས་18ལས་25ཚུན་གདུང་འཛིན་དགའ་རབ་རྡོ་རྗེ་རིན་པོ་ཆེ་དབུ་བཞུགས་ཐོག་ལོ་ལྟར་གནང་སྲོལ་ཡོད་པའི་ཕུར་པའི་སྒྲུབ་ཆེན་ཐེངས་གསུམ་པ་དེ་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo, welcome to BBS News. I'm Sonam Pem with the English news updates. Let's begin with the headlines. Inland water transport terminal at Assam's Jogighopa to boost trade among Bhutan, India and Bangladesh. Finance Ministry urges government agencies to withdraw inappropriately assigned vehicles amid rising concerns over misuse. And BICSI's report reveals Samtse students perform poorly in common and board exams. Caregivers and authorities attribute it to teacher shortages and inadequate learning infrastructure. And now the details. Bhutan's trade with India and Bangladesh will now be more efficient, cost-effective and streamlined. Industry, Commerce and Employment Minister and Indian Union Minister for Ports, Shipping and Waterways launched the Inland Water Transport Terminal at Jogighopa in Assam yesterday. The Inland Water Transport Terminal is located 91 kilometers from Gelephu. It will facilitate Bhutanese exporters to send agriculture products, boulders, and manufactured goods to India and Bangladesh daily. The terminal has modern dock, efficient storage facilities, parking spaces, as well as customs and immigration offices. The Industry, Commerce and Employment Minister said the terminal's strategic location will strengthen Bhutan-India economic ties and provide a sustainable link to global markets. The Jogighopa terminal now operational, Bhutan stands to benefit from the greater trade efficiency, reduced logistics cost, and enhanced export potential. Beyond India, it will greatly boost our already existing trade and export to Bangladesh. The terminal's proximity to Bangladesh border and Guwahati by waterway is set to boost trilateral trade between Bhutan, Bangladesh and India. Will definitely create a lot of, like, you know, opportunity for the young generation to have, you know, their earning sources, and also it will reduce the logistic cost for transportation. So I believe it is one of the, matlab, most precious gift given by Honorable Prime Minister Narendra Modi ji. Exporters in Gelephu hope that the new terminal will make boulder exports convenient. Currently, exporters transport boulders to Bangladesh and India via surface transport from Dhubri River Port in Assam and Nakugaon Land Port in Bangladesh. The Nakugaon route crosses two Indian states, Assam and Meghalaya, making transportation both physically and financially challenging. གཅིག་འདི་ང་བཅས་ར་མར་དུབ་རི་ཝ་ཊར་ཝེསི་ནང་ལས་འབད་དོ་བ་ལགས། ཏེ་ཨ་ནི་འདི་འབད་བ་ཅིན་ནཱ་ལས་མར་ཡོདཔ་ཅིག་ཀི་ལོ་མི་ཊར་རེ་100། Currently, we export boulders to two locations, Dhubri Port, which is almost 133 kilometers away, and Nakugaon, which is around 300 kilometers away. We have to cross two or three states, causing delays. Jogighopa is only 90 kilometers from here, and we could export one truck load daily. སི་ཊེཊ་གཉིས་གསུམ་དེ་ཅིག་ར་བརྒལ་དགོ་པས། ཏེ་རོགས་ཀྱི་ས་གོ་ནང་སྦེ་འབད་འབདཝ་ལས་ཏེ་ལམ་དང་གནམ་མེད་ས་མེད་སྟབས་མ་བདེཝ་ཏེ་སྦོམ་སྦེ་ར་ཐོནམ་མས་པ་ལགས། ཚོང་འདི་རྐྱབ་སྒང་ལས་ཏེ་སྦོམ་སྦེ་ར་རྐྱབ་དགོ་པས། ཏེ་སྦོམ་སྦེ་རྐྱབ་དགོ་པ་ཅིན་ཏེ་ཊེ་རཱནསི་པོར་ཊེ་ཤཱན་ཨིན་མས་ལགས། Mainly transportation is crucial for large-scale businesses. The terminal will ease transportation issues due to the shorter distance. It takes 3 to 4 days to reach Nakugaon, sometimes even a week, due to issues along the way. ད་ཅི་ལགས་ག་རི་ལོག་མི་ལྷོད་པ་ལགས། ཏེ་ཨ་ནི་འབདཝ་ད་ལུ་ད་རེས་ལམ་ཁ་ལས་བཀག་སྒང་ལས་ཅིག་ཧབ་ཏ་སྦེ་འགོར་ནི་མས་ལགས། The Jogighopa Water Transport Terminal is part of India's effort to enhance National Waterway 2 on the Brahmaputra. It was built on 15 acres of land at a cost of 820 million rupees. For Karma Wangdi in Sarpang, Deki Lhazom for BBS News. The Consumer and Competition Affairs Authority, in collaboration with the Regional Office of Industry, Commerce and Employment, has fined several LPG retail outlets and home delivery agents in Thimphu for supplying and distributing underweight LPG cylinders. Following a tip-off, the agencies conducted random inspections and found that these businesses were selling underweight cylinders. Two retail outlets and two delivery agents paid a combined fine of over 32,000 ngultrum. During the inspection from the 21st of January to the 3rd of February, officials checked over 300 domestic LPG cylinders. Out of this, 39 LPG cylinders were found to be underweight by approximately 2 to 3 kilograms from the actual weight printed on the cylinders. The standard gross weight of domestic LPG cylinders is 29 to 30 kilograms. Moreover, officials said home delivery agents failed to issue receipts, did not have calibrated weighing machines, and did not store cylinders properly. Thimphu has four LPG retail outlets, 22 registered home delivery agents, and one commercial or industrial cylinder distributor. Officials are urging consumers to weigh the gas cylinders and cross-check with the printed weight at the time of purchase. They also said purchase receipts or cash memos from retailers or home delivery agents should be asked. ང་བཅས་ནཱ་ལས་གེསི་ལེན་ཏེ་འབདཝ་ད་When we take the LPG cylinder from the outlet, it is not weighed. However, we can see the printed weight on the cylinder. We take whichever is given to us, but we get the cash memo upon doing the payment. ཁོང་གིས་ཀེཤ་མེ་མོ་ཅིག་བྱིན་ལགས། It is my third time coming here to get LPG cylinder. Within this period, I have noticed that I can weigh the cylinders if I want to. Cash receipts are also issued. རི་སིབ་འདི་ཚུ་རུ་ཏི་ཏི་སྦེ་ར་བྱིན་ནི་འདུག་ལགས། The authorities plan to conduct similar inspections in other districts. For Kelzang Chophel, Tashi Dekar, BBS News. Two men died in a vehicle accident at Lamperi this morning. The driver and the front passenger, who were both 25 years old, succumbed to head and chest injuries when the car they were driving in collided with a truck. Now, the passenger in the back seat was evacuated to the National Referral Hospital by passers-by and is learned to be in a stable condition. The car was reportedly heading towards Thimphu from Tsirang, while the truck was traveling from Thimphu to Wangdue Phodrang at the time of the incident. Sources said sleep driving is suspected to have caused the collision. The bodies were handed over to the relatives. Similarly, a 43-year-old Umze or chant master from Namgyal Choling Rabdey died in a motor vehicle accident in Tsirang last night. According to sources, he was alone and was returning to Damphu after visiting his home in Tsirang Te. The rescue team found the man alive in a stream 20 meters from his car near Tsirang Te Gewog Center Road. However, he succumbed to severe head injuries before reaching to Damphu Hospital. The body has been handed over to Dratshang and his relatives. In view of the increasing misuse of government's pool vehicles by public servants, the Finance Ministry has issued a notification directing authorities to withdraw any inappropriately assigned vehicles with immediate effect. The notification, referencing the Pay Structure Reform Act of Bhutan 2022, highlights that some officials at the specialist, P1 and lower levels have been inappropriately using pool vehicles as designated transport, violating government regulations. Labeling the practice as a gross misuse of government property, the ministry has ordered all government agencies to strictly enforce the Section 7 of the Property Management Rules 2022, which outlines proper management and use of pool vehicles. The notification calls for public servants to use pool vehicles strictly for intended purpose and only with the necessary approvals, adding that the vehicles must be parked within office premises during off-office hours, weekends and holidays, except when required for official tours outside the workplace. Although there is no official records maintained, the Finance Ministry said the office receives complaints concerning misuse of pool vehicles. The ministry did not disclose the total number of government's pool vehicles, stating that it is being worked out. The Finance Ministry spends on an average 15,000 ngultrum monthly for fuel for one pool vehicle. This excludes additional maintenance costs borne by the government. This means, besides driver's salary, benefits, major repair and purchase cost of a vehicle, the average annual fuel cost of a pool vehicle is up to 200,000 ngultrum. There's also a growing public concern over the misuse of government vehicles. Some people requesting anonymity expressed their concerns. ལས་འདི་ཡོད་པོ་གི་བཏང་འདི་གི་ག་རེ་དེ་ག་མི་རང་གི་དེ་རང་དབང་ཚད་རང་ལུ་ཡོད་ཚད་བཏང་རྒྱུ་འདི་འབད་བ་ཅིན་འདི་དེ་བརྟེན་ཏེ། If everyone drives pool vehicles on their whims, it will only incur a huge loss to the government in repairing the vehicles if something happens. Practically, it is very difficult to determine whether a vehicle was involved in an accident during official duty or during personal works. The government cannot monitor the movements of every pool vehicles daily. ཡིན་འདི་ནང་ལུ་དེ་ད་ཨི་ཤུ་གི་ལས་གཞི་སྤྱོད་པོ་མ་སྤྱོད་པོ་གི་སྤྱོད་ཚུགས་པོ་མ་ཚུགས་པོ་གྱངས་ཁ་མང་། ད་ལུ་སློབ་གྲྭ་ནང་ལུ་ཨ་སྐྱེས་ས་ལེ་ཤ་ཅིག་ཐོབ་མས། དེ་ལས་གཞུང་གི We have been seeing pool vehicles being used for personal purposes such as picking and dropping off children to schools. We also see pool vehicles used for transportation of personal goods and for pilgrimages. If our public servants don't uphold integrity, it raises concerns about the nation's progress. སྙིང་རྗེ་དང་ཕངས་སེམས་ག་ནི་མེད་པར་དེ་བཟུམ་འབད་ད་པ་ཅིན་ཏེ་ང་བཅས་གཞུང་འདི་ག་དེ་སྦེ་ཡར་རྒྱས་འགྱོ་ནི་ཨིན་ཟེར་ཞུ་ནི་ཨིན་ལགས། བོ་ལེ་རོ་འདི་ཡུ་ཊི་ལི་ཊི་ཝེན་འདི་ཏེ་ད་རང When it comes to Gewog Bolero, we see the officials working in the Gewogs using it to drop their patients and for personal shopping. However, the Gewog administrative officers and Gups are reluctant to provide similar support to the general public despite our multiple requests. སྣུམ་འཁོར་མི་སེར་ལུ་ཏེ་སྤྲོད་མ་བཏུབ་པའི་དཀའ་ངལ་ཨ་ནི་སྦེ་ལེ་ཤ་མཐོང་ཡི་ལགས། Many people have also taken to social media to highlight instances where government vehicles are being used for personal purposes, such as dropping off and picking up school children, shopping trips, temple visits, pilgrimages, holidays, and even late-night outings. Many welcomed the government's move to address the misuse. However, social media users questioned its implementation. The notification from the Finance Ministry said that heads of agencies and concerned officials will be held accountable for any unauthorized use of pool vehicles under their jurisdiction. The ministry will also take necessary actions against non-compliance, especially the immediate withdrawal of the misused vehicles, and forward the case for further disciplinary action to the Royal Civil Service Commission. Samten Dolkar, BBS News. Maintaining a smooth, pothole-free road in Phuentsholing has remained a challenge for years. The issue is worsened by heavy vehicles frequently plying the roads and inadequate drainage system in some areas. After repeated resurfacing and blacktopping proved ineffective, the Thromde has begun paving concrete road in critical areas. One such area is the road near the truck parking. This stretch of road near the truck parking and Damchen fuel depot will finally become hassle-free very soon. The repairing of the road started about a month ago. Concrete slabs reinforced with metal bars are laid for the road to be robust and durable. Hundreds of vehicles ply this road every day, including many heavy vehicles. Thromde decided to do rigid pavement after maintaining the road with blacktop did not help. Thromde officials said the blacktop would wear off in about 3 months. The road had deteriorated badly and developed huge potholes, making it challenging even for heavy vehicles to ply on. Thromde officials attributed the worsening road condition to poor drainage system in the area with no proper water outlet. ང་བཅས་ཧེ་མ་ལམ་ཨ་ནི་ཌི་ཛའིན་འབདཝ་ད་གནམ་མེད་ས་མེད་ཧེ་བི་ཊརག་གི་དོན་ལས་མེན་པར་ད་རེས་སྐབས་ནད་ཡམས་ཀོ་བིཌ་ཀྱི་ཤུལ་ལས་འབད་བ་ཅིན་བོལ་ཌར། The route was not designed to cater to heavy vehicles, and after the pandemic, lots of boulder-carrying trucks ply on this road. So maintaining and resurfacing the road by blacktopping was useless. Also, poor draining system added on the issue, and blacktopping the road over and again only wasted resources with people suffering at the other end. དེ་ལས་མི་སེར་ལུ་ར་འབད་རུང་སྟབས་མ་བདེ་ནང་སེ་ཐོནམ་ཨ་ནི་འབདཝ་ད་ཁྲོམ་སྡེ་གི་མི་ཐོག་བཅོམ་ལྡན་ར་འདི་ཅིག་འབདཝ་ད་ད་ག་ར་རི་ཇིཌ་པེ་ཝམེནཊ། The two-lane road is being repaired in phases and is expected to be completed in 6 months. Unlike blacktopped roads, concrete roads require longer setting and curing time but are more durable. The total project cost is nearly 10 million ngultrum. The officials said other roads in the town, including the road leading to the vegetable market, will also be maintained and resurfaced. For Kinley Dema in Phuentsholing, Karma Samten Wangda, BBS News. For nearly 3 years, residents of Tailing in Mongar town have struggled with a lack of parking space. With no designated area, vehicles are being left in unsafe and poorly lit spaces away from their homes. Tenants and homeowners have been raising concerns with local authorities, but to no avail. Residents did not have enough parking areas after a footpath was developed along Mongar-Thimphu highway. The situation has been worse for those residing just below the highway, which is lower part of Tailing, as they have to park their cars in other places. There are around 45 tenants residing in that area. Parking along the highway is strictly prohibited, leaving residents with limited alternatives. When the footpath was not developed, it was convenient to park along the side of the road and unload vehicles. The problem started after developing the footpath. It has been almost 3 years. We do not have parking area here. We are not allowed to stop our cars and unload goods. We need a parking space here. So far, we have been waiting for the government to identify one, but nothing as of now. Even though there are people looking for apartments, they do not move in when we tell them there is no parking space. Even the ones staying move out after 1 to 2 months. We have constructed houses lending loans from the banks, and we are facing difficulty in repaying the loan. However, the situation is expected to be solved in the current 5-year plan, as the district administration plans to construct parking with internal roads, drainage system, water supply, and installation of street lights in the town. The Mongar district engineer said they have identified some locations and a few parking spaces have been partially developed in the lower part of Tailing. The engineer said the work will commence once the budget is secured. For Sonam Thargye in Mongar, Tshering Zam, BBS News. In Samtse, several students, especially those who sat for and failed the common and board exams, will be repeating in the same grades. According to BICSI's recently released Students' Performance Report 2024, Class 6 and Class 10 students from Samtse have performed poorly, ranking among the lowest in the country across multiple subjects. School authorities and caregivers attribute the poor performance to a shortage of teachers and inadequate learning infrastructure. One of the most striking cases is observed at Ngangladang Primary School in Norbugang Gewog, where 20 out of 27 Class 6 students failed their common examinations. The school was recently upgraded to include Class 6 students who appeared the National Common Examinations for the first time last year. However, this upgrade was overshadowed by disappointing results, as most students struggled to meet the pass marks in key subjects like mathematics, English, Dzongkha, and ICT. अहिले चाहिँ टिचरहरू कोही जाँदैछ, कोही आउँदै पनि छ हो। We have seen many teachers coming and leaving, which has likely disrupted the children's studies. The school is facing a shortage of teachers. त्यसले गर्दाखेरि टिचर थुप्रै सर्टेज भएको देखेँ मैले। नानीहरू चाहिँ अहिले फेल भएर यता छैन, कोही कता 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 मन दुखेर कुदिने। Our children who failed are disappointed and have left to look for other opportunities. We are unsure if they will continue their education. We are hopeful that a parents-teacher meeting will help find a solution. अब नानीहरू कस्तो के भन्छ, एकखेप त प्यारेन्ट्स मिटिङ गर्छ होला भनेर आशा छ। This time di ngai class 5 hi, 5 nali pass thei mo da this time di class 6 hi. My daughter will be in class 6 this year, and after seeing this year's result, I'm worried as a parent. If there are not enough teachers, our children might face the same struggles. ག་དེ་སྦེ་ཁོང་གིས་གདོང་ཁར་ཨ་ནི་འབད་ཚུགས་ག་ཨ་ནི་འདི་ང་བཅས་ཀྱི་པོརོབ་ལེམ་ཨིན། The Nganglagang School administration pointed out weak foundational learning, with many students being repeaters from nearby villages, as well as inadequate infrastructure as contributing factors to the poor performance. The 2024 Students' Performance Report for Class 6 shows that Samtse underperformed compared to other districts and thromedes in the country. The district's mean scores in Dzongkha, English, Mathematics, and ICT were all below national average. The results in ICT were particularly concerning, with nearly 500 students failing. Mathematics also showed a troubling trend, as only 77% of students passed, leaving 281 behind. While English had a higher pass rate, 131 students still fell short of the required marks. Dzongkha performance was equally poor, with 218 students failing the subject. Class 10 students in Samtse faced similar challenges. At Tashithang Middle Secondary School in Tading Gewog, 85 out of 101 students failed their board exams, while Sherab Gatsal Middle Secondary School in Norgegang Gewog saw 37 students failing the exam. Both schools, newly upgraded to include Class 10, had their students sit for the board exams for the first time last year. Tendruk Central School also reported 57 students failing, and Yaseltse Higher Secondary School had 23 out of 40 students unable to meet the pass mark. According to Tashithang School Administration, the shortage of teachers, especially for subjects like ICT, mathematics, and science, affected the performance. They reported not having teachers for this subject for months, while Sherab Gatsal Middle Secondary School noted that many students who failed were repeaters with weak academic backgrounds. The Samtse District Education Sector acknowledged the concerning report, noting that while the exact causes are difficult to determine, feedback from schools point to several contributing factors. This include low student interest, a shortage of teachers, inadequate facilities, and poor internet connectivity. Additionally, schools cited the large student population as a challenge in maintaining quality education. As of last year, Samtse had over 13,300 students enrolled in more than 40 schools across the district. For Pasang Dorji in Samtse, this is Sangay Chezom for BBS News. Bhutanese archers Sonam Penjor and Kinley Tshering secured victories in the individual recurve men's category at the Bangkok 2025 Asia Cup World Ranking Tournament Stage 1 today. Sonam Penjor defeated opponents from Bahrain and India, while Kinley triumphed over an archer from Uzbekistan. They will face opponents from Kazakhstan and India tomorrow, with quarter-final spots at stake. Meanwhile, Lam Dorji and Karma Lhendup exited the tournament. A recap of the headlines now. Inland water transport terminal at Assam's Jogighopa to boost trade among Bhutan, India and Bangladesh. Finance Ministry urges government agencies to withdraw inappropriately assigned vehicles amid rising concerns over misuse. And BICSI's report reveals Samtse students perform poorly in common and board exams. Caregivers and authorities attribute it to teacher shortages and inadequate learning infrastructure. In the weather forecast from the NCHM, the country is expected to experience mostly cloudy to cloudy weather conditions with light to moderate rainfall and snowfall in places above 3,000 meters in the northern, western and northeastern parts during the evening and night hours for the next 3 days. And that's all from the newsroom. For news and updates, visit bbs.bt or follow us on social media. Thank you for joining us. The Horticulture Association of Bhutan announces vacancies for the post of two sales executives at the Japan Expo 2025 to represent Bhutan on an international platform. Interested eligible female candidates may submit your CV at info@hoab.org.bt. For details, please visit www.hoab.org.bt or call 17111120 during office hours. The Thromde administration in Gelephu notifies the property owners in the Local Area Plan 6 covering Namkhaling and Sonam Gatsal Demkhong that the compensation payment for the impacted properties by the plan will be disbursed from the Thromde Finance Office with effect from 5th of March till 15th of April 2025. Therefore, the impacted property owners are requested to report in person to receive the payment with copy of citizenship identity card and Lagtram for identification and verification. Those who are not able to report in person due to unavoidable circumstances may send their representatives with authorization letter along with a copy of CID of the landowner. The Thromde administration will not be responsible if failed to report within the given time. The Bhutan Duty Free Limited invites sealed quotations from eligible Bhutanese suppliers with valid trade license for the supply of office stationeries for the year 2025. Bidding document can be downloaded from www.bdfl.bt and it must be submitted within 27th of February 2025 before 12 noon, and it will be opened on the same day at 2:30 PM. For details, please call 02322167 during business hours or email at office.assistant@bdfl.bt. The TashiCell brings you exclusive discounts on the latest iPhone and iPads. Whether you are upgrading your device or looking for the perfect gift, Now is the time to make the most of this limited time offer. With cutting-edge technology, superior performance and stunning design, the iPhone and iPad provide an unmatched experience, seamlessly blending productivity, creativity and entertainment. This special offer is available from February 17th to 27, 2025. Don't miss this opportunity to own a premium Apple device at the best price. For more details, please visit your nearest TashiCell customer care center or call 7700 or visit www.tashicell.com/phone/apple. The Ministry of Infrastructure and Transport announces vacancies for the post of Project Manager, Project Technical Specialist, Monitoring and Evaluation Officer, and Knowledge Management and Communication Officer for the Project Management Unit of the ECRUL project. Interested candidates may submit their documents to the HR Division, MOIT, within 24th of February 2025. For details, please visit www.moit.gov.bt and their Facebook page. The Bhutan Telecom Limited invites e-tender from eligible firms for the supply, installation and commissioning of solar panel. E-tender must be submitted online on 18th of March 2025 before 11 a.m. and it will be opened on the same day at 2 p.m. Hard copy EMD must be submitted to the nearest BTL office. For details, please visit www.tender.bt or email at manager.powerandinfra@bt.bt or call 17862317 or 17234592. The Department of Surface Transport Regional Office in Sarpang informs the general public that the regional office will be carrying out the benching and widening work at Box Cut, and the road shall be opened and closed as per the following timetable. Therefore, all commuters are requested to kindly render cooperation to observe the following road closing and opening timing with effect from 19th of February till 31st of March 2025. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at The fertile lands of the northern state of Bihar, India, gives rise to the glorious winter sun. It has its humble beginnings, all contributed to the river Ganges, the source of life for the people who reside here from time immemorial. The bounty of nature and the much-giving Mother Ganga have created favorable settings for people to contemplate in things that are much secular in nature, nurturing several major religions at many different points in time. Buddhism and the life of the Buddha being one of the key major ones. Now a bustling town, people go about their business, engaged in their everyday work. Yet spread throughout the town are prominent remnants of sites that are considered very important. Rajgir is a hot tourist spot for three major world religions, the Buddhist, the Hindu, and the Muslim faith. Rajgir holds some of the most sacred religious ruins, attracting people from all over the world. Usually these streets are really packed, jammed with traffic, but today, surprisingly, it's really empty. One of the reasons I've come to Rajgir, Bihar, India is to attend the 7-day Moenlam Chenmo offered by His Holiness the Je Khenpo for the very first time at the grounds at where the Buddhist temple will be built. As Rajgir was one of the favorite spots for Lord Buddha, many Buddhist nations have built monasteries within Rajgir, and Bhutan is also joining the brotherhood. His Holiness the Je Khenpo is presiding over the 7-day prayer ceremony, along with Khesar Tulku, to purify the land and sanctify it to its former significance. Monks and nuns from major Buddhist nations also join in the effort in the collective prayer for world peace. This is such a blessed opportunity for me to be here amongst the monks and the devotees in the presence of His Holiness the Je Khenpo, who is offering his prayers for the very first time here in India, due to the sacredness of this area for the Buddhists, as well as to celebrate 50 years of diplomatic relations between Bhutan and India. The 7-day Moenlam Chenmo is a prayer for world peace, and monks and nuns from Nepal, Bhutan, Sikkim, Ladakh, as well as Vietnam and Thailand, along with devotees from all over the world, are present here to be blessed and to bless the land upon where the Bhutanese temple will be erected. An interesting fact about the grounds of Moenlam Chenmo, where the Buddhist temple will be constructed, is that His Holiness is convinced this particular area, as described in the religious text, is known as Kungawara, declared by Lord Buddha, an area of bamboo grove where the Lord Buddha has given many of his teachings, making this place a very sacred place. I couldn't be more luckier to be here in this particular place, but I do believe my travels of Bihar, India, will get better as it goes along. The prayer ceremonies continues into the night as the place resonates with synchronized chants, which will surely appease the land and the spirits that live within. One of the must place here in Rajgir, Bihar for Buddhists to visit is Jagi Phungbo Ri, or locally known as Vulture's Peak, due to its sacredness associated with Lord Buddha. And this particular trip is gonna be quite essential for me. I'm really excited. I hope you're really excited. So come on, let's go. The hike towards the top takes only about half an hour, but in this Indian heat, especially when the sun is out, it's quite unbearable. But once you get into the top, it should be really, really nice. And along the trail, there are a lot of beggars. And usually what the visitors do is they visit the top, and when they come back around, they offer them money, which is really nice. I just can't wait to get to the top. So that small little hill right behind me is the main place where Lord Buddha has offered many of his teachings. And the story goes that this is the place where the king of Rajgir at the time, King Bimbisara, had attended one of the teachings that the Lord Buddha had offered, and this is where he had converted himself into Buddhism. A gradual hike up through the brick trail in the midst of the forest canopy leads to the caves where Lord Buddha have once sat and meditated, giving sermons to his followers. Now decorated in gold, people offer gifts and butter lamps to show respect. Heading further to the top along the jagged boulders and up the stairs, it leads to the place where Lord Buddha revealed perhaps the most crucial philosophy of Buddhism, emptiness. There's a reason why so many Buddhists from all over the world are here, brought here in the same place. Many different nations coming together as one because of the sacredness of this place. I need to do my prayers. I can't believe I'm here at the top of Vulture's Peak, and this is such a humbling experience for me because this is the very place where the second wheel of Buddhism was set into motion, where the Lord Buddha finally revealed the truth about emptiness. Just amazing. Today I'm here in the streets of Nalanda and it's really, really crowded. I'm really excited because Nalanda happens to be one of the most major educational hub here at one time here in India. I'm really excited, so come on, let's go. So as soon as you enter the gates at the entrance, it's really quiet inside, which is really nice because the street is really crowded. Just trying to get the first glimpse. It's really beautiful here. I can't wait to go discover some of the Buddhist temples and some of the Buddhist ruins. And I'm sure there's a lot of story behind it. Nalanda was a Mahavihara, which is a Sanskrit term for great Buddhist monastery. It was the center of learning in the 5th century. Now it is a UNESCO World Heritage Site, and just being within the campus of this great ruin is just an honor because this is where academia and studies and research was happening back in the 5th century. It just always amazes me when I think about the human ingenuity, and that also within the 5th century to build the university as well as the monastic body in this grandeur of an architecture is just breathtaking. Just wow. So back in the 5th century, this very grand hall that I'm walking was a study hall, and each individual rooms were for the students. And as you notice, this was the podium for the teacher, and directly right behind it was his room. An interesting fact about these rooms is that these rooms were used as a storage room, and back in the 5th century, the great king Magadha of the great Magadha Empire would give rations to the students here in the university. And the story has it that at one point, the storage room had caught on fire, which lasted for 6 months. And the most amazing thing is the remnants of that fire still remains. And if you look over here, this particular marking here in the wall is the remnants of the burnt storage room. The bricks had literally melted, which almost looks like a cooled down volcanic lava. It must have been really hot to the point it melted the bricks like this. This has been such a great opportunity for me to have come visit the ruins of the great Buddhist monastery here in Nalanda, the learning center in the 5th century. And just to imagine all those Buddhist monks, the disciples of Buddha, learning the philosophy of Buddhism here is just mind-boggling. And if you are ever here in Rajgir, Bihar, this place, Nalanda, is a must to visit. Today, in this hot, sunny day, I've managed to travel all the way here to Sarnath, Uttar Pradesh, a place that is very significant in the life of the Lord Buddha. So come on, let's go check out inside to see what this profound place has to offer. Sarnath happens to be the place where Lord Buddha set the first wheel of Buddhism into motion, making this place yet another profound, significant pilgrimage site for Buddhists. Known as Dhamek Stupa, it was built by Emperor Ashoka. It is located 13 kilometers away from the Hindu spiritual city of Varanasi. In this shape, the stupa stands at 43.6 meters tall as well as 28 meters wide. Just breathtaking. You have no idea how much of a privilege it is for me to be here, because this is the very place where Lord Buddha, after gaining enlightenment in Bodh Gaya, came here and gave his very first sermon to his very first five Brahmin students, revealing the Noble Eightfold Path as well as the Four Noble Truths. This is such an honor to be here in my own lifetime, to witness this with my own eyes. Just speechless. This is probably one of the last pilgrimage sites for Buddhists in the life of Lord Buddha. I'm heading to Nirvana Stupa right behind me, the final resting place of the Lord Buddha. It is believed during the last days of Lord Buddha, he took a stroll around Kushinagar city, rejoicing being among the sala trees before laying himself to rest. King Ashoka had built this stupa and the pilgrimage site to mark Lord Buddha's parinirvana in Kushinagar. I'm sitting here in front of the Nirvana shrine. Unfortunately, cameras are not allowed inside, but inside the main temple lies the colossal statue of the reclining Buddha, symbolizing Buddha obtaining parinirvana. It has been quite an adventure, and it has been a very humbling moment for me following chief places of Lord Buddha around the northern India. His Holiness the Je Khenpo travels to Bodh Gaya after the 7-day prayer ceremony for world peace and the consecration of the Bhutan temple in Rajgir, as I also follow along the plain roads, driving through interesting landscapes. As the sun sets, I manage to visit some prominent Buddhist sites in Bodh Gaya before I called it a night. The Great Buddha statue is one of the many pilgrimage stops for Buddhists. He stands at 25 meters tall, completely made out of stone and granite. It was consecrated in 1989, and it took 7 years with 12,000 stone masons to complete. The statue of the Buddha sits in a meditation pose and is just wonderful to gaze upon such great statue of the Lord Buddha. The next stop for me is the Royal Bhutan Monastery, which is just a walking distance from here. The monastery is open to all and offers discourses on Buddha and his teachings. The main statue here in the temple features a 7 feet high statue of the Lord Buddha. The Royal Bhutanese Monastery here in Bodh Gaya was constructed by our king as a tribute to the Lord Buddha. Built in our traditional style of architecture, this monastery features clay carvings depicting the life of the Lord Buddha, which attracts tourists and pilgrimages from all over the world. One thing you will notice when you come to Bodh Gaya, besides the rickshaw and the people and the monks and the nuns, is that the streets are lined with stands like this, where they try to sell various religious paraphernalias. This is a great opportunity for you to bargain for religious items such as this. Bodh Gaya wasn't originally called Bodh Gaya only until the 18th century. Historically, it was known as Uruvela Sambodhi. For centuries, this has been the center of a Buddhist civilization until the Turkic army conquered it in the 13th century. Since Bodh Gaya is the birthplace of Buddhism, Bodh Gaya houses so many Buddhist temples, making it one of the most visited places by all the Buddhists from all over the world. Due to the profound significance of the Buddha obtaining enlightenmenthood, Bodh Gaya is once again the major epicenter for the Buddhist faith, attracting people from all over the world for pilgrimage. And tomorrow morning, I'll be heading straight to Mahabodhi Temple. Having had come all the way here to the birthplace of Buddhism, founded over 2,500 years ago, a religion based on compassion, reason, and the universal truth, it is a must for every Buddhist to come visit the Mahabodhi Temple here in Bodh Gaya. Due to the sheer number of people that come to visit here from all over the world on pilgrimages, the security here is really tight. Bodh Gaya and the Mahabodhi Temple, which stands oh so majestically behind me, is one of the most important sacred sites for Buddhists. It is one of the four main pilgrimage sites related to the life of Buddha. The Mahabodhi Temple, which literally translates to the Temple of the Great Awakening, is the site where Lord Buddha obtained enlightenment. The Mahabodhi Temple is one of the earliest Buddhist temples that is built in bricks and it still survives till this day. It is now one of the UNESCO World Heritage Site. The brickworks that covers the entire temple depicts scenes of the life of the Buddha. The central tower stands at a whopping 55 meters tall. The colossal statue of the sitting Buddha with his right hand touching the earth makes up the inside of the main temple. It is believed that it was in this posture that the Lord Buddha finally obtained enlightenment. The Bodhi tree, which is located right next to the main temple, is one of the chief most revered location. This is where we normally see the most famous iconic image of the Lord Buddha meditating under the Bodhi tree. The present Bodhi tree, which is right behind me, is probably the fifth succession from the original tree. A traditional story has it that the original tree was destroyed by Emperor Ashoka's wife, who was too jealous because he was spending too much time with the tree. Luckily, Emperor Ashoka's daughter had saved the sapling from the original tree and took it to Sri Lanka, where it was grown. And it was only later on that they brought it back and planted the tree here in the original location. Several centuries after the passing of the Lord Buddha, Emperor Ashoka contributed tremendously in the revival of Buddhism. He built monasteries for Buddhist monks as well as stupas such as this that still remains till this day. The young Prince Siddhartha wanted to rid the world of all the pain and suffering, so he sat here in this very location meditating until he found his answer in the form of the Noble Eightfold Path, and this is where he obtained supreme enlightenment. Within the chaos that surrounds this profound place, Mahabodhi Temple imbues a sense of serenity that creates an unexplainable atmosphere that reminds the self to be a mindful and a compassionate human being. Within the very place where Lord Buddha has gained supreme enlightenment, the birthplace of Buddhism, is a heartwarming thought, a once in a lifetime moment to be as close to the Lord Buddha as one can physically be. Amongst history, faith, and spirituality, with devotees that have come before me and with devotees that will come after I'm gone, it is truly a humbling moment in time for me. So until next time, goodbye. The Horticulture Association of Bhutan announces vacancies for the post of two sales executives at the Japan Expo 2025 to represent Bhutan on an international platform. Interested eligible female candidates may submit your CV at info@hoab.org.bt. For details, please visit www.hoab.org.bt or call 17111120 during office hours. The Thromde administration in Gelephu notifies the property owners in the Local Area Plan 6 covering Namkhaling and Sonam Gasal Demkhong that the compensation payment for the impacted properties by the plan will be disbursed from the Thromde Finance Office with effect from 5th of March till 15th of April 2025. Therefore, the impacted property owners are requested to report in person to receive the payment with copy of citizenship identity card and Lagtram for identification and verification. Those who are not able to report in person due to unavoidable circumstances may send their representatives with authorization letter along with a copy of CID of the landowner. The Thromde administration will not be responsible if failed to report within the given time. The Bhutan Duty Free Limited invites sealed quotations from eligible Bhutanese suppliers with valid trade license for the supply of office stationeries for the year 2025. Bidding document can be downloaded from www.bdfl.bt and it must be submitted within 27th of February 2025 before 12 noon, and it will be opened on the same day at 2:30 PM. For details, please call 02322167 during business hours or email at office.assistant@bdfl.bt. The TashiCell brings you exclusive discounts on the latest iPhone and iPads. Whether you are upgrading your device or looking for the perfect gift, now is the time to make the most of this limited time offer. With cutting-edge technology, superior performance and stunning design, the iPhone and iPad provide an unmatched experience, seamlessly blending productivity, creativity and entertainment. This special offer is available from February 17th to 27, 2025. Don't miss this opportunity to own a premium Apple device at the best price. For more details, please visit your nearest TashiCell customer care center or call 7700 or visit www.tashicell.com/phone/apple. The Ministry of Infrastructure and Transport announces vacancies for the post of Project Manager, Project Technical Specialist, Monitoring and Evaluation Officer, and Knowledge Management and Communication Officer for the Project Management Unit of the ECRUL project. Interested candidates may submit their documents to the HR Division, MOIT, within 24th of February 2025. For details, please visit www.moit.gov.bt and their Facebook page. The Bhutan Telecom Limited invites e-tender from eligible firms for the supply, installation and commissioning of solar panel. E-tender must be submitted online on 18th of March 2025 before 11 AM and it will be opened on the same day at 2 PM. Hard copy EMD must be submitted to the nearest BTL office. For details, please visit www.tender.bt or email at manager.powerandinfra@bt.bt or call 17862317 or 17234592. The Department of Surface Transport, Regional Office in Sarpang informs the general public that the regional office will be carrying out the benching and widening work at Box Cut, and the road shall be opened and closed as per the following timetable. Therefore, all commuters are requested to kindly render cooperation to observe the following road closing and opening timing with effect from 19th of February till 31st of March 2025. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Kuzuzangpo, welcome to BBS News. I'm Sonam Pem with the English news updates. Let's begin with the headlines. Inland water transport terminal at Assam's Jogighopa to boost trade among Bhutan, India and Bangladesh. Finance Ministry urges government agencies to withdraw inappropriately assigned vehicles amid rising concerns over misuse. And BICSI's report reveals Samtse students perform poorly in common and board exams. Caregivers and authorities attribute it to teacher shortages and inadequate learning infrastructure. And now the details. Bhutan's trade with India and Bangladesh will now be more efficient, cost-effective and streamlined. Industry, Commerce and Employment Minister and Indian Union Minister for Ports, Shipping and Waterways launched the Inland Water Transport Terminal at Jogighopa in Assam yesterday. The Inland Water Transport Terminal is located 91 kilometers from Gelephu. It will facilitate Bhutanese exporters to send agriculture products, boulders and manufactured goods to India and Bangladesh daily. The terminal has modern dock, efficient storage facilities, parking spaces, as well as customs and immigration offices. The Industry, Commerce and Employment Minister said the terminal's strategic location will strengthen Bhutan-India economic ties and provide a sustainable link to global markets. The Jogighopa terminal now operational, Bhutan stands to benefit from the greater trade efficiency, reduced logistics cost, and enhanced export potential. Beyond India, it will greatly boost our already existing trade and export to Bangladesh. The terminal's proximity to Bangladesh border and Guwahati by waterway is set to boost trilateral trade between Bhutan, Bangladesh and India. Will definitely create a lot of, like, you know, opportunity for the young generation to have, you know, their earning sources, and also it will reduce the logistic cost for transportation. So I believe it is one of the, matlab, most precious gift given by Honorable Prime Minister Narendra Modi ji. Exporters in Gelephu hope that the new terminal will make boulder export convenient. Currently, exporters transport boulders to Bangladesh and India via surface transport from Dhubri River Port in Assam and Nakugaon Land Port in Bangladesh. The Nakugaon route crosses two Indian states, Assam and Meghalaya, making transportation both physically and financially challenging. གཅིག་འདི་ང་བཅས་ར་མར་དུབ་རི་ཝ་ཊར་ཝེསི་ནང་ལས་འབད་དོ་ལགས། ཏེ་ཨ་ནི་འདི་འབད་བ་ཅིན་ནཱ་ལས་མར་ཡོདཔ་ཅིག་ཀི་ལོ་མི་ཊར་རེ་100། Currently, we export boulders to two locations, Dhubri Port, which is almost 133 kilometers away, and Nakugaon, which is around 300 kilometers away. We have to cross two or three states, causing delays. Jogighopa is only 90 kilometers from here, and we could export one truck load daily. སི་ཊེཊ་གཉིས་གསུམ་དེ་ཅིག་ར་བརྒལ་དགོ་པས། ཏེ་རོགས་ཀྱི་ས་གོ་ནང་སྦེ་འབདཝ་ལས་ཏེ་ལམ་དང་གནམ་མེད་ས་མེད་སྟབས་མ་བདེཝ་ཏེ་སྦོམ་སྦེ་ར་ཐོནམ་མས་པ་ལགས། ཚོང་འདི་རྐྱབ་སྒང་ལས་ཏེ་སྦོམ་སྦེ་ར་རྐྱབ་དགོ་པས། ཏེ་སྦོམ་སྦེ་རྐྱབ་དགོ་པ་ཅིན་ཏེ་ཊཱན་སི་པོར་ཊེ་ཤཱན་ཨིན་མས་ལགས། Mainly transportation is crucial for large-scale businesses. The terminal will ease transportation issues due to the shorter distance. It takes 3 to 4 days to reach Nakugaon, sometimes even a week, due to issues along the way. ད་ཅི་ལགས་ག་རི་ལོག་མི་ལྷོད་པ་ལགས། ཏེ་ཨ་ནི་འབདཝ་ད་ལུ་ད་རེས་ལམ་ཁ་ལས་བཀག་སྒང་ལས་ཅིག་ཧབ་ཏ་སྦེ་འགོར་ནི་མས་ལགས། The Jogighopa Water Transport Terminal is part of India's effort to enhance National Waterway 2 on the Brahmaputra. It was built on 15 acres of land at a cost of 820 million rupees. For Karma Wangdi in Sarpang, Deki Lhazom for BBS News. The Consumer and Competition Affairs Authority, in collaboration with the Regional Office of Industry, Commerce and Employment, has fined several LPG retail outlets and home delivery agents in Thimphu for supplying and distributing underweight LPG cylinders. Following a tip-off, the agencies conducted random inspections and found that these businesses were selling underweight cylinders. Two retail outlets and two delivery agents paid a combined fine of over 32,000 ngultrum. During the inspection from the 21st of January to the 3rd of February, officials checked over 300 domestic LPG cylinders. Out of this, 39 LPG cylinders were found to be underweight by approximately 2 to 3 kilograms from the actual weight printed on the cylinders. The standard gross weight of domestic LPG cylinders is 29 to 30 kilograms. Moreover, officials said home delivery agents failed to issue receipts, did not have calibrated weighing machines, and did not store cylinders properly. Thimphu has four LPG retail outlets, 22 registered home delivery agents, and one commercial or industrial cylinder distributor. Officials are urging consumers to weigh the gas cylinders and cross-check with the printed weight at the time of purchase. They also said purchase receipts or cash memos from retailers or home delivery agents should be asked. ང་བཅས་ནཱ་ལས་གེསི་ལེན་ཏེ་འབདཝ་ད་When we take the LPG cylinder from the outlet, it is not weighed. However, we can see the printed weight on the cylinder. We take whichever is given to us, but we get the cash memo upon doing the payment. ཁོང་གིས་ཀེཤ་མེ་མོ་ཅིག་བྱིན་ལགས། It is my third time coming here to get LPG cylinder. Within this period, I have noticed that I can weigh the cylinders if I want to. Cash receipts are also issued. རི་སིབ་འདི་ཚུ་རུང་ཏིག་ཏིག་སྦེ་ར་བྱིན་ནི་འདུག་ལགས། The authorities plan to conduct similar inspections in other districts. For Kelzang Chophel, Tashi Dekar, BBS News. Two men died in a vehicle accident at Lamperi this morning. The driver and the front passenger, who were both 25 years old, succumbed to head and chest injuries when the car they were driving in collided with the truck. Now, the passenger in the back seat was evacuated to the National Referral Hospital by passers-by and is learned to be in a stable condition. The car was reportedly heading towards Thimphu from Tsirang, while the truck was traveling from Thimphu to Wangdue Phodrang at the time of the incident. Sources said sleep driving is suspected to have caused the collision. The bodies were handed over to the relatives. Similarly, a 43-year-old Umze or chant master from Namgyal Choling Rabdey died in a motor vehicle accident in Tsirang last night. According to sources, he was alone and was returning to Damphu after visiting his home in Tsirangte. The rescue team found the man alive in a stream 20 meters from his car near Tsirangte Gewog Center Road. However, he succumbed to severe head injuries before reaching to Damphu Hospital. The body has been handed over to Dratshang and his relatives. In view of the increasing misuse of government's pool vehicles by public servants, the Finance Ministry has issued a notification directing authorities to withdraw any inappropriately assigned vehicles with immediate effect. The notification referencing the Pay Structure Reform Act of Bhutan 2022 highlights that some officials at the specialist, P1 and lower levels have been inappropriately using pool vehicles as designated transport, violating government regulations. Labeling the practice as a gross misuse of government property, the ministry has ordered all government agencies to strictly enforce the Section 7 of the Property Management Rules 2022, which outlines proper management and use of pool vehicles. The notification calls for public servants to use pool vehicles strictly for intended purpose and only with the necessary approvals, adding that the vehicles must be parked within office premises during off-office hours, weekends and holidays, except when required for official tours outside the workplace. Although there is no official records maintained, the Finance Ministry said the office receives complaints concerning misuse of pool vehicles. The ministry did not disclose the total number of government's pool vehicles, stating that it is being worked out. The Finance Ministry spends on an average 15,000 ngultrum monthly for fuel for one pool vehicle. This excludes additional maintenance costs borne by the government. This means, besides driver's salary, benefits, major repair and purchase cost of a vehicle, the average annual fuel cost of a pool vehicle is up to 200,000 ngultrum. There's also a growing public concern over the misuse of government vehicles. Some people requesting anonymity expressed their concerns. ལས་འདི་ཡོདཔ་གི་བཏང་འདི་གི་ག་ར་དེ་ག་མི་རང་གི་དེ་རང་དབང་ཚད་རང་ལུ་ཡོད་ཟེར་བཏང་རྒྱུ་འདི་འབད་བ་ཅིན་འདི་དེ་ཏན་ཏན། If everyone drives pool vehicles on their whims, it will only incur a huge loss to the government in repairing the vehicles if something happens. Practically, it is very difficult to determine whether a vehicle was involved in an accident during official duty or during personal works. The government cannot monitor the movements of every pool vehicles daily. ཨིན་འདི་ནང་ལུ་ཏེ་ད་ཨི་ཤུ་ཅིག་ལེགས་ཤོམ་དཔྱད་པ་མ་དཔྱད་པ་དཔྱད་ཚུགས་པ་མ་ཚུགས་པ་གྱངས་ཁ་མང་། ཨ་ལུ་སློབ་གྲྭ་ནང་ལུ་སྐྱེལ་ས་ལེ་ཤ་ཅིག་མཐོང་མས། དེ་ལས་གཞུང་གི We have been seeing pool vehicles being used for personal purposes such as picking and dropping off children to schools. We also see pool vehicles used for transportation of personal goods and for pilgrimages. If our public servants don't uphold integrity, it raises concerns about the nation's progress. སྙིང་རྗེ་དང་ཕངས་སེམས་ག་ནི་མེད་པར་དེ་བཟུམ་འབད་ད་པ་ཅིན་ཏེ་ང་བཅས་གཞུང་འདི་ག་དེ་སྦེ་ཡར་རྒྱས་འགྱོ་ནི་ཨིན་ཟེར་ཞུ་ནི་ཨིན་ལགས། བོ་ལེ་རོ་འདི་ཡུ་ཊི་ལི་ཊི་བེན་འདི་ཏེ་ད་རང་When it comes to Gewog Bolero, we see the officials working in the Gewogs using it to drop their patients and for personal shopping. However, the Gewog administrative officers and GUPs are reluctant to provide similar support to the general public despite our multiple requests. སྣུམ་འཁོར་མི་སེར་ལུ་ཏེ་སྤྲོད་མ་བཏུབ་པའི་དཀའ་ངལ་ཨ་ནི་སྦེ་ལེ་ཤ་མཐོང་ཡི་ལགས། Many people have also taken to social media to highlight instances where government vehicles are being used for personal purposes, such as dropping off and picking up school children, shopping trips, temple visits, pilgrimages, holidays, and even late night outings. Many welcomed the government's move to address the misuse. However, social media users questioned its implementation. The notification from the Finance Ministry said that heads of agencies and concerned officials will be held accountable for any unauthorized use of pool vehicles under their jurisdiction. The ministry will also take necessary actions against non-compliance, especially the immediate withdrawal of the misused vehicles, and forward the case for further disciplinary action to the Royal Civil Service Commission. Samten Dolkar, BBS News. Maintaining a smooth, pothole-free road in Phuentsholing has remained a challenge for years. The issue is worsened by heavy vehicles frequently plying the roads and inadequate drainage system in some areas. After repeated resurfacing and blacktopping proved ineffective, the Thromde has begun paving concrete road in critical areas. One such area is the road near the truck parking. This stretch of road near the truck parking and Damchen fuel depot will finally become hassle-free very soon. The repairing of the road started about a month ago. Concrete slabs reinforced with metal bars are laid for the road to be robust and durable. Hundreds of vehicles ply this road every day, including many heavy vehicles. Thromde decided to do rigid pavement after maintaining the road with blacktop did not help. Thromde officials said the blacktop would wear off in about 3 months. The road had deteriorated badly and developed huge potholes, making it challenging even for heavy vehicles to ply on. Thromde officials attributed the worsening road condition to poor drainage system in the area with no proper water outlet. ང་བཅས་ཧེ་མ་ལམ་ཨ་ནི་ཌི་ཛའིན་འབདཝ་ད་གནམ་མེད་ས་མེད་ཧེ་བི་ཊརག་གི་དོན་ལས་མེན་པར་ད་རེས་སྐབས་ནད་ཡམས་ཀོ་བིཌ་ཀྱི་ཤུལ་ལས་འབད་བ་ཅིན་བོལ་ཌར། The route was not designed to cater to heavy vehicles, and after the pandemic, lots of boulder-carrying trucks ply on this road. So maintaining and resurfacing the road by blacktopping was useless. Also, poor draining system added on the issue, and blacktopping the road over and again only wasted resources with people suffering at the other end. དེ་ལས་མི་སེར་ལུ་ར་འབད་རུང་སྟབས་མ་བདེ་ནང་སེ་ཐོན་མི་ཨ་ནི་འབདཝ་ད་ཁྲོམ་སྡེ་གི་མི་ཐོ་བཟུམ་དེ་ར་དེ་ཅིག་འབདཝ་ད་ལུ་ད་ག་ར་རི་ཇིཌ་པེ་ཝི་མེནཊ། The two-lane road is being repaired in phases and is expected to be completed in 6 months. Unlike blacktopped roads, concrete roads require longer setting and curing time but are more durable. The total project cost is nearly 10 million ngultrum. The officials said other roads in the town, including the road leading to the vegetable market, will also be maintained and resurfaced. For Kinley Dema in Phuentsholing, Karma Samten Wangda, BBS News. For nearly 3 years, residents of Tailing in Mongar town have struggled with a lack of parking space. With no designated area, vehicles are being left in unsafe and poorly lit spaces away from their homes. Tenants and homeowners have been raising concerns with local authorities, but to no avail. Residents did not have enough parking areas after a footpath was developed along Mongar Thimphu Highway. The situation has been worse for those residing just below the highway, which is lower part of Tailing, as they have to park their cars in other places. There are around 45 tenants residing in that area. Parking along the highway is strictly prohibited, leaving residents with limited alternatives. When the footpath was not developed, it was convenient to park along the side of the road and unload vehicles. The problem started after developing the footpath. It has been almost 3 years. We do not have parking area here. We are not allowed to stop our cars and unload goods. We need a parking space here. So far, we have been waiting for the government to identify one, but nothing as of now. Even though there are people looking for apartments, they do not move in when we tell them there is no parking space. Even the ones staying move out after 1 to 2 months. We have constructed houses lending loans from the banks, and we are facing difficulty in repaying the loan. However, the situation is expected to be solved in the current 5-year plan, as the district administration plans to construct parking with internal roads, drainage system, water supply, and installation of street lights in the town. The Mongar district engineer said they have identified some locations and a few parking spaces have been partially developed in the lower part of Tailing. The engineer said the work will commence once the budget is secured. For Sonam Thargye in Mongar, Tshering Zam, BBS News. In Samtse, several students, especially those who sat for and failed the common and board exams, will be repeating in the same grades. According to BICSI's recently released Students' Performance Report 2024, Class 6 and Class 10 students from Samtse have performed poorly, ranking among the lowest in the country across multiple subjects. School authorities and caregivers attribute the poor performance to a shortage of teachers and inadequate learning infrastructure. One of the most striking cases is observed at Ngangladang Primary School in Norbugang Gewog, where 20 out of 27 Class 6 students failed their common examinations. The school was recently upgraded to include Class 6 students who appeared the National Common Examinations for the first time last year. However, this upgrade was overshadowed by disappointing results, as most students struggled to meet the pass marks in key subjects like mathematics, English, Dzongkha, and ICT. अहिले चाहिँ टिचरहरू कोही जाँदैछ, कोही आउँदै पनि छ हो। We have seen many teachers coming and leaving, which has likely disrupted the children's studies. The school is facing a shortage of teachers. त्यसले गर्दाखेरि टिचर थुप्रै सर्टेज भएको देखेँ मैले। नानीहरू चाहिँ अहिले फेल भएर यता छैन, कोही कता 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 मन दुखेर कुदिने। Our children who failed are disappointed and have left to look for other opportunities. We are unsure if they will continue their education. We are hopeful that a parents-teacher meeting will help find a solution. अब नानीहरू कस्तो के भन्छ, एकखेप त प्यारेन्ट्स मिटिङ गर्छ होला भनेर आशा छ। This time di ngai class 5 hi, 5 nali pass thi mo da this time di class 6 hi. My daughter will be in class 6 this year, and after seeing this year's result, I'm worried as a parent. If there are not enough teachers, our children might face the same struggles. Gade bi khongi, dongkha, ani besup ka ani ti nga chige problem hi. The Nganglagang School administration pointed out weak foundational learning, with many students being repeaters from nearby villages, as well as inadequate infrastructure as contributing factors to the poor performance. The 2024 Students' Performance Report for Class 6 shows that Samtse underperformed compared to other districts and thromedes in the country. The district's mean scores in Dzongkha, English, Mathematics, and ICT were all below national average. The results in ICT were particularly concerning, with nearly 500 students failing. Mathematics also showed a troubling trend, as only 77% of students passed, leaving 281 behind. While English had a higher pass rate, 131 students still fell short of the required marks. Dzongkha performance was equally poor, with 218 students failing the subject. Class 10 students in Samtse faced similar challenges. At Tashithang Middle Secondary School in Tading Gewog, 85 out of 101 students failed their board exams, while Sherab Gatsal Middle Secondary School in Norgay Gangeyok saw 37 students failing the exam. Both schools, newly upgraded to include class 10, had their students sit for the board exams for the first time last year. Tendruk Central School also reported 57 students failing, and Yaseltse Higher Secondary School had 23 out of 40 students unable to meet the pass mark. According to Tashithang School Administration, the shortage of teachers, especially for subjects like ICT, mathematics, and science, affected the performance. They reported not having teachers for this subject for months, while Sherab Gatsal Middle Secondary School noted that many students who failed were repeaters with weak academic backgrounds. The Samtse District Education Sector acknowledged the concerning report, noting that while the exact causes are difficult to determine, feedback from schools point to several contributing factors. This include low student interest, a shortage of teachers, inadequate facilities, and poor internet connectivity. Additionally, schools cited the large student population as a challenge in maintaining quality education. As of last year, Samtse had over 13,300 students enrolled in more than 40 schools across the district. For Pasang Dorji in Samtse, this is Sangay Chezom for BBS News. Bhutanese archers Sonam Penjor and Kinley Tshering secured victories in the individual recurve men's category at the Bangkok 2025 Asia Cup World Ranking Tournament Stage 1 today. Sonam Penjor defeated opponents from Bahrain and India, while Kinley triumphed over an archer from Uzbekistan. They will face opponents from Kazakhstan and India tomorrow, with quarter-final spots at stake. Meanwhile, Lam Dorji and Karma Lhendup exited the tournament. A recap of the headlines now. Inland water transport terminal at Assam's Jogighopa to boost trade among Bhutan, India and Bangladesh. Finance Ministry urges government agencies to withdraw inappropriately assigned vehicles amid rising concerns over misuse. And BICSI's report reveals Samtse students perform poorly in common and board exams. Caregivers and authorities attribute it to teacher shortages and inadequate learning infrastructure. In the weather forecast from the NCHM, the country is expected to experience mostly cloudy to cloudy weather conditions with light to moderate rainfall and snowfall in places above 3,000 meters in the northern, western and northeastern parts during the evening and night hours for the next 3 days. And that's all from the newsroom. For news and updates, visit bbs.bt or follow us on social media. Thank you for joining us. The Horticulture Association of Bhutan announces vacancies for the post of two sales executives at the Japan Expo 2025 to represent Bhutan on an international platform. Interested eligible female candidates may submit your CV at info@hoab.org.bt. For details, please visit www.hoab.org.bt or call 17111120 during office hours. The Thromde administration in Gelephu notifies the property owners in the Local Area Plan 6 covering Namkhaling and Sonam Gatsal Demkhong that the compensation payment for the impacted properties by the plan will be disbursed from the Thromde Finance Office with effect from 5th of March till 15th of April 2025. Therefore, the impacted property owners are requested to report in person to receive the payment with copy of citizenship identity card and Lagtram for identification and verification. Those who are not able to report in person due to unavoidable circumstances may send their representatives with authorization letter along with a copy of CID of the landowner. The Thromde administration will not be responsible if failed to report within the given time. The Bhutan Duty Free Limited invites sealed quotations from eligible Bhutanese suppliers with valid trade license for the supply of office stationeries for the year 2025. Bidding document can be downloaded from www.bdfl.bt and it must be submitted within 27th of February 2025 before 12 noon, and it will be opened on the same day at 2:30 PM. For details, please call 02322167 during business hours or email at office.assistant@bdfl.bt. The TashiCell brings you exclusive discounts on the latest iPhone and iPads. Whether you are upgrading your device or looking for the perfect gift, now is the time to make the most of this limited time offer. With cutting-edge technology, superior performance and stunning design, the iPhone and iPad provide an unmatched experience, seamlessly blending productivity, creativity and entertainment. This special offer is available from February 17th to 27th, 2025. Don't miss this opportunity to own a premium Apple device at the best price. For more details, please visit your nearest TashiCell customer care center or call 7700 or visit www.tashicell.com/phone/apple. The Ministry of Infrastructure and Transport announces vacancies for the post of Project Manager, Project Technical Specialist, Monitoring and Evaluation Officer, and Knowledge Management and Communication Officer for the Project Management Unit of the ECRUL project. Interested candidates may submit their documents to the HR Division, MOIT, within 24th of February 2025. For details, please visit www.moit.gov.bt and their Facebook page. The Bhutan Telecom Limited invites e-tender from eligible firms for the supply, installation and commissioning of solar panel. E-tender must be submitted online on 18th of March 2025 before 11 AM and it will be opened on the same day at 2 PM. Hard copy EMD must be submitted to the nearest BTL office. For details, please visit www.tender.bt or email at manager.powerandinfra@bt.bt or call 17862317 or 17234592. The Department of Surface Transport Regional Office in Sarpang informs the general public that the regional office will be carrying out the benching and widening work at Box Cut, and the road shall be opened and closed as per the following timetable. Therefore, all commuters are requested to kindly render cooperation to observe the following road closing and opening timing with effect from 19th of February till 31st of March 2025. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at The fertile lands of the northern state of Bihar, India, gives rise to the glorious winter sun. It has its humble beginnings all contributed to the river Ganges, the source of life for the people who reside here from time immemorial. The bounty of nature and the much-giving Mother Ganga have created favorable settings for people to contemplate in things that are much secular in nature, nurturing several major religions at many different points in time. Buddhism and the life of the Buddha being one of the key major ones. Now a bustling town, people go about their business, engaged in their everyday work, yet spread throughout the town are prominent remnants of sites that are considered very important. Rajgir is a hot tourist spot for three major world religions, the Buddhist, the Hindu, and the Muslim faith. Rajgir holds some of the most sacred religious ruins, attracting people from all over the world. Usually these streets are really packed, jammed with traffic, but today, surprisingly, it's really empty. One of the reasons I've come to Rajgir, Bihar, India is to attend the 7-day Moenlam Chenmo offered by His Holiness the Je Khenpo for the very first time at the grounds at where the Buddhist temple will be built. As Rajgir was one of the favorite spots for Lord Buddha, many Buddhist nations have built monasteries within Rajgir, and Bhutan is also joining the brotherhood. His Holiness the Je Khenpo is presiding over the 7-day prayer ceremony, along with Gyalsey Tulku, to purify the land and sanctify it to its former significance. Monks and nuns from major Buddhist nations also join in the effort in the collective prayer for world peace. This is such a blessed opportunity for me to be here amongst the monks and the devotees in the presence of His Holiness the Je Khenpo, who is offering his prayers for the very first time here in India, due to the sacredness of this area for the Buddhists, as well as to celebrate 50 years of diplomatic relations between Bhutan and India. The 7-day Moenlam Chenmo is a prayer for world peace, and monks and nuns from Nepal, Bhutan, Sikkim, Ladakh, as well as Vietnam and Thailand, along with devotees from all over the world, are present here to be blessed and to bless the land upon where the Bhutanese temple will be erected. An interesting fact about the grounds of Moenlam Chenmo, where the Buddhist temple will be constructed, is that His Holiness is convinced this particular area, as described in the religious text, is known as Kungawara, declared by Lord Buddha, an area of bamboo grove where the Lord Buddha has given many of his teachings, making this place a very sacred place. I couldn't be more luckier to be here in this particular place, but I do believe my travels of Bihar, India, will get better as it goes along. The prayer ceremonies continues into the night as the place resonates with synchronized chants, which will surely appease the land and the spirits that live within. One of the must place here in Rajgir, Bihar for Buddhists to visit is Jagi Phungbo Ri, or locally known as Vulture's Peak, due to its sacredness associated with Lord Buddha. And this particular trip is gonna be quite essential for me. I'm really excited. I hope you're really excited. So come on, let's go. The hike towards the top takes only about half an hour, but in this Indian heat, especially when the sun is out, it's quite unbearable. But once you get into the top, it should be really, really nice. And along the trail, there are a lot of beggars. And usually what the visitors do is they visit the top, and when they come back around, they offer them money, which is really nice. I just can't wait to get to the top. So that small little hill right behind me is the main place where Lord Buddha has offered many of his teachings. And the story goes that this is the place where the king of Rajgir at the time, King Bimbisara, had attended one of the teachings that the Lord Buddha had offered, and this is where he had converted himself into Buddhism. A gradual hike up through the brick trail in the midst of the forest canopy leads to the caves where Lord Buddha have once sat and meditated, giving sermons to his followers. Now decorated in gold, people offer gifts and butter lamps to show respect. Heading further to the top along the jagged boulders and up the stairs, it leads to the place where Lord Buddha revealed perhaps the most crucial philosophy of Buddhism, emptiness. There's a reason why so many Buddhists from all over the world are here, brought here in the same place. Many different nations coming together as one because of the sacredness of this place. I need to do my prayers. I can't believe I'm here at the top of Vulture's Peak, and this is such a humbling experience for me because this is the very place where the second wheel of Buddhism was set into motion, where the Lord Buddha finally revealed the truth about emptiness. Just amazing. Today I'm here in the streets of Nalanda and it's really, really crowded. I'm really excited because Nalanda happens to be one of the most major educational hub here at one time here in India. I'm really excited, so come on, let's go. So as soon as you enter the gates at the entrance, it's really quiet inside, which is really nice because the street is really crowded. Just trying to get the first glimpse. It's really beautiful here. I can't wait to go discover some of the Buddhist temples and some of the Buddhist ruins. And I'm sure there's a lot of story behind it. Nalanda was a Mahavihara, which is a Sanskrit term for great Buddhist monastery. It was the center of learning in the 5th century. Now it is a UNESCO World Heritage Site, and just being within the campus of this great ruin is just an honor, because this is where academia and studies and research was happening back in the 5th century. It just always amazes me when I think about the human ingenuity, and that also within the 5th century, to build the university as well as the monastic body in this grandeur of an architecture is just breathtaking. Just wow. So back in the 5th century, this very grand hall that I'm walking was a study hall, and each individual rooms were for the students. And as you notice, this was the podium for the teacher, and directly right behind it was his room. An interesting fact about these rooms is that these rooms were used as a storage room, and back in the 5th century, the great king Magadha of the great Magadha Empire would give rations to the students here in the university. And the story has it that at one point, the storage room had caught on fire, which lasted for 6 months. And the most amazing thing is the remnants of that fire still remains. And if you look over here, this particular marking here in the wall is the remnants of the burnt storage room. The bricks had literally melted, which almost looks like a cooled down volcanic lava. It must have been really hot to the point it melted the bricks like this. This has been such a great opportunity for me to have come visit the ruins of the great Buddhist monastery here in Nalanda, the learning center in the 5th century. And just to imagine all those Buddhist monks, the disciples of Buddha, learning the philosophy of Buddhism here is just mind-boggling. And if you are ever here in Rajgir, Bihar, this place, Nalanda, is a must to visit. Today, in this hot, sunny day, I've managed to travel all the way here to Sarnath, Uttar Pradesh, a place that is very significant in the life of the Lord Buddha. So come on, let's go check out inside to see what this profound place has to offer. Sarnath happens to be the place where Lord Buddha set the first wheel of Buddhism into motion, making this place yet another profound, significant pilgrimage site for Buddhists. Known as Dhamek Stupa, it was built by Emperor Ashoka. It is located 13 kilometers away from the Hindu spiritual city of Varanasi. In this shape, the stupa stands at 43.6 meters tall as well as 28 meters wide. Just breathtaking. You have no idea how much of a privilege it is for me to be here, because this is the very place where Lord Buddha, after gaining enlightenment in Bodh Gaya, came here and gave his very first sermon to his very first five Brahmin students, revealing the Noble Eightfold Path as well as the Four Noble Truths. This is such an honor to be here in my own lifetime, to witness this with my own eyes. Just speechless. This is probably one of the last pilgrimage sites for Buddhists in the life of Lord Buddha. I'm heading to Nirvana Stupa right behind me, the final resting place of the Lord Buddha. It is believed during the last days of Lord Buddha, he took a stroll around Kushinagar city, rejoicing being among the sala trees before laying himself to rest. King Ashoka had built this stupa and the pilgrimage site to mark Lord Buddha's parinirvana in Kushinagar. I'm sitting here in front of the Nirvana shrine. Unfortunately, cameras are not allowed inside, but inside the main temple lies the colossal statue of the reclining Buddha, symbolizing Buddha obtaining parinirvana. It has been quite an adventure, and it has been a very humbling moment for me following chief places of Lord Buddha around the northern India. His Holiness the Je Khenpo travels to Bodh Gaya after the 7-day prayer ceremony for world peace and the consecration of the Bhutan temple in Rajgir, as I also follow along the plain roads, driving through interesting landscapes. As the sun sets, I manage to visit some prominent Buddhist sites in Bodh Gaya before I called it a night. The Great Buddha statue is one of the many pilgrimage stops for Buddhists. He stands at 25 meters tall, completely made out of stone and granite. It was consecrated in 1989, and it took 7 years with 12,000 stone masons to complete. The statue of the Buddha sits in a meditation pose and is just wonderful to gaze upon such great statue of the Lord Buddha. The next stop for me is the Royal Bhutan Monastery, which is just a walking distance from here. The monastery is open to all and offers discourses on Buddha and his teachings. The main statue here in the temple features a 7 feet high statue of the Lord Buddha. The Royal Bhutanese Monastery here in Bodh Gaya was constructed by our king as a tribute to the Lord Buddha. Built in our traditional style of architecture, this monastery features clay carvings depicting the life of the Lord Buddha, which attracts tourists and pilgrimages from all over the world. One thing you will notice when you come to Bodh Gaya, besides the rickshaw and the people and the monks and the nuns, is that the streets are lined with stands like this, where they try to sell various religious paraphernalias. This is a great opportunity for you to bargain for religious items such as this. Bodh Gaya wasn't originally called Bodh Gaya only until the 18th century. Historically, it was known as Uruvela Sambodhi. For centuries, this has been the center of a Buddhist civilization until the Turkic army conquered it in the 13th century. Since Bodh Gaya is the birthplace of Buddhism, Bodh Gaya houses so many Buddhist temples, making it one of the most visited places by all the Buddhists from all over the world. Due to the profound significance of the Buddha obtaining enlightenmenthood, Bodh Gaya is once again the major epicenter for the Buddhist faith, attracting people from all over the world for pilgrimage. And tomorrow morning, I'll be heading straight to Mahabodhi Temple. Having had come all the way here to the birthplace of Buddhism, founded over 2,500 years ago, a religion based on compassion, reason, and the universal truth, it is a must for every Buddhist to come visit the Mahabodhi Temple here in Bodh Gaya. Due to the sheer number of people that come to visit here from all over the world on pilgrimages, the security here is really tight. Bodh Gaya and the Mahabodhi Temple, which stands oh so majestically behind me, is one of the most important sacred sites for Buddhists. It is one of the four main pilgrimage sites related to the life of Buddha. The Mahabodhi Temple, which literally translates to the Temple of the Great Awakening, is the site where Lord Buddha obtained enlightenment. The Mahabodhi Temple is one of the earliest Buddhist temples that is built in bricks and it still survives till this day. It is now one of the UNESCO World Heritage Site. The brickworks that covers the entire temple depicts scenes of the life of the Buddha. The central tower stands at a whopping 55 meters tall. The colossal statue of the sitting Buddha with his right hand touching the earth makes up the inside of the main temple. It is believed that it was in this posture that the Lord Buddha finally obtained enlightenment. The Bodhi tree, which is located right next to the main temple, is one of the chief most revered location. This is where we normally see the most famous iconic image of the Lord Buddha meditating under the Bodhi tree. The present Bodhi tree, which is right behind me, is probably the fifth succession from the original tree. A traditional story has it that the original tree was destroyed by Emperor Ashoka's wife, who was too jealous because he was spending too much time with the tree. Luckily, Emperor Ashoka's daughter had saved the sapling from the original tree and took it to Sri Lanka, where it was grown. And it was only later on that they brought it back and planted the tree here in the original location. Several centuries after the passing of the Lord Buddha, Emperor Ashoka contributed tremendously in the revival of Buddhism. He built monasteries for Buddhist monks as well as stupas such as this that still remains till this day. The young Prince Siddhartha wanted to rid the world of all the pain and suffering, so he sat here in this very location, meditating until he found his answer in the form of the Noble Eightfold Path, and this is where he obtained supreme enlightenment. Within the chaos that surrounds this profound place, Mahabodhi Temple imbues a sense of serenity that creates an unexplainable atmosphere that reminds the self to be a mindful and a compassionate human being. Within the very place where Lord Buddha has gained supreme enlightenment, the birthplace of Buddhism, is a heartwarming thought, a once in a lifetime moment to be as close to the Lord Buddha as one can physically be. Amongst history, faith, and spirituality, with devotees that have come before me and with devotees that will come after I'm gone, it is truly a humbling moment in time for me. So until next time, goodbye. The Horticulture Association of Bhutan announces vacancies for the post of two sales executives at the Japan Expo 2025 to represent Bhutan on an international platform. Interested eligible female candidates may submit your CV at info@hoab.org.bt. For details, please visit www.hoab.org.bt or call 17111120 during office hours. The Thromde administration in Gelephu notifies the property owners in the Local Area Plan 6 covering Namkhaling and Sonam Gasal Demkhong that the compensation payment for the impacted properties by the plan will be disbursed from the Thromde Finance Office with effect from 5th of March till 15th of April 2025. Therefore, the impacted property owners are requested to report in person to receive the payment with copy of citizenship identity card and lagtram for identification and verification. Those who are not able to report in person due to unavoidable circumstances may send their representatives with authorization letter along with a copy of CID of the landowner. The Thromde administration will not be responsible if failed to report within the given time. The Bhutan Duty Free Limited invites sealed quotations from eligible Bhutanese suppliers with valid trade license for the supply of office stationeries for the year 2025. Bidding document can be downloaded from www.bdfl.bt and it must be submitted within 27th of February 2025 before 12 noon, and it will be opened on the same day at 2:30 PM. For details, please call 02322167 during business hours or email at office.assistant@bdfl.bt. The TashiCell brings you exclusive discounts on the latest iPhone and iPads. Whether you are upgrading your device or looking for the perfect gift, now is the time to make the most of this limited time offer. With cutting-edge technology, superior performance and stunning design, the iPhone and iPad provide an unmatched experience, seamlessly blending productivity, creativity and entertainment. This special offer is available from February 17th to 27th, 2025. Don't miss this opportunity to own a premium Apple device at the best price. For more details, please visit your nearest TashiCell customer care center or call 7700 or visit www.tashicell.com/phone/apple. The Ministry of Infrastructure and Transport announces vacancies for the post of Project Manager, Project Technical Specialist, Monitoring and Evaluation Officer, and Knowledge Management and Communication Officer for the Project Management Unit of the ECRUL project. Interested candidates may submit their documents to the HR Division, MOIT, within 24th of February 2025. For details, please visit www.moit.gov.bt and their Facebook page. The Bhutan Telecom Limited invites e-tender from eligible firms for the supply, installation and commissioning of solar panel. E-tender must be submitted online on 18th of March 2025 before 11 AM and it will be opened on the same day at 2 PM. Hard copy EMD must be submitted to the nearest BTL office. For details, please visit www.tender.bt or email at manager.powerandinfra@bt.bt or call 17862317 or 17234592. The Department of Surface Transport Regional Office in Sarpang informs the general public that the regional office will be carrying out the benching and widening work at Box Cut, and the road shall be opened and closed as per the following timetable. Therefore, all commuters are requested to kindly render cooperation to observe the following road closing and opening timing with effect from 19th of February till 31st of March 2025. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and